པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ་ལགས། ཏེ་འདི་ཚུ་གི་གྲལ་ཁ་ལས་དང་པ་ར་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་དེ་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། རྒྱལ་ཡོངས་ཚོགས་འདུ་གིས་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་སྦེ་གཞུང་ལུ་དཔལ་འབྱོར་ལྷན་ཐབས་མ་དངུལ་ལྷག་ལུས་དངུལ་ཀྲམ་ཐེར་འབུམ་10་ཡོད་མི་དེ་འཕྲལ་མགྱོགས་ར་གཏང་དགོ་པའི་གི་ཞུ་བ་ཅིག་ཕུལ་ནུག། ཏེ་དེ་ད་ལྟོ་ཚུན་ཚོད་ལུ་དངུལ་ཀྲམ་ཐེར་འབུམ་15་ཡོད་ས་ལས་ཐེར་འབུམ་5་ལས་བརྒལ་མ་བཏངམ་ཨིན་མས། ཏེ་ད་རུང་ཚོགས་ཆུང་གིས་དཔལ་འབྱོར་གྱི་བགོ་བཤའ་གཞིར་བཞག་གི་ལམ་ལུགས་དང་བསྟུན་ཏེ་སྦེ་ཕྱག་དངུལ་བཏང་མི་དེ་གིས་དཔལ་འབྱོར་གྱི་འཕྲལ་མཁོ་བའི་གི་དགོས་མཁོ་དེ་ཚུ་སྒྲུབ་མི་ཚུགས་པས་ཟེར་ཨིན་པས། ཏེ་ཁ་ཙ་རྒྱལ་ཡོངས་ཚོགས་འདུ་ནང་ལུ་གཞུང་གིས་དཔལ་འབྱོར་ལྷན་ཐབས་མ་དངུལ་གུ་ལུ་ལྟ་རྟོག་དང་གྲོས་འདེབས་ཁག་བདུན་དེ་ཅིག་གསལ་ཞུ་ཕུལ་ཡོདཔ་ཨིན་པས། དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གཞུང་གི་དཔལ་འབྱོར་ལྷན་ཐབས་མ་དངུལ་དེ་འོང་འབབ་ཆེ་བའི་ལས་འགུལ་ཚུ་ནང་མ་དངུལ་བགོ་བཀྲམ་འབད་ནི་ལུ་གཙོ་རིམ་བཟུང་དགོ་པའི་གྲོས་འཆར་བཀོད་ནུག། དེ་ཡང་ཚོགས་ཆུང་གིས་མ་དངུལ་ལ་ལུ་ཅིག་འཛིན་སྐྱོང་གི་ཟད་འགྲོ་ནང་བགོ་བཀྲམ་འབད་དེ་འདུག་ཟེར་ཨིན་མས། ང་བཅས་ཀྱི་གྲོས་འདེབས་འདི་ད་ང་བཅས་ཀྱི་དུས་ཡུན་ཊརན་ཨ་རའུནཌ་ཊའིམ་ཅིག་ཡང་ཕིགསི་སྦེ། དེ་ལས་པོརོ་སེསི་ཚུ་ཡང་ཨ་ཙི་ཅིག་འཇམ་ཏོང་ཏོ་སྟབས་བདེ་ཏོག་ཏོ་བཟོ་དགོཔ་སྦེ་ཏེ་ཨ་ནི་སྦེ་ང་བཅས་ཀྱིས་གྲོས་འདེབས་ཕུལ་དོ། ད་རུང་ཚོགས་ཆུང་གིས་ཉེན་ཁ་མར་ཕབ་ཀྱི་ཐབས་ཇུས་ཚུ་འགོ་བཙུགས་དགོ་པའི་གྲོས་འཆར་བཀོད་ཡོདཔ་ད་དེ་ཡང་དངུལ་འབྲེལ་ལས་སྡེ་ཚུ་གིས་ཉེན་ཁ་སྦོམ་སྦེ་ར་ཡོད་མི་ལུ་བརྟེན་སྐྱིན་འགྲུལ་བྱིན་ནི་ལུ་ཐེ་ཚོམ་ཆགསཔ་མས་ཟེར་ཨིན་མས། དེ་གཞན་མི་གྲོས་འདེབས་ཚུ་ཡང་དཔལ་འབྱོར་ལྷན་ཐབས་མ་དངུལ་ནང་ལས་སྐྱིན་འགྲུལ་བྱིན་ནིའི་དོན་ལུ་དངུལ་འབྲེལ་ལས་སྡེ་ཚུ་ནང་ལམ་སྟོན་གཅིག་མཚུངས་བཟོ་དགོ་པའི་གྲོས་འཆར་བཀོད་ནུག། ད་རུང་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གཞུང་ལུ་སྐྱིན་འགྲུལ་ལོག་བཏབ་མ་ཚུགས་པའི་གནད་དོན་ཚུ་སེལ་ནི་དང་འཛིན་སྐྱོང་འཐབ་ནི་དེ་བཟུམ་སྦེ་དེ་དང་འབྲེལ་བའི་ཉེན་ཁ་ཚུ་མར་ཕབ་འབད་ནིའི་དོན་ལུ་སྐྱིན་འགྲུལ་གྱི་དཔྱད་ཡིག་གསརཔ་ཅིག་ག་དེ་མགྱོགས་མགྱོགས་བརྩམ་དགོ་པའི་གྲོས་འཆར་བཀོད་ཡོདཔ་ཨིན་མས། ཚོགས་ཆུང་གིས་ཕུལ་མི་འདི་ཚུ་ག་ར་ལེགས་ཤོམ་འདུག། ཞིབ་འཚོལ་འབད་ནུག། ཨིནམ་ད་ལུ་ཨ་ནི་ག་ར་གྲོས་འདེབས་ནང་ཚུད་མི་འདི་ཚུ་ང་བཅས་ག་ར་ད་བསྟར་སྤྱོད་འབད་ག་ར་ཡོད། ཏེ་འཐུས་མི་མང་ཤོས་ཅིག་གིས་ཚོགས་ཆུང་གི་གྲོས་འདེབས་བདུན་ཕུལ་མི་ག་ར་ལུ་ཆ་འཇོག་གནང་ཡི། གྲོས་ཆོད་ཚུ་ཡང་དཔལ་འབྱོར་ལྷན་ཐབས་མ་དངུལ་ནང་སྟབས་མ་བདེཝ་ཡོད་མི་སེལ་ནི་དང་དཔལ་འབྱོར་ཡར་དྲག་བཏང་ཚུགས་པའི་དམིགས་ཡུལ་བསྐྱེད་དོ་ཡོདཔ་ཨིན་མས། ཏེ་སྤྱི་ལོ་2024་སྤྱི་ཟླ་5་པའི་ནང་རྒྱ་གར་ལས་མ་དངུལ་ཐེར་འབུམ་15་གྲོགས་རམ་ཐོབ་མི་དཔལ་འབྱོར་ལྷན་ཐབས་མ་དངུལ་འགོ་བཙུགས་མི་དེ་ལྟ་བཤལ་དང་སོ་ནམ་རིག་རྩལ་གོང་འཕེལ་དང་བཟོ་གྲྭ་ཡར་དྲག་བཏང་ནི་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ཨིན་རུང་གྲུབ་འབྲས་དེ་དུས་ཅི་ར་ཐོན་མ་ཚུགས་པར་ཡོདཔ་ད་དེ་ཡང་ད་ལྟོ་ཚུན་ཚོད་སྐྱིན་འགྲུལ་གྱི་དོན་ལུ་དངུལ་ཀྲམ་ཐེར་འབུམ་5་བགོ་བཀྲམ་འབད་མི་ལས་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལས་བརྒལ་བྱིན་མ་ཚུགས་པའི་ཁར་ལས་འགུལ་གྱི་གྲོས་འཆར་193་ཡོད་ས་ལས་12་ལས་བརྒལ་ཆ་འཇོག་གྲུབ་མ་ཚུགས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་མགྱོགས་པ་ར་སྤྲིན་ཁྱིམ་དང་ཁྱིམ་རྐྱབ་ནི་གི་གནང་བ་དེ་ཚུ་ཡོངས་འབྲེལ་བརྒྱུད་དེ་སྦེ་ཐོབ་ཚུགསཔ་སྦེ་བཟོ་ནི་གི་དོན་ལུ་ཡོངས་འབྲེལ་གྱི་རིམ་ལུགས་ཅིག་བཟོ་ནི་ཨིན་མས། ཏེ་འཆར་གཞི་དེ་ཁ་ཙ་རྒྱལ་ཡོངས་ཚོགས་འདུ་ནང་ལུ་ལ་འགོ་ཝ་ཅ་གི་འཐུས་མི་གིས་བཟོ་སྐྲུན་གྱི་ལཱ་འབད་ནི་གི་དོན་ལས་གནང་བ་ཐོབ་ཚུན་ཚོད་ལུ་དུས་ཚོད་འགོར་དོ་ཡོད་པའི་གི་སྐོར་ལས་ཞུ་བ་ཕུལ་བའི་གི་སྐབས་ལུ་གསལ་བསྒྲགས་འབད་ཡོདཔ་ཨིན་པས། ཧེ་མ་འབད་བ་ཅིན་ཁྱིམ་རྐྱབ་ནི་གནང་བ་སྤྲོད་ནི་ཚུ་རྒེད་འོག་བདག་སྐྱོང་གིས་འབད་དོ་ཨིན་རུང་ཤུལ་ལས་ལཱ་དེ་རྫོང་ཁག་བདག་སྐྱོང་ཚུ་ལུ་རྩིས་སྤྲོད་ནུག། ཏེ་ལམ་གོང་ཝང་ཅ་གི་འཐུས་མི་བསོད་ནམས་བཀྲ་ཤིས་ཀྱིས་ཞུ་མི་ནང་དེ་སྦེ་དབང་ཚད་རྫོང་ཁག་བདག་སྐྱོང་ལུ་རྩིས་སྤྲོད་མི་དེ་གིས་མི་སེར་ཚུ་ལུ་སྟབས་མ་བདེཝ་ཐོན་ཏེ་ཡོདཔ་ལས་ལྷན་ཁག་ལུ་ལཱ་དེ་ལོག་སྟེ་ར་རྒེད་འོག་བདག་སྐྱོང་གིས་འབད་དགོ་པའི་ཞུ་བ་ཕུལ་ནུག། དེ་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་དབང་ཚད་བསྒྱུར་བཅོས་འབད་ཡོད་མི་དེ་གནས་སྐབས་ཅིག་གི་དོན་ལུ་ཨིན་ཟེར་ཞུ་ཡི། Construction approval system འདི་ང་བཅས་ར་ག་ར་འབད་ཚར་ཞིནམ་ལས་ལགས། ཏེ་རོགས་ཞབས་ཏོག་བཅོ་མི་གིས་རོགས་ཁྱིམ་རྐྱབ་གནང་མི་གིས་ད་ནཱ་ལུ་བཙུགས། ད་ཌོ་ཝིངསི་རི་མོ་ཏེ་འདི་ནང་ལུ་ག་ར་ཨཔ་ལོཌ་འབད། ད་གཅིག་གིས་གཅིག་ཅིག་བལྟ་མ་དགོཔ་སྦེ་རོགས་ཞབས་ཏོག་ཕུལ་མི་འདི་གིས་ཡང་འདི་ནང་ལུ་ཀམ་པིའུ་ཊར་ནང་གློག་རིག་ཀམ་པིའུ་ཊར་ནང་བལྟཝ་ཅིག་སྦེ་བཟོ་སྐྲུན་འདི་འབད་ཡི་འབད་ཡི་འབདཝ་ད་ལུ་འདི་ནང་ལུ་ first stage, second stage ཟེརཝ་ད་ལུ་པར་འདི་ཚུ་འདི་ནང་ལུ་ཨཔ་ལོཌ་འབད་བཙུགས་འབདཝ་ད་ལུ་རོགས་ལྟ་རྟོག་འབད་མི་འདི་ལྟ་རྟོག་འབད་འཇམ་མས་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་ཞུ་མི་ནང་རིམ་ལུགས་བཟོ་ནི་སྦེ་ཡོད་མི་འདི་གྲོང་གསེབ་ཀྱི་མི་སེར་ཚུ་བརྩིས་ཏེ་མི་ག་ར་གིས་ལག་ལེན་འཐབ་ཚུགསཔ་སྦེ་བཟོ་འོང་ཟེར་ཨིན་མས། དེ་དང་གཅིག་ཁར་ཚོགས་ཁང་ནང་ཁྱིམ་གྱི་བཤམ་པ་རྐྱབ་ནི་གི་ཐད་ཁར་སྒྲིག་གཞི་ཚུ་གི་སྐོར་ལས་ཚ་གྱང་ཡོདཔ་སྦེ་ཞུ་ཡི། ཏེ་འབྲུག་གི་བཟོ་སྐྲུན་སྒྲིག་གཞི་2023ཅན་མ་ནང་ཁྱིམ་ས་ཆ་ཆུང་ཀུ་ནང་རྐྱབ་མི་སྒྲིང་ཁྱིམ་ཚུ་ཐོག་གསུམ་ལས་བརྒལ་རྐྱབ་མ་ཆོགཔ་སྦེ་ཡོདཔ་ཨིན་མས། ང་བཅས་ར་ཨེ་ཊིཀ་རྐྱབ་འབདཝ་ད་ཏེ་ཉིནམ་གཅིག་དང་གཉིས་ལུ་ཚར་བའི་གི་ལཱ་མེན་པས་ལགས། ཏེ་དེ་ཟླཝ་ཟླཝ་སྦེ་འགོར་བའི་ལཱ་ཨིན་པས། ད་ཨ་ནི་འབདཝ་ད་ང་རའི་གི་དོགས་པ་འདི་ཡང་ཅིན་འབདན་ས་ཁོངས་ནང་གི་བིལ་ཌིང་ཨིནས་པེག་ཊར་ཟེར་དེ་ཚུ་གི་རྐྱེན་ལས་བརྟེན་ཏེ་མེན་ན་ཟེར་ལགས། ཁོང་ལུ་ངོ་ཤེས་ཁོང་ལུ་ཏེ་ད་དེ་ནང་ངན་ལྷད་དང་གཡོ་སྒྱུ་གི་ལཱ་ཡོདཔ་མེན་ན་ཟེར་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་འབད་ཆོགཔ་ཅིག་ཡོད་པ་ཅིན་གཅིག་མཚུངས་སྦེ་ག་ར་ལུ་ཅོག་ར་གཅིགཔ་སྦེ་འབད་ནི་ཡོདཔ་ཅིག་སྦེ་ལགས། མ་ཆོགཔ་འདི་ལམ་ལུགས་ནང་བཀོད་དེ་འདུག། དེ་འབདཝ་ད་ད་ལྟོ་འབད་མི་གིས་འབད་དེ་ར་འདུག། ཁྲིམས་ཡོད་ས་ཅིག་རུང་བསྟར་སྤྱོད་མ་འབད་ཟེར་ཞུ་ནི་ཨིན་ལགས། ད་རུང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་ད་རེས་སྒྲིང་ཁྱིམ་ལྟ་རྟོག་འབད་མི་མ་ལངམ་ཡོད་ཟེར་ཨིན་མས། ད་རུང་བློན་པོ་གིས་དེ་ཚུ་ལྟ་རྟོག་འབད་ནིའི་དོན་ལུ་ལམ་ལུགས་དང་སྒྲིག་གཞི་ཚུ་མགྱོགས་པ་ར་བཟོ་འོང་ཟེར་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་ད་རེས་ཁ་ཙ་རྒྱལ་ཡོངས་ཚོགས་འདུ་ནང་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཁྲོམ་སྡེ་གོང་འཕེལ་བཏང་ནི་གི་གནད་དོན་དེ་ཚུ་བསྐྱར་ཞིབ་འབད་ནི་དང་སྟབས་མ་བདེཝ་དེ་ཚུ་སེལ་ནི་གི་དོན་ལས་ཆེ་མཐོ་གི་ཚོགས་ཆུང་ཅིག་གཞི་བཙུགས་འབད་ནི་གི་དོན་ལུ་ལོ་རྒྱུས་དེ་ཚུ་སླབ་པའི་བསྒང་ར་ཡོདཔ་སྦེ་ཞུ་བ་ཕུལ་ཡི། ད་རེས་བློན་པོ་གིས་ཞུ་མི་ནང་ལུ་ད་རེས་ནངས་པ་རྫོང་ཁག་བདག་སྐྱོང་དེ་ཚུ་ནང་ལུ་ཁྱད་ཆོས་དང་མཐུན་རྐྱེན་དེ་ཚུ་མེད་དེ་ར་འབད་རུང་ས་གནས་ཀྱི་འཆར་གཞི་བཟོ་ནི་གི་དབང་ཚད་ཁོང་ར་ལུ་ཡོདཔ་ཨིན་པས། ཏེ་ལྷན་ཁག་གིས་བཟོ་སྐྲུན་གྱི་གནང་བ་སྤྲོད་ནི་གི་ལམ་ལུགས་འདི་གིས་སྟབས་མ་བདེཝ་དེ་ཚུ་སེལ་ནི་དང་ས་གནས་གཞུང་ལུ་གྲོགས་རམ་འབད་ནི་དེ་ལས་ཁྲོམ་སྡེ་གི་འཆར་གཞི་གི་བྱ་རིམ་དེ་ཚུ་ཡར་དྲག་བཏང་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་པས། ཏེ་ད་རེས་བློན་པོ་གིས་ཞུ་མི་ནང་ལུ་ཁྲོམ་སྡེ་དང་མཐའ་ཟུར་གྱི་རྫོང་ཁག་དེ་ཚུ་ནང་ལུ་གོང་འཕེལ་གྱི་དགོས་མཁོ་དེ་ཚུ་སྒྲུབ་ཐབས་ལུ་ས་གནས་གཞུང་གི་འཆར་དངུལ་དེ་ཚུ་ལངམ་སྦེ་མིན་ནུག་ཟེར་ཨིན་མས། ད་ཅི་དང་ཞག་གི་ཚོགས་བཞུགས་ནང་ཡང་ང་གིས་དེ་སྦེ་ར་ཞུ་ཡི། ད་ང་བཅས་ར་མཐའ་ཟུར་གྱི་ད་ག་ར་ཟེར་ནི་མེད། མཐའ་ཟུར་གྱི་རྫོང་ཁག་གི་ཁྲོམ་ཚོགས་དེ་ཚུ་དེ་སྦེ་ར་ལུས་སོ་འདུག་ཟེར། ད་ཨ་ནི་བཟུམ་གྱི་ཁྲོམ་ཚོགས་དེ་ཚུ་འདི་ད་གཞུང་གིས་སྦེ་དམིགས་གཏད་སོ་སོ་དམིགས་བསལ་གྱིས་སྦེ་མ་འབད་བ་ཅིན་ཨ་ནེམ་ཅིག་སྦེ་ར་ལུས་ནི་གི་ཉེན་ཁ་འདུག། ད་གཞུང་གི་ཁ་ཐུག་ལས་འདི་ལུ་ང་བཅས་ར་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཞུ་ནི་ཨིན། དེ་ནང་ད་ཅི་མ་པ་འཐུས་མི་གིས་གསུངས་གནང་སྟེ་ཞུ་གནང་སྟེ་ད་རུང་རྒེད་འོག་གི་ད་མ་དངུལ་འདི་ཆམ་ཆིམ་གྱི་ལས་མི་དེ་ཁྲོམ་ནང་བཙུགས་འབད་བ་ཅིན་དེ་གིས་ག་ཏེ་ཡང་བདའ་མ་ཟུན་མི་གི་ལོ་རྒྱུས་ཨིན་པས། ད་ཁྲོམ་ཚོགས་འདི་ང་བཅས་ཡར་དྲག་གཏང་དགོ་པ་ཅིན་བརྒྱ་ཆ་10དེ་ཅིག་ལོ་ལྟར་བཞིན་དུ་བཙུགས་གནང་ཟེར་བའི་གི་ང་བཅས་ཀྱི་གསོལ་འདེབས་འདི་ཚུ་ཡང་ད་ཁོང་ལུ་ཨ་ནི་སྦེ་ཕུལ་ཏེ་ཡོད་ཟེར་ཞུ་ནི་ཨིན་ལགས། མི་སྡེ་དང་ལམ་སྲོལ་ཚོགས་ཆུང་གིས་སྦེ་ཁ་ཙ་རྒྱལ་ཡོངས་ཚོགས་སྡེ་ནང་ལུ་བརྡ་བརྒྱུད་གནས་སྟངས་ཀྱི་བསྐྱར་ཞིབ་སྙན་ཞུ་ཕུལ་བའི་གི་སྐབས་ལུ་བརྡ་བརྒྱུད་ནང་ལཱ་འབད་མི་འདི་ཚུ་ལུ་བརྡ་དོན་ཐོབ་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་པས། ཏེ་མ་གཞི་གཞུང་གི་ལས་སྡེ་འདི་ཚུ་གིས་བརྡ་བརྒྱུདཔ་འདི་ཚུ་ལུ་བརྡ་དོན་བྱིན་ནི་ནང་ལུ་རྒྱབ་སྐྱོར་འབད་ནི་གི་དོན་ལུ་ཏེ་གནས་ཚད་ཀྱི་ལམ་ལུགས་ཅིག་བཟོ་སྟེ་ཡོདཔ་ཨིན་རུང་བརྡ་བརྒྱུདཔ་འདི་ཚུ་དང་འབྲེལ་བ་འཐབ་མི་གི་མགྲིན་ཚབ་འདི་ཚུ་གིས་ར་ལམ་ལུགས་འདི་ཡོདཔ་མ་ཤེས་པར་འདུག་ཟེར་ཞུ་ཡི། ཚོགས་ཆུང་གིས་སྙན་ཞུ་ཕུལ་མི་ནང་བརྡ་བརྒྱུདཔ་བརྒྱ་ཆ་80དེ་ཅིག་ལུ་བརྡ་དོན་དང་གནས་ཚུལ་ཚུ་ཐོབ་པར་ལཱ་ཁག་བཏང་སྟེ་འདུག་ཟེར་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་གནས་ཚུལ་གྱི་དབྱེ་བ་ཚུ་གི་གྲས་ལས་རྩེདམོ་དང་ལམ་སྲོལ་གྱི་གནས་ཚུལ་ཚུ་ཐོབ་ནི་འཇམ་དོ་ཡོདཔ་སྦེ་ཨིན་རུང་སྲིད་དོན་དང་དཔལ་འབྱོར་གྱི་གནས་ཚུལ་ཚུ་ཐོབ་ཚུགས་པར་ལཱ་ཁག་ཡོདཔ་སྦེ་བཀོད་ནུག། བརྡ་དོན་ཐོབ་ནི་ཡར་དྲག་གཏང་ནི་གི་དོན་ལུ་བརྡ་བརྒྱུད་གསར་བཟོ་ལས་སྡེ་དང་གློག་རིག་རྒྱུ་དངོས་ལས་ཁུངས་ཀྱིས་སྤྱི་ལོ་2023ལུ་ཚད་ལྡན་ལག་ལེན་གྱི་བྱ་སྒོ་གི་རིམ་པ་SOPཅིག་འགོ་བཙུགས་ཡོད་མི་དེ་གཞུང་གི་ལས་སྡེ་ཁག་གི་བརྡ་བརྒྱུད་མགྲིན་ཚབ་དང་བརྡ་བརྒྱུད་ངོ་ཚབ་དེ་ལས་འགན་འཛིན་པ་ཚུ་གིས་བརྡ་བརྒྱུད་ཚུ་ལུ་བརྡ་དོན་བྱིན་ད་ལུ་ལམ་སྟོན་བྱིན་ནིའི་དོན་ལུ་ཨིན་མས། ཨིན་རུང་ལས་སྡེ་མང་ཤོས་ཀྱིས་ར་ཏེ་SOP་འདི་གི་སྐོར་ལས་ཤེས་རྟོགས་མེདཔ་ཨིན་པས། ཏེ་ཚོགས་ཆུང་གིས་བརྡ་བརྒྱུད་ལས་ཁང་ཚུ་ལས་གནས་ཚུལ་ཐོབ་འཇམ་སྦེ་བཟོ་ནི་གི་དོན་ལུ་གནས་ཚུལ་ལམ་ལུགས་ཅིག་བཟོ་ཡོད་མི་འདི་སྒྲིང་སྒྲི་སྦེ་ལག་ལེན་འཐབ་དགོ་པའི་གྲོས་འདེབས་ཕུལ་ནུག། འབྲུག་གི་རྩ་ཁྲིམས་ཆེན་མོ་འདི་བཀོད་དོ་བཟུམ་སྦེ་གཞུང་གིས་སྟབས་མ་བདེཝ་ཚུ་ག་ར་སེལ་ཏེ་དྭངས་གསལ་དང་འགན་འཁྲི་ཡར་དྲག་གཏང་ནི་གཏང་དགོཔ་ཨིན་མས། ཚད་ལྡན་ལག་ལེན་རིམ་ལུགས་SOP་འདི་བརྡ་དོན་བརྗེ་སོར་དང་ནང་འཁོད་བརྡ་བརྒྱུད་འཛིན་སྐྱོང་གི་དོན་ལུ་བརྡ་དོན་ཚུ་མགྱོགས་དྲགས་སྦེ་དུས་ཚོད་ཁར་ཐོབ་ཚུགསཔ་བཟོ་ནི་ལུ་རིམ་ལུགས་ལེགས་ཤོམ་ཅིག་ཨིན་མས། དེ་འབདཝ་ད་འདི་གི་སྐོར་ལས་མང་ཤོས་ཀྱིས་ར་ཧ་མ་གོཝ་ལས་ལག་ལེན་འཐབ་མ་ཚུགསཔ་ལས་ཏེ་ཕན་ཐོགས་འབྱུང་མ་ཚུགསཔ་ཨིན་པས། ཏེ་བརྡ་བརྒྱུད་ཀྱི་གནས་སྟངས་སྙན་ཞུ་དང་འཁྲིལཝ་ད་བརྡ་བརྒྱུད་ལས་ཁང་ཚུ་ལུ་བརྟེན་གཞུང་དང་མི་སེར་གྱི་བར་ན་སྲིད་བྱུས་དང་སྟབས་མ་བདེཝ་ཡོད་མི་གི་གནད་དོན་ཚུ་མི་སེར་ཚུ་ལུ་གོ་བརྡ་སྤེལ་ནི་དེ་ལས་མི་སེར་གྱི་དཀའ་ངལ་ཚུ་གདོང་ཁར་བཏོན་ནི་ལུ་ལྷན་ཐབས་སྦོམ་སྦེ་ར་འབདཝ་མས་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་ནཱ་ལས་མར་རྒྱལ་སྤྱི་གི་གནས་ཚུལ་ཅིག་ཡོད་མི་འདི་ཞུ་བ་ཅིན་ཧེ་མའི་གི་གཟའ་པ་སངས་ལུ་ཨོསི་ཊེ་ལི་ཡ་གི་སྤྱི་ཚོགས་ཀྱི་འཐུས་མི་གིས་སྦེ་ཏེ་སྐྱེས་ལོ་16་འོག་འཇོག་གི་ཨ་ལོ་འདི་ཚུ་གི་དོན་ལས་མི་སྡེ་བརྡ་བརྒྱུད་བཀག་ཆ་འབད་ནི་འདི་ཆ་འཇོག་འབད་ནུག། ཏེ་ཨ་ལོ་འདི་ཚུ་གི་དོན་ལུ་མི་སྡེ་བརྡ་བརྒྱུད་བཀག་དམ་འབད་མི་འདི་འཛམ་གླིང་ནང་ད་རེས་འགོ་དང་པ་ཨིན་པས། ཏེ་ལོ་ཚད་མ་ལང་པའི་ཨ་ལོ་འདི་ཚུ་གིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་སི་ནེབ་ཅེཊ་དང་ཊིག་ཊོག་དེ་ལས་ཕེསི་བུཀ་དང་ཨིནསི་ཊ་གརམ་དེ་བཟུམ་སྦེ་ཨེགསི་འདི་ཚུ་ལག་ལེན་འཐབ་མ་ཆོགཔ་སྦེ་བཀག་ཆ་འབད་ཡོདཔ་ཨིན་པས། ཏེ་ཨོསི་ཊེ་ལི་ཡ་གཞུང་གིས་དེ་སྦེ་བཀག་དམ་འབད་དགོ་མི་འདི་ཨ་ལོ་འདི་ཚུ་གི་གསོ་བའི་གི་འཕྲོད་བསྟེན་དང་བདེ་སྐྱིད་ཡར་དྲག་གཏང་ནི་གི་དོན་ལས་ཨིནམ་སྦེ་བཀོད་ནུག། ཁྲིམས་ལུགས་དང་འཁྲིལཝ་ད་སྐྱེས་ལོ་16་མན་ཆད་འབད་མི་ཨ་ལོ་ཚུ་གིས་མི་སྡེ་བརྡ་བརྒྱུད་ཀྱི་རྩིས་ཁྲ་བཟོ་ནི་ལས་བཀག་ཆ་འབད་ནི་ཨིན་མས། ཨིན་རུང་BBC་གནས་ཚུལ་གྱིས་སྙན་ཞུ་འབད་མི་ནང་ཡུ་ཊུབ་བཟུམ་གྱི་མི་སྡེ་བརྡ་བརྒྱུད་ཚུ་ལག་ལེན་འཐབ་ཆོགཔ་སྦེ་བཟོ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་གཞན་མི་མི་སྡེ་བརྡ་བརྒྱུད་ལས་ཁང་ཚུ་དང་འཁྲིལ་བ་ཅིན་ཨོསི་ཊེ་ལི་ཡ་གཞུང་གིས་དེ་སྦེ་ཁྲིམས་ལུགས་བཟོ་དགོ་མི་འདི་ཡང་ཨ་ལོ་ཚུ་ལུ་མི་སྡེ་བརྡ་བརྒྱུད་ལས་བརྟེན་པའི་ཉེན་ཁ་འབྱུང་མ་བཅུག་ནིའི་དོན་ལུ་ཐབས་ཤེས་བཏོན་ཡོདཔ་སྦེ་བཀོད་ནུག། གཞུང་གི་ཁ་ཐུག་ལས་འབད་རུང་ཁྲིམས་ལུགས་འདི་བལྟ་ནིའི་དོན་ལུ་ཨ་ལོའི་ལོ་ཚད་བདེན་དཔྱད་འབད་ནི་གི་འཕྲུལ་རིག་ལག་ལེན་འཐབ་འོང་ཟེར་བཤད་ཅི། ཏེ་སྙན་ཞུ་དང་འཁྲིལཝ་ད་མི་སྡེ་བརྡ་བརྒྱུད་ལས་སྡེ་ཚུ་གིས་ལམ་ལུགས་འདི་ལུ་མ་གནས་པ་ཅིན་ཨོསི་ཊེ་ལི་ཡ་གི་ཌོ་ལར་ས་ཡ་50་ཚུན་ཉེས་བྱ་བཀལ་འོང་ཟེར་ཨིན་མས། དེ་ལུ་མི་ཚུ་གིས་བསམ་འཆར་འདྲ་མ་འདྲཝ་སྦེ་བཀོད་དེ་ཡོདཔ་ད་དེ་ཡང་མི་ལ་ལུ་ཅིག་གིས་ཐབས་ལམ་འདི་ལེགས་ཤོམ་ཨིན་མས་ཟེར་བཤད་དེ་ཡོད་རུང་ལ་ལུ་ཅིག་གིས་མི་སྡེ་བརྡ་བརྒྱུད་ལས་སྡེ་གིས་ཁྲིམས་ལུགས་ལུ་སྐྱོན་བཏགས་མི་ལུ་བློ་ཕམ་བྱུང་ཡི་ཟེར་ཨིན་མས། ཨིན་རུང་ཨོསི་ཊེ་ལི་ཡ་གི་བློན་ཆེན་གྱིས་གཞུང་གི་ཁྲིམས་ལུགས་འདི་ལེགས་ཤོམ་སྦེ་ལག་ལེན་འཐབ་ཚུགས་པའི་འོས་འབབ་མེད་རུང་དེ་སྦེ་འབད་དགོཔ་འདི་ཁག་ཆེཝ་ཅིག་ཨིནམ་སྦེ་གསུངས་ནུག། ཏེ་སྙན་ཞུ་དང་འཁྲིལཝ་ད་ལམ་ལུགས་འདི་སྤྱི་ཟླ་དང་པ་ལས་བརྟག་དཔྱད་བཟུམ་ཅིག་སྦེ་བསྟར་སྤྱོད་འབད་ནི་ཨིནམ་ད་མི་སྡེ་བརྡ་བརྒྱུད་ལག་ལེན་འཐབ་ནི་བཀག་ནི་འདི་ལོ་གཅིག་གི་རྒྱབ་ལས་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་འཕུ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་9་པའི་གི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། དེ་བཟུམ་སྦེ་དགའ་སྟོན་རྟེན་འབྲེལ་བརྩི་ནི་དང་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་ལེགས་ཤོམ་འབད་རུང་གཞན་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་10་པའི་གི་ཚེས་1་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་རིག་གནས་ཡིག་རྩིས་ལྷབ་ནི་དེ་བཟུམ་སྦེ་ཁྱིམ་ཐོག་བཀབ་ནི་དང་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་7་དང་སྐར་མ་13་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། ཁོང་ཁྱད་པར་སྟོན་ཐངས་ཚུ་ད་ཁོང་ཤུགས་སྟོན་ཐངས་འདི་ཚུ་ད་འབདཝ་ད་ལུ་ང་བཅས་ཁ་ཐུག་ལས་འབད་བ་ཅིན་ད་ལྟོ་ག་རྒྱལ་འོང་ག་གུ་རྒྱལ་འོང་ག་སླབ་ར་མི་ཚུགས་པས་ཟེར་དེ་སྦེ་ཞུ་ནི་ལགས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུན་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དང་སེམས་ཅན་འཁྱམ་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དང་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ཐིམ་ཕུག་ཁྲོམ་སྡེ་གིས་སྤྱི་ལོ་2024ལོའི་ལོ་ལྟར་མི་རྩིས་རྐྱབ་ནིའི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་12པའི་སྤྱི་ཚེས་2དང་3ལུ་རྟ་བ་དང་བདེ་ཆེན་ཆོས་གླིང་། སྤྱི་ཚེས་4དང་5ལུ་འབྱུང་བཞི་ནང་དང་ཀ་ཝང་ལྕང་གསར། སྤྱི་ཚེས་6ལས་9ཚུན་མུ་ཏིག་ཐང་། དེ་ལས་སྤྱི་ཚེས་10དང་11ལུ་ལྕང་སྒང་ཁ། སྤྱི་ཚེས་12དང་13ལུ་ནོར་འཛིན་ལམ། སྤྱི་ཚེས་16ལས་18ཚུན་ལྕང་སྤང་འབྲུག་དང་ཨོ་ལ་ཁ། མཇུག་ར་སྤྱི་ཚེས་19དང་21ལུ་བ་བི་སའི་དོན་ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་སྐབས་ལུ་ཨ་ལོ་གསར་སྐྱེས་ཐོ་བཀོད་ཀྱི་དོན་ལུ་ཨ་ལོའི་གསོ་བའི་འཕྲོད་བསྟེན་ལག་ཁྱེར་ངོ་མ་དང་སྦྲགས་འདྲ་བཤུས་ཕམ་གྱི་གཉེན་ཐམ་གྱི་སྦྲགས་དང་གསར་སྐྱེས་འབྲི་ཤོག་བཀང་སྟེ་འབག་འོང་དགོ། དེ་དང་གཅིག་ཁར་རྒྱབ་མི་དང་དཔང་པོ་རེ་འཁྱིད་འོང་དགོ། ཚེ་འདས་སོང་མི་ཚུ་ཤི་རྩིས་ཀྱི་འབྲི་ཤོག་བཀང་སྟེ་གསོ་བའི་ཤི་རྩིས་ཀྱི་ལག་ཁྱེར། གསོ་བའི་མཐུན་རྐྱེན་མེད་སར་ཤི་བའི་ལག་ཁྱེར་དང་ཚེ་འདས་ཀྱི་ངོ་སྤྲོད་ལག་ཁྱེར་དགོ། མི་རྩིས་ནང་བཟའ་ཚང་ཚང་སྒྲིག་ཡོད་མེད་བལྟ་ནི། མི་རྩིས་ནང་མི་གཉིས་བརྩེགས་ཚུད་ཡོད་མེད་དབྱེ་ཞིབ་འབད་ནི། མི་རྩིས་ཡོད་རུང་མི་ངོ་དགའ་ཚོར་མེད་པའི་དབྱེ་ཞིབ་འབད་ནི། མི་རྩིས་ནང་རང་སོའི་གནས་སྡུད་ཚུལ་མཐུན་ཡོད་མེད་བལྟ་ནི། མི་རྩིས་ནང་ཕམ་གྱི་གནས་སྡུད་ཚུད་མ་ཚུད་བལྟ་ནི། སྐྱེས་ཤི་དང་མི་རྩིས་གནས་སོར་འགྲིག་མཐུན་ཡོད་མེད་བལྟ་ནི། ཁྱིམ་གུང་པ་གཅིག་གི་ནང་བཟའ་ཚང་རེ་རེ་བཞིན་གྱི་མིང་ཐོ་ལྷག་སྟེ་ནང་མི་ཚང་མ་ཚང་གིས་བདག་གཅེས་འབད་ནི་ཟེར་ཨིན་མས། དེ་འབདཝ་ལས་རང་སོའི་ཁྱིམ་གུང་པ་རེ་ལས་བཟའ་ཚང་གཙོ་ཅན་གཅིག་དང་ཡང་ན་གོ་ཤེས་ངན་ཤེས་ཅིག་གཤམ་གསལ་འདེམས་ཁོངས་ཀྱི་ལས་རིམ་དང་འཁྲིལ་ཐིམ་ཁྲོམ་ཞི་བའི་ཐོ་བཀོད་དང་མི་རྩིས་སྡེ་ཚན་གྱི་ཡིག་ཚང་ནང་ངེས་པར་དུ་མི་རྩིས་རྐྱབ་པར་ཆད་ལུས་མེད་པར་འོང་དགོ་པའི་སྐོར་ལས་རང་འོག་གི་མི་སེར་ལུ་གོ་བརྡ་མཐིལ་ཕྱིན་སྤྲོད་གནང་ཟེར་ཨིན་མས། ག་དེམ་ཅིག་སྦེ་ད་རེས་ལོ་ལྟར་མི་རྩིས་མ་རྐྱབ་པར་སྣང་མེད་རྒྱབ་བཅུག་བཞག་སྟེ་ཤུལ་ལས་གོང་གསལ་ལྟར་སྐྱེས་ཤི་ཐོག་འགྲིག་མཐུན་མེད་པ་དང་ཨ་ལོའི་མི་རྩིས་འཛག་ལས་ཤོར་བ་ལ་སོགས་པའི་གནད་དོན་རེ་ཐོན་པ་ཅིན་དེ་ལུ་ཐིམ་ཁྲོམ་མི་རྩིས་སྡེ་ཚན་གྱིས་འགན་ཁག་མི་འབག་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ཀྱི་ལས་རིམ་འདི་ཨིན་པ་ཅིན་ད་རེས་དུས་ཀྱི་འགྱུར་བ་དང་བསྟུན་འབདཝ་ད་ལུ་ང་བཅས་ར་མི་སྡེ་གི་ནང་ལུ་སྟབས་མ་བདེཝ་ཅིག་སེམས་ཁམས་དང་འབྲེལ་བའི་གི་གནད་དོན་འདི་ཨིན་པས་ཟེར་ཞུ་ནི་ཨིན་ལགས། དཔྱེ་འབད་བ་ཅིན་སྤྱི་ལོ་2019ལུ་སེམས་ཁམས་དང་འབྲེལ་བའི་གི་གནད་དོན་སྙན་ཞུ་འབད་མི་འདི་ཨིན་པ་ཅིན་ཡོདཔ་ཅིག་སྟོང་ཕྲག་དྲུག་དེ་ཅིག་འདུག། ད་རེས་2023མཇུག་བསྡུ་ཁམས་ཅིག་ཁར་ལུ་ན་ཧིང་2023དེ་ཅིག་ཁར་ཨིན་པ་ཅིན་སྟོང་ཕྲག་13དེ་ཅིག་གུ་བཤདཔ་ཨིན་པས་ཟེར། ཏེ་ཕྱོགས་གཅིག་ཁ་ཐུག་ལས་གཞུང་གི་ཁ་ཐུག་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་གོ་བརྡ་རེ་སྤྲོད་སྦེ་འདི་ཚུ་ཐོ་བཀོད་འབདཝ་ལས་བརྟེན་ཏེ་གིས་སྦེ་སྙན་ཞུ་འབདཝ་ལས་བརྟེན་ཏེ་གིས་སྦེ་ཡར་སེང་འགྱོ་དོ་ཟེར། ལོགས་གཅིག་ཁ་ལས་མི་སྡེ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་འདི་ཡར་སེང་འགྱོ་འབདཝ་ད་ཚ་གྱང་ལང་དགོ་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། མ་གཞི་འདི་ཚུ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་གཞུང་དང་གཞུང་མིན་ལས་ཚོགས་གཙུག་སྡེ་ཁག་ལེ་ཤ་ཅིག་ར་ཡོད་ཟེར། ཨིན་དེ་གིས་སྦེ་འབད་རུང་གཙུག་སྡེ་ཁག་གིས་འགན་ཁུར་ག་ཅི་བཞེས་དོ་ག་ཞབས་ཏོག་ག་ཅི་ཕུལ་དོ་ག་མི་སྡེ་གིས་ཧིང་སངས་ས་སྦེ་མཁྱེན་ཚུགས་པར་ད་རེས་ལཱ་ཁག་ས་ཅིག་སྦེ་མཐོངམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་པདྨ་ལྟེ་བ་གི་འགོ་འཛིན་དྲག་ཤོས་བདེ་མཆོག་དབངམོ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་རེས་དྲག་ཤོས་ཀྱིས་དུས་ཚོད་བཏོན་ང་བཅས་ནཱ་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ལོགས་གཅིག་ཁ་ཐུག་ལས་ལེགས་ཤོམ་ཨིན་པའི་གི་རྟགས་མཚན་ཅིག་ཨིན་པས་ཟེར། ཐོ་བཀོད་འབད་མི་ལེ་ཤ་ཐོན། སྙན་ཞུ་འབད་མི་ལེ་ཤ་ཐོན་འབདཝ་ད་ལོགས་གཅིག་ཁ་ཐུག་ལས་གྱངས་ཁ་འདི་ལོག་ལྟབ་སྦེ་ཡར་སེང་འགྱོ་འབདཝ་ད་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་ཡང་འགྱོཝ་ཨིན་པས་ཟེར། དྲག་ཤོས་ཀྱིས་འདི་ག་དེ་སྦེ་གཟིགསཔ་མས་ག་ཟེར་ལགས། ལགས། ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ལྟ་ཐངས་འདི་ལྟ་བ་ཅིན་ཏེ་ང་བཅས་ར་གྱངས་ཁ་ཡར་འགྱོ་སྟེ་གིས་འབད་རུང་ར་རྩ་བ་ག་ཅི་ལྟ་དགོ་པས་ཟེར་བ་ཅིན་སེམས་ཁམས་ཀྱི་ནད་གཞི་མེདཔ་མེན་མས་པ་ལགས། འདུག་པ་ལགས་ང་བཅས་ཀྱི་མི་སྡེ་ནང་ལུ། དེ་འབདཝ་ལུ་ད་རེས་ང་བཅས་ར་མི་དབང་རྒྱལ་བཙུན་གྱི་དབུ་ཁྲིད་ཀྱི་འོག་ལུ་ཏེ་ང་བཅས་ར་གིས་གཙུག་སྡེ་ཅིག་གཞི་བཙུགས་གནང་འབདཝ་ད་ལུ་དང་པ་གོ་བ་བརྡ་སྤྲོད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནི་བཟུམ་སྦེ་ཨིན་སྨ་རེ། ཨ་ནི་བཟུམ་སྦེ་ན་བ་ཅིན་ཏེ་ཨ་ནི་འདི་སེམས་ཁམས་ཀྱི་ནད་གཞི་ཨིན་ཟེར་སྨོ་ལགས། བཀག་ཐབས་ཀྱི་ལས་རིམ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་གི་གོ་བ་བརྡ་སྤྲོད་ཕུལ། གཉིས་པ་ཞབས་ཏོག་ལུ་གཟིགས་པ་ཅིན་ལགས། ཞབས་ཏོག་ལུ་གཟིགས་པ་ཅིན་སྔོན་མ་འབད་བ་ཅིན་སེམས་ཁམས་ཀྱི་ནད་གཞི་ཟེར་བ་ཅིན་ཞབས་ཏོག་འདི་ང་བཅས་ར་རྒྱལ་ཡོངས་སྨན་ཁང་ནང་ཐིམ་ཕུག་གི་རྒྱལ་ཡོངས་སྨན་ཁང་ནང་ལས་བརྒལ་ཏེ་གཞན་ཁ་ནང་ལས་ཕར་གཞན་ས་གོ་ནང་ལས་ཕར་མི་ཐོབ་མི་ཚུགས་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ད་གྱངས་ཁ་ལས་ཡར་དྲག་འགྱོ་མི་འདི་ཏེ་ཅིག་སང་ད་རེས་སེམས་ཁམས་ཀྱི་ནད་གཞི་ཡོད་མི་གི་མི་ངོམ་ཅིག་འབད་བ་ཅིན་ཁྱིམ་གྱི་སྒེའུ་ཁུང་ནང་བཙུགས་མ་བཞག་པར་སྦེ་ཝའི་སེམས་ཁམས་ཀྱི་ནད་གཞི་དང་བསྟུན་ཏེ་གི་སྨན་བཅོས་དང་བཟློག་ཐབས་འདུག་སྨ་རེ་ཟེར། ག་ར་གིས་ཏེ་ཨིང་སྐད་ནང་འབད་བ་ཅིན་ཧེལཐ་སི་ཀིང་བི་ཧེ་བི་ཡར་ཨ་ནི་བཟུམ་སྦེ་ཏེ་བསྐྱེད་དེ་གི་སྦེ་གདོང་ཁར་ཐོན་འོངམ་ད་ལུ་ཏེ་གྱངས་ཁ་ཡར་འགྱོཝ་མས་ཟེར་མནོཝ་མས་ལགས། ད་ང་བཅས་ར་ཨིང་སྐད་ནང་འབད་བ་ཅིན་ད་རུང་རྒྱལ་ཁབ་ག་ཏེ་ར་ལྟ་རུང་ར་ལགས། ད་ང་བཅས་ཀྱི་ཞབས་ཏོག་འདི་འགོ་བཙུགས་པའི་གི་ཉིནམ་ནང་ལས་འབད་བ་ཅིན་ཏེ་ ད་གྱངས་ཁ་འདི་ཡར་ཡར་སྦེ་ར་འགྱོ་འོང་ལགས། དེ་ལས་ང་བཅས་ཀྱིས་བཀག་ཐབས་ཀྱི་ལས་རིམ་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་དེ་ལས་ཏེ་གྱངས་ཁ་འདི་མར་འབབ་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡར་འཛེགས་པའི་གི་ས་གོ་ནང་ཡོད་ཟེར་ཞུ་ནི་སྦེ་ཨིན། མང་ཤོས་ཅིག་གིས་སེམས་ཁམས་ཀྱི་ནད་གཞི་འདི་ལུ་བཅོ་ཁ་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཞབས་ཏོག་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ཀྱིས་ག་དེ་དྲག་དྲག་ཅིག་གོ་བ་བརྡ་སྤྲོད་ཅིག་འབད་ཚུགསཔ། ཞབས་ཏོག་འདི་ལེགས་ཤོམ་སྦེ་ཕུལ་ཚུགསཔ། ཞབས་ཏོག་འདི་ག་དེ་ཁྱབ་སྦེ་ཕུལ་ཚུགས་པའི་སྒང་ལས་ཏེ་གྱངས་ཁ་འདི་ཨ་ཙི་ཡར་ཡར་འགྱོ་འོང་ལགས། དེ་ལས་ཏེ་གྱངས་ཁ་འདི་མར་མར་སྦེ་ཐོན་འོང་ཟེར་ཞུ་ནི་སྦེ་ཨིན། ལགས། ཅིག་མ་གཞི་སེམས་ཁམས་དང་འབྲེལ་བའི་གི་གནད་དོན་འདི་ཚུ་ང་བཅས་ར་གི་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ། མ་འགྱོ་ཟེར་བ་ཅིན་ལོ་རྒྱུས་འདི་ཧེ་མ་ལས་སླབ། དེ་ཚུ་བཟློག་ཐབས་དང་སྔོན་འགོག་གི་ཐབས་ལམ་ཚུ་ཡང་གསོ་བའི་ཁ་ཐུག་ལས་གཞུང་གི་ཁ་ཐུག་ལས་དེ་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་ཧེ་མ་ལས་སྒྲིག་སྟེ་གི་སྦེ་ར་ཡོད་ཟེར། ད་རེས་གཙུག་སྡེ་ཅིག་གི་འགོ་འཛིན་སྦེ་ཕྱག་ལཱ་གནང་། དེ་ལས་ཕྱག་གི་ནང་སེམས་ཁམས་དང་འབྲེལ་བའི་གི་དེ་ཚུ་སྔོན་འགོག་འབད་ནི་གི་འགན་ཁུར་ཅིག་བཞེསཔ་ད་ལུ་གནས་སྟངས་འདི་གཟིགསཔ་ད་ལུ་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་གཟིགསཔ་མས་ག་ཟེར། ལགས། ཚ་གྱང་ལང་དགོ་པའི་གཞི་འདི་ད་ཅི་ནཱ་གོང་ལུ་ནཱ་གིས་ཞུ་དོ་བཟུམ་སྦེ་ཨིན་ལགས། སྔོན་མ་1000་གུ་ལས་ལོ་ལྔ་གི་ནང་འཁོད་ནང་ལུ་13000། ད་ལོ་ལྔ་གི་ནང་འཁོད་ནང་ལུ་ག་དེམ་ཅིག་འགྱོ་འོང་ག་འདི་ཏེ་ད་གྱངས་ཁ་བལྟ་བ་ཅིན་ཏེ་ང་བཅས་ར་ཚ་གྱང་ལང་དགོཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལུ་ད་བྷུ་ཊཱན་ད་ང་བཅས་ར་འབྲུག་རྒྱལ་ཁབ་འདི་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འཛམ་གླིང་ནང་ལུ་གཟིགས་པ་ཅིན་སེམས་ཁམས་ཀྱི་ནད་གཞི་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་སེམས་ཁམས་ཀྱི་ནད་གཞི་འདི་དུས་རེ་རེ་སྦེ་འཆར་གཞི་མ་བཏུབ་བཏུབ་སྦེ་སྒྲིག་སྟེ་གི་ཏེ་ག་ཏེ་མེད་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ད་རེས་ང་བཅས་ར་གསོ་བའི་གི་ཕྱག་ལཱ་ག་ཅི་ར་གནང་རུང་ཏེ་WHO, World Health Organization, འཛམ་གླིང་གི་གསོ་བའི་གི་ཚོགས་པ་སྨོ་ལགས། ཨ་ནི་གི་རི་པོརཊ་འདི་ཚུ་ཡང་གཟིགས་པ་ཅིན་ཏེ་འདི་ནང་ལུ་ང་བཅས་ཀྱི་འཛམ་གླིང་ནང་ལུ་སེམས་ཁམས་ཀྱི་ནད་གཞི་འདི་ག་དེ་ཅིག་ཡར་ཡར་འགྱོ་རུང་ར་ཞབས་ཏོག་འདི་ནི་ལེགས་ཤོམ་སྦེ་སྤུས་ཚད་དང་ལྡནམ་སྦེ་ག་ར་ཆ་ཚངམ་སྦེ་སྤྲོད་མ་ཚུགས་པས་ཟེར་མི་འདི་ཏེ་གསལ་རི་རི་སྦེ་བཀོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་གོ་ལོ་བཱལ་རི་པོརཊ་ནང་ལུ་འཛམ་གླིང་གི་སེམས་ཁམས་ཀྱི་རི་པོརཊ་ནང་ལུ་ལགས། ཨ་ནི་ནང་ལུ་དུས་རེ་རེ་སྦེ་ཁྲིད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ལུང་ཕྱོགས་ནང་ལུ་ད་རུང་རྒྱལ་ཁབ་མང་ཤོས་ཅིག་གིས་ད་ལྟོ་སེམས་ཁམས་ཀྱི་ནད་གཞི་འདི་ལུ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གི་སྦེ་ཏེ་གནམ་མེད་ས་མེད་ཕྱག་ལཱ་སྦོམ་སྦེ་གནང་གནངམ་རྒྱལ་ཁབ་གནམ་མེད་ས་མེད་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་སླབ་མེན་རུང་འཛམ་གླིང་གི་རི་པོརཊ་གཟིགས་པ་ཅིན་འདི་ནང་ལུ་གསལ་རི་རི་སྦེ་ཡོད་ལགས། ད་ད་རེས་ང་བཅས་ར་གི་ལུང་ཕྱོགས་ཀྱི་South East Asia གི་ལུང་ཕྱོགས་ནང་ལུ་འབད་བ་ཅིན་ཏེ་ང་བཅས་ར་WHO, World Health Organization, འཛམ་གླིང་གི་ཚོགས་པ་འདི་གིས་ག་ཅི་འབད་ནུག་ཟེར་བ་ཅིན་ད་རེས་སེམས་ཁམས་ཀྱི་ནད་གཞི་འདི་གནམ་མེད་ས་མེད་ཁག་ཆེ་ཟེར་འབད་ནི་འདི་གིས་དམིགས་བསལ་གྱི་ལས་རིམ་ཅིག་སྒྲིག་སྟེ་གི་སྦེ་ར་ཏེ་སེམས་ཁམས་ཀྱི་ནད་གཞི་འདི་ལུ་ཞབས་ཏོག་ལས་འབད་རུང་འདྲ་འཆར་གཞི་ལས་འབད་རུང་འདྲ་ཁྲིམས་དང་དབང་འཛིན་ལས་འབད་རུང་འདྲ་དྲང་ནི་སྒྲིང་སྒྲི་བཟོ་དགོ་པས་ཟེར་བའི་གི་ཏེ་འཆར་གཞི་དང་ལས་སྣ་འདི་ཚུ་མང་ཤོས་ཅིག་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། འཛམ་གླིང་གསོ་བའི་ཚོགས་པ་གི་སྙན་ཞུ་ལུ་གཞི་བཟུང་ད་རེས་མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོའི་གི་འོག་ལུ་སྐྱབས་འཛིན་གྱི་འོག་ལུ་ད་རེས་པདྨ་ལྟེ་བ་གཞི་བཙུགས་གནང་སྟེ་གི་སྦེ་ད་རེས་ཀྱི་ལྟོ་བ་ལོ་དག་ཅིག་འགྱོཝ་ཨིན་པས་ཟེར། ད་རེས་འགོ་འཛིན་ནཱ་གིས་གནང་འབདཝ་ད་མི་ཚུ་གིས་དང་པ་ར་ཨ་ནི་ཅིག་མཁྱེན་ཚུགས་པ་ཅིན་ཁེ་ཕན་ཅིག་མི་འབྱུང་ག་ཟེར་མནོཝ་མས་ལགས། པདྨ་ལྟེ་བའི་གི་དམིགས་ཡུལ་ཅིག་པདྨ་ལྟེ་བའི་གི་འཆར་སྣང་ཅིག་ག་ཅི་ཨིན་ན་ཅིག་མཁྱེན་ཚུགས་པ་ཅིན་གཙུག་སྡེ་ཁག་དང་མགུ་འཐོམ་ནི་གི་ཉེན་ཁ་ཅིག་མི་མཐོང་པས་ཟེར། ལགས་ལགས། ལགས་ལགས་ཕུན་ཚོགས་བཀའ་དྲིན་ཆེ་ལགས། ཨ་ནི་མང་ཤོས་ཅིག་གིས་ད་ང་བཅས་ར་པདྨ་ལྟེ་བ་ཟེརཝ་ད་ལུ་ཝའི་གཞུང་མིན་གྱི་ཚོགས་པ་ཅིག་ཨིན་ན་སྨོ་གཞུང་གི་ཚོགས་པ་ཅིག་ཨིན་ན་སྨོ་ག་ཏེ་ལས་འོང་མི་ཚོགས་པ་ཅིག་ཨིན་ན་ཟེར་རྒྱགས་ཚད་ཅིག་ཐོན་ནི་འདུག་ལགས། མང་ཤོས་ཀྱིས་ང་བཅས་གཞུང་མིན་གྱི་ཚོགས་པ་མེན་ག་ཟེར་ཨིན་སྐད་ནང་འབད་བ་ཅིན་CSO ཨིན་ན་ཟེར་སྨོ་ལགས། ཏེ་ཡང་སྒེར་གྱི་ཡིག་ཚང་ཅིག་ཨིན་ན་ཟེར་ཡང་གཞུང་གི་ཡིག་ཚང་ཅིག་ཨིན་ན་ཟེར་རྒྱགས་ཚད་ཨ་ནི་སྦེ་དྲི་བ་བཀོད་མི་འདུག་ཟེར་ཞུ་ནི་སྦེ་ཨིན། ཏེ་ད་རེས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་པདྨ་ལྟེ་བ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ཏེ་འདི་དང་བསྟུན་ཏེ་གི་སྦེ་ཏེ་ང་བཅས་ར་ལྷན་རྒྱས་གཞུང་ཚོགས་ཀྱིས་སྦེ་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གཞུང་མིན་ཚོགས་པ་ཡང་མེན་སྒེར་གྱི་ཚོགས་པ་ཡང་མེན། ཏེ་ང་བཅས་ཀྱི་ཚོགས་པ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་དམིགས་གཏད་ངོ་མ་ཅིག་ག་ཅི་བསྐྱེད་ཡི་ཟེར་བ་ཅིན་དམིགས་གཏད་ངོ་མ་ཅིག་ང་བཅས་ར་རྒྱལ་ཁབ་ནང་ལུ་ཏེ་གཞི་བཞག་ས་འདི་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་མས་ལགས། སྨོ་ཤིག་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། ད་ང་བཅས་ཀྱི་ཡར་རྒྱས་ཀྱི་ཕྱག་ལཱ་ག་ཅི་ར་གནང་རུང་ར་ད་ལྟོ་ཚུན་ཚོད་ང་བཅས་ར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གུ་གཞི་བཞག་སྟེ་གི་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སེམས་ཁམས་ཀྱི་ནད་གཞི་འདི་སེམས་སྒྲིང་སྒྲིང་བཟོ་ནི་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་རྟེན་ངོ་མ་འདི་ཨ་ནི་མས་པ་ལགས། སྨོ་ཤིག་ལགས། ཏེ་སེམས་ཁམས་སྒྲིང་སྒྲིང་མེད། སེམས་སྒྲིང་སྒྲིང་མེད་འབད་བ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ག་དེ་སྦེ་འགྲུབ་ནི་ཏེ་ལགས། ཨིང་སྐད་ནང་འབད་བ་ཅིན་gross national happiness. You cannot have happiness without well-being. སྨོ་ལགས། ཨ་ནི་འབདཝ་ད་ལུ་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་རྟེན་ངོ་མ་ཅིག་འདི་སེམས་ཁམས་སྒྲིང་སྒྲིང་བཟོ་ནི་འདི་ང་བཅས་ར་མི་སྒྲིང་སྒྲིང་བཟོ་ནི་ལྕོགས་གྲུབ་ཅན་བཟོ་ནི་གི་ནང་རྟེན་སྦོམ་ཅིག་འབད་ནི་འདི་ཏེ་ང་བཅས་ར་ད་རེས་ཏེ་པདྨ་ལྟེ་བ་གི་ཏེ་དམིགས་གཏད་སྦོམ་ཅིག་ཨ་ནི་ཟེར་ཞུ་ནི་སྦེ་ཨིན་ལགས། མི་སྒྲིང་སྒྲིང་བཟོ་ནི་འདི་དང་མི་གི་སེམས་ཁམས་སྒྲིང་སྒྲིང་བཟོ་ནི་འདི་ལགས། ལགས། ནཱ་དྲག་ཤོས་ཀྱིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར་ལགས། ལཱ་དང་ལས་རིམ་ག་ཅི་ར་འབད་རུང་གཞི་བཞག་ས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་པས་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཞི་བཞག་སྟེ་གིས་སྦེ་ཕྱག་ལཱ་ག་ཅི་ར་གནང་རུང་ཀ་ཆེན་བཞི་གི་གྲལ་ཁར་ལུ་གཅིག་འདི་ང་བཅས་ཁྲིམས་ཀྱི་རིང་ལུགས་འདི་ཨིན་ཟེར། གཞུང་སྐྱོང་ལེགས་ལྡན་འདི་གཞུང་སྐྱོང་ལེགས་ལྡན་འདི་ཁྲིམས་ཀྱི་རིང་ལུགས་ཀྱིས་སྦེ་འཛིན་སྐྱོང་འཐབ་རྒྱུན་སྐྱོང་འཐབ་སྟེ་གིས་སྦེ་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་པདྨ་ལྟེ་བ་འདི་ཨིནམ་བཟུམ་ཅིག་འབད་བ་ཅིན་ཁྲིམས་ག་ཅི་གི་འོག་ལུ་སྦེ་འཛིན་སྐྱོང་འཐབ་དོ་ག་ཟེར། ཁྲིམས་དང་ལམ་ལུགས་ག་ཅི་འདི་ལག་ལེན་འཐབ་སྟེ་གིས་སྦེ་པདྨ་ལྟེ་བ་འདི་རྒྱུན་སྐྱོང་འབད་དོ་ག་ཟེར་མི་ཅིག་ལགས། ལགས་ལགས། ཨ་ནི་ནང་ལུ་ད་ང་གིས་དབྱེ་བ་གཉིས་སྦེ་ཞུ་གེ་ལགས། གཅིག་འདི་ད་པདྨ་ལྟེ་བ་ཁོ་ར་གི་གཙུག་སྡེ་གི་ཁྲིམས་འདི་ལགས་སྨོ་ཤིག་ལགས། ཨ་ནི་གཙུག་སྡེ་གི་ཁྲིམས་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་གཙུག་སྡེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་ཨིན་ལགས། དེ་དང་འདྲཝ་སྦེ་ཏེ་ལྷན་རྒྱས་གཞུང་ཚོགས་ཀྱིས་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་པདྨ་ལྟེ་བ་གི་ཕྱག་ལཱ་གུ་ལྷོདཔ་ད་ལུ་ཏེ་ཁྲིམས་རྒྱལ་ཁབ་ནང་ཁྲིམས་མེདཔ་མེན་ལགས། ཁྲིམས་ཡོད་ལགས། སེམས་ཁམས་ཀྱི་ནད་གཞི་གི་ཁྲིམས་མེན་པར་དེ་འབདཝ་ལུ་ང་བཅས་ཀྱིས་ཕྱག་ལཱ་གནངམ་ད་ལུ་ག་ཅི་འབད་དོ་ཟེར་བ་ཅིན་ད་རེས་ཨིང་སྐད་ནང་འབད་བ་ཅིན་ཨ་ལུ་གི་རྒྱབ་སྐྱོར་སྨོ་ལགས། Child Protection ཟེར་སླབ་མས་ལགས་ཨིང་སྐད་ནང་འབད་བ་ཅིན། ཨ་ནི་བཟུམ་དང་འབྲེལ་བ་ཡོད་མི་གི་ཨམ་སྲུ་དང་འབྲེལ་བ་ཡོད་མི་གི་ཏེ་Convention on the Rights of Children དེ་ལས་Convention on Elimination of Violence Against Women ཨ་ནི་འདི་ཚུ་ག་ར་ཁྲིམས་འདི་ང་བཅས་ར་རྒྱལ་ཁབ་ནང་ལུ་ཨ་ནི་ཞབས་ཏོག་གི་དོན་ལས་ཀྱི་ཁྲིམས་འདི་ཚུ་འདི་ག་ར་ཆ་ཚང་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨམ་སྲུ་དང་འབྲེལ་བའི་གི་གནད་དོན་གཟིགས་མི་གཞུང་དང་གཞུང་མིན་ལས་ཚོགས་གཅིག་གཉིས་ཅིག་ཧེ་མ་ལས་ཡོད་སྨོ་ལགས། དེ་བཟུམ་སྦེ་ཨ་ལུ་གི་ཐོབ་དབང་བདག་འཛིན་འབད་མི་ཡོད་འབདཝ་ད་ལུ་མི་ཚུ་གིས་མགུ་འཐོམ་སི་སི་ཅིག་མི་འགྱོ་ག་ཟེར་གྱི་དོགས་པ་རེ་ཆགས་ཆགསཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ཨིན་པས། དེ་ལས་རི་ནིའུ་ཨིན་པས། དེ་ལས་NCWC རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས། ཨ་ནི་བཟུམ་དང་གཅིག་ཁར་ལུ་མཉམ་འབྲེལ་ཅིག་ག་དེ་སྦེ་གནང་དོ་ག་ཟེར་པདྨ་ལྟེ་བ་གིས་ཕྱག་ལཱ་གནངམ་ད། ལགས་ལགས། ང་བཅས་ལུ་གཙུག་སྡེ་འདི་འགོ་བཙུགསཔ་ད་ལུ་བཀའ་འདི་ག་དེ་སྦེ་ཕེབས་ཅི་ཟེར་བ་ཅིན་ཏེ་ང་བཅས་ག་ཅི་ར་ལཱ་འདི་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་དགོ་ཟེར། རོགས་ཀྱིས་གཞན་གྱིས་འབད་མི་འདི་ཚུ་ཏེ་ཨིང་སྐད་ནང་འབད་ཌུབ་ལི་ཀེ་ཤཱན་སྨོ་ལགས། ད་ཕ་གི་སེམས་འདི་འབད་ནི་མེདཔ་ཅིག་འདི་བཟོ་ནི་གི་ཏེ་འགན་ཁུར་སྦོམ་ཅིག་ང་བཅས་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་གཅིག་འདི་ང་བཅས་པདྨ་ལྟེ་བ་གི་དམིགས་གཏད་ངོ་མ་ཅིག་འདི་ཞབས་ཏོག་གུ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་དབང་འཛིན་ནི་མེན། We are not a regulator. ལགས། ང་བཅས་ཁྲིམས་ཡང་མི་བཟོ། ང་བཅས་སྲིད་བྱུས་ཡང་མི་བཟོ་ལགས། ང་བཅས་པོ་ལི་སི་སྲིད་བྱུས་མི་འབད། ལགས། ང་བཅས་དབང་འཛིན་གྱི་ཕྱག་ལཱ་རེ་གུ་ལེ་ཤཱན་མི་འབད། ང་བཅས་འཆར་གཞི་ག་ཅི་སླབ་ཨིན་ན་སྲིད་བྱུས་འདི་ཚུ་ལགས། མི་བཟོ། ཁྲིམས་མི་བཟོ་ལགས། ལགས། ང་བཅས་འདི་འགན་ཁུར་ང་བཅས་མེན་ཟེར་ཞུ་ནི་སྦེ་ཨིན། ང་བཅས་ཀྱི་དམིགས་གཏད་ངོ་མ་འདི་ར་མི་སེར་གྱི་ཞབས་ཏོག་འདི་ཨིན་ལགས། མི་སེར་གྱི་ཞབས་ཏོག་འདི་ཨིན་ལགས། སོ་སར་བིསི་ཨིན་ཟེར་ཞུ་ནི་སྦེ་ཨིན་ལགས། སར་བིསི་འདི་གུ་ཏེ་ང་བཅས་ཀྱི་བརྩོན་ཤུགས་ངོ་མ་ཅིག་ར་ཏེ་ཞབས་ཏོག་འདི་ཕུལ་ནི་འདི་གུ་ཨིན་ལགས། ད་ཨ་ནི་ཞབས་ཏོག་ཕུལཝ་ད་ལུ་ཏེ་ལ་ལུ་གཞུང་མིན་ཚོགས་པ་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་གཅིག། གཉིས་པ་ཁོང་གིས་འབད་མི་འདི་ང་བཅས་ཀྱིས་མི་འབད། ང་བཅས་ཀྱིས་འབད་མི་འདི་ཁོང་གིས་འབད་ནི་མེན་ལགས། དཔེ་སྦེ་ཞུ་བ་ཅིན་ང་བཅས་ར་ཨ་ལུ་ཨིན་མས་ལགས། དེ་ཅིག་སྦེ་ཨ་ལུ་ཅིག་ང་བཅས་ཀྱིས་མར་བ་ཛར་བཀོ་བཞག། ཨ་ནི་འབད་བ་ཅིན་པོརོ་ཊེག་ཤཱན་སར་བི་སེས་ཨ་ལུ་གི་འདི་ང་བཅས་ཀྱིས་འབདཝ་ཨིན་ལགས། དེ་འཕྲོ་ལས་ད་ཨ་ལུ་འདི་ལུ་ཨའི་ཨ་པ་ཕམ་ཨ་ནི་ཨིན་ཊི་གེ་རེ་ཤཱན་ཟེར་སླབ་མས་སྨོ་ལགས། ཨ་ནི་འདི་ཚུ་འབད་དགོ་པ་ཅིན་ང་བཅས་ཀྱིས་འབདཝ་ཨིན་ལགས། ད་དེ་འབདཝ་ལུ་ཨ་ལུ་འདི་རོགས་ལམ་འགྱོ་ཚུགས་པས་སི་ཀུལ་ནང་དགོ་པས་ཟེར་བ་ཅིན་ཏེ་ང་བཅས་གཞུང་མིན་ཚོགས་པ་དཔེར་ན་དཔེ་སྦེ་ཞུ་བ་ཅིན་རི་ནིའུ་ཕྱག་ལཱ་ལེགས་ཤོམ་གནང་དོ་ལགས། ཨ་ནི་འདི་ཚུ་དང་གཅིག་ཁར་སྦེ་ང་བཅས་ཀྱིས་ཁོང་ལུ་སྤྲོདཔ་ཨིན་ལགས། ཁོང་ལུ་སྤྲོད་དེ་གིས་སྦེ་ཁོང་གིས་བདག་འཛིན་འབདཝ་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་དེ་ཅིག་སྦེ་ཨ་ཌོབ་ཤཱན་ཨ་ནི་ཨ་ལུ་བཀོ་བཞག་མི་འདི་ཕམ་བུ་ཚབ་སྦེ་གསོ་ནི་འབད་ནི་འབད་བ་ཅིན་ཏེ་ཨ་ནི་བུ་ཚབ་འདི་ཁྲིམས་དང་འབྲེལ་བ་ཡོད་ནི་འདི་གིས་ཏེ་ང་བཅས་ཀྱིས་སྦེ་ཁོང་ལུ་འབདཝ་ཨིན་ལགས། ང་བཅས་ཀྱིས་སྦེ་ཕར་ཨ་ཌོབ་ཤཱན་འདི་ཕེ་སི་ལི་ཊེཊ་འབདཝ་ཨིན་ལགས། འོང་ལགས། ད་དབང་འཛིན་NCWC NCWC དབང་འཛིན་ཨིན་ལགས། དབང་འཛིན་འབདཝ་ད་ལུ་རོགས་ཁོང་ར་དབང་འཛིན་དང་འབྲེལ་བ་ཡོད་མི་གི་འགན་ཁུར་དང་འགན་འཁྲི་འདི་ཁོང་ལུ་ཡོད་ལགས། ད་དབང་འཛིན་དཔེར་ན་འབད་བ་ཅིན་རོགས་རེ་གུ་ལེ་ཤཱན་འདི་ཚུ་བཟོ་ནི་གི་ཨ་ནི་འདི་ཚུ་གི་དབང་ཚད་འདི་ག་ར་རོགས་དབང་འཛིན་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། རེ་གུ་ལེ་ཤཱན་ང་བཅས་ཀྱིས་བཟོ་ནི་མེད་ལགས། ང་བཅས་ཀྱིས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཞབས་ཏོག་འདི་གུ་རྐྱངམ་ཅིག་ཨིན་ཟེར་ཞུ་དོ་ལགས། ལགས། མ་པ་ནཱ་དྲག་ཤོས་ཀྱི་ཞབས་ཏོག་གི་རིམ་པ་ཁག་དབྱེ་འདི་གིས་སྦེ་དག་པ་ཅིག་གསུངམ་ཨིན་པས་ཟེར། ཨིན་རུང་ད་ལས་རིམ་བཟོ་མི་ཚུ་གིས་མཁྱེན་ནི་གི་དོན་ལུ་ད་ཅི་ང་གོང་ལས་ཞུ་མི་གི་གཞུང་དང་གཞུང་མིན་ལས་ཚོགས་ཚུ་དང་པདྨ་ལྟེ་བའི་གི་འགན་ཁུར་ཕྱག་འགན་འདི་མ་འདྲཝ་ཅིག་ཨ་ནི་ཡོད་ཟེར་བ་ཅིན་ག་ཅི་གསུང་ནི་སྨོ་ཟེར། ལགས་ལགས། ད་ལྟོ་ང་བཅས་པདྨ་ལྟེ་བ་གིས་ག་ཅི་མཛད་དོ་ཟེར་བ་ཅིན་ད་ང་བཅས་ར་གི་ལཱ་འབདཝ་ད་ལུ་ལགས། ང་བཅས་ཀྱིས་འདི་ད་ཡར་ལས་རྐྱངམ་ཅིག་བཤམས་བཞག་ནི་མེན་པར་ག་ར་ཆ་ཚང་སྦེ་ཚང་དགོ་པས་ལགས། ཨིང་སྐད་ནང་འབད་བ་ཅིན་ཨི་ཀོ་སིསི་ཊེམ་འདི་ཀམ་པི་ལིཊ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་དཔེ་སྦེ་ཞུ་བ་ཅིན་ང་བཅས་ཀྱི་ནང་ལུ་ཕྱག་ལཱ་གནངམ་ད་ལུ་ང་བཅས་ཀྱིས་གྲུབ་འབྲས་བཞི་གུ་གཞི་བཞག་སྟེ་གིས་སྦེ་ད་ཕོར་པི་ལརསི་ཟེར་སླབ་ཨིན་ལགས། ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་འདི་ང་བཅས་ར་གི་རྒྱལ་ཁབ་འདི་མ་དངུལ་ལས་འབད་རུང་གནམ་མེད་ས་མེད་མེད་ལགས། ད་ཨ་ནི་འབདཝ་ད་ཨིང་སྐད་ནང་འབད་བ་ཅིན་ཨཔ་སི་ཊ੍రీམ་ཨིན་ཊར་ཝེན་ཤཱན་ཟེར་བཀག་ཐབས་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། སེམས་ཁམས་ཀྱི་ནད་གཞི་ར་འབད་རུང་འདྲ་ནད་གཞི་ག་ཅི་ར་འབད་རུང་འདྲ་ང་བཅས་ཀྱིས་བཀག་ཚུགས་པ་ཅིན་བཀག་ཐབས་འདི་ལུ་ཕན་པ་སྦོམ་ཡོད་ལགས། ག་ཅི་སྨོ་ཟེར་བ་ཅིན་སྨན་བཅོས་ཀྱི་གུ་ལྷོད་པའི་སྒང་ལས་གནམ་མེད་ས་མེད་འགྲོ་ས་ར་འབད་རུང་མངམ་མི་སྟོབས་ལས་འབད་རུང་མངམ་དགོ་པས་ལགས། ཨ་ནི་འབད་ནི་འདི་གིས་བཀག་ཐབས་འདི་ལགས། དང་པ་འདི་ང་བཅས་ཀྱིས་བཀག་ཐབས་གུ་གནམ་མེད་ས་མེད་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་བཀག་ཐབས་ཟེརཝ་ད་ལུ་དཔེར་ན་ད་སྨྱོ་རྫས་ཀྱི་སྦེ་ཞུ་བ་ཅིན་ཏེ་སྨྱོ་རྫས་ལག་ལེན་འཐབ་ད་མི་ལུ་སྟབས་མ་བདེཝ་ག་དེ་སྦེ་བྱུངམ་ཨིན་ན་གོ་བརྡ་སྤྲོད་སྤྲོད་ནི་འདི་མི་སེར་ལུ་མི་སྡེ་ནང་ལུ་དེ་ལས་ང་བཅས་ར་གི་སློབ་གྲྭ་འདི་ཚུ་ནང་ལས་ཕར་གོ་བརྡ་སྤྲོད་སྤྲོད་ནི་འདི་ལགས་བཀག་ཐབས་འདི་ལགས། སོ་ཨ་ནི་འབདཝ་ད་ལུ་པི་རི་ཝེན་ཤཱན་ཨེནཌ་ཨེཌ་ཝོ་ཀེ་སི་ལགས་ཕརསཊ་འདི་ལགས། དེ་ལས་གཉིས་པ་འདི་ད་བཀག་ཐབས་འབད་མ་ཚུགས་པ་ཅིན་སེ་ཀེནཌ་འདི་ཨིང་སྐད་ནང་འབད་བ་ཅིན་རིསི་པོནསི་ཟེར་སླབ་མས་སྨོ་ལགས། རིསི་པོནསི་འཕྲལ་གྱི་ཞབས་ཏོག་འདི་ག་དེ་སྦེ་ཕུལ་ན། ད་འཕྲལ་གྱི་ཞབས་ཏོག་ད་ཅི་གོང་ལུ་ཞུ་དོ་བཟུམ་སྦེ་ཨ་ལུ་ཅིག་ཨ་ནི་སྦེ་བཏབ། ད་ང་བཅས་ཀྱིས་ཨ་ལུ་རང་གི་ཨ་ལུ་བདག་འཛིན་འབད་དགོ། རང་གི་ཨ་ལུ་ལྕོགས་གྲུབ་བཟོ་དགོ། རང་གི་ཨ་ལུ་སི་ཀུལ་ནང་བཙུགས་དགོ་ཟེར་སླབ་འོང་པ་སྨོ་ཤིག་ལགས། ད་དེ་ཅིག་སྦེ་ཨ་ལུ་འདི་བདག་འཛིན་མ་འབད་བཀོ་བཞག་པ་ཅིན་ཏེ་ཨི་མི་ཌི་ཡེཊ་རིསི་པོནསི་ལགས། ཨ་ནི་འདི་ཏེ་ང་བཅས་ཀྱིས་ཨ་ལུ་འདི་སྟབས་མ་བདེ་བའི་ས་གོ་ནང་ལས་བཏོན་ཞིནམ་ལས་ཏེ་སྟབས་བདེ་ཏོག་ཏོ་བཟོ་ནི་འདི་གི་འགན་ཁུར་འདི་ཏེ་ཨ་ནི་འཕྲལ་གྱི་ཞབས་ཏོག་ཕུལ་མི་གི་སྡེ་ཚན་འདི་གུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་སྡེ་ཚན་འདི་གིས་འབག་འོང་ཞིནམ་ལས་དེ་ལས་ཐརཌ་འདི་ལགས་གསུམ་པམ་འདི་ཏེ་ང་བཅས་ཀྱི་སྨན་བཅོས་དང་རི་ཧེ་བི་ལི་ཊེ་ཤཱན་ལགས། སྨན་བཅོས་དང་རི་ཧེ་བི་ལི་ཊེ་ཤཱན། Treatment and Rehabilitation Services ཟེར་ཨ་ནི་ཡོད་ཨ་ནི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཊིཊ་མེནཊ་དང་རི་ཧེ་བི་ལི་ཊེ་ཤཱན་ཟེརཝ་ད་ལུ་མང་ཤོས་ཀྱིས་མི་ངོམ་གཟིགས་བཞུགས་མི་མང་ཤོས་ཀྱིས་མཁྱེན་ལགས། ད་རེས་ང་བཅས་ར་མི་དབང་མངའ་བདག་མི་དབང་རྒྱལ་བཙུན་མཆོག་གིས་སྦེ་ཏེ་ང་བཅས་ར་60་bedded སེམས་ཁམས་ཀྱི་ནད་གཞི་གི་སྨན་ཁང་ག་ལུ་ཡང་སེམས་མ་ཤོར་བའི་སྨན་ཁང་སྦོམ་ཅིག་ཏེ་ང་བཅས་ར་ནཱ་ད་རེས་ཐིམ་ཕུག་ལུ་འགོ་བཙུགས་ཏེ་གིས་སྦེ་ད་སང་ཕོད་དེ་ཅིག་ལས་གྲུབ་འོང་ལགས། ད་ཨ་ནི་ནང་ལུ་ང་བཅས་ར་ཨ་ལུ་གི་མཁས་མཆོག་ཨ་ལུ་སེམས་ཁམས་ཀྱི་ཨ་ལུ་གི་མཁས་མཆོག་དེ་ལས་སེམས་ཁམས་ཀྱི་མཁས་མཆོག་འདི་ཚུ་བཙུགས་ཞིནམ་ལས་ཏེ་སེམས་ཁམས་ཀྱི་ནད་གཞི་འདི་མ་བཏུབ་བཏུབ་སྦེ་བཅོ་ཁ་རྐྱབ་ནི་གི་ཏེ་འཆར་གཞི་བརྩམས་ཏེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་དང་འདྲཝ་སྦེ་འབད་བ་ཅིན་ཏེ་སྨྱོ་རྫས་འདི་ང་བཅས་ར་རྒྱལ་ཁབ་ཀྱི་ཚ་གྱང་སྦོམ་ཅིག་སྨྱོ་རྫས་འདི་ཨིན་ལགས། སྨྱོ་རྫས་དང་ན་གཞོན་གྱི་ན་གཞོན་ཡར་དྲག་འགྱོ་ནི་གི་ཚ་གྱང་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ཡོད་ལགས། ཨ་ནི་འབདཝ་ད་ལུ་ཏེ་ད་རེས་བཟུམ་ཅིག་འབད་བ་ཅིན་དོ་རུང་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་མི་ངོམ་ཧ་ལམ་200་དེ་ཅིག་ཤོང་མི་གི་ཏེ་ང་བཅས་ར་ཨིང་སྐད་ནང་འབད་རི་ཧེབ་ཟེར་སླབ་མས་ལགས། ལམ་སྟོན་སྟོན་ནི་གི་གཙུག་སྡེ་ཅིག་ཏེ་ང་བཅས་ཐིམ་ཕུག་ལུ་གཞི་བཙུགས་ཏེ་གིས་སྦེ་ད་མགྱོགས་པ་ར་འབད་ཚུགས་པ་ཅིན་ད་ནངས་པ་གནངས་ཚེ་གི་ཟླཝ་ནང་ར་ཏེ་ང་བཅས་ཀྱིས་སྒོ་འབྱེད་སྟོན་འབྱེད་འབད་ནི་གི་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་འདི་ད་སྨན་བཅོས་འདི་དང་རི་ཧེབ་འདི་ལགས། རི་ཧེ་བི་ལི་ཊེ་ཤཱན་འདི་ལགས། ད་ཨ་ནི་ནང་ལུ་སྡོད་ནི་མེན་མས་ལགས། དོ་རུང་ཅིག་ཡོད་ལགས། ད་ལཱསཊ་འདི་ག་ཅི་སྨོ་ཟེར་བ་ཅིན་ཏེ་འཕྲོ་མཐུད་དེ་གི་ཞབས་ཏོག་ཟེར་མི་ཅིག་ཡོད་པས་ལགས། ཏེ་ཨིང་སྐད་ནང་འབད་བ་ཅིན་ཏེ་Reintegration and Aftercare Services ཟེར་ལགས། ད་ལྟོ་ང་བཅས་སྨྱོ་རྫས་ཀྱི་ག་ར་གི་ཁྱིམ་ནང་མང་ཤོས་ཅིག་གི་ཁྱིམ་ནང་འོང་ལགས། ཨ་ལུ་སྨྱོ་རྫས་ལག་ལེན་འཐབ་ག་ཅི་འབད་ན་མ་ཤེས། དོ་རུང་རི་ཧེབ་འབད། དོ་རུང་རི་ཧེབ་ནང་ལས་དོ་རུང་སྨྱོ་རྫས་ལག་ལེན་འཐབ། ཨ་ནི་སྦེ་ར་འགྱོ་མི་ཡོད་ལགས། ཨ་ནི་འཁོར་བ་ནང་ར་སྡོད་མི་ཅག་ཟེར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ རྗེ་བཙུན་གྱི་ཐུགས་ཀྱི་ཚ་གྱང་སྦོམ་འདི་ཝ་ཨ་ནི་འཁོར་བ་ནང་ལུ་ལུས་མི་ཉན་ག་སྨོ། ག་ཅི་ཅིག་འབད་དགོ་པ་ཅིན་ང་བཅས་ཀྱིས་ད་ན་གཞོན་ར་འབད་རུང་ད་གནོད་རྫས་ལག་ལེན་འཐབ་མི་འདི་ཚུ་ལྕོགས་གྲུབ་ཅན་བཟོ་དགོ་པས་ཟེར་ནི་འདི་གིས་ཏེ་ང་བཅས་ཀྱིས་རི་ཨིན་ཊི་གི་རེ་ཤཱན་གྱི་པོ་རོ་གརམ་འདི་འགོ་བཙུགས་ཏེ་གིས་སྦེ་ཡོདཔ་ཨིན་ལགས། ད་ཨ་ནི་འབདཝ་ད་ལུ་ཁོང་ར་ཨ་ལུ་འདི་ཚུ་ད་སྨན་བཅོས་འདི་རི་ཧེབ་འདི་སྨན་བཅོས་འདི་འབད་ཚརཝ་ཅིག་དེ་ལས་འདི་ནང་ལུ་ལྕོགས་གྲུབ་ཅན་བཟོ་ནི་སྦེ་སི་ཀི་ལིང་པོ་རོ་གརམ་སྨོ་ལགས། འདི་ནང་ལུ་སི་ཀུལ་འགྱོ་དགོ་པ་ཅིན་སི་ཀུལ་གྱི་ཕེ་སི་ལི་ཊི་ཨ་ནི་འདི་ཚུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ནི་སྦེ། སོ་ཨ་ནི་འབདཝ་ད་ཏེ་ང་བཅས་ཀྱི་ཞབས་ཏོག་འདི་མང་ཤོས་ཏེ་ཨ་ནི་བཞི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ད་རོགས་གཞན་གཞུང་མིན་དང་ཨ་ད་གཞན་ཚོགས་པ་འདི་ཚུ་འབད་བ་ཅིན་མང་ཤོས་ཅིག་གིས་འདི་ནང་ལུ་འདི་གི་ཨེ་རི་ཡ་ནང་ར་ཏེ་ཕྱག་ལཱ་ག་ར་ཆ་ཚང་སྦེ་གནང་མི་འདི་ད་ལྟོ་ང་བཅས་རྒྱལ་ཁབ་ནང་པདྨ་ལྟེ་བ་ལས་བརྒལ་ཏེ་གཞན་ག་ཡང་མེད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཞབས་ཏོག་གི་དབྱེ་བ་ལས་བཅོས་སོང་པ་ཅིན་ཞབས་ཏོག་ལེ་ཤ་གནང་མི་ཨིན་པས་ཟེར། ལ་ལུ་ཅིག་གིས་ད་ཕར་ཁྲིམས་སྲུང་འགག་སྡེ་ལས་ཐོབ་སྟེ་ཟེར། ལ་ལུ་གིས་ཨམ་སྲུ་དང་ཨ་ལུ་ལྷན་ཚོགས་ལས་ཐོབ་སྟེ། ལ་ལུ་རི་ནིའུ་ལས་ཐོབ་སྟེ། ལ་ལུ་པདྨ་ལྟེ་བ་ལས་ཐོབ་སྟེ་ཟེར། འགན་ཁུར་ཨ་ནི་སྦེ་བགོ་བཀྲམ་སྦེ་ཁ་དབྱེ་འགྱོཝ་ད་ལུ་མགུ་འཐོམ་པའི་གི་གཞི་ཅིག་སྦེ་མི་གཟིགས་པས་ག་ཟེར། གཅིག་འདི་ཨ་ནི་ཨིན་ལགས། གཅིག་འདི་ད་ཞབས་ཏོག་ཨ་ནི་བཟུམ་ཡོད་ཡོད་ཟེར་ང་བཅས་ར་གིས་གོ་བརྡ་སྤེལ་ད་པ་ཧ་ཟེར་རྒྱུ་མིན་འདུག། མི་གི་འབྲེལ་བ་འཐབ་ཐངས་ཀྱི་རིམ་པ་ཅིག་ཞབས་ཏོག་འདི་སྤྱོད་དགོ་པ་ཅིན་འབྲེལ་བ་འཐབ་ཐངས་ཀྱི་ལམ་ཅིག་ག་དེ་སྦེ་ཡོད་ག་ཟེར། ཨ་ནི་ཨིན་ལགས། ལགས་ལགས། དང་པ་ར་མི་མགུ་མི་འཐོམ་མས་ག་ཨ་ནི་ཅིག་ལགས། ད་ཞབས་ཏོག་གུ་ལྷོད་པའི་སྒང་ལས་ང་བཅས་ར་གཞུང་མིན་ཚོགས་པ་ཨིན་རུང་གཞུང་གི་ལས་སྡེ་ཨིན་རུང་ད་གཞུང་མིན་གྱི་ལས་སྡེ་ཨིན་རུང་ད་སྒེར་ཨིན་རུང་ད་ཏེ་ང་བཅས་ར་ཞབས་ཏོག་འདི་ར་ཕུལ་ཚུགས་པ་ཅིན་ག་ཏེ་ལས་ཐོབ་རུང་སྟབས་མ་བདེཝ་ཅིག་སྦོམ་སྦེ་མི་མཇལ་ལགས། སྨོ་ཤིག་ལགས། ད་དཔེར་ན་ང་ར་བཟུམ་ཅིག་སྦེ་སེམས་ཁམས་ཀྱི་ནད་གཞི་ཡོད། ད་ང་ཡང་ཝའི་རི་ནིའུ་ནང་འགྱོ། རི་ནིའུ་ནང་ལས་ད་དཔེར་ན་གཞུང་མིན་ཚོགས་པ་ཅིག་ནང་འགྱོ། གཞུང་མིན་ཚོགས་པ་གིས་ང་ལུ་ཞབས་ཏོག་འདི་ལེགས་ཤོམ་སྦེ་བྱིན་ད་པ་ཅིན་དེ་ནང་ལུ་ད་པདྨ་ལྟེ་བ་ནང་ར་འགྱོ་སྦེ་དེ་ཞབས་ཏོག་འདི་ལེན་དགོ་ག་ཟེར་བ་ཅིན་མི་དགོ་ཟེར་ཞུ་ནི་སྦེ་ཨིན་ལགས། ག་ཏེ་ལས་ལེན་ད་རུང་བཏུབ་ལགས། ད་ང་བཅས་ཀྱི་དམིགས་གཏད་འདི་ཞབས་ཏོག་འདི་ཐོབ་དགོ་ཟེར་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་པདྨ་ལྟེ་བ་གིས་ཏེ་ག་དེ་དྲག་དྲག་ཅིག་ང་བཅས་ར་གཞུང་མིན་ཚོགས་པ་ར་འབད་རུང་འདྲ་སྒེར་ར་འབད་རུང་འདྲ་ང་བཅས་ར་གཞུང་གི་གཙུག་སྡེ་ར་འབད་རུང་འདྲ་ག་དེ་དྲག་དྲག་ཅིག་ཏེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་གནམ་མེད་ས་མེད་དམིགས་གཏད་སྦོམ་ཅིག་སྦེ་བརྩོན་ཤུགས་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ཏེ་མ་པ་རང་རང་གི་ལྟ་སྟངས་ཀྱི་ཨ་ནི་ཅིག་འགྱོ་ནི་མས་ལགས། ད་གཉིས་པ་འདི་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ག་ཅི་ར་འབད་རུང་མ་པ་མཉམ་འབྲེལ་གྱི་ཐོག་ལས་ར་འབད་དགོ་པས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་མཉམ་འབྲེལ་གྱི་ཐོག་ལས་འབད་དགོ་པ་ཅིན་འདི་དང་བསྟུན་བསྟུན་གྱི་ལམ་སྟོན་ཅིག་དགོ་པས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ད་རིས་ང་བཅས་ར་ད་ང་བཅས་ར་འགག་སྡེ་དང་འཁྲིལ་ཁ་ཨིན་མས་ལགས་སྨོ་ལགས། ད་དེ་ཅིག་སྦེ་འགག་སྡེ་ནང་ལུ་འགག་སྡེ་ནང་ལས་ང་བཅས་ཀྱི་ད་ཨ་ལུ་ལུ་རྐྱེན་སྦོམ་སྦེ་བྱུང་སྟེ་གིས་སྦེ་འབད་བ་ཅིན་ང་བཅས་ལུ་དེ་འཕྲོ་ལས་ཡི་གུ་ལྷོདཔ་ཨིན་ལགས། ཡི་གུ་ལྷོདཔ་ཅིག་ར་ང་བཅས་ཀྱིས་དེ་འཕྲོ་ལས་ཏེ་ཀའུན་སི་ལིང་སར་བི་སེས་འདི་ཚུ་ཏེ་མར་བཏང་མི་ལགས། ཀའུན་སི་ལིང་སར་བི་སེས་འདི་ཚུ་དེ་ལས་ཕར་ཨ་པོའིནཊ་མེནཊ་བཟོ་དགོ་རུང་ག་ར་ང་བཅས་ཀྱིས་ཨ་ནི་སྦེ་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་དང་འགག་སྡེ་གི་བར་ན་གི་ཕྱག་ལཱ་གནང་ཐངས་ཀྱི་ཏེ་ལམ་སྟོན་འདི་དང་སྒྲིག་གཞི་འདི་དེ་ནང་ར་ཡོད་ལགས། ང་བཅས་དང་གཞུང་མིན་ཚོགས་པ་གི་བར་ན་གི་ལམ་སྟོན་འདི་དེ་སྦེ་ར་ཡོད་ལགས། དཔེ་སྦེ་ཞུ་བ་ཅིན་ང་བཅས་ལུ་ད་ཨམ་སྲུ་སྟབས་མ་བདེཝ་ཅིག་ཐོན། ཨ་ནི་འབད་བ་ཅིན་ཏེ་ང་བཅས་ཀྱིས་འབད་རུང་གཞུང་མིན་ཚོགས་པ་ལ་ལུ་ཨམ་སྲུ་དང་འབྲེལ་བ་ཡོད་མི་གི་གཞུང་མིན་ཚོགས་པ་འདི་ཚུ་ནང་ང་བཅས་ཀྱི་ཨམ་སྲུ་འདི་ང་བཅས་ནང་འོང་པ་ཅིན་ཏེ་ང་བཅས་ཀྱི་ཐོག་ལས་སྦེ་ཀའུན་སི་ལིང་སར་བིས་ཞབས་ཏོག་འདི་ག་ར་བཅོལ་ཚར་ཞིནམ་ལས་ད་འདི་ནང་ལུ་ཤེལ་ཊར་དགོ་པས་ཟེར་བ་ཅིན་ཏེ་ང་བཅས་ཀྱི་གཞུང་མིན་ཚོགས་པ་ནང་ལུ་བཏང་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ནང་ལུ་ཏེ་ངེ་གི་གཙུག་སྡེ་ཨ་ནི་ཨིན། ངེ་གི་དབང་ཚད་ཨ་ནི་ཨིན། ངེ་གི་ཐོབ་ལམ་ཨ་ནི་སྦེ་ཨིན་ཟེར་བ་ཅིན་ཏེ་ང་བཅས་ཀྱིས་ཞབས་ཏོག་ཕུལ་མི་བདེན་ལགས། ད་ཨ་ནི་འབད་ནི་འདི་གིས་ང་བཅས་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལཝ་མས་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས། མི་རྗེ། ད་ལྟོ་གི་ནམ་ཅིག་སྦེ་བར་མཚམས་ཅིག་ལེན་སྦེ་གནས་ཚུལ་མཇུག་བསྡུ་ཞིནམ་ལས་ལོག་འཕྲོ་མཐུད་དེ་ཕུལ་དགོ་ནི་མས་ཟེར། ད་འཆར་གཞི་གི་རིམ་པ་ལས་འབད་རུང་ལས་རིམ་གྱི་རིམ་པ་ཞབས་ཏོག་འབྲེལ་བ་འཐབ་ཐངས་འདི་ཚུ་ཡང་མ་བཏུབ་བཏུབ་སྦེ་འདུག་ཟེར། ད་འདི་ཚུ་ག་དེ་སྦེ་སྒྲུབ་ནི་ཨིན་ན་གུ་ད་མར་གྲོས་བསྡུར་དྲིས་ལན་འབད་དེ་གིས་སྦེ་ཕུལ་གེ། ད་ལྟོ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་ལྟོ། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་བདུན་གྱི་རིང་སི་རི་ལང་ཀ་ལུ་སངས་རྒྱས་ཀྱི་ཚེམས་མཇལ་ནི་དང་གཞན་ཉེ་འདབས་ཀྱི་གནས་རྩ་ཆེན་ཚུ་ནང་གནས་སྐོར་འཁྱིད་ནི། དེ་བཟུམ་སྦེ་ཉིན་གྲངས་བརྒྱད་ཀྱི་རིང་རྒྱ་གར་གྱི་གནས་ཆེན་ལྷོ་ཕྱོགས་དཔལ་གྱི་རི་དང་རྒྱ་མཚོ་གི་སྦུག་ལུ་ལྷོ་ཕྱོགས་ཤ་བ་རི་དེ་ལས་གྲུབ་ཐོབ་84གི་གནས་དང་ནཱ་ལེནྡྲ་གཉིས་པ་རྒྱལ་པོ་མྱ་ངན་མེད་ཀྱི་ཕོ་བྲང་དང་རྒྱལ་པོ་མྱ་ངན་མེད་ཀྱི་དགེ་ལྡན་གྲྭ་ཚང་ཨི་ལོ་ར་བྲག་ཕུག་དང་ཨ་ཇན་ཏ་བྲག་ཕུག་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་ནི་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་བཱས་དང་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཕིགསི་ལའིན་གྱི་ཞབས་ཏོག་གི་དུས་ཚོད་འདི་སྤྱི་ཟླ་12པའི་སྤྱི་ཚེས་31ལས་ཚངམ་ཨིནམ་ལས་དེ་གི་ཤུལ་ལས་ཞབས་ཏོག་འཕྲོ་མཐུད་དེ་ལེགས་ཤོམ་སྦེ་ལག་ལེན་འཐབ་ནི་དང་ཞབས་ཏོག་ལུ་བར་ཆད་མེདཔ་སྦེ་བཞག་ནིའི་དོན་ལུ་ཚོང་མགྲོན་པ་ཚུ་གིས་ད་ལྟོའི་ཕིགསི་ལའིན་གྱི་ཅ་ཆས་ཚུ་དུས་མཐུན་འབད་ནི་ཨིན་མི་དང་མཐུན་མི་མཐུན་བལྟ་དགོ་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་འབྲུག་བརྒྱུད་འཕྲིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཚུ་གིས་རྒྱུན་ཆད་མེད་པར་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་5ལས་བཱས་ཀྱི་ཐོག་ལས་ནེ་པཱལ་གྱི་གནས་ཆེན་ཚུ་དང་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་27ལས་རྙིང་མའི་སྨོན་ལམ་ཆེན་མོ་ནང་ལུ་འཁྱིད་ནི་ཟེར་ཨིན་མས། གནས་སྐོར་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1760115དང་ཕུན་ཚོགས་དབངམོ་དང་གཅིག་ཁར་77477794ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་ནི་སྐྱེལ་འདྲེན་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་OSB poles དང་ཨེག་སེ་སོ་རིས་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1711600དང་www.tender.bt དེ་ལས་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་14གི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80གི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ད་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་20གི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རང་ཚ་ཆུ་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་མས། Explore with Kinzang ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་སྤྱི་ཟླ་གཉིས་པའི་ནང་ལུ་ལྷོ་ཕྱོགས་དཔལ་གྱི་རི་གྲུབ་ཐོབ་80འི་སྒྲུབ་ཕུག་དཔལ་ལྡན་འབྲས་སྤུངས་དེ་བཟུམ་སྦེ་ར་གནས་སྐོར་གྱི་སྐབས་ལུ་མུམ་བཱའི་ས་ཁོངས་ཚུ་ནང་ཡང་ལྟ་བཤལ་ཞབས་ཏོག་ཕུལ་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་སྐྱེལ་འདྲེན་ཞབས་ཏོག་དེ་ལས་སྡོད་ནི་ཚུ་ཕོར་སི་ཊར་ནང་ལུ་ཨིནམ་མ་ཚད་ལྟ་བཤལ་པ་ཉམས་མྱོང་ཅན་གྱིས་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀུན་བཟང་ཆོས་སྐུ་དང་གཅིག་ཁར་7781766གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན། སྒོ་ཕྱེ་སོང་སོང་ཨ་ལོ། ཝེ་ཀརྨ་ཨིན་མས་ཏེ། ཐོན་ཡི་པ་ཡང་ན་དེ་སྦེ་ར་ཤེས་པས། ད་རེས་འབདན་གནམ་མེད་ས་མེད་སྦྱང་ཤེས་ནི་ར་འབད་ཡོད་ཁོ་རེ། ག་དེ་སྦེ་འོང་ཏེ་ཁྱིམ་འདི་ཚུ་ག་ར་གནམ་དགུན་ན་ཏེ་གནམ་བྱཱར་བཟུམ་སྦེ་ཁྱོད་ཅག་ག་ར་སོབ་ཁྲེ་ཁྲེ་གྱོན་སྦེ་ཁྱིམ་ཚུ་ག་དེ་སྦེ་སྡོད་ཚུགས་སྨོ་ཨ་ནི། ག་དེ་སྦེ་སྡོད་ཚུགས་པ་ཏེ་ཨ་ནཱ་བལྟ་ཤིག་ཁོ་རེ། ཊེ་སི་ཧི་ཊར་ལས་བརྟེན་ཏེ་ཨིན་མས། དེང་སང་གི་དུས་དང་བསྟུན་ལག་ལེན་འཐབ་ནི་ལུ་སྟབས་བདེ་ཏོག་ཏོ་ཡོད་པའི་ཊེ་སི་ཧི་ཊར་ཟེར་མི་ཚུ་གོང་འཕེལ་མངམ་སྦེ་འགྱོ་ཡོད་པའི་ཡུ་རོབ་རྒྱལ་ཁབ་ཚུ་ནང་ལས་ནང་འདྲེན་འབད་ཡོདཔ་ཨིནམ་ད་འདི་ཚུ་ཡང་ཚོང་འདྲེན་པ་རང་རང་སོ་སོའི་གདམ་ཁ་དང་འཁྲིལ་ཏེ་གློག་ཤུགས་ཀྱི་ཚད་ཝཊ་2000ལས་3000ཚུན་གྱི་བར་ན་སྦེ་ཡོདཔ་ཨིན། ཊེ་སི་ཧི་ཊར་འདི་ཌི་ཇི་ཊ་ལའིཛ་ཟེར་ཨང་གནས་ཅན་སྦེ་བཟོ་སྐྲུན་འབད་ཡོདཔ་ལས་འདི་ལུ་ཝའི་ཕའི་མཐུད་འབྲེལ་འབད་བཏུབ་མ་ཚད་གློག་ཤུགས་སེང་ཕབ་འབད་ནི་དང་གློག་ཁྲལ་བཏབ་ནི་གི་མཐུན་རྐྱེན་ཚུ་ཡང་ཡོདཔ་ཨིན། གོང་ཚད་ཡང་རན་ཏོག་ཏོ་སྦེ་ཡོད་པའི་ཁར་ལོ་ངོ་གཅིག་གི་ཝེ་རན་ཊི་ཡང་ཡོདཔ་ལས་བརྟེན་བཞེས་ནི་གི་དོན་ལུ་ཐིམ་ཕུག་ཁྲོམ་སྡེའི་སྒྲིག་འཁོར་བཱས་བཞག་སའི་གདོང་ཕྱོགས་ལུ་ཡོད་པའི་ཀུ་ཤུ་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སློབ་གྲྭའི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02360174གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་གུང་ཁྲལ་བསྡུ་ལེན་འདི་འབད་ནི་ཨིནམ་ལས་རྒེད་འོག་དང་ཁྲོམ་སྡེ་གིས་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་དེ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་དྲུང་ཁག་ནང་ལུ་བཙུགས་དགོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་ཨིན་པ་ཅིན་རྫོང་ཁག་དང་དྲུང་ཁག་དེ་ལས་ཁྲོམ་སྡེ་ཚུ་གིས་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་སྤྲོད་དགོ་ཟེར་ཨིན་མས། ཤུལ་ལས་སྟབས་མ་བདེཝ་མི་ཐོན་ནིའི་དོན་ལུ་ག་ར་གིས་མཉམ་འབྲེལ་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་འཛིན། ང་གིས་ཁྱོད་ཏེ་སོ་སོ་ག་ཅི་སྦེ་དགའ་ཡི་ན་ཏེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་དེ་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་དེ་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་དེ་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་དེ་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་དེ་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་དེ་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་དེ་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་དེ་ དེའི་མཐའ་མ་ཡོད་མི་ནགས་ཚལ་ཚུ་ནང་ལས་ཕར་ཆད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ཐིམ་ཕུག་ཁྲོམ་སྡེ་གིས་སྤྱི་ལོ་2024ལོའི་ལོ་ལྟར་མི་རྩིས་རྐྱབ་ནིའི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་12པའི་སྤྱི་ཚེས་2དང་3ལུ་རྟ་བ་དང་བདེ་ཆེན་ཆོས་གླིང་། སྤྱི་ཚེས་4དང་5ལུ་འབྱུང་བཞི་ནང་དང་བཀའ་དབང་བྱང་ས། སྤྱི་ཚེས་6ལས་9ཚུན་མུ་ཏིག་ཐང་། དེ་ལས་སྤྱི་ཚེས་10དང་11ལུ་ལྕང་སྒང་ཁ། སྤྱི་ཚེས་12དང་13ལུ་ནོར་འཛིན་ལམ། སྤྱི་ཚེས་16ལས་18ཚུན་ལྕང་སྤང་འབྲུག་དང་ཨོ་ལ་ཁ། མཇུག་ར་སྤྱི་ཚེས་19དང་20ལུ་བ་བི་སའི་དོན་ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་སྐབས་ལུ་ཨ་ལོ་གསར་སྐྱེས་ཐོ་བཀོད་ཀྱི་དོན་ལུ་ཨ་ལོའི་གསོ་བའི་འཕྲོད་བསྟེན་ལག་ཁྱེར་ངོ་མ་དང་སྦྲགས་འདྲ་བཤུས་ཕམ་གྱི་གཉེན་ཐམ་གྱི་སྦྲགས་དང་གསར་སྐྱེས་འབྲི་ཤོག་བཀང་སྟེ་འབག་འོང་དགོ། དེ་དང་གཅིག་ཁར་རྒྱབ་མི་དང་དཔང་པོ་རེ་འཁྱིད་འོང་དགོ། ཚེ་འདས་སོང་མི་ཚུ་ཤི་རྩིས་ཀྱི་འབྲི་ཤོག་བཀང་སྟེ་གསོ་བའི་ཤི་རྩིས་ཀྱི་ལག་ཁྱེར། གསོ་བའི་མཐུན་རྐྱེན་མེད་སར་ཤི་བའི་ལག་ཁྱེར་དང་ཚེ་འདས་ཀྱི་ངོ་སྤྲོད་ལག་ཁྱེར་དགོ། མི་རྩིས་ནང་བཟའ་ཚང་ཚང་སྒྲིག་ཡོད་མེད་བལྟ་ནི། མི་རྩིས་ནང་མི་གཉིས་བརྩེགས་ཚུད་ཡོད་མེད་དབྱེ་ཞིབ་འབད་ནི། མི་རྩིས་ཡོད་རུང་མི་ངོ་དགའ་ཚོར་མེད་པའི་དབྱེ་ཞིབ་འབད་ནི། མི་རྩིས་ནང་རང་སོའི་གནས་སྡུད་ཚུལ་མཐུན་ཡོད་མེད་བལྟ་ནི། མི་རྩིས་ནང་ཕམ་གྱི་གནས་སྡུད་ཚུད་མ་ཚུད་བལྟ་ནི། སྐྱེས་ཤི་དང་མི་རྩིས་གནས་སོར་དེ་མཐུན་ཡོད་མེད་བལྟ་ནི། ཁྱིམ་གུང་པ་གཅིག་གི་ནང་བཟའ་ཚང་རེ་རེ་བཞིན་གྱི་མིང་ཐོ་ལྷག་སྟེ་ནང་མི་ཚང་མ་ཚང་གི་བདག་གཅེས་འབད་ནི་ཟེར་ཨིན་མས། དེ་འབདཝ་ལས་རང་སོའི་ཁྱིམ་གུང་པ་རེ་ལས་བཟའ་ཚང་གཙོ་ཅན་གཅིག་དང་ཡང་ན་གོ་ཤེས་ཉན་ཤེས་ཅིག་གཤམ་གསལ་འདེམས་ཁོངས་ཀྱི་ལས་རིམ་དང་འཁྲིལ་ཐིམ་ཁྲོམ་ཞི་བའི་ཐོ་བཀོད་དང་མི་རྩིས་སྡེ་ཚན་གྱི་ཡིག་ཚང་ནང་ངེས་པར་དུ་མི་རྩིས་རྐྱབ་པར་ཆད་ལུས་མེད་པར་འོང་དགོ་པའི་སྐོར་ལས་རང་འོག་གི་མི་སེར་ལུ་གོ་བརྡ་མཐིལ་ཕྱིན་སྤྲོད་གནང་ཟེར་ཨིན་མས། ག་དེམ་ཅིག་སྦེ་ད་རེས་ལོ་ལྟར་མི་རྩིས་མ་རྐྱབ་པར་སྣང་མེད་རྒྱབ་བཅུག་བཞག་སྟེ་ཤུལ་ལས་གོང་གསལ་ལྟར་སྐྱེས་ཤི་ཐོག་དེ་མཐུན་མེད་པ་དང་ཨ་ལོའི་མི་རྩིས་འཛག་ལས་ཤོར་བ་ལ་སོགས་པའི་གནད་དོན་རེ་ཐོན་པ་ཅིན་དེ་ལུ་ཐིམ་ཁྲོམ་མི་རྩིས་སྡེ་ཚན་གྱིས་ཉེན་ཁ་མེད་པ་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་གཅིག་ཁར་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ལགས་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ལོག་སྟེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྦྲགས་ཏེ་སྦེ་ཕུལ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་དོན། རྒྱལ་ཡོངས་ཚོགས་འདུའི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་སྦེ་གཞུང་ལུ་དཔལ་འབྱོར་ལྷན་ཐབས་མ་དངུལ་ལྷག་ལུས་དངུལ་ཀྲམ་ཐེར་འབུམ་10ཡོད་མི་འདི་ཕྲན་འགྱུར་ར་གཏང་དགོ་པའི་གི་ཞུ་བ་ཅིག་ཕུལ་ནུག། བརྡ་བརྒྱུད་གནས་སྟངས་ཀྱི་བསྐྱར་ཞིབ་སྙན་ཞུ་ནང་ལུ་བརྡ་བརྒྱུདཔ་འདི་ཚུ་ལུ་བརྡ་དོན་ཐོབ་ནི་འདི་ལཱ་ཁག་བཏང་དོ་ཡོདཔ་ལས་གནས་ཚད་ཀྱི་ལམ་ལུགས་ལག་ལེན་འཐབ་དགོ་པའི་གི་གྲོས་འདེབས་བཀོད་ཡོདཔ་ཨིན་པས། ཨོསི་ཊེ་ལི་ཡ་གི་སྤྱི་ཚོགས་ཀྱིས་སྐྱེས་ལོ་16འོག་འཇུག་གི་ཨ་ལོ་འདི་ཚུ་གི་དོན་ལས་མི་སྡེ་བརྡ་བརྒྱུད་བཀག་ཆ་འབད་ནི་འདི་ཆ་འཇོག་འབད་ཡོདཔ་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཡོངས་ཚོགས་འདུ་གི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་སྦེ་གཞུང་ལུ་དཔལ་འབྱོར་ལྷན་ཐབས་མ་དངུལ་ལྷག་ལུས་དངུལ་ཀྲམ་ཐེར་འབུམ་10ཡོད་མི་དེ་ཕྲན་འགྱུར་ར་གཏང་དགོ་པའི་གི་ཞུ་བ་ཕུལ་ཡོདཔ་ཨིན་པས། ཏེ་དེ་ད་ལྟོ་ཚུན་ཚོད་ལུ་དངུལ་ཀྲམ་ཐེར་འབུམ་15ཡོད་ས་ལས་ཐེར་འབུམ་5ལས་བརྒལ་མ་བཏངམ་ཨིན་མས། ཏེ་ད་རུང་ཚོགས་ཆུང་གིས་དཔལ་འབྱོར་གྱི་བགོ་བཤའ་གི་གཞི་བཞག་གི་ལམ་ལུགས་དང་བསྟུན་ཏེ་སྦེ་འཆར་དངུལ་བཏང་མི་དེ་གིས་དཔལ་འབྱོར་གྱི་འཕྲལ་མཁོ་བའི་གི་དགོས་མཁོ་དེ་ཚུ་སྒྲུབ་མི་ཚུགས་པས་ཟེར་ཨིན་མས། ཏེ་ཁ་ཙ་རྒྱལ་ཡོངས་ཚོགས་འདུ་ནང་ལུ་གཞུང་གི་དཔལ་འབྱོར་ལྷན་ཐབས་མ་དངུལ་གུ་ལྟ་རྟོག་དང་གྲོས་འདེབས་ཁག་བདུན་དེ་ཅིག་གསལ་ཞུ་ཕུལ་ཡོདཔ་ཨིན་པས། དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གཞུང་གི་དཔལ་འབྱོར་ལྷན་ཐབས་མ་དངུལ་དེ་འོང་འབབ་ཆེ་བའི་ལས་འགུལ་ཚུ་ནང་མ་དངུལ་བགོ་བཀྲམ་འབད་ནི་ལུ་གཙོ་རིམ་བཟུང་དགོ་པའི་གྲོས་འཆར་བཀོད་ནུག། དེ་ཡང་ཚོགས་ཆུང་གིས་མ་དངུལ་ལ་ལུ་ཅིག་འཛིན་སྐྱོང་གི་ཟད་འགྲོ་ནང་བགོ་བཀྲམ་འབད་དེ་འདུག་ཟེར་ཨིན་མས། ང་བཅས་ཀྱི་གྲོས་འདེབས་འདི་ད་ང་བཅས་ཀྱི་དུས་ཡུན་ཊརན་ཨ་རའུནཌ་ཊའིམ་ཅིག་ཡང་ཕིགསི་སྦེ། དེ་ལས་པོརོ་སེསི་ཚུ་ཡང་ཨ་ཙི་ཅིག་འཇམ་ཏོང་ཏོ་སྟབས་བདེ་ཏོག་ཏོ་བཟོ་དགོཔ་སྦེ་ཏེ་ཨ་ནི་སྦེ་ང་བཅས་ཀྱིས་གྲོས་འདེབས་ཕུལ་དོ། ད་རུང་ཚོགས་ཆུང་གིས་ཉེན་ཁ་མར་ཕབ་ཀྱི་ཐབས་ཇུས་ཚུ་འགོ་བཙུགས་དགོ་པའི་གྲོས་འཆར་བཀོད་ཡོདཔ་ད་དེ་ཡང་དངུལ་འབྲེལ་ལས་སྡེ་ཚུ་གིས་ཉེན་ཁ་སྦོམ་སྦེ་ར་ཡོད་མི་ལུ་བརྟེན་སྐྱིན་འགྲུལ་བྱིན་ནི་ལུ་ཐེ་ཚོམ་ཆགསཔ་མས་ཟེར་ཨིན་མས། ཏེ་གཞན་མི་གྲོས་འདེབས་ཚུ་ཡང་དཔལ་འབྱོར་ལྷན་ཐབས་མ་དངུལ་ནང་ལས་སྐྱིན་འགྲུལ་བྱིན་ནིའི་དོན་ལུ་དངུལ་འབྲེལ་ལས་སྡེ་ཚུ་ནང་ལམ་སྟོན་གཅིག་མཚུངས་བཟོ་དགོ་པའི་གྲོས་འཆར་བཀོད་ནུག། ད་རུང་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གཞུང་ལུ་སྐྱིན་འགྲུལ་ལོག་བཏབ་མ་ཚུགས་པའི་གནད་དོན་ཚུ་སེལ་ནི་དང་འཛིན་སྐྱོང་འཐབ་ནི་དེ་བཟུམ་སྦེ་དེ་དང་འབྲེལ་བའི་ཉེན་ཁ་ཚུ་མར་ཕབ་འབད་ནིའི་དོན་ལུ་སྐྱིན་འགྲུལ་གྱི་དཔྱད་ཡིག་གསརཔ་ཅིག་ག་དེ་མགྱོགས་མགྱོགས་བརྩམ་དགོ་པའི་གྲོས་འཆར་བཀོད་ཡོདཔ་ཨིན་མས། ཚོགས་ཆུང་གིས་ཕུལ་མི་འདི་ཚུ་ག་ར་ལེགས་ཤོམ་འདུག། ཞིབ་འཚོལ་འབད་ནུག། ཨིནམ་ད་ལུ་ཨ་ནི་ག་ར་གྲོས་འདེབས་ནང་ཚུད་མི་འདི་ཚུ་ང་བཅས་ག་ར་ད་བསྟར་སྤྱོད་འབད་ག་ར་ཡོད། ཏེ་འཐུས་མི་མང་ཤོས་ཅིག་གིས་ཚོགས་ཆུང་གི་གྲོས་འདེབས་བདུན་ཕུལ་མི་ག་ར་ལུ་ཆ་འཇོག་གནང་ཡི། གྲོས་ཆོད་ཚུ་ཡང་དཔལ་འབྱོར་ལྷན་ཐབས་མ་དངུལ་ནང་སྟབས་མ་བདེཝ་ཡོད་མི་སེལ་ནི་དང་དཔལ་འབྱོར་ཡར་དྲག་བཏང་ཚུགས་པའི་དམིགས་ཡུལ་བསྐྱེད་དོ་ཡོདཔ་ཨིན་མས། ཏེ་སྤྱི་ལོ་2024སྤྱི་ཟླ་5པའི་ནང་རྒྱ་གར་ལས་མ་དངུལ་ཐེར་འབུམ་15གྲོགས་རམ་ཐོབ་མི་དཔལ་འབྱོར་ལྷན་ཐབས་མ་དངུལ་འགོ་བཙུགས་མི་དེ་ལྟ་བཤལ་དང་སོ་ནམ་རིག་རྩལ་གོང་འཕེལ་དང་བཟོ་གྲྭ་ཡར་དྲག་བཏང་ནི་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ཨིན་རུང་གྲུབ་འབྲས་འདི་དེ་ཅིག་ར་ཐོན་མ་ཚུགས་པར་ཡོདཔ་ད་དེ་ཡང་ད་ལྟོ་ཚུན་ཚོད་སྐྱིན་འགྲུལ་གྱི་དོན་ལུ་དངུལ་ཀྲམ་ཐེར་འབུམ་5བགོ་བཀྲམ་འབད་མི་ལས་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལས་བརྒལ་བྱིན་མ་ཚུགས་པའི་ཁར་ལས་འགུལ་གྱི་གྲོས་འཆར་193ཡོད་ས་ལས་12ལས་བརྒལ་ཆ་འཇོག་གྲུབ་མ་ཚུགས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་མགྱོགས་པ་ར་སྒྲིང་ཁྱིམ་དང་ཁྱིམ་རྐྱབ་ནི་གི་གནང་བ་དེ་ཚུ་ཡོངས་འབྲེལ་བརྒྱུད་དེ་སྦེ་ཐོབ་ཚུགསཔ་སྦེ་བཟོ་ནི་གི་དོན་ལུ་ཡོངས་འབྲེལ་གྱི་རིམ་ལུགས་ཅིག་བཟོ་ནི་ཨིན་པས། ཏེ་འཆར་གཞི་དེ་ཁ་ཙ་རྒྱལ་ཡོངས་ཚོགས་འདུ་ནང་ལུ་ལ་འགོ་ཝ་ཅན་གྱི་འཐུས་མི་གིས་བཟོ་སྐྲུན་གྱི་ལཱ་འབད་ནི་གི་དོན་ལས་གནང་བ་ཐོབ་ཚུལ་ལུ་དུས་ཡུན་ལེ་ཤ་འགོར་བའི་གི་སྐོར་ལས་ཞུ་བ་ཕུལ་བའི་གི་སྐབས་ལུ་གསལ་བསྒྲགས་གནང་ཡི། ཧེ་མ་འབད་བ་ཅིན་ཁྱིམ་རྐྱབ་ནི་གནང་བ་སྤྲོད་ནི་ཚུ་རྒེད་འོག་བདག་སྐྱོང་གིས་འབད་དོ་ཨིན་རུང་ཤུལ་ལས་ལཱ་དེ་རྫོང་ཁག་བདག་སྐྱོང་ཚུ་ལུ་རྩིས་སྤྲོད་ནུག། ཏེ་ལམ་གོང་ཝང་ཅག་གི་འཐུས་མི་བསོད་ནམས་བཀྲ་ཤིས་ཀྱིས་ཞུ་མི་ནང་དེ་སྦེ་དབང་ཚད་རྫོང་ཁག་བདག་སྐྱོང་ལུ་རྩིས་སྤྲོད་མི་དེ་གིས་མི་སེར་ཚུ་ལུ་སྟབས་མ་བདེཝ་ཐོན་ཏེ་ཡོདཔ་ལས་ལྷན་ཁག་ལུ་ལཱ་དེ་ལོག་སྟེ་ར་རྒེད་འོག་བདག་སྐྱོང་གིས་འབད་དགོ་པའི་ཞུ་བ་ཕུལ་ནུག། དེ་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་དབང་ཚད་བསྒྱུར་བཅོས་འབད་ཡོད་མི་དེ་གནས་སྐབས་ཅིག་གི་དོན་ལུ་ཨིན་ཟེར་ཞུ་ཡི། ཀོན་སི་ཊ੍རག་ཤཱན་ཨེ་པུ་རུ་ཝལ་སིས་ཊེམ་འདི་ང་བཅས་ར་ག་ར་འབད་ཚར་ཞིནམ་ལས་ལགས། ཏེ་རོགས་ཞབས་ཏོག་བཅའ་མི་གིས་རོགས་ཁྱིམ་རྐྱབ་གནང་མི་གིས་ད་ནཱ་ལུ་བཙུགས། ད་ཌོ་ཡིངསི་རི་མོ་ཏེ་འདི་ནང་ལུ་ག་ར་ཨཔ་ལོཌ་འབད། ད་གཅིག་གིས་གཅིག་ཅིག་བལྟ་མ་དགོཔ་སྦེ་རོགས་ཞབས་ཏོག་ཕུལ་མི་འདི་གིས་ཡང་འདི་ནང་ལུ་ཀམ་པིའུ་ཊར་ནང་གློག་རིག་ཀམ་པིའུ་ཊར་ནང་བལྟཝ་ཅིག་སྦེ་བཟོ་སྐྲུན་འདི་འབད་ཡི་འབད་ཡི་འབདཝ་ད་ལུ་འདི་ནང་ལུ་ཕརསཊ་སི་ཊེཇ་སེ་ཀེནཌ་སི་ཊེཇ་ཟེརཝ་ད་ལུ་པར་འདི་ཚུ་འདི་ནང་ལུ་ཨཔ་ལོཌ་འབད་བཙུགས་འབདཝ་ད་ལུ་རོགས་ལྟ་རྟོག་འབད་མི་འདི་ཡང་ལྟ་རྟོག་འབད་འཇམ་མས་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་ཞུ་མི་ནང་རིམ་ལུགས་བཟོ་ནི་སྦེ་ཡོད་མི་འདི་གྲོང་གསེབ་ཀྱི་མི་སེར་ཚུ་བརྩིས་ཏེ་མི་ག་ར་གིས་ལག་ལེན་འཐབ་ཚུགསཔ་སྦེ་བཟོ་འོང་ཟེར་ཨིན་མས། དེ་དང་གཅིག་ཁར་ཚོགས་ཁང་ནང་ཁྱིམ་གྱི་བཤམ་པ་རྐྱབ་ནི་གི་ཐད་ཁར་སྒྲིག་གཞི་ཚུ་གི་སྐོར་ལས་ཚ་གྱང་ཡོདཔ་སྦེ་ཞུ་ཡི། ཏེ་འབྲུག་གི་བཟོ་སྐྲུན་སྒྲིག་གཞི་2023ཅན་མ་ནང་ཁྱིམ་ས་ཆ་ཆུང་ཀུ་ནང་རྐྱབ་མི་སྒྲིང་ཁྱིམ་ཚུ་ཐོག་གསུམ་ལས་བརྒལ་རྐྱབ་མ་ཆོགཔ་སྦེ་ཡོདཔ་ཨིན་མས། ང་བཅས་ར་ཨེ་ཊིཀ་རྐྱབ་འབདཝ་ད་ཏེ་ཉིནམ་གཅིག་དང་གཉིས་ལུ་ཚར་བའི་གི་ལཱ་མེན་པས་ལགས། ཏེ་འདི་ཟླཝ་ཟླཝ་སྦེ་འགོར་བའི་ལཱ་ཨིན་པས། ད་ཨ་ནི་འབདཝ་ད་ང་རའི་གི་དོགས་པ་འདི་ཡང་ཅིན་འབདན་ས་ཁོངས་ནང་གི་བིལ་ཌིང་ཨིནས་པེག་ཊར་ཟེར་འདི་ཚུ་གི་རྐྱེན་ལས་བརྟེན་ཏེ་མེན་ན་ཟེར་ལགས། ཁོང་ལུ་ངོ་ཤེས་ཁོང་ལུ་ཏེ་ད་འདི་ནང་ངན་ལྷད་དང་གཡོ་སྒྱུ་གི་ལཱ་ཡོདཔ་མེན་ན་ཟེར་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་འབད་ཆོགཔ་ཅིག་ཡོད་པ་ཅིན་གཅིག་མཚུངས་སྦེ་ག་ར་ལུ་ཅོག་ར་གཅིགཔ་སྦེ་འབད་ནི་ཡོདཔ་ཅིག་སྦེ་ལགས། མ་ཆོགཔ་འདི་ལམ་ལུགས་ནང་བཀོད་དེ་འདུག། དེ་འབདཝ་ད་ད་ལྟོ་འབད་མི་གིས་འབད་དེ་ར་འདུག། ཁྲིམས་ཡོད་ས་ཅིག་རུང་བསྟར་སྤྱོད་མ་འབད་ཟེར་ཞུ་ནི་ཨིན་ལགས། ད་རུང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་ད་རེས་སྒྲིང་ཁྱིམ་ལྟ་རྟོག་འབད་མི་མ་ལངམ་པར་ཡོད་ཟེར་ཨིན་མས། ད་རུང་བློན་པོ་གིས་དེ་ཚུ་ལྟ་རྟོག་འབད་ནིའི་དོན་ལུ་ལམ་ལུགས་དང་སྒྲིག་གཞི་ཚུ་མགྱོགས་པ་ར་བཟོ་འོང་ཟེར་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་ད་རེས་ཁ་ཙ་རྒྱལ་ཡོངས་ཚོགས་འདུ་ནང་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཁྲོམ་སྡེ་གོང་འཕེལ་གྱི་གནད་དོན་དེ་ཚུ་བསྐྱར་ཞིབ་འབད་ནི་དང་སྟབས་མ་བདེཝ་དེ་ཚུ་སེལ་ནི་གི་དོན་ལས་ཆེ་མཐོ་གི་ཚོགས་ཆུང་ཅིག་གཞི་བཙུགས་འབད་ནི་གི་དོན་ལས་ལོ་རྒྱུས་དེ་ཚུ་སླབ་པའི་བསྒང་ར་ཡོདཔ་སྦེ་ཞུ་བ་ཕུལ་ཡི། ད་རེས་བློན་པོ་གིས་ཞུ་མི་ནང་ལུ་ད་རེས་ནངས་པ་རྫོང་ཁག་བདག་སྐྱོང་ནང་ལུ་ཁྱད་ཆོས་དང་མཐུན་རྐྱེན་དེ་ཚུ་མེད་དེ་ར་འབད་རུང་ས་གནས་ཀྱི་འཆར་གཞི་བཟོ་ནི་གི་དབང་ཚད་དེ་ཁོང་ར་ལུ་ཡོདཔ་ཨིན་པས། ཏེ་ལྷན་ཁག་གིས་བཟོ་སྐྲུན་གྱི་གནང་བ་སྤྲོད་ནི་གི་ལམ་ལུགས་དེ་གིས་སྟབས་མ་བདེཝ་དེ་ཚུ་སེལ་ནི་དང་ས་གནས་གཞུང་ལུ་གྲོགས་རམ་འབད་ནི་དེ་ལས་ཁྲོམ་སྡེ་འཆར་གཞི་གི་བྱ་རིམ་དེ་ཚུ་ཡར་དྲག་བཏང་ཚུགས་པའི་གི་རེ་བ་ཡོདཔ་ཨིན་པས། ཏེ་ད་རེས་བློན་པོ་གིས་ཞུ་མི་ནང་ལུ་ཁྲོམ་སྡེ་དང་མཐའ་ཟུར་གྱི་རྫོང་ཁག་དེ་ཚུ་ནང་ལུ་གོང་འཕེལ་གྱི་དགོས་མཁོ་དེ་ཚུ་སྒྲུབ་ཐབས་ལུ་ས་གནས་གཞུང་གི་འཆར་དངུལ་དེ་ཚུ་ལངམ་སྦེ་མིན་ནུག་ཟེར་བཤད་ཅི། ད་ཅི་མདང་ཞག་གི་ཚོགས་བཞུགས་ནང་ཡང་ང་གིས་དེ་སྦེ་ར་ཞུ་ཡི། ད་ང་བཅས་ར་མཐའ་ཟུར་གྱི་ད་ག་ར་ཟེར་ནི་མེད། མཐའ་ཟུར་གྱི་རྫོང་ཁག་གི་ཁྲོམ་ཚོགས་དེ་ཚུ་དེ་སྦེ་ར་ལུས་སོ་འདུག་ཟེར། ད་ཨ་ནི་བཟུམ་གྱི་ཁྲོམ་ཚོགས་དེ་ཚུ་འདི་ད་གཞུང་གིས་སྦེ་དམིགས་གཏད་སོ་སོ་དམིགས་བསལ་གྱིས་སྦེ་མ་འབད་བ་ཅིན་ཨ་ནེམ་ཅིག་སྦེ་ར་ལུས་ནི་གི་ཉེན་ཁ་འདུག། ད་གཞུང་གི་ཁ་ཐུག་ལས་འདི་ལུ་ང་བཅས་ར་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཞུ་ནི་ཨིན། དེ་ནང་ད་ཅི་མ་པ་འཐུས་མི་གིས་གསུངས་གནང་སྟེ་ཞུ་གནང་སྟེ་ད་རུང་རྒེད་འོག་གི་ད་མ་དངུལ་འདི་ཆམ་ཆིམ་གྱི་ལས་མི་དེ་ཁྲོམ་ནང་བཙུགས་འབད་བ་ཅིན་དེ་གིས་ག་ཏེ་ཡང་བདའ་མ་ཟུན་མི་གི་ལོ་རྒྱུས་ཨིན་པས། ད་ཁྲོམ་ཚོགས་འདི་ང་བཅས་ཡར་དྲག་གཏང་དགོ་པ་ཅིན་བརྒྱ་ཆ་10་དེ་ཅིག་ལོ་ལྟར་བཞིན་དུ་བཙུགས་གནང་ཟེར་བའི་གི་ང་བཅས་ཀྱི་གསོལ་འདེབས་འདི་ཚུ་ཡང་ད་ཁོང་ལུ་ཨ་ནི་སྦེ་ཕུལ་ཏེ་ཡོད་ཟེར་ཞུ་ནི་ཨིན་ལགས། མི་སྡེ་དང་ལམ་སྲོལ་ཚོགས་ཆུང་གིས་སྦེ་ཁ་ཙ་རྒྱལ་ཡོངས་ཚོགས་སྡེ་ནང་ལུ་བརྡ་བརྒྱུད་གནས་སྟངས་ཀྱི་བསྐྱར་ཞིབ་སྙན་ཞུ་ཕུལ་བའི་གི་སྐབས་ལུ་བརྡ་བརྒྱུད་ནང་ལུ་ལཱ་འབད་མི་འདི་ཚུ་ལུ་བརྡ་དོན་ཐོབ་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་པས། ཏེ་མ་གཞི་གཞུང་གི་ལས་སྡེ་འདི་ཚུ་གིས་བརྡ་བརྒྱུད་འདི་ཚུ་ལུ་བརྡ་དོན་བྱིན་ནི་ནང་ལུ་རྒྱབ་སྐྱོར་འབད་ནི་གི་དོན་ལས་གནས་ཚད་ཀྱི་ལམ་ལུགས་ཅིག་བཟོ་སྟེ་ཡོདཔ་ཨིན་རུང་བརྡ་བརྒྱུད་དང་གཅིག་ཁར་ལུ་འབྲེལ་བ་འཐབ་མི་གི་མགྲིན་ཚབ་འདི་ཚུ་གིས་ར་ལམ་ལུགས་འདི་ཡོདཔ་ཨིནམ་ར་མ་ཤེས་པར་འདུག་ཟེར་ཞུ་ཡི། ཚོགས་ཆུང་གིས་སྙན་ཞུ་ཕུལ་མི་ནང་བརྡ་བརྒྱུད་བརྒྱ་ཆ་80་དེ་ཅིག་ལུ་བརྡ་དོན་དང་གནས་ཚུལ་ཚུ་ཐོབ་པར་ལཱ་ཁག་བཏང་སྟེ་འདུག་ཟེར་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་གནས་ཚུལ་གྱི་དབྱེ་བ་ཚུ་གི་གྲས་ལས་རྩེདམོ་དང་ལམ་སྲོལ་གྱི་གནས་ཚུལ་ཚུ་ཐོབ་ནི་འཇམ་དོ་ཡོདཔ་ཨིན་རུང་སྲིད་དོན་དང་དཔལ་འབྱོར་གྱི་གནས་ཚུལ་ཚུ་ཐོབ་ཚུགས་པར་ལཱ་ཁག་ཡོདཔ་སྦེ་བཀོད་ནུག། བརྡ་དོན་ཐོབ་ནི་ཡར་དྲག་གཏང་ནི་གི་དོན་ལུ་བརྡ་བརྒྱུད་གསར་བཟོ་ལས་སྡེ་དང་གློག་རིག་རྒྱུ་དངོས་ལས་ཁུངས་ཀྱིས་སྤྱི་ལོ་2023་ལུ་ཚད་ལྡན་ལག་ལེན་གྱི་བྱ་སྒོ་གི་རིམ་པ་SOP་ཅིག་འགོ་བཙུགས་ཡོད་མི་དེ་གཞུང་གི་ལས་སྡེ་ཁག་གི་བརྡ་བརྒྱུད་མགྲིན་ཚབ་དང་བརྡ་བརྒྱུད་ངོ་ཚབ་དེ་ལས་འགན་འཛིན་པ་ཚུ་གིས་བརྡ་བརྒྱུད་ཚུ་ལུ་བརྡ་དོན་བྱིན་ད་ལུ་ལམ་སྟོན་བྱིན་ནིའི་དོན་ལུ་ཨིན་མས། ཨིན་རུང་ལས་སྡེ་མང་ཤོས་ཀྱིས་ར་ཏེ་SOP་འདི་གི་སྐོར་ལས་ཤེས་རྟོགས་མེདཔ་ཨིན་པས། ཏེ་ཚོགས་ཆུང་གིས་བརྡ་བརྒྱུད་ལས་ཁང་ཚུ་ལས་གནས་ཚུལ་ཐོབ་འཇམ་སྦེ་བཟོ་ནི་གི་དོན་ལུ་གནས་ཚུལ་ལམ་ལུགས་ཅིག་བཟོ་ཡོད་མི་དེ་སྒྲིང་སྒྲི་སྦེ་ལག་ལེན་འཐབ་དགོ་པའི་གྲོས་འདེབས་ཕུལ་ནུག། འབྲུག་གི་རྩ་ཁྲིམས་ཆེན་མོ་འདི་བཀོད་དོ་བཟུམ་སྦེ་གཞུང་གི་སྟབས་མ་བདེཝ་ཚུ་ག་ར་སེལ་ཏེ་དྭངས་གསལ་དང་འགན་འཁྲི་ཡར་དྲག་གཏང་དགོཔ་ཨིན་མས། ཚད་ལྡན་ལག་ལེན་རིམ་ལུགས་SOP་འདི་བརྡ་དོན་བརྗེ་སོར་དང་ནང་འཁོད་བརྡ་བརྒྱུད་འཛིན་སྐྱོང་གི་དོན་ལུ་བརྡ་དོན་ཚུ་མགྱོགས་དྲགས་སྦེ་དུས་ཚོད་ཁར་ཐོབ་ཚུགསཔ་བཟོ་ནི་ལུ་རིམ་ལུགས་ལེགས་ཤོམ་ཅིག་ཨིན་མས། དེ་འབདཝ་ད་དེ་གི་སྐོར་ལས་མང་ཤོས་ཀྱིས་ར་ཧ་མ་གོ་ལས་ལག་ལེན་འཐབ་མ་ཚུགསཔ་ལས་ཏེ་ཕན་ཐོགས་འབྱུང་མ་ཚུགསཔ་ཨིན་པས། ཏེ་བརྡ་བརྒྱུད་ཀྱི་གནས་སྟངས་སྙན་ཞུ་དང་འཁྲིལཝ་ད་བརྡ་བརྒྱུད་ལས་ཁང་ཚུ་ལུ་བརྟེན་གཞུང་དང་མི་སེར་གྱི་བར་ན་སྲིད་བྱུས་དང་སྟབས་མ་བདེཝ་ཡོད་མི་གི་གནད་དོན་ཚུ་མི་སེར་ཚུ་ལུ་གོ་བརྡ་སྤེལ་ནི་དེ་ལས་མི་སེར་གྱི་དཀའ་ངལ་ཚུ་གདོང་ཁར་བཏོན་ནི་ལུ་ལྷན་ཐབས་སྦོམ་སྦེ་ར་འབདཝ་མས་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གྲོང་གསེབ་ཀྱི་མི་སེར་དེ་ཚུ་གིས་ཆུ་དང་གཙང་སྦྲ་འཕྲོད་བསྟེན་གྱི་བརྡ་དོན་ལམ་ལུགས་བརྒྱུད་དེ་སྦེ་ཆུ་བཀྲམ་སྤེལ་དང་གཙང་སྦྲ་འཕྲོད་བསྟེན་དེ་ལས་ཕྱགས་སྙིགས་འཛིན་སྐྱོང་གི་གནས་སྟངས་དེ་ཡར་དྲག་བཏང་ཚུགས་ནི་ཨིན་པས། ཏེ་ལམ་ལུགས་གསརཔ་དེ་ནེ་དར་ལེནཌསི་ལུ་ཡོད་མི་གི་SNV་ཟེར་མི་གི་ལས་སྡེ་གིས་རྒྱབ་སྐྱོར་འབད་དེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་བཟོ་ཡོདཔ་ཨིན་པས། ཏེ་ལམ་ལུགས་དེ་ལས་སྡེ་དེ་གིས་འབྲུག་ལུ་ཆུ་དང་གཙང་སྦྲ་འཕྲོད་བསྟེན་ལས་སྡེ་ལུ་རྒྱབ་སྐྱོར་འབད་དེ་ལོ་ངོ་15་འཁོར་བའི་གི་དུས་སྟོན་དང་འབྲེལ་ལྷོད་མི་གི་བདུན་ཕྲག་ནང་ལུ་སྒོ་འབྱེད་འབད་ཡོདཔ་ཨིན་པས། ལམ་ལུགས་འདི་བརྒྱུད་དེ་སྲིད་བྱུས་བརྩམ་མི་ཚུ་གིས་གྲོང་གསེབ་ཀྱི་ས་གོ་ཚུ་ནང་ཆུ་བཀྲམ་སྤེལ་དང་གཙང་སྦྲ་འཕྲོད་བསྟེན་དེ་ལས་ཕྱགས་སྙིགས་འཛིན་སྐྱོང་གི་བརྡ་དོན་ཚུ་ཆ་ཚང་སྦེ་ཐོབ་ཚུགས་ནི་ཨིན་མས། ཏེ་ད་རེས་དེ་བཟུམ་གྱི་ལམ་ལུགས་ཅིག་ཁྲོམ་གྱི་ས་གོ་ཚུ་ནང་ལག་ལེན་འཐབ་སྟེ་ར་ཡོདཔ་ཨིན་མས། རྒེད་འོག་གི་བཟོ་རིག་འགོ་དཔོན་ཚུ་གིས་ཁོང་རའི་རྒེད་འོག་ཚུ་ནང་གི་གནས་སྟངས་ཚུ་ལམ་ལུགས་འདི་ནང་བཙུགས་ནི་ཨིན་མས། ད་དཔེ་འབད་བ་ཅིན་སྤྱི་འོག་ཨ་ནི་ནང་ལུ་ད་ཁྱབ་ཚད་འདི་བརྒྱ་ཆ་80་སྦེ་མིན་འདུག་ཟེར། ད་སྤྱི་འོག་སོ་སོ་ནང་འབད་བ་ཅིན་བརྒྱ་ཆ་ལས་ཡོདཔ་ཅིག་99་ནང་ལྷོད་སོ་ནུག་ཟེར། ད་ཨ་ནི་འབདཝ་ད་ལུ་ད་རུང་ད་ང་བཅས་ར་གི་བཙག་འཐུ་ལས་གྲུབ་པའི་རྒཔོ་འདི་ཚུ་འབད་རུང་འདྲ་སྨོ་ལགས། འདི་ནང་ལུ་ཕྱག་ལཱ་གནང་མི་ཨིན་ཇི་ནེར་འབད་རུང་ར་ད་དུས་ཅི་གི་ནང་ལུ་ང་མ་དངུལ་ཅིག་ཐོབ་པ་ཅིན་ཏེ་ངེ་གི་ཨ་ནི་སྤྱི་འོག་འབད་རུང་རྒེད་འོག་ག་འབད་རུང་ཨ་ནི་མར་ལུས་ཏེ་འདུག། ད་ ད་ཨ་ནི་ཡར་འཐེན་དགོཔ་འདུག་ཟེར་ཨ་ནི་ཧ་གོ་ནི་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ཨིན་ལགས། ད་རེས་ལྷན་ཁག་འདི་གིས་གྲོང་གསེབ་ཆུ་འཛིན་སྐྱོང་གི་ལས་རིམ་ཅིག་ཡང་འགོ་བཙུགས་ནུག། ཏེ་ལས་རིམ་འདི་ཡང་བཀྲ་ཤིས་སྒང་དང་དར་དཀར་ན་དེ་ལས་ཆུ་ཁ་དང་གཞལམ་སྒང་གི་མི་སྡེ་40ནང་མོ་བཏབ་སྦེ་ཡོདཔ་ད་དེ་ནང་ཆུ་ལག་ལེན་ཚོགས་པ་དང་སྦྱོང་བརྡར་གྱི་ལས་རིམ་ཚུ་ཡང་ཚུདཔ་ཨིན་མས། འདི་དང་གཅིག་ཁར་SNVལས་སྡེ་གིས་གྲོང་གསེབ་ནང་སྡོད་མི་འབྲུག་མི་215,000ལྷགཔ་ཅིག་ལུ་གཙང་སྦྲ་དང་ལྡན་པའི་ཆུ་བཀྲམ་སྤེལ་དང་གཙང་སྦྲ་འཕྲོད་བསྟེན་ཚུ་ཡར་དྲག་བཏང་ནུག། We've heard a lot of presentations. ང་བཅས་ཀྱིས་གྲུབ་འབྲས་ཚུ་ག་དེ་སྦེ་ར་བཏོན་ཡོདཔ་ཨིན་ནའི་སྐོར་ལས་ལེགས་ཤོམ་སྦེ་ར་ཧ་གོ་ཡི། ཏེ་འཕྲལ་ཁམས་ཅིག་ཁར་ཡང་ཕྱི་འབྲེལ་བློན་པོ་གིས་ལྷོ་ཨེ་ཤི་ཡ་གོང་འཕེལ་གྱི་འཆར་གཞི་ཅིག་འགོ་བཙུགས་གནང་ཡོདཔ་ལས་མ་འོངས་པའི་ནང་འབྲུག་དང་གཅིག་ཁར་ལཱ་ཚུ་མཉམ་འབྲེལ་སྦེ་འབད་ནི་ལུ་ཕན་སྦོམ་སྦེ་ར་ཐོགས་འོང་། Development and our close link. ཏེ་SNVལས་སྡེ་གིས་འབྲུག་ལུ་སྤྱི་ལོ་2010ལས་འགོ་བཙུགས་ཏེ་ཆུ་བཀྲམ་སྤེལ་དང་གཙང་སྦྲ་འཕྲོད་བསྟེན་གྱི་ལས་འགུལ་ཚུ་ནང་རྒྱབ་སྐྱོར་འབད་ནི་གི་དོན་ལས་ཨོསི་ཊྲེ་ལི་ཡ་གཞུང་ལས་ཨོསི་ཊྲེ་ལི་ཡ་གི་ཌོ་ལར་ས་ཡ་8ལྷགཔ་ཅིག་ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་བར་མཚམས་ཀྱི་ཨམ་སྲུ་འདི་ཚུ་གིས་མར་ཁུ་དང་ཁབ་ཟས་དེ་ལས་ཛའུ་དང་བ་དམ་བཟུམ་གྱི་ཐོན་སྐྱེད་འདི་ཚུ་ཚོང་འབྲེལ་འཐབ་སྟེ་སྦེ་འོང་འབབ་ལེགས་ཤོམ་སྦེ་བཟོ་ཚུགས་དོ་ཡོདཔ་ཨིན་པས། ཏེ་དེ་མི་འདི་ཚུ་གིས་ལོ་རེ་ནང་ལུ་ཚོང་འབྲེལ་འདི་ལུ་བརྟེན་ཏེ་སྦེ་འོང་འབབ་དངུལ་ཀྲམ་འབུམ་གཅིག་ལས་འབུམ་ལྔ་དེ་ཅིག་གི་རྩིས་བཟོ་དོ་ཡོདཔ་སྦེ་བཤད་ཅི། ད་རེས་དུས་ཚོད་ཨ་ནེམ་ཅིག་ཁར་བར་མཚམས་རྒེད་འོག་མོ་ཏང་ཁ་གཡུས་ཁ་ལུ་གེ་ཛ་དང་བྱཱ་ཚུ་བསྡུ་ཚར་ཏེ་ལཱ་སྲབ་སུ་ཅིག་སྦེ་སྡོད་དོ་ཡོདཔ་ཨིན་མས། ཨིན་རུང་གཡུས་ཁའི་ཨམ་སྲུ་ཚུ་གིས་ལོ་ཐོག་འདི་ཚུ་ལས་བརྟེན་མར་ཁུ་དང་ཁབ་ཟས་ཚུ་བཟོ་སྟེ་ཚོང་འབྲེལ་འཐབ་དོ་ཡོདཔ་ད་ཁོང་གིས་དེ་བཟུམ་གྱི་ཚོང་ལཱ་འདི་འབད་དེ་ལོ་10ལས་ལྷག་སྟེ་སོང་ནུག། ཏེ་ཆུམ་ཐ་འདི་མར་ཁུ་བཟོ་མི་ཅིག་ནོར་འཛོམས་ཨིནམ་ད་མོ་གིས་མར་ཁུ་སྒྲིལ་ཏེ་ཉིམ་ནང་སྐམ་པའི་ཤུལ་མར་ཁུ་ནང་བརྔོཝ་ཨིན་མས། དེ་བཟུམ་སྦེ་གཞན་མི་ཨམ་སྲུ་ཚུ་གིས་ཡང་ཛའུ་བརྔོ་སྟེ་སྒམ་རྐྱབ་བཙོང་དོ་ཡོདཔ་ད་ད་རུང་བ་དམ་དང་ཨེབ་ཅི་དེ་ལས་གཞན་མི་ཐོན་སྐྱེད་ཚུ་བཟོ་སྟེ་རྫོང་ཁག་ནང་འཁོད་ཀྱི་ཚོང་ཁང་ཚུ་ནང་བཙོང་དོ་ཡོདཔ་མ་ཚད་གཟའ་ཟླཝ་ཚོད་བསྲེ་ཁྲོམ་ཁར་འབག་སྟེ་བཙོང་དོ་ཡོདཔ་སྦེ་བཤད་ཅི། ང་གིས་ཛའུ་དང་བ་དམ་དང་གཅིག་ཁར་གཞན་མི་ཁབ་ཟས་ཀྱི་རིགས་བཞི་དེ་ཅིག་བཟོ་སྟེ་བཙོང་དོ། དེ་གིས་ལོ་རེ་ནང་འོང་འབབ་དངུལ་ཀྲམ་འབུམ་ལྔ་དེ་ཅིག་བཟོ་ཚུགས་པས། ཨིན་རུང་གཞན་མི་ཟད་འགྲོ་ཚུ་བཏང་དགོཔ་ལས་དངུལ་ག་ར་བསགས་བཞག་མི་ཚུགས་པས། དགུན་ལུ་མི་མང་ཤོས་ཅིག་གིས་ར་ཆོ་ག་བཏང་ནི་དེ་གིས་ང་བཅས་ཀྱིས་བཙོང་མི་ཐོན་སྐྱེད་ཚུ་ཉོ་མི་ལེ་ཤ་ཐོནམ་མས། ཨིན་རུང་གཞན་མི་དུས་ཚོད་ནང་ང་བཅས་སོ་ནམ་གྱི་ལཱ་འབད་དགོཔ་ལས་ཐོན་སྐྱེད་ཚུ་ལེ་ཤ་བཙོང་མི་ཚུགས་པས། ཏེ་ང་བཅས་ཀྱིས་ཚོང་རྐྱབ་མི་ནང་ལས་ཐོབ་མི་འོང་འབབ་དེ་གིས་ཨ་ལུ་ཚུ་ལུ་ཟད་འགྲོ་བཏང་དོ། ང་བཅས་ལུ་སོ་ནམ་གྱི་ལཱ་ལུ་བརྟེན་པའི་འོང་འབབ་ཀྱི་ཐོན་ཁུངས་གནམ་མེད་ས་མེད་ཅིག་མེད། ང་བཅས་ཀྱིས་བ་དམ་བཙོང་སྟེ་འོང་འབབ་དུམ་གྲ་རེ་བཟོ་ཚུགས་རུང་བྱ་ལཱ་སྦོམ་སྦེ་འབད་ནི་མེད། བྱ་ལཱ་ཟེར་རུང་སྐམ་ཞིང་ཨ་ཙི་རེ་ཡོད་མི་ཚུ་ནང་འབད་དོ། དེ་གིས་སྦེ་འོང་འབབ་བཟོ་ནི་དང་ཁྱིམ་ནང་གི་ཟས་ཚོང་ཚུ་གི་དོན་ལུ་ཚོང་ལཱ་འདི་འབད་དོ། ཏེ་ད་རེས་ཁྱིམ་གུང་པ་18དེ་ཅིག་ནང་ལས་ཨམ་སྲུ་ཚུ་གིས་དེ་བཟུམ་གྱི་ཚོང་ལཱ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རྒྱལ་སྤྱི་གི་གནས་ཚུལ་ཅིག་ཡོད་མི་འདི་ཞུ་གེ། ཧེ་མའི་གི་གཟའ་པ་སངས་ལུ་ཨོསི་ཊྲེ་ལི་ཡ་གི་སྤྱི་ཚོགས་ཀྱིས་སྐྱེས་ལོ་16འོག་གི་ཨ་ལུ་འདི་ཚུ་གི་དོན་ལས་མི་སྡེ་བརྡ་བརྒྱུད་བཀག་ཆ་འབད་ནི་འདི་ཆ་འཇོག་འབད་ཡོདཔ་ཨིན་པས། ཏེ་ཨ་ལུ་འདི་ཚུ་གི་དོན་ལས་མི་སྡེ་བརྡ་བརྒྱུད་བཀག་དམ་འབད་མི་འདི་འཛམ་གླིང་ནང་ལུ་འགོ་དང་པ་ཨིན་པས། ཏེ་ལོ་ཚད་མ་ལང་པའི་ཨ་ལུ་འདི་ཚུ་གིས་ཡོངས་འབྲེལ་ཅན་གྱི་མི་སྡེ་བརྡ་བརྒྱུད་སི་ནེབ་ཅེཊ་དང་ཊིག་ཊོག་དེ་ལས་ཕེསི་བུཀ་དང་ཨིནསི་ཊ་གརམ་དེ་བཟུམ་སྦེ་ཨེགསི་འདི་ཚུ་ལག་ལེན་འཐབ་མ་ཆོགཔ་སྦེ་བཀག་ཆ་འབད་ཡོདཔ་ཨིན་པས། ཏེ་ཨོསི་ཊྲེ་ལི་ཡ་གཞུང་གིས་དེ་སྦེ་བཀག་དམ་འབད་དགོ་མི་འདི་ཨ་ལུ་འདི་ཚུ་གི་གསོ་བའི་གི་འཕྲོད་བསྟེན་དང་བདེ་སྐྱིད་ཡར་དྲག་གཏང་ནི་གི་དོན་ལས་ཨིནམ་སྦེ་བཀོད་ནུག། ཁྲིམས་ལུགས་དང་འཁྲིལཝ་ད་སྐྱེས་ལོ་16མན་ཆད་འབད་མི་ཨ་ལོ་ཚུ་གིས་མི་སྡེ་བརྡ་བརྒྱུད་ཀྱི་རྩིས་ཁྲ་བཟོ་ནི་ལས་བཀག་ཆ་འབད་ནི་ཨིན་མས། ཨིན་རུང་བི་བི་སི་གནས་ཚུལ་གྱིས་སྙན་ཞུ་འབད་མི་ནང་ཡུ་ཊུབ་བཟུམ་གྱི་མི་སྡེ་བརྡ་བརྒྱུད་ཚུ་ལག་ལེན་འཐབ་ཆོགཔ་སྦེ་བཟོ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་གཞན་མི་མི་སྡེ་བརྡ་བརྒྱུད་ལས་ཁང་ཚུ་དང་འཁྲིལ་བ་ཅིན་ཨོསི་ཊྲེ་ལི་ཡ་གཞུང་གིས་དེ་སྦེ་ཁྲིམས་ལུགས་བཟོ་དགོ་མི་འདི་ཡང་ཨ་ལོ་ཚུ་ལུ་མི་སྡེ་བརྡ་བརྒྱུད་ལས་བརྟེན་པའི་ཉེན་ཁ་འབྱུང་མ་བཅུག་ནིའི་དོན་ལུ་ཐབས་ཤེས་བཏོན་ཡོདཔ་སྦེ་བཀོད་ནུག། གཞུང་གི་ཁ་ཐུག་ལས་འབད་རུང་ཁྲིམས་ལུགས་འདི་བལྟ་ནིའི་དོན་ལུ་ཨ་ལོའི་ལོ་ཚད་བདེན་དཔྱད་འབད་ནི་གི་འཕྲུལ་རིག་ལག་ལེན་འཐབ་འོང་ཟེར་བཤད་ཅི། ཏེ་སྙན་ཞུ་དང་འཁྲིལཝ་ད་མི་སྡེ་བརྡ་བརྒྱུད་ལས་སྡེ་ཚུ་གིས་ལམ་ལུགས་འདི་ལུ་མ་གནས་པ་ཅིན་ཨོསི་ཊྲེ་ལི་ཡ་གི་ཌོ་ལར་ས་ཡ་50ཚུན་ཉེས་བྱ་བཀལ་འོང་ཟེར་ཨིན་མས། དེ་ལུ་མི་ཚུ་གིས་བསམ་འཆར་འདྲ་མ་འདྲཝ་སྦེ་བཀོད་དེ་ཡོདཔ་ད་དེ་ཡང་མི་ལ་ལུ་ཅིག་གིས་ཐབས་ལམ་འདི་ལེགས་ཤོམ་ཨིན་མས་ཟེར་བཤད་དེ་ཡོད་རུང་ལ་ལུ་ཅིག་གིས་མི་སྡེ་བརྡ་བརྒྱུད་ལས་སྡེ་གིས་ཁྲིམས་ལུགས་ལུ་སྐྱོན་བཏགས་མི་ལུ་བློ་ཕམ་བྱུང་ཡི་ཟེར་ཨིན་མས། ཨིན་རུང་ཨོསི་ཊྲེ་ལི་ཡ་གི་བློན་ཆེན་གྱིས་གཞུང་གི་ཁྲིམས་ལུགས་འདི་ལེགས་ཤོམ་སྦེ་ལག་ལེན་འཐབ་ཚུགས་པའི་འོས་འབབ་མེད་རུང་དེ་སྦེ་འབད་དགོཔ་འདི་ཁག་ཆེཝ་ཅིག་ཨིནམ་སྦེ་གསུངས་ནུག། ཏེ་སྙན་ཞུ་དང་འཁྲིལཝ་ད་ལམ་ལུགས་འདི་སྤྱི་ཟླ་དང་པ་ལས་བརྟག་དཔྱད་བཟུམ་ཅིག་སྦེ་བསྟར་སྤྱོད་འབད་ནི་ཨིནམ་ད་མི་སྡེ་བརྡ་བརྒྱུད་ལག་ལེན་འཐབ་ནི་བཀག་ནི་འདི་ལོ་གཅིག་གི་རྒྱབ་ལས་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དེ་ཅིག་ཁར་གསར་འགྱུར་འདི་ཚུ་ད་རེས་ཚར་ཅིག་ལོག་སྟེ་སྦེ་ཞུ་གེ། རྒྱལ་ཡོངས་ཚོགས་འདུ་གི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་སྦེ་གཞུང་ལུ་དཔལ་འབྱོར་ལྷན་ཐབས་མ་དངུལ་ལྷག་ལུས་དངུལ་ཀྲམ་ཐེར་འབུམ་10་ཡོད་མི་དེ་མགྱོགས་པ་ར་གཏང་དགོ་པའི་གི་ཞུ་བ་ཕུལ་ནུག། བརྡ་བརྒྱུད་གནས་སྟངས་ཀྱི་བསྐྱར་ཞིབ་སྙན་ཞུ་ནང་ལུ་བརྡ་བརྒྱུད་འདི་ཚུ་ལུ་བརྡ་དོན་ཐོབ་ནི་འདི་ལཱ་ཁག་བཏང་དོ་ཡོདཔ་ལས་གནས་ཚད་ཀྱི་ལམ་ལུགས་ལག་ལེན་འཐབ་དགོ་པའི་གི་གྲོས་འདེབས་བཀོད་ཡོདཔ་ཨིན་པས། ཨོསི་ཊེ་ལི་ཡ་གི་སྤྱི་ཚོགས་ཀྱིས་ཏེ་སྐྱེས་ལོ་18་འོག་འཇུག་གི་ཨ་ལོ་འདི་ཚུ་གི་དོན་ལས་མི་སྡེ་བརྡ་བརྒྱུད་བཀག་ཆ་འབད་ནི་འདི་ཆ་འཇོག་འབད་ཡོདཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དེ་ཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་རྒྱང་བསྒྲགས་ཞུ་གེ། ནངས་པ་རང་ཟླ་དགུ་པའི་གི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། དགའ་སྟོན་རྟེན་འབྲེལ་བརྩི་ནི་དང་ཁྱིམ་གསརཔ་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་གཞན་སེམས་ཤེས་ཀྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་10པའི་གི་ཚེས་1་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་དང་བཤད་གྲྭ་གསརཔ་འགོ་བཙུགས་ནི་དེ་བཟུམ་སྦེ་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་7དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དེ་ཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དང་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དང་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་ བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་པའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་པའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་པའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ར་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ཐིམ་ཕུག་ཁྲོམ་སྡེ་གིས་སྤྱི་ལོ་2024ལོའི་ལོ་ལྟར་མི་རྩིས་རྐྱབ་ནིའི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་12པའི་སྤྱི་ཚེས་2དང་3ལུ་རྟ་བ་དང་བདེ་ཆེན་ཆོས་གླིང་། སྤྱི་ཚེས་4དང་5ལུ་འབྱུང་བཞི་ནང་དང་བཀའ་དབང་བྱང་ས། སྤྱི་ཚེས་6ལས་9ཚུན་མུ་ཏིག་ཐང་། དེ་ལས་སྤྱི་ཚེས་10དང་11ལུ་ལྕང་སྒང་ཁ། སྤྱི་ཚེས་12དང་13ལུ་ནོར་འཛིན་ལམ། སྤྱི་ཚེས་16ལས་18ཚུན་ལྕང་སྤང་འབྲུག་དང་ཨོ་ལ་ཁ། མཇུག་ར་སྤྱི་ཚེས་19དང་20ལུ་བ་བི་སའི་དོན་ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་སྐབས་ལུ་ཨ་ལོ་གསར་སྐྱེས་ཐོ་བཀོད་ཀྱི་དོན་ལུ་ཨ་ལོའི་གསོ་བའི་འཕྲོད་བསྟེན་ལག་ཁྱེར་ངོ་མ་དང་སྦྲགས་འདྲ་བཤུས་ཕམ་གྱི་གཉེན་ཐམ་གྱི་སྦྲགས་དང་གསར་སྐྱེས་འབྲི་ཤོག་བཀང་སྟེ་འབག་འོང་དགོ། དེ་དང་གཅིག་ཁར་རྒྱབ་མི་དང་དཔང་པོ་རེ་འཁྱིད་འོང་དགོ། ཚེ་འདས་སོང་མི་ཚུ་ཤི་རྩིས་ཀྱི་འབྲི་ཤོག་བཀང་སྟེ་གསོ་བའི་ཤི་རྩིས་ཀྱི་ལག་ཁྱེར། གསོ་བའི་མཐུན་རྐྱེན་མེད་སར་ཤི་བའི་ལག་ཁྱེར་དང་ཚེ་འདས་ཀྱི་ངོ་སྤྲོད་ལག་ཁྱེར་དགོ། མི་རྩིས་ནང་བཟའ་ཚན་ཚང་སྒྲིག་ཡོད་མེད་བལྟ་ནི། མི་རྩིས་ནང་མི་གཉིས་བརྩེགས་ཚུད་ཡོད་མེད་དབྱེ་ཞིབ་འབད་ནི། མི་རྩིས་ཡོད་རུང་མི་ངོ་དགའ་ཚོར་མེད་པའི་དབྱེ་ཞིབ་འབད་ནི། མི་རྩིས་ནང་རང་སོའི་གནས་སྡུད་ཚུལ་མཐུན་ཡོད་མེད་བལྟ་ནི། མི་རྩིས་ནང་ཕམ་གྱི་གནས་སྡུད་ཚུད་མ་ཚུད་བལྟ་ནི། སྐྱེས་ཤི་དང་མི་རྩིས་གནས་སོར་དེ་མཐུན་ཡོད་མེད་བལྟ་ནི། ཁྱིམ་གུང་པ་གཅིག་གི་ནང་བཟའ་ཚན་རེ་རེ་བཞིན་གྱི་མིང་ཐོ་ལྷག་སྟེ་ནང་མི་ཚང་མ་ཚང་གི་བདག་གཅེས་འབད་ནི་ཟེར་ཨིན་མས། དེ་འབདཝ་ལས་རང་སོའི་ཁྱིམ་གུང་པ་རེ་ལས་བཟའ་ཚན་གཙོ་ཅན་གཅིག་དང་ཡང་ན་གོ་ཤེས་ངན་ཤེས་ཅིག་གཤམ་གསལ་འདེམས་ཁོངས་ཀྱི་ལས་རིམ་དང་འཁྲིལ་ཐིམ་ཁྲོམ་ཞི་བའི་ཐོ་བཀོད་དང་མི་རྩིས་སྡེ་ཚན་གྱི་ཡིག་ཚང་ནང་ངེས་པར་དུ་མི་རྩིས་རྐྱབ་པར་ཆད་ལུས་མེད་པར་འོང་དགོ་པའི་སྐོར་ལས་རང་འོག་གི་མི་སེར་ལུ་གོ་བརྡ་མཐིལ་ཕྱིན་སྤྲོད་གནང་ཟེར་ཨིན་མས། ག་དེམ་ཅིག་སྦེ་ད་རེས་ལོ་ལྟར་མི་རྩིས་མ་རྐྱབ་པར་སྣང་མེད་རྒྱབ་བཅུག་བཞག་སྟེ་ཤུལ་ལས་གོང་གསལ་ལྟར་སྐྱེས་ཤི་ཐོག་དེ་མཐུན་མེད་པ་དང་ཨ་ལོའི་མི་རྩིས་རྫ་ལས་ཤོར་བ་ལ་སོགས་པའི་གནད་དོན་རེ་ཐོན་པ་ཅིན་དེ་ལུ་ཐིམ་ཁྲོམ་མི་རྩིས་སྡེ་ཚན་གྱིས་འགན་ཁག་མི་འབག་ཟེར་ཨིན་མས། ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་དང་ཕུན་ཚོགས་གླིང་དྲུང་ཁག་གཉིས་ཀྱི་འགོ་འདྲེན་ཐོག་ལུ་སྤྱིར་འབྲུག་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་དང་དམིགས་བསལ་དུ་ཕུན་ཚོགས་གླིང་གི་ལུང་ཕྱོགས་ནང་ནད་མུག་འཁྲུག་རྩོད་ཞི་ཞིང་ཞི་བདེ་འབྱུང་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ཕུན་ཚོགས་གླིང་གི་བཛྲ་གུ་རུ་དུང་སྒྲུབ་ཐེངས་20པ་དེ་རང་ཟླ་10པའི་ཚེས་3ལས་7ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ལས་ དད་ཅན་ཡོངས་རང་སོའི་གཟིམ་ཆ་དེ་ལས་ཞལ་ཆ་དང་ཞལ་རས་བསྣམས་ཏེ་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་ནིའི་དོན་ལུ་བྱོན་གནང་ཟེར་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་1797དང་17561625གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་འབྲུག་རང་ཟླ་9པའི་གནམ་གང་སྤྱི་ཟླ་12པའི་སྤྱི་ཚེས་1གི་ཉིནམ་ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ལས་དྲོ་པ་ཆུ་ཚོད་7:15ལས་གསོལ་ཐབ་གྲལ་བཅར་ཏེ་དགུང་ཞག་འཕྲིན་ལས་སྒང་ལྷ་ཁང་ནང་བཞུགས་གནང་ནི་དང་རང་ཟླ་10པའི་ཚེས་1སྤྱི་ཚེས་2ཀྱི་དྲོ་པ་ཆུ་ཚོད་7:15ལས་ཆིབས་བསྐྱོད་གནང་སྟེ་གནམ་དགུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་རང་ལུགས་ཆིབས་གྲལ་ཐོག་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་ལས་བྱོན་ནི་ཨིན་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་1777252གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Rechargeable Battery AA and Battery Charger བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10:30གྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་3དྲོ་པ་ཆུ་ཚོད་10:30གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེའི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་174421དང་776160177ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་14གི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80གི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ད་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་20གི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་མཆོག་དབངམོ་དང་གཅིག་ཁར་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་གུ་དྲི་ལན་ཅིག་འབད་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་དྲག་ཤོས་ཀྱིས་དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ ང་བཅས་ར་འཆར་གཞི་13 པའི་གི་ནང་ལུ་གསོ་བའི་ལྷན་ཁག་གི་ཁ་ཐུག་ལས་ལས་རིམ་དང་འཆར་གཞི་འདི་དེམ་ཅིག་ག་ཅི་འོངམ་སྨོ་ཟེར་བ་ཅིན་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཧེལ་ཐི་འབྲུག་ཡུལ་གྱི་ལས་རིམ་ཟེར་མི་ཅིག་འོངམ་ཨིན་པས་ཟེར། དེ་གི་དམིགས་གཏད་སྦོམ་ཅིག་ག་ཅི་འདུག་ཟེར་བ་ཅིན་ད་རེས་ང་བཅས་ར་སེམས་ཁམས་འཕྲོད་བསྟེན་གྱི་གནས་ཚད་དེ་གནས་རིམ་འདི་ཨིན་པ་ཅིན་བརྒྱ་ཆ་20 ཨིན་པས་ཟེར། འཆར་གཞི་13 པ་མཇུག་བསྡུཝ་ད་ལུ་ཡོདཔ་ཅིག་བརྒྱ་ཆ་90 དེ་ཅིག་གུ་བཀལ་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར། ད་དམིགས་གཏད་དེ་སྒྲུབ་ནི་གི་དོན་ལུ་འབྲེལ་བ་ཡོད་པའི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་དེ་པདྨ་ལྟེ་བ་སྦེ་མཇལཝ་མས་ཟེར། དེ་འབདཝ་ད་པདྨ་ལྟེ་བའི་གི་ཁ་ཐུག་ལས་དམིགས་གཏད་དེ་སྒྲུབ་ནི་གི་དོན་ལུ་འཆར་གཞི་དང་ལས་རིམ་དམིགས་བསལ་གྱི་འཆར་གཞི་དང་ལས་རིམ་ཅིག་ག་ཅི་སྒྲིག་དོ་ག་ཟེར་ག་ཅི་འོང་དོ་ག་ཟེར་ལགས། ལགས་ལགས་ལགས། ནཱ་གིས་གསུང་དོ་བཟུམ་སྦེ་ང་བཅས་ར་འཆར་གཞི་13 པའི་ནང་ལུ་ལས་རིམ་སྦོམ་ཅིག་ཏེ་ཨིང་སྐད་ནང་འབད་བ་ཅིན་ཏེ་ང་བཅས་ར་ཧེལ་ཐི་འབྲུག་ཡུལ་ཟེར་སྨོ་ལགས། ཏེ་ང་བཅས་ར་འབྲུག་ཡུལ་འདི་འབྲུག་རྒྱལ་ཁབ་འདི་ད་ང་བཅས་ར་ནད་གཞི་མེདཔ་ཙམ་ཅིག་མེན་པར་དེ་འབདཝ་ལུ་སེམས་ཁམས་ཡང་སྒྲིང་སྒྲིང་བཟོ་ནི་གི་ཏེ་དམིགས་གཏད་སྦོམ་སྦེ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་པདྨ་ལྟེ་བ་འདི་ད་ཨ་ནི་དམིགས་གཏད་སྒྲུབ་ནི་གི་དོན་ལས་ད་འགན་ཁུར་འདི་ད་ག་ར་རང་རྐྱང་སྦེ་ཏེ་པདྨ་ལྟེ་བ་གུ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ཕྱག་ལཱ་དང་ལས་རིམ་ལས་ག་ཅི་ར་གནང་སྟེ་གིས་འབད་རུང་ར་ཏེ་ང་བཅས་ར་མཉམ་འབྲེལ་གྱི་ཐོག་ལས་གནང་ནི་འདི་གནམ་མེད་ས་མེད་ཁག་ཆེ། ད་སེམས་ཁམས་ཀྱི་ནད་གཞི་ཟེརཝ་ད་ལུ་ནད་གཞི་འདི་སེམས་ཁམས་ཀྱི་སྦེ་སེམས་ཁམས་འདི་གཟུགས་ནང་འབད་ནི་འདི་གིས་ཏེ་ང་བཅས་ར་འདི་ནང་ཏེ་ཉིད་ལས་ང་བཅས་ར་གསོ་བའི་ལྷན་ཁག་དང་གཅིག་ཁར་ཏེ་ང་བཅས་ཀྱིས་ད་ལྟོ་འཆར་གཞི་ར་འབད་རུང་འདྲ་ལས་སྣ་ར་འབད་རུང་འདྲ་ལས་སྣ་མང་ཤོས་ཅིག་ག་ཅི་ར་བརྩམས་ཏེ་འབད་རུང་ར་ཏེ་པདྨ་ལྟེ་བ་གི་ལས་སྣ་འདི་ཨ་ནཱ་ཨིན་གོ། གསོ་བའི་ལྷན་ཁག་གི་ལས་སྣ་འདི་ཨ་ནཱ་ཨིན་གོ་ཟེར་སོ་སོ་སྦེ་མེན་པར་ཏེ་འདི་ནང་ལུ་མཉམ་འབྲེལ་གྱི་ཐོག་ལས་ཏེ་ང་བཅས་ཀྱིས་པདྨ་ལྟེ་བ་གི་ཧོངས་ལས་ཨ་ནེ་སྦེ་འབད་དོ། ཏེ་གསོ་བའི་གི་ཧོངས་ལས་རྒྱབ་སྐྱོར་མ་ཐོབ་ཐོབ་སྦེ་གནང་། ང་བཅས་ཀྱིས་གསོ་བའི་ལྷན་ཁག་ལུ་རྒྱབ་སྐྱོར་མ་ཐོབ་ཐོབ་སྦེ་གནང་སྦེ་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་འདི་ནང་ལུ་ང་བཅས་ར་མི་ངོམ་ག་ར་གིས་འགན་ཁུར་འབག་ནི་གི་གོ་སྐབས་སྦོམ་སྦེ་མཇལཝ་མས་ལགས། མི་སྡེ་ནང་ལུ་ལེགས་ཤོམ་འགྱོ་དགོ་པ་ཅིན་མི་སྡེ་གི་འགན་ཁུར་ཅིག་འབག་དགོ་པས། ང་བཅས་ར་ས་གནས་གཞུང་གི་འགན་ཁུར་ཅིག་འབག་དགོ་པས། འདི་དང་འདྲ་བའི་གི་ཏེ་ང་བཅས་ར་མང་ཤོས་ཅིག་སེམས་ཁམས་ཀྱི་ནད་གཞི་ད་ལྟོ་མང་ཤོས་ཅིག་ང་བཅས་ར་སློབ་གྲྭ་འདི་ཚུ་ནང་ཡོད་ལགས། ད་ཨ་ནི་འབདཝ་ད་ང་བཅས་ར་ཤེས་རིག་ལྷན་ཁག་འདྲཝ་ཅིག་ཤེས་རིག་ལྷན་ཁག་གིས་འགན་ཁུར་འབག་དགོཔ་སྦོམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ལམ་སྟོན་ག་དེ་སྦེ་ཡོད་ཟེར་བ་ཅིན་དང་པ་ར་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཀ་ཆེན་བཞི་ནང་ལས་ཀ་ཆེན་དང་པ་འདི་ཏེ་བཀག་ཐབས་ཀྱི་ལས་རིམ་ཨིན་ལགས། ད་བཀག་ཐབས་ཀྱི་ལས་རིམ་འདི་ལུ་མི་སྡེ་ནང་ལུ་བཀག་ཐབས་ཀྱི་ལས་རིམ་བརྩམ་པ་ཅིན་ཏེ་ང་བཅས་ར་ས་གནས་གཞུང་དང་གཅིག་ཁར་ཕྱག་ལཱ་གནང་ནི་གི། སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ཕྱག་ལཱ་གནང་ནི་གི། སྨན་ཁང་ནང་ལུ་སྦེ་འབད་བ་ཅིན་ཏེ་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ནི་གི་ཏེ་ལས་རིམ་འདི་ཚུ་མང་ཤོས་ཅིག་བརྩམས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ང་དཔེ་སྦེ་ཅིག་ཞུ་བ་ཅིན་ད་ལྟོ་ང་བཅས་ག་ཅི་བརྩམས་དོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ད་སྨྱོ་རྫས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས་ཟེར་བ་ཅིན་ཁྱད་ཆོས་ཅིག་ཡོད་ག་ཟེར་ཨིན་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ད་ནངས་པ་སྨྱོ་རྫས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས། དཀའ་ལས་ཁྱད་ཆོས་ཅིག་སྟོན་ཟེར་བ་ཅིན་ཆ་ཚང་སྦེ་ཚང་མི་གི་ཁྱད་ཆོས་མེད་ཟེར་ཞུ་ནི་སྦེ་ཨིན་ལགས་རྒྱལ་ཁབ་ནང་། ཏེ་ད་ལྟོ་ཚུན་ཚོད་ལ་ལུ་གིས་ཡར་ཨིན་ལོ། ལ་ལུ་གིས་མར་ཨིན་ལོ། ལ་ལུ་གིས་ཕར་ཨིན་ལོ་ཟེར་ཨ་ནི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་གོ་བ་བརྡ་སྤྲོད་འདི་སྤྲོད་དགོ་པ་ཅིན་ཆ་ཚང་སྦེ་སྤུས་ཚད་དང་ལྡནམ་སྦེ་གོ་བ་བརྡ་སྤྲོད་སྤྲོད་དགོ་པ་ཅིན་འདི་ནང་ལུ་སྨྱོ་རྫས་འདི་གིས་གཟུགས་ཁ་ལུ་གཟུགས་ཁམས་ལུ་ག་དེ་སྦེ་རྐྱེན་མེདཔ་བཏངམ་ཨིན་ན། གཉིས་པ་མི་སྡེ་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། གསུམ་པ་བཟའ་ཚང་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། བཞི་པ་ཁྲིམས་ཀྱི་ཧོངས་ལས་ག་ཅི་ཡོདཔ་ཨིན་ན། དེ་ཅིག་སྦེ་ཁྲིམས་ལས་འགལ་བ་ཅིན་འདི་དང་འཁྲིལ་ཁར་གྱི་འགན་འཁྲི་འདི་ག་དེ་སྦེ་ཡོདཔ་ཨིན་ན། ཨ་ནི་ལྔ་འདི་མི་སེར་ལུ་གོ་བ་བརྡ་སྤྲོད་ག་ར་སྤྲོད་ནི་འདི་ལེགས་ཤོམ་སྦེ་གསལ་རི་རི་སྦེ་སྤྲོད་ནི་གི་ད་ལྟོ་ང་བཅས་ཀྱིས་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་བའི་སྒང་ལས་ད་ལས་རིམ་བརྩམ་དགོ་པ་ཅིན་ད་ཨ་ནི་ག་ར་ཆ་ཚང་སྦེ་ཀི་དེབ་ཅིག་ལགས། བཟོ་དགོ་པས་ལགས། ད་ཨ་ནི་ཀི་དེབ་འདི་བརྩམས་ད་པ་ཅིན་ཏེ་ག་འགྱོ་རུང་འགྱོ་ལགས། རྡོ་རྗེ་འགྱོ་རུང་འགྱོ། པདྨ་འགྱོ་རུང་འགྱོ། སངས་རྒྱས་འགྱོ་རུང་འགྱོ། ཨ་ནི་ཀི་དེབ་འདི་དང་འཁྲིལ་ཏེ་གི་སྦེ་གོ་བ་བརྡ་སྤྲོད་སྤྲོད་ནི་ལགས། ད་ཕི་ནཱ་འགྱོ་ཨའི་ག་ཅི་སླབ་དྲག་ག་ཟེར་མེན་པར། དང་པ་ཨ་ནི་སླབ་དགོ་གོ། གཉིས་པ་ཨ་ནི་སླབ་དགོ་གོ། གསུམ་པ་ཨ་ནི་སླབ་དགོ་ཟེར་ག་ར་བཤད་དེ་སྦེ་ཚར་ཚང་སྦེ་གོ་བ་བརྡ་སྤྲོད་སྤྲོད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལ་ཡི་ལགས། གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ད་ང་བཅས་ར་གི་རི་སི་པོནསི་འདི་མས་ལགས། ད་ཀ་ཆེན་གཉིས་པ་འདི་ཀ་ཆེན་གཉིས་པ་གུ་འབད་བ་ཅིན་ག་དེ་དྲག་དྲག་ཅིག་ཏེ་ང་བཅས་ཀྱིས་མཉམ་འབྲེལ་གྱི་ཐོག་ལས་ཁྲིམས་སྲུང་འགག་སྡེ་དང་གཅིག་ཁར་ཕྱག་ལཱ་གནང་ནི། མི་སྡེ་ ལེགས་ཚོགས་འདི་ཚུ་དང་གཅིག་ཁར་ཕྱག་ལཱ་གནང་ནི་གི་ཏེ་འདི་ནང་ལུ་ཞབས་ཏོག་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ག་དེ་དྲག་དྲག་ཕུལ་ཚུགསཔ་སྦེ་ལགས། སྔོན་མ་བཟུམ་ཅིག་དཔེ་སྦེ་ཞུ་བ་ཅིན་སྔོན་མ་བཟུམ་ཅིག་འབད་བ་ཅིན་སྟབས་མ་བདེཝ་ཅིག་ད་ཨ་ལུ་འདྲཝ་ཅིག་ད་སྟབས་མ་བདེཝ་ཐོན་འབད་བ་ཅིན་ང་བཅས་ལུ་དུས་ཚོད་ལས་ད་རི་པོརཊ་ཟེར་སླབ་མས་སྨོ་ལགས། སྙན་ཞུ་འདི་དུས་ཚོད་ལས་མི་ལྷོད་ལགས། ཧབ་ཏ་གཅིག་ཧབ་ཏ་གཉིས་ཨ་ནི་སྦེ་འགོར་ཡི་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ཀོ་བིཌ་ཀྱི་སྐབས་ལུ་བཟུམ་སྦེ་ལགས། ང་བཅས་ཀོ་བིཌ་ཀྱི་སྐབས་ལུ་ཀོ་བིཌ་ཀྱི་ནད་གཞི་འདི་ཐོན་ཅིན་དུས་ཚོད་ལས་གནས་ཚུལ་ཐོབ་འབད་དོ་བ་ལགས་སྨོ། ག་པོ་ཟི་ཊིབ་ཨིན་ན་ག་ནེ་གེ་ཊིབ་ཨིན་ན། ཨ་ནི་བཟུམ་སྦེ་ད་རེས་ཨ་ལུ་ལུ་ཨམ་སྲུ་ལུ་སྟབས་མ་བདེཝ་རྒྱལ་ཁབ་ནང་ལུ་ག་ཏེ་ར་འབད་རུང་ར་ལགས། རང་སྲོག་རང་བཅད་མི་ཡོད་རུང་ར་སེམས་ཁམས་ཀྱི་ནད་གཞི་ཡོད་རུང་ར་དེ་ཅིག་སྦེ་སྟབས་མ་བདེཝ་སྦོམ་སྦེ་ཨ་ལུ་གི་སྲུང་སྐྱོབ་ཀྱི་སྟབས་མ་བདེཝ་སྦོམ་སྦེ་ཐོན་སོང་པ་ཅིན་དུས་ཚོད་ལས་ར་སྙན་ཞུ་འདི་དུས་ཚོད་ལས་ར་ང་བཅས་ལུ་ཐོབ་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ལུ་ཐོབ་ཅིན་ཏེ་དུས་ཚོད་ལས་ང་བཅས་ཀྱིས་ཞབས་ཏོག་འདི་ཕུལ་ཚུགསཔ་སྦེ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་བལྟ་འབདཝ་ད་ལུ་ཡུདཔ་ཅིག་གྷན་ཊ་ 5 གི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ཚུགས་པའི་གི་ཏེ་དཔའ་ཉམས་ཨ་ནི་བསྐྱེད་དམིགས་ཏེ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ད་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་དཀའ་ངལ་འདུག་ཟེར། དཀའ་ངལ་འདི་སེལ་དགོ་པ་ཅིན་གཅིག་འདི་ལམ་སྟོན་འབད་དགོ་པས། བསླབ་བྱ་བྱིན་དགོ་པས། ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་འདི་ཚུ་བལྟ་འབད་བ་ཅིན་དཀའ་ངལ་གྱི་ཐད་ཁར་ལུ་བལྟ་བ་ཅིན་ཡོདཔ་ཅིག་ད་ཅི་གོང་ལས་ང་བཅས་ངོ་སྤྲོད་ནང་ལུ་གསུང་གྲོས་བྱུང་དོ་བཟུམ་སྦེ་ཨིན་ལགས། ཡོདཔ་ཅིག་བརྒྱ་ཆ་ལས་ 100 སྦེ་ལོག་སྟེ་སྦེ་ཡར་སོ་ནུག་ཟེར། དེ་ལས་འགྱོ་བའི་ནང་ལས་གཅིག་འདི་ང་བཅས་ར་སེམས་འཚབ་འཚུབ་འབད་མི་སེམས་སྐྱོ་སྣང་ལང་མི་དེ་ལས་འཚབ་འཚུབ་འབད་དེ་གིས་སྦེ་ཚ་གྱང་ལང་མི་ཌི་པི་རེ་ཤཱན་ཟེར་སླབ་མི་ཨེང་ཛའི་ཊི་ཟེར་སླབ་མི་ཨ་ནི་ཚུ་གུ་དུམ་བརྒྱ་ཆ་ལས་བཅད་སོང་པ་ཅིན་ 55 དེ་ཅིག་གི་རྩིས་ཡར་སེང་ཡར་སོ་ནུག་ཟེར། ཨིནམ་ད་ལུ་ལོགས་ཅིག་ཁ་ལས་ཁོང་ལུ་དགོ་མི་འདི་བསླབ་སྟོན་དང་བསླབ་བྱ་ལམ་སྟོན་འདི་ཚུ་འབད་རུང་ང་བཅས་རྒྱལ་ཁབ་ནང་སེམས་ཁམས་མཁས་མཆོག་འདི་ལྔ་བ་གིས་མིན་འདུག་ཟེར། གཅིག་འདི་ལུང་བསྟན་ཕུག་སྨན་ཁང་ནང་ཨིན་པས་ལགས། བཞི་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འབདཝ་ད་ལྔ་ཆ་ར་ཐིམ་ཕུག་ལུ་ཨིན་པས། དཀའ་ངལ་ཐོན་མི་རྫོང་ཁག་ཐེམ་ཐེ་ཁ་ལས་ཕར་འདུག་ཟེར། ལོགས་ཅིག་ཁ་ལས་གསོ་བའི་བསླབ་སྟོན་པ་ར་ཁལ་གཅིག་དེ་ཅིག་བ་གིས་མིན་འདུག། རྫོང་ཁག་ལ་ལུ་ཅིག་ནི་འདི་ཅིག་ཡང་མེད་པའི་གི་ལོ་རྒྱུས་འདུག་ལགས། ཨ་ནི་འབདཝ་ད་ལུ་དཀའ་ངལ་འདི་སེལ་ཚུགས་སེལ་ནི་གི་དོན་ལུ་མཁས་མཆོག་འདི་ཡོད་ར་མིན་འདུག་ཟེར། ད་ཅི་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ར་ཨིན་པས་ལགས། ཨིནམ་ད་ལུ་ད་པདྨ་ལྟེ་བ་གི་ཁ་ཐུག་ལས་རྫོང་ཁག་ཁལ་གཅིག་ནང་ལུ་དཀའ་ངལ་འདི་སེལ་ནི་གི་དོན་ལུ་བཅའ་སྒྲིག་ཅིག་ག་ཅི་རྐྱབ་དོ་ག་ཟེར། གནས་སྐབས་ཅིག་ག་ཅི་སྟོན་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་དགོ་མི་ཐེམ་ཐེ་ཁ་ལས་ཕར་ཐོན་ནི་ཨིན་པས་ཟེར། དེ་ཅིག་ཐུགས་བཞེད་ག་དེ་སྦེ་གནང་དོ། ལགས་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 བཀའ་དྲིན་ཆེ་ལགས། ད་མ་པ་མང་ཤོས་ཅིག་ཞུ་མི་གིས་ཡང་ང་བཅས་ར་མིདཔ་འདི་ག་ར་ང་བཅས་ར་འབྲུག་རྒྱལ་ཁབ་དང་གཅིག་ཁར་ཨིནམ་དེ་མེན་ན་ཟེར་བའི་གི་ལགས། ཐུགས་བསམ་ཡང་བཞེས་ཏེ་ཞུ་འོང་ཟེར་ཞུ་ནི་སྦེ། ད་ང་བཅས་ར་སེམས་ཁམས་ཀྱི་ནད་གཞི་གུ་ལྷོད་པའི་སྒང་ལས་འདི་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འཛམ་གླིང་གི་གནས་སྟངས་ར་སེམས་ཁམས་ཀྱི་ནད་གཞི་འདི་གུ་ལྷོད་པའི་སྒང་ལས་ཨ་ཙི་སྐྱོ་དྲགས་ཅིག་སྦེ་ཡོད་ཟེར་ཞུ་ནི་སྦེ་ཨིན། འཛམ་གླིང་ནང་ལུ་ར། ད་དཔེ་སྦེ་ཞུ་བ་ཅིན་ང་བཅས་ར་ལུང་ཕྱོགས་ནང་ལུ་ལགས། ང་བཅས་ར་གི་ལུང་ཕྱོགས་ནང་ལུ་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་སེམས་ཁམས་ཀྱི་མཁས་མཆོག་འདི་མི་འབུམ་གཉིས་ལུ་མཁས་མཆོག་གཅིག་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལུང་ཕྱོགས་ནང་ལུ་ལགས། ཨིང་སྐད་ནང་འབད་བ་ཅིན་རེ་ཤིའོ་ཟེར་སླབ་མས་ལགས། 1:200,000 ལགས། སྨོ་ཤིག་ལགས། སོ་ང་བཅས་ལུང་ཕྱོགས་ཀྱི་གནས་སྟངས་ཅིག་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་ལགས། ང་བཅས་ར་ནཱ་སའི་ཀི་ཡ་ཊིསཊ་སྨོ་ལགས། ཌོག་ཊར་ཅོན་ཅོ་ལོ་ནུ་རོ་ལ་ལོ་ཌོག་ཊར་ཨོ་རྒྱན་ལོ་ཟེར་མི་འདི་ཚུ་མི་བུ་དོ་གཅིག་ལུ་ཏེ་ང་བཅས་ར་མི་འབུམ་གཉིས་ལུ་ཏེ་མཁས་མཆོག་གཅིག་གི་གནས་སྟངས་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ང་བཅས་ར་ནད་གཞི་ཀོ་བིཌ་ཐོནམ་ད་འབདན་ཏེ་འཛམ་གླིང་གི་ཨ་ཙི་ཙི་ཨ་ནི་ལེན་ནུག་ལགས། ག་ཅི་སླབ་ཨིན་ན་ཨ་ཙི་རི་ཡ་ལའིཛ་འབད་ནུག་ལགས། ལགས། སྨོ། ད་སེམས་ཁམས་ཀྱི་ནད་གཞི་འདི་ཁག་ཆེ་མས། ཝའི་ཨ་ནི་བལྟ་དགོ་པས་ཟེར། དེ་ཚུན་ཚོད་ཀྱི་བར་ན་ཏེ་སེམས་ཁམས་ཀྱི་ནད་གཞི་འདི་ང་བཅས་ཨིང་སྐད་ནང་འབད་བ་ཅིན་ཕོར་གོ་ཊན་ཨ་ཇེན་ཌ་ལགས། ད་ནད་གཞི་གཞན་མ་ལེ་རི་ཡ་ཊི་བི་ཨ་ནི་འདི་ཚུ་མ་གཏོགས་ཅིག་སེམས་ཁམས་ཀྱི་ནད་གཞི་འདི་སེམས་ཁམས་ཀྱི་ནད་གཞི་ནད་གཞི་སྦེ་མ་བརྩི་བར་ཡོད་ལགས། ལ་ལུ་གི་ས་གོ་ནང་ལས་ཕར། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་འདི་འདི་ནང་ལྷོདཔ་ད་གནམ་མེད་ས་མེད་སྐྱོ་དྲགས་ཅིག་འདི་མེན་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ཏེ་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ཨིན་ལགས། མཁས་མཆོག་གནམ་མེད་ས་མེད་མེད་ལགས། དེ་འབདཝ་ལུ་ང་བཅས་ལུ་ཐབས་ལམ་སྟོན་ནི་འདི་ཁག་ཆེ་བས་ལགས། ད་ང་བཅས་ར་རྒྱལ་ཁབ་ནང་འདི་ཏེ་སྔོན་མ་རྒྱལཔོ་རིམ་བྱོན་གྱི་བཀའ་དྲིན་ལས་ཏེ་ང་བཅས་ར་ཨིང་སྐད་ནང་འབདན་པ་རའི་མ་རི་ཧེལཐ་ཀེར་སིས་ཊེམ་ཟེར་ག་ར་ས་གོ་ག་ར་ནང་ལས་ཕར་གཡུས་ཚན་ག་མང་ཤོས་ཅིག་ནང་ལས་ཕར་ང་བཅས་ར་གི་ད་སྔོན་མ་འབད་བ་ཅིན་བི་ཨེཆ་ཡུ་ཟེར་ད་རེས་འབད་བ་ཅིན་པི་ཨེཆ་སི་ཟེར་པ་རའི་མ་རི་ཧེལཐ་ཀེར་སེན་ཊར་ཟེར་ཨ་མི་ནང་ལུ་སྨན་ཨ་ལུ་གི་ཁབ་རྐྱབ་ས་ཨ་ནི་ག་ར་ང་བཅས་ཀྱི་ད་ལྟོ་ཨིང་སྐད་ནང་འབད་བ་ཅིན་ཨེག་སེ་སི་བཱལ་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ལུ་ཡར་ལུ་མཁས་མཆོག་གནམ་མེད་ས་མེད་མེད་ནི་འདི་གིས་མར་འདི་ང་བཅས་ཀྱི་གསོ་བའི་གི་ལས་བྱེདཔ་ཁྱབ་སྟེ་གི་སྦེ་ཡོད་པ་ལགས་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཨ་ནི་གསོ་བའི་ལས་བྱེདཔ་འདི་ཚུ་ལུ་སེམས་ཁམས་ཀྱི་ཡོན་ཏན་ཅིག་བྱིན་ཞིནམ་ལས་སྦེ་ཁོང་གིས་ཁྱོད་ལུ་སེམས་ཁམས་ཀྱི་ནད་གཞི་འདུག་ག་མིན་འདུག་ག་ ཡོད་པ་ཅིན་ག་བཟུམ་ཅིག་འདུག་ཡོདཔ་ཨིན་ན། ཨ་ནི་ཨིང་སྐད་ནང་འབད་བ་ཅིན་ཏེ་ཨེ་སེསི་མེནཊ་ཟེར་སྨོ་ལགས། ཨེ་སེསི་མེནཊ་འབད་ནི་གི་ཏེ་ཨ་ནི་འདི་ཚུ་ང་བཅས་ཀྱིས་སྦྱོང་བརྡར་བྱིན་ཏེ་གི་སྦེ་ཡོད་ལགས། ད་རུང་ང་བཅས་ཀྱི་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ནང་ལས་ཏེ་ང་བཅས་ར་མི་དབང་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་ཅིག་ཏེ་དང་པ་ར་ང་བཅས་ཀྱི་གནས་སྟངས་འདི་ཧ་གོ་དགོ་པས། སེམས་ཁམས་ཀྱི་ནད་གཞི་འདི་ག་དེམ་ཅིག་འདུག་ག་ག་ཏེ་ས་གོ་ནང་ལས་ཕར་འདུག་ག་ཨ་ནི་ཧ་གོ་དགོ་པས་ཟེར་ནི་འདི་གིས་ང་བཅས་ཀྱིས་མར་འོག་ལུ་གསོ་བའི་གི་ལས་བྱེདཔ་HA ནཱ་བུ་ག་ར་གིས་མཁྱེན་ལགས། གཟིགས་བཞུགས་མི་འདི་ཚུ་གིས་HA ཡོདཔ་ལགས། རང་རང་གི་གཡུས་སྒོ་ནང་ལས་ཕར་རང་རང་གི་ས་གོ་ནང་ལས་ཕར་HA འདི་ཚུ་ཨ་ནི་HA ཧ་ལམ་60དེ་ཅིག་ལུ་ང་བཅས་ཀྱིས་ཨ་ནི་ལས་བྱེད་ཡོན་ཏན་འདི་བྱིན་ཚར་ཡི་ལགས། སེམས་ཁམས་ཀྱི་ནད་གཞི་ཝ་དེ་ཅིག་སྦེ་མི་ཅིག་འོངམ་ཝ་གནམ་མེད་ས་མེད་མགུ་ཏོ་ནང་འདྲེས་མ་ཚུགས་ཟེར། སྨན་ག་ཅི་ཟ་རུང་མི་དྲག་པས་ཟེར་བ་ཅིན་ཝ་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་དབྱེ་ཞིབ་འབད་ནི་གི་ལགས། ཨ་ནི་ཡོན་ཏན་འདི་ཏེ་ང་བཅས་ཀྱིས་སྤྲོད་ཚར་ཡི་ལགས། ད་ད་རེས་ཀྱི་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གསོ་བའི་གི་ལས་བྱེདཔ་ཡོད་ཚད་ཅིག་ལུ་ཨ་ནི་གི་ཡོན་ཏན་འདི་ཕུལ་ནི་ལགས་ཧེ་མ་ར། ད་ཨ་ནི་གི་ཝ་ཡང་མགུ་ཏོ་འདི་དྲག་ནི་ར་མིན་ནུག། སེམས་ཁམས་ཀྱི་ནད་གཞི་ཅིག་འོང་ནི་མས་ཟེར་བ་ཅིན་དེ་ལས་ཡར་བཏང་གེ་ནི་ཟེར་སྒང་ལས་ང་བཅས་ཀྱི་རྫོང་ཁག་གི་སྨན་ཁང་ནང་ལུ་ལགས། རྫོང་ཁག་གི་སྨན་ཁང་ནང་ལུ་ཏེ་ད་ཅི་ནཱ་ལས་གོང་ལས་ཞུ་དོ་བཟུམ་སྦེ་ཀི་ལི་ནི་ཀཱལ་ཀའུན་སི་ལར་ལགས། ཀི་ལི་ནི་ཀཱལ་ཀའུན་སི་ལར་ཟེར་མི་འདི་ཚུ་སྦྱོང་བརྡར་འདི་ང་བཅས་ར་ནཱ་KGUMS ནང་ལུ་འབད་དོ་ལགས། ཨ་ནི་འདི་ཚུ་པོསཊ་འབད་དེ་གི་ཡོད་པས་ལགས། ཨིན་མས་ག་ལགས། ད་ཨ་ནི་འདི་ཚུ་གིས་ཝའི་ཁྱོད་ཀྱི་ནད་གཞི་འདི་ཏེ་ཨ་ནི་ཨིན་མས་ཟེར་མི་ཅིག་ལགས། ད་ཅི་ནཱ་གསུངས་ཏེ་ཌི་པི་རེ་ཤཱན་ཨིན་མས་ཨེན་ཛའི་ཊི་ཨིན་པས་ཟེར། ཨ་ནི་སྦེ་ད་ཨ་ནི་གི་སྨན་བཅོས་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་དེ་ལས་ཁོང་གིས་སྦེ་དབྱེ་ཞིབ་འབད་ཞིནམ་ལས་ཏེ་ཡར་སའི་ཀི་ཡ་ཊིསཊ་ལུ་རི་ཕར་འབད་འབད་ལགས། ཨ་ནི་ཨིན་ལགས། ད་ང་བཅས་ཀྱིས་ག་ར་ཡར་སའི་ཀི་ཡ་ཊིསཊ་འདི་ལུ་མཁས་མཆོག་འདི་ལུ་བཏང་སྡོད་པ་ཅིན་ཏེ་ང་བཅས་ཀྱིས་མི་བདག་འཛིན་འབད་མི་ཚུགས་ལགས། ནཱ་གིས་གསུང་དོ་བཟུམ་སྦེ་གནམ་མེད་ས་མེད་ལ་ལུ་ལུ་འདི་ཕར་ལས་ནཱ་འོང་ནི་གི་དཀའ་ངལ་འོང་ལགས། སྨོ་ཤིག་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་མར་པ་རའི་མ་རི་ལེ་ཝེལ་ནང་འདི་ང་བཅས་ར་གི་གསོ་བའི་གི་ལས་བྱེདཔ་འདི་ཚུ་ལུ་ཡོན་ཏན་ཐེབས་སྤྲོད་དེ་གིས་སྦེ་ཏེ་ཞབས་ཏོག་འདི་ཨ་ནི་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཡོན་ཏན་འདི་ཐེབས་ཕུལཝ་ད་ལུ་ད་ལ་ལུ་གིས་ད་ང་བཅས་ར་ནཱ་རྒྱལ་ཁབ་ནང་འབདཝ་འདྲས་སྨོ་སྦྱོང་བརྡར་ག་ཏེ་འབདཝ་ཨིན་ན་ཟེར་ཐུགས་བསམ་བཞེས་བཞུགས་ལགས། ད་ཨ་ནི་འབདཝ་ད་ལུ་ང་བཅས་ཨ་ནི་ཡོན་ཏན་ཐེབས་འདི་ག་ཏེ་ལུ་ཕུལ་དོ་ཟེར་བ་ཅིན་ད་ང་བཅས་ར་རྒྱ་གར་གཞུང་གི་གཡུས་ཁ་ལུ་ཨིནསི་ཊི་ཊིའུཊ་ནིམ་ཧེནསི་ཟེར་མི་ཅིག་ཡོད་ལགས། ནིའུ་རོ་སའེནསི་ཨིནསི་ཊི་ཊིའུཊ་ལགས། ད་ཨ་ནི་འདི་ང་བཅས་ར་འཛམ་གླིང་ཚོགས་པ་གིས་ལགས། འཛམ་གླིང་གི་ཚོགས་པ་WHO གིས་རེ་ཀོག་ནའིཛ་ཨིནསི་ཊི་ཊིའུཊ་ཨ་ནི་ནང་ལུ་ནིམ་ཧེནསི་ནང་ལུ་སྦེ་ཏེ་ང་བཅས་ཀྱིས་ཏེ་ཨ་ནི་ཞབས་ཏོག་འདི་ཕུལ་དོ་ལགས། ད་ནཱ་ལས་ཕར་ལོ་གཉིས་ཀྱི་ནང་འཁོད་ནང་ང་བཅས་ཀྱི་དམིགས་གཏད་འདི་འབད་བ་ཅིན་ཏེ་མར་པ་རའི་མ་རི་ཧེལཐ་ཀེར་ང་བཅས་ར་གི་HA ག་ཏེ་ར་འབད་རུང་འདྲ་ལགས། ལུ་ན་ནཱ་སག་སྟེང་ག་ཏེ་འབད་རུང་ར་མར་གྱི་HA འདི་ཚུ་གིས་ང་བཅས་ར་སེམས་ཁམས་ཀྱི་ནད་གཞི་གི་དབྱེ་ཞིབ་འདི་ལེགས་ཤོམ་སྦེ་འབད་ཚུགས་པའི་གི་ཏེ་ལྕོགས་གྲུབ་བཟོ་ནི་གི་དམིགས་གཏད་འདི་ཨ་ནི་གུ་བཞག་སྟེ་གིས་སྦེ་ཏེ་ད་ལྟོ་ཕྱག་ལཱ་གནང་མི་གང་ཡོད་ཟེར་ཞུ་ནི་སྦེ་ཨིན། ལགས་སོ། ཅིག་འདི་ནཱ་དྲག་ཤོས་ཀྱིས་དེ་སྦེ་ར་གསུངམ་ཨིན་པས་ལགས། འཛམ་གླིང་ར་ད་ལྟོ་ཙམ་ཅིག་གཉིད་སོངམ་མས་ཟེར་སེམས་ཁམས་ཀྱི་ནད་གཞི་ཟེར་མི་འདི། ད་ང་བཅས་ར་གིས་བལྟ་སྟེ་འབད་རུང་སེམས་སྐྱོ་མི་ལོ་ཧ་གེ་ལང་མི་ལོ་ཟེར་མི་ཚུ་འདི་འདི་ད་ར་གི་རང་བཞིན་ཅིག་ཨིན་ཟེར་མནོ་བསམ་བཏངམ་ཨིན་པས་ཟེར། ཨ་ནི་འབདཝ་ད་ད་རེས་མི་སྡེ་ནང་ལུ་ང་བཅས་འབྲུག་རྒྱལ་ཁབ་ཀྱི་རྫོང་ཁག་20ཟེརཝ་འབད་ནི་མིན་འདུག། རྒེད་འོག་205ཟེརཝ་འབད་ནི་མིན་འདུག། དེ་ཚུ་ནང་ལས་ཕར་འགྱོ་གཟིགས་སྐོར་རེ་གནང་གསུང་གྲོས་རེ་གནང་ནི་གི་གོ་སྐབས་ཐོབ་འབདཝ་ད་ང་བཅས་ཀྱི་ཚ་གྱང་ལང་མི་འདྲཝ་དེ་ལས་སེམས་སྐྱོ་མི་འདྲཝ་དེ་ཚུ་མི་ཚུ་གིས་འདི་སེམས་ཁམས་ཀྱི་ནད་གཞི་ཨིན་ཟེར་བའི་གི་ངོས་ལེན་རེ་གནང་ནི་འདུག་ག་ལགས། ད་མ་པ་སེམས་ཁམས་ཀྱི་ནད་གཞི་འདི་ང་བཅས་ར་བལྟ་བ་ཅིན་ཨིང་སྐད་ནང་འབད་བ་ཅིན་ཨ་ནི་སི་པེག་ཊྲམ་ཟེར་སྨོ་ལགས། སི་ཀེལ་བཟུམ་ཅིག་སྦེ་འབད་བ་ཅིན་ཨ་ནི་པེན་བཟུམ་ཅིག་འབད་བ་ཅིན་ཏེ་སེམས་ཁམས་ཀྱི་ནད་གཞི་འདི་ག་ར་ཨ་ནི་ནང་ཁོངས་ནང་ཚུད་ནི་མས་པ་ལགས། གཅིག་འདི་གནམ་མེད་ས་མེད་སེམས་དགའ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་མི་འདི་དང་ཏེ་ཨ་ནི་འདི་མལ་ཆ་ནང་ལས་ར་རོགས་མ་ཚུགས་པའི་གི་སེམས་ཁམས་ཀྱི་ནད་གཞི་ཡོད་པ་ལགས། སྨོ་ཤིག་ལགས། ལ་ལུ་ཕྱག་ལཱ་ཆོས་ལོག་སྦེ་ཕམ་གྱིས་བདག་འཛིན་འབད་མ་ཚུགས། ཁྱིམ་ནང་བཟའ་ཚང་གིས་བདག་འཛིན་འབད་མ་ཚུགས་མི་ཨ་ནི། ད་ཨ་ནི་སྦུག་ན་གི་འདི་ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་སྦུག་ན་སྡོད་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་ནང་ལུ་རྩ་བ་ར་ཧེ་མ་ར་ཝའི་ཨ་ནི་འདི་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་ལགས། ད་ཨ་ནི་ག་ར་ལུ་སྨན་བཅོས་དགོ་ག་ཟེར་བ་ཅིན་མི་དགོ་པ་ལགས། སྨོ་ཤིག་ལགས། ཏེ་སྨན་གྱི་རིགས་རྣམས་སྨན་ལས་བརྟེན་ཏེ་གིས་བཅོ་ཁ་འབད་ཚུགས་མི་འདི་ཨ་ནཱ་ལུ་ལགས། སྨོ་ཤིག་ལགས། མ་པ་ལས་ར་ཕྱག་ལཱ་ཆོས་ལོག་ཐལ་མི་ཨ་ནི་སྨན་གྱིས་བཅོ་ཁ་འབད་ནི་གི་མས་ག་ལགས། ཨ་ནི་ནང་ཁོངས་ནང་འདི་ཝའི་ཁྱད་མེད་སྨ་རེ། བཏུབ་ཁྱད་མེད་ཁྱོད་ཚ་གྱང་མ་ལང་སྨ་རེ་ཟེར་སླབ་མི་ཅིག་ཐོན་རུང་འདི་གིས་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་མས་ག་ལགས། ད་ཨ་ནཱ་འདི་ག་ནི་འབད་མི་དགོ་པས་ཏེ་སྨོ་ཤིག་ལགས། བི་ཀོཛ་ཨ་ནཱ་འདི་རུང་ཀོན་ཊེནཊ་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་འབདཝ་ད་ལུ་ཏེ་བསླབ་བྱ་བྱིན་ཐངས་འདི་མ་འདྲཝ་མ་འདྲཝ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བསླབ་བྱ་འདི་ཏེ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཀ་རི་ཀུ་ལམ་ཟེར། ད་ཨ་ནི་ཌི་ཛའིན་འབད་ཞིནམ་ལས་ཏེ་རུང་མཁས་མཆོག་འདི་ཚུ་ལུ་ཡོན་ཏན་འདི་ཨ་ནི་སྤྲོད་དེ་གིས་སྦེ་ཡོད་པས་ལགས། ད་དཔེ་འབད་བ་ཅིན་ད་རེས་ཤེས་རིག་ལྷན་ཁག་གིས་རུང་ཕྱག་ལཱ་སྦོམ་སྦེ་མཛད་དོ་ལགས། ཀའུན་སི་ལརསི་འདི་ཚུ་ལགས། ཨ་ནི་འདི་ཚུ་ནང་ལུ་སློབ་གྲྭ་ནང་ལུ་ཝའི་ཨ་ལུ་འདི་སྟབས་བདེཝ་མ་བདེཝ་ཅིག་ཐོན་འབད་བ་ཅིན་ཝའི་དེ་ནང་ལུ་རིསཀ་ཅིག་མིན་ནུག་ག་སྨོ་ཟེར། ཉེན་ཁ་ཅིག་མིན་ནུག་ག་སྨོ་ཟེར། རང་སྲོག་རང་གཅད་ནི་གི་ཉེན་ཁ་ཅིག་མིན་ནུག་ག་སྨོ་ཟེར་མི་གི་ཨ་ནི་གི་སློབ་དཔོན་འདི་ལུ་ཨ་ནི་ཡོན་ཏན་འདི་བྱིན་དགོ་པས་པ་ལགས། ལྟ་ནི་གི་ཨིན་མས་ག་ལགས། ད་སི་ཀུལ་ནང་ལུ་སློབ་གྲྭ་ནང་ལུ་ཨ་ལུ་ཅིག་འོང་ག་ནི་མེད། ཁོ་བློ་ཡང་མ་སླབ། ཁུ་སིམ་སིམ་སྦེ་སྡོད། མིག་ཏོ་ཡང་ཡར་མ་བལྟ། ཨ་ནི་སྦེ་སྡོད་པ་ཅིན་སློབ་དཔོན་འདི་གིས་ཚ་གྱང་བཞེས་དགོ་ཟེར་ཨིན་ལགས། ཝའི་ཨ་ནཱ་ལུ་འདི་སྟབས་མ་བདེཝ་ཅིག་ཐོན་སོང་མེན་ན་ཟེར་མི་ཅིག་སྨོ་ཤིག་ལགས། ཨ་ནི་ལྟ་ནི་གི་དོན་ལས་ད་ང་བཅས་ར་འབད་བ་ཅིན་ཊ་ཕིག་ལའིཊ་བཟུམ་སྦེ་སྨོ་ལགས། ག་ཅི་ཨིན་ན་ཨ་ནི་གི་སྦྱོང་བརྡར་འདི་བྱིན་དགོ་པས་པ་ལགས། ཏེ་ཨ་ནི་རུང་མ་པ་ཤེས་རིག་ལྷན་ཁག་གིས་གནམ་མེད་ས་མེད་འཆར་གཞི་སྦོམ་སྦེ་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ལགས། གཅིག་འདི་ང་བཅས་ར་ཞབས་ཏོག་འདི་ཐེམ་ཐེ་ཁ་ལས་ཕར་ཕུལ་དགོ་པ་ཅིན་མ་གཞི་གསོ་བའི་གི་ལས་བྱེདཔ་འདི་ཚུ་སྦྱོང་བརྡར་གནང་དོ་ཟེར་དྲག་ཤོས་ཀྱིས་འདི་གསུངས་དེས་ལགས། ཨིན་རུང་ལ་ལུ་ཅིག་ནང་ལུ་གཞུང་མིན་ལས་ཚོགས་འབད་རུང་གཙུག་སྡེ་ཁག་འབད་རུང་གཞུང་འབད་རུང་ལ་ལུ་ཅིག་ནང་ལུ་མི་མང་གི་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ནི་གི་དོན་ལུ་རྫོང་ཁག་གི་གནས་ཚད་ཁ་ལས་ཕར་ངོ་ཚབ་རེ་བཏོན། རྒེད་འོག་གི་གནས་ཚད་ཕར་ལས་ངོ་ཚབ་རེ་བཏོན། ངོ་ཚབ་ཚུ་གིས་མཉམ་འབྲེལ་འབད་དེ་གི་སྦེ་ཕྱག་ལཱ་གནང་མི་ལེ་ཤ་འདུག་ལགས། ཨ་ནི་འབདཝ་ད་པདྨ་ལྟེ་བ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཐབས་ཤེས་རེ་བཏོན་དོ་ག་ཟེར། ལགས་ལགས་ལགས། ད་ང་བཅས་ཀྱི་ཧོངས་ལས་འབད་བ་ཅིན་ཏེ་ང་བཅས་ལུ་ད་རུང་ང་བཅས་ར་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ལས་ར་ལོ་གཉིས་དེ་ཅིག་ཡར་སོ་ཡི་ལགས། འགོ་བཙུགས་ཏེ་གི་ད་གནམ་མེད་ས་མེད་གཙུག་སྡེ་རྙིངམ་མེན་ལགས། ང་བཅས་ར་ལོ་གཉིས། ད་ང་བཅས་ར་གཙུག་སྡེ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་ཐུགས་ལས་འཁྲུངས་འཁྲུངས་མི་གི་གཙུག་སྡེ་ཅིག་འབདཝ་ད་ལུ་འདི་ནང་ལུ་དང་པ་ར་རུང་བཀའ་འདི་ཏེ་ང་བཅས་ག་དེ་དྲག་དྲག་ཅིག་གནམ་མེད་ས་མེད་མི་མ་མང་མང་གྱངས་ཁ་མ་མང་མང་དེ་འབདཝ་ལཱ་འདི་ག་དེ་དྲག་དྲག་ཅིག་སྤུས་ཚད་ལྡན་ཏེ་སྦེ་འབད་དེ་འབདཝ་གྱངས་ཁ་གནམ་མེད་ས་མེད་མ་མང་ཟེར་སྨོ་ལགས། ཏེ་ང་བཅས་ཀྱི་ཧོངས་ལས་འདི་ག་དེ་དྲག་དྲག་ང་བཅས་བསམ་བཟུམ་སྦེ་ཨིན་ལགས། ད་ང་བཅས་ར་གི་ངོ་ཚབ་བཏོན། ང་བཅས་པདྨ་ལྟེ་བ་གི་ངོ་ཚབ་ཨིན་ཟེར་རྫོང་ཁག་རེ་རེ་ནང་རྫོང་ཁག་20་ནང་ལགས། རྒེད་འོག་205་ནང་དེ་སྦེ་བཏོན་ནི་མེན་མས། ང་བཅས་ཀྱི་ཧོངས་ལས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ག་དེ་དྲག་དྲག་ཅིག་མཉམ་འབྲེལ་གྱི་ཐོག་ལས་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་ལགས། ད་ཅི་ཞུ་དོ་བཟུམ་སྦེ་ཨིན་ལགས། གསོ་བ་ལྷན་ཁག་གིས་འབད་བ་ཅིན་ཏེ་ང་བཅས་ར་ཨོའི་སེམས་ཁམས་ཀྱི་ནད་གཞི་འདི་ནད་གཞི་ཅིག་ཨིན་སྨ་རེ་ཟེར་སྨོ་ལགས། ཞབས་ཏོག་བྱིནམ་ད་གཅིག་ཁར་བྱིན་དགོ་ཟེར། ཨིང་སྐད་ནང་འབད་བ་ཅིན་ཨིན་ཊི་གི་རེ་ཊེཌ་སྨོ། ཨ་ནི་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་ག་དེ་དྲག་དྲག་ཅིག་གསོ་བའི་ལྷན་ཁག་དང་གཅིག་ཁར་མེན་ལགས། ཏེ་ང་བཅས་ཀྱིས་ངོ་ཚབ་བཙུགས་ཏེ་སྡོད་པ་ཅིན་ཏེ་ང་བཅས་ཀྱིས་བཙུགས་མི་ཚར་ལགས། ཕྲང་ཞུ་གེ། ད་ཨ་ནི་འབདཝ་ད་ལུ་ད་ཤེས་རིག་ལྷན་ཁག་ནང་ལུ་ད་དེ་ཅིག་སྦེ་སི་ཀུལ་ནང་ལུ་སྟབས་མ་བདེཝ་ཐོན་པ་ཅིན་སྨོ་ལགས། ད་རང་སྲོག་རང་གཅེས་མི་མང་ཤོས་ཅིག་ང་བཅས་ར་སློབ་གྲྭ་ནང་ཡོད་ལགས། ད་ཨ་ནི་འབདཝ་ད་ལུ་ཨོ་སློབ་གྲྭ་ནང་ལུ་འབད་དགོཔ་འདུག་སྨ་རེ་ཟེར། ཨོ་དེ་ནང་ལུ་མཁས་མཆོག་ཡར་འབག་འོང་དགོ་པས་ཟེར། ཕྱི་ཁ་ལས་མཁས་མཆོག་འབག་འོང་ན་ཟེར། ང་བཅས་ཀྱིས་ག་དེམ་ཅིག་རྒྱབ་སྐྱོར་འབད་ཚུགས་ཚུགས་ཅིག་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ཞིནམ་ལས་དེ་ནང་ལུ་ཨོ་འདི་སེམས་ཁམས་ཀྱི་ནད་གཞི་སེམས་ཁམས་ཀྱི་ནད་གཞི་ལས་བརྟེན་ཏེ་གི་འབྱུང་མི་གི་སྟབས་མ་བདེཝ་ཅིག་མེན་པ་ལགས། ཨ་ནི་ག་དེ་སྦེ་སེལཝ་དྲག་ག། བསྟུན་གྲོས་སྦུག་ལུ་བཙུགས་ཏེ་གི་སྦེ་སེལ་ནི་མ་གཏོགས་ཅིག་ཏེ་ང་བཅས་ར་གི་ངོ་ཚབ་བཏོན་འབད་བ་ཅིན་ཏེ་ང་བཅས་ཡུདཔ་ཅིག་ཁ་ལས་གསོ་བའི་ལྷན་ཁག་ཤེས་རིག་ལྷན་ཁག་ག་ཡང་ང་བཅས་ཡང་ཡོད་ལགས། ཨ་ནི་ང་བཅས་ཀྱི་ཨ་ནི་འཆར་གཞི་མེད་ཟེར་ཞུ་ནི་སྦེ་ཨིན་ལགས། ཐེམ་ཐེ་ཁ་ལས་ཕར་ངོ་ཚབ་མེད། ངོ་ཚབ་མེད་ཟེར་ཞུ་ནི་སྦེ་ཨིན་ལགས། ཞབས་ཏོག་འདི་རྣམ་པ་སྣ་ཚོགས་ཡོད་ཟེར་ལགས། ཞབས་ཏོག་འདི་ག་དེ་དྲག་དྲག་ཅིག་ལེགས་ཤོམ་སྦེ་ཕུལ་སྨོ་ལགས། ཏེ་ཨ་ནི་སྦེ་བལྟ་བ་ཅིན་གྱངས་ཁ་ལས་བལྟ་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ལགས། གནམ་མེད་ས་མེད་ཐེམ་ཐེ་ཁ་ལས་ཕར་ངོ་ཚབ་ཕུལ་ཨ་ནི་བཞག་དགོ་པའི་གི་གནས་སྟངས་ར་མེན་པ་ལགས། སྨོ་ཤིག་ལགས། མི་འབུམ་བདུན་དེ་ཅིག་ལས་བརྒལ་མིན་འདུག་ལགས། དེ་ནང་ལས་སྟབས་མ་བདེ་མི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་1་ཡང་མེད་ལགས་ད་ལྟོ། སྨོ། ཨ་ནི་འབད་བའི་སྒང་ལས་འདི་མི་གི་མི་སྟོབས་ར་གནམ་མེད་ས་མེད་མེད་པ་ལགས། ད་ཨ་ནི་འབད་ནི་འདི་གིས་ཐེམ་ཐེ་ཁ་ལས་ཕར་འགྱོ་ནི་གི་གནམ་མེད་ས་མེད་ང་གིས་འབད་བ་ཅིན་ཨ་ནི་མི་མཇལ་ཟེར་ཞུ་ནི་སྦེ་ཨིན། ཐབས་ཤེས་ཅིག་སྦེ་མི་མཇལ་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ། གཅིག་འདི་གཙུག་སྡེ་འདི་ད་རེས་གཞི་བཙུགས་གནང་སྟེ་གི་སྦེ་ལོ་གཉིས་དེ་ཅིག་འབད་མ་འགྱོ་ཡི་ཟེར་ལགས། དམིགས་གཏད་དང་དམིགས་ཡུལ་འདི་གནམ་མེད་ས་མེད་སྦོམ་འདུག། འཆར་སྣང་སྦོམ་འདུག་ཟེར། འདི་ཚུ་སྒྲུབ་དགོ་པ་ཅིན་ད་རེས་གཙུག་སྡེ་གསརཔ་སྦེ་ཕྱག་ལཱ་གནང་། ཞབས་ཏོག་གི་དབྱེ་བ་ལེ་ཤ་ཡོདཔ་སྦེ་ཞབས་ཏོག་རྣམ་པ་སྣ་ཚོགས་འདི་ནང་ཡོདཔ་སྦེ་འབདཝ་ད་ཞབས་ཏོག་ཕུལ་བའི་གི་རིམ་པ་ནང་འབད་རུང་ཕྱག་ལཱ་གནང་ཐངས་ཀྱི་རིམ་པ་ནང་འབད་རུང་དཀའ་ངལ་དང་སྟབས་མ་བདེཝ་གདོང་ལེན་རེ་ག་ནི་ཡང་མི་འབྱུང་པས་ག་ཟེར། ལགས་ལགས་ལགས། ད་དཀའ་ངལ་མེད་གདོང་ལེན་མེད་ཟེར་སླབ་པ་ཅིན་ཤོབ་ཨིན་ལགས། དཀའ་ངལ་ཡང་འོང་གདོང་ལེན་ཡང་འོང་ལགས། དེ་འབདཝ་ལུ་ང་བཅས་ལུ་ག་ཅི་ཡོད་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས། མང་ཤོས་ཅིག་སེམས་ཁམས་ཀྱི་ནད་གཞི་ཨིན་མས་ཟེར་ད་ཆ་ལ་ཆོས་ལུགས་ཀྱི་ནད་གཞི་ཨིན་མས། སེམས་ཁམས་ཀྱི་ནད་གཞི་ཟེར་ང་ལས་ད་ཅི་ང་སླབ་དོ་བཟུམ་སྦེ་ག་གིས་གནམ་མེད་ས་མེད་ཅིག་ཡ་འབད་མ་བཏུབ། འཆར་གཞི་ལེགས་ཤོམ་སྦེ་བརྩམ་མ་ཚུགས། ཨ་ནེ་སྦེ་བཞག་བཞག་པའི་གི་རྒྱལ་ཁབ་དཔེ་སྟོན་པ་ཅིན་སྟོན་ནི་མི་ཚར་ལགས། ལྕགས་ཚེ་ཡོད་ལགས། ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱིས་སླབ་པའི་བློ་མེན། འཛམ་གླིང་གི་ཡིག་ཆ་འདི་ཚུ་གཟིགས་པ་ཅིན་ཏེ་གསོ་བའི་གི་སེམས་ཁམས་ཀྱི་འབྲེལ་བ་ཡོད་མི་གི་ཞབས་ཏོག་འདི་ག་ཏེ་ཡོདཔ་ཨིན་ན་ཧིང་སངས་ས་སྦེ་བཀོད་དེ་གི་ཡོད་ལགས། ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས་ལགས། གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་མ་ཐོནམ་ཅིག་ལས་ར་ཏེ་རུང་མི་དབང་རྒྱལ་བཙུན་གྱིས་ཏེ་རུང་ཐུགས་ཁ་ལུ་ ཝའི་སེམས་ཁམས་ཀྱི་ནད་གཞི་འདི་ག་ཅི་ཅིག་འབད་དགོ་པས་སྨ་རེ་ཟེར་འདི་བྱུང་སྨོ་ལགས། དེ་ལས་འདི་ནང་ལས་ཏེ་ང་བཅས་ར་གཙུག་སྡེ་འདི་འཁྲུངས་འབདཝ་ད་ལུ་ཏེ་ང་བཅས་ར་འདི་གནམ་མེད་ས་མེད་ཨ་ནི་རའིཊ་ཊའིམ་ཨིན་མས་ལགས། ཏེ་ཕྱི་རྒྱལ་ཁབ་ནང་ལས་ཕར་འགྱོཝ་ད་མང་ཤོས་ཅིག་ད་སེམས་ཁམས་ཀྱི་ནད་གཞི་ཟེར་ག་ར་འདི་དང་འདྲ་བའི་གི་ཆ་ར་ཕྱོགས་རིས་དང་གི་སྟབས་མ་བདེཝ་ཡོད་སྨོ་ལགས། ཌིསི་ཀི་རི་མི་ནེ་ཤཱན་ཟེར་སླབ་མས། ཨ་ནི་གི་སྟབས་མ་བདེཝ་ཡོད། འབདཝ་ད་ང་བཅས་ར་ནཱ་འདི་ཁྲི་ཐོག་ཁ་ལུ་བཞུགས་པའི་གི་མི་དབང་རྒྱལ་བཙུན་གྱིས་ཝའི་སྙིང་རྗེ་གི་ཐོག་ལས་ཝའི་སེམས་ཁམས་ཀྱི་ནད་གཞི་ཡོད་མི་འདི་ཚུ་ལུ་ཞབས་ཏོག་དགོ་པས་ཟེར་རྒྱབ་སྐྱོར་འབད་དགོ་པས་ཟེར་གདོང་ཁར་ཐོན་ཏེ་འོངམ་ད་ཏེ་འཛམ་གླིང་ནང་མང་ཤོས་ཅིག་གནམ་མེད་ས་མེད་ཧ་ལས་མས་ལགས། ག་ཅི་སླབ་སྨོ་ཟེར་བ་ཅིན་ཁྱེད་ལུ་འདི་ཧར་མེ་ཇེསི་ཊི་གི་སི་ཊུ་ཝརཌ་ཤིཔ་ལི་ཌར་ཤིཔ་ལམ་སྟོན་མི་དབང་རྒྱལ་བཙུན་མཆོག་གིས་གནང་ནི་འདི་གིས་ང་བཅས་ལུ་འདི་ཏེ་ཧ་ལམ་ཅིག་ཏེ་ག་ཅི་ར་འབད་རུང་ལེགས་ཤོམ་འགྱོ་མི་འདི་ཨ་ནི་མེན་ག་ཟེར་མནོཝ་མས་ལགས། ཏེ་རྒྱལ་བཙུན་མོ་ར་གི་བྱིན་རླབས་ཨ་ནི་མེན་ག་ཟེར་མནོཝ་མས་ལགས། ད་ཨ་རྟག་ར་ཆ་ལཱ་རེ་འབད་ཨ་ནི་འབད་འབདཝ་ད་སྟབས་བདེཝ་མ་བདེཝ་འདི་ཏེ་འདི་གཙུག་སྡེ་ག་ཅི་ནང་འབད་རུང་ཡང་འདི་ཐོན་ཏེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨོ་ཝར་ཨོལ་བི་ཞཱན་ཨོ་ཝར་ཨོལ་ལི་ཌར་ཤིཔ་ཨོ་ཝར་ཨོལ་སི་ཊུ་ཝརཌ་ཤིཔ་འདི་ཏེ་ད་རིས་མི་དབང་རྒྱལ་བཙུན་མཆོག་གིས་མཛད་ནི་འདི་གིས་ཏེ་ང་བཅས་ལུ་འདི་ཨ་ཙི་ཙི་ད་ལྟོ་གནམ་མེད་ས་མེད་སྦོམ་སྟབས་མ་བདེཝ་སྦོམ་ད་མ་པ་ལས་འབད་མ་ཚུགས་པའི་གི་འདི་ད་ལྟོ་ང་གིས་མཐོང་ཡང་མི་མཐོང་མས་ཟེར་ཞུ་ནི། ལགས། མི་དབང་རྒྱལ་བཙུན་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་གཙུག་སྡེ་ཅིག་འབདཝ་ད་བྱ་བ་ལམ་འགྲོ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་ཏེ་བཀའ་གནངམ་ཨིན་པས། བཀའ་དྲིན་ཆེ་ལགས། ད་ཅི་འདི་དྲག་ཤོས་ཁྱོད་ར་ཧེ་མ་གསོ་བའི་བློན་པོ་སྦེ་བཞུགས་ཅི་ལགས། ད་རེས་སེམས་ཁམས་འཕྲོད་བསྟེན་གྱི་སྔོན་འགོག་འབད་ནི་བཀག་ཐབས་འབད་ནི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་གི་འགོ་འཛིན་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་གནད་དོན་འདི་ཚུ་མར་ཕབ་རྐྱབ་གེ་ཟེར་བའི་གི་བཀའ་སློབ་དང་ལམ་སྟོན་རེ་ཡོད་པ་ཅིན་ང་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ་ཟེར། ལགས་ལགས། ལགས་ལགས། ང་གི་ཧོངས་ལས་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་གཟུགས་ཀྱི་ནད་གཞི་འདི་དང་སེམས་ཁམས་ཀྱི་ནད་གཞི་འདི་དབྱེ་བ་མ་ཕྱེ་བར་སྦེ་ལགས། གཅིག་ཁར་སྦེ་འགྱོ་ནི་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་གཟུགས་ཁར་ནད་གཞི་ཡོད་པ་ཅིན་སེམས་མི་དགའ་བས་ལགས། སྨོ་ལགས། ད་རིས་ང་ཀེན་སར་ཐོབ་ཅི་ཟེར་སླབ་ད་པ་ཅིན་ང་དྲོ་པ་ལོང་དགོ་མི་མནོ་འོང་ལགས། ད་ཨ་ནི་འབདཝ་ད་ལུ་ཀེན་སར་གྱི་སྨན་བཅོས་འདི་འབདཝ་ད་ལུ་སེམས་ཁམས་ཀྱི་སྨན་བཅོས་འདི་གཅིག་ཁར་གཅིག་ཁར་སྦེ་འགྱོ་ནི་ཡོདཔ་ཅིག་ལགས། ཨ་ནི་ད་ཨིང་སྐད་ནང་འབད་བ་ཅིན་ང་བཅས་ར་integration of mental health into health services ཨ་ནི་འདི་གནམ་མེད་ས་མེད་དཔེ་ལེགས་ཤོམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ། རྒྱལ་ཁབ་གཞན་ཁར་འབད་བ་ཅིན་ཨ་མེ་རི་ཀ་འདྲཝ་ཅིག་ལོ་ཏེ་རྒྱལ་ཁབ་ཡར་རྒྱས་འགྱོ་འགྱོཝ་གི་རྒྱལ་ཁབ་ནང་འབད་བ་ཅིན་དེ་སྦེ་མེད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནཱ་ཡོད། ང་བཅས་ར་གི་གསོ་བའི་གི་ཞབས་ཏོག་འདི་ཨ་ནཱ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལུ་ད་རིས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་སྦེ་དཔེ་བཟངམ་ཅིག་སྟོན་དགོ་པ་ཅིན་ཏེ་ང་བཅས་ར་ཨ་ནི་ཨིན་ཊི་གི་རེ་ཤཱན་འདི་ལགས། ཨ་ནི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་གསོ་བའི་ལྷན་ཁག་དང་གཅིག་ཁར་རྐྱངམ་ཅིག་མེན་པར་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ག་ཅི་སྨོ་ཟེར་བ་ཅིན་མར་ལས་ཡར་སེམས་འདི་སྒྲིང་སྒྲིང་བཟོ་དགོ་པ་ཅིན་མར་ལས་ར་འགོ་བཙུགས་དགོ་པས་ལགས། ཨ་ལུ་འདི་ཆུང་ཀུ་ཅིག་སྒང་ལས་ཁྱད་མེད་སྨ་རེ། མར་བོ་ཏོ་རི་ཡར་སོང་པ་ཨ་ལོ་ཁྱད་མེད་ཡར་ལོང་ཤིག་ལམ་འགྱོ་ཤིག་ཟེར་སྨོ་ཤིག་ལགས། ཨ་ནི་འདི་ང་བཅས་མར་ཆུང་ཀུ་སྒང་ལས་འགོ་བཙུགས་དགོ་པས་མེན་ན་ཏེ་ལགས། ད་ཨ་ནི་ཅིག་ང་བཅས་ཀྱིས་ཨ་ལུ་ཆུང་ཀུ་འདི་ཚུ་ལུ་ཨ་ནི་ཅིག་བྱིན་མ་ཚུགས་པ་ཅིན་དེ་ལས་མར་བོ་ཏོ་རི་སོང་པ་ཅིན་བོ་ཏོ་རི་འདི་ར་སྡོད་འོང་ལགས། འོང་ལགས། ཨ་ནི་འབདཝ་ད་ལུ་མར་ལས་ཆུང་ཀུ་སྒང་ལས་ར་བོ་ཏོ་རི་སོང་པ་ཅིན་ཁྱད་མེད་མས་ཨ་ལོ། ཡར་ལོང་ཤིག་འགྱོ་ཤིག་གདོང་ཁར་ཐོན་ཤིག་ཟེར། ཨ་ནི་གའི་ཌེནསི་འདི་ང་བཅས་ཀྱིས་བྱིན་ནི་གི་འབདཝ་ད་ལུ་ད་འཆར་གཞི་འདི་ང་བཅས་ཀྱིས་བརྩམས། ལཱ་འབདཝ་ད་ལུ་ཏེ་ང་བཅས་གཙུག་སྡེ་མ་འདྲཝ་མ་འདྲཝ་དང་གཅིག་ཁར་ད་འདི་གཞུང་མིན་ཚོགས་པ་འབད་རུང་འདྲ་སྒེར་འབད་རུང་འདྲ་ང་བཅས་ར་གཞུང་གི་ལྷན་ཁག་འདི་ཚུ་འབད་རུང་འདྲ་དབང་འཛིན་འབད་རུང་འདྲ་ག་ཅི་ར་འབད་རུང་ར་ང་བཅས་ར་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་པ་ཅིན་ཏེ་དཔེ་གནམ་མེད་ས་མེད་ལེགས་ཤོམ་བཟང་པོ་སྟོན་ནི་གི་ཏེ་གོ་སྐབས་སྦོམ་སྦེ་མཇལཝ་མས་ཟེར་ཞུ་ནི་ལགས་འབྲུག་རྒྱལ་ཁབ་ལུ། ལགས། ལགས། ག་ར་ལགཔ་གཅིག་ཁར་མཐུད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་དཀའ་ངལ་འདི་སེལ་ཚུགས་ཟེར་མཇུག་གི་བཀའ་འདི་གནང་མི་བཀའ་དྲིན་ཆེ་ལགས། པདྨ་ལྟེ་བའི་གི་ཁ་ཐུག་ལས་འཆར་གཞི་ལས་རིམ་ནཱ་ལས་ཕར་གོ་བརྡ་གི་ལས་རིམ་ནཱ་ལས་ཕར་མཉམ་འབྲེལ་གྱི་ལས་རིམ་ཚུ་ལེ་ཤ་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། དེ་ཚུ་འགྲུབ་མི་ཚུགས་ཟེར་ཏེ་ང་ར་འདི་དོགས་པ་ཅིག་གིས་བཅད་མེད་ལགས། དམ་ཅན་མི་དབང་རྒྱལ་བཙུན་གྱི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གཙུག་སྡེ་ཅིག་ཨིན་པས། དྲག་ཤོས་ཁྱོད་ར་བཟུམ་ཅིག་འབད་རུང་འདི་ནང་ལས་བསགས་ཏེ་གིས་སྦེ་ཕྱག་ལཱ་གནང་མི་ཅིག་འབདཝ་ད་དེ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། བཀའ་དྲིན་ཆེ་ལགས། ད་རིས་དུས་ཚོད་བཏོན་བྱོན། བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་དང་ཕུན་ཚོགས་གླིང་དྲུང་ཁག་གཉིས་ཀྱི་འགོ་འདྲེན་ཐོག་ལུ་སྤྱིར་འབྲུག་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་དང་དམིགས་བསལ་དུ་ཕུན་ཚོགས་གླིང་གི་ལུང་ཕྱོགས་ནང་ནད་མུག་འཁྲུག་རྩོད་ཞི་ཞིང་ཞི་བདེ་འབྱུང་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ཕུན་ཚོགས་གླིང་གི་བཛྲ་གུ་རུ་དུང་སྒྲུབ་ཐེངས་21པ་དེ་རང་ཟླ་10པའི་ཚེས་3ལས་7ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ལས་ སྡེ་ཆེན་ཡོངས་རང་སོའི་གཟིམ་ཆ་དེ་ལས་ཞལ་ཆ་དང་ཞལ་རས་བསྣམས་ཏེ་བ་འཛུ་གུ་རུ་བཅར་ནི་དང་ཐུགས་སྨོན་གནང་ནིའི་དོན་ལུ་བྱོན་གནང་ཟེར་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་1797དང་17587དང་17561625གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་འབྲུག་རང་ཟླ་དགུ་པའི་གནམ་གང་སྤྱི་ཟླ་12པའི་སྤྱི་ཚེས་1གི་ཉིནམ་ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ལས་དྲོ་པ་ཆུ་ཚོད་7:15ལས་གསོལ་ཐབ་གྲལ་བཅར་ཏེ་དགུང་ཞག་འཕྲིན་ལས་སྒང་ལྷ་ཁང་ནང་བཞུགས་གནང་ནི་དང་རང་ཟླ་10པའི་ཚེས་1སྤྱི་ཚེས་2ཀྱི་དྲོ་པ་ཆུ་ཚོད་7:15ལས་ཆིབས་བསྐྱོད་གནང་སྟེ་གནམ་དགུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་རང་ལུགས་ཆིབས་གྲལ་ཐོག་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་ལས་བྱོན་ནི་ཨིན་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17772052ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Rechargeable Battery AA and Battery Charger བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10:30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་3དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེའི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་174421དང་777160177ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་14གི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80གི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ད་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་20གི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་དོན། རྒྱལ་ཡོངས་ཚོགས་འདུའི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་སྦེ་གཞུང་ལུ་དཔལ་འབྱོར་ལྷན་ཐབས་མ་དངུལ་ལྷག་ལུས་དངུལ་ཀྲམ་ཐེར་འབུམ་10 ཡོད་མི་འདི་ཕྲན་འགྱུར་ར་གཏང་དགོ་པའི་གི་ཞུ་བ་ཅིག་ཕུལ་ནུག། བརྡ་བརྒྱུད་གནས་སྟངས་ཀྱི་བསྐྱར་ཞིབ་སྙན་ཞུ་ནང་ལུ་བརྡ་བརྒྱུད་འདི་ཚུ་ལུ་བརྡ་དོན་ཐོབ་ནི་འདི་ལཱ་ཁག་བཏང་དོ་ཡོདཔ་ལས་གནས་ཚད་ཀྱི་ལམ་ལུགས་ལག་ལེན་འཐབ་དགོ་པའི་གི་གྲོས་འདེབས་བཀོད་ཡོདཔ་ཨིན་པས། ཨོསི་ཊེ་ལི་ཡ་གི་སྤྱི་ཚོགས་ཀྱིས་སྐྱེས་ལོ་16་འོག་འཇུག་གི་ཨ་ལོ་འདི་ཚུ་གི་དོན་ལས་མི་སྡེ་བརྡ་བརྒྱུད་བཀག་ཆ་འབད་ནི་འདི་ཆ་འཇོག་འབད་ཡོདཔ་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཡོངས་ཚོགས་འདུ་གི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་སྦེ་གཞུང་ལུ་དཔལ་འབྱོར་ལྷན་ཐབས་མ་དངུལ་ལྷག་ལུས་དངུལ་ཀྲམ་ཐེར་འབུམ་10 ཡོད་མི་འདི་ཕྲན་འགྱུར་ར་གཏང་དགོ་པའི་གི་ཞུ་བ་ཕུལ་ཡོདཔ་ཨིན་པས། ཏེ་དེ་ད་ལྟོ་ཚུན་ཚོད་ལུ་དངུལ་ཀྲམ་ཐེར་འབུམ་15་ཡོད་ས་ལས་ཐེར་འབུམ་5་ལས་བརྒལ་མ་བཏངམ་ཨིན་མས། ཏེ་ད་རུང་ཚོགས་ཆུང་གིས་དཔལ་འབྱོར་གྱི་བགོ་བཤའ་གི་གཞི་བཞག་གི་ལམ་ལུགས་དང་བསྟུན་ཏེ་སྦེ་འཆར་དངུལ་བཏང་མི་འདི་གིས་དཔལ་འབྱོར་གྱི་འཕྲལ་མཁོ་བའི་གི་དགོས་མཁོ་འདི་ཚུ་སྒྲུབ་མི་ཚུགས་པས་ཟེར་ཨིན་མས། ཏེ་ཁ་ཙ་རྒྱལ་ཡོངས་ཚོགས་འདུ་ནང་ལུ་གཞུང་གི་དཔལ་འབྱོར་ལྷན་ཐབས་མ་དངུལ་གུ་ལྟ་རྟོག་དང་གྲོས་འདེབས་ཁག་བདུན་དེ་ཅིག་གསལ་ཞུ་ཕུལ་ཡོདཔ་ཨིན་པས། དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གཞུང་གི་དཔལ་འབྱོར་ལྷན་ཐབས་མ་དངུལ་འདི་འོང་འབབ་ཆེ་བའི་ལས་འགུལ་ཚུ་ནང་མ་དངུལ་བགོ་བཀྲམ་འབད་ནི་ལུ་གཙོ་རིམ་བཟུང་དགོ་པའི་གྲོས་འཆར་བཀོད་ནུག། དེ་ཡང་ཚོགས་ཆུང་གིས་མ་དངུལ་ལ་ལུ་ཅིག་འཛིན་སྐྱོང་གི་ཟད་འགྲོ་ནང་བགོ་བཀྲམ་འབད་དེ་འདུག་ཟེར་ཨིན་མས། ང་བཅས་ཀྱི་གྲོས་འདེབས་འདི་ད་ང་བཅས་ཀྱི་དུས་ཡུན་ཊརན་ཨ་རའུནཌ་ཊའིམ་ཅིག་ཡང་ཕིགསི་སྦེ་དེ་ལས་པོརོ་སེསི་ཚུ་ཡང་ཨ་ཙི་ཅིག་འཇམ་ཏོང་ཏོ་སྟབས་བདེ་ཏོག་ཏོ་བཟོ་དགོཔ་སྦེ་ཏེ་ཨ་ནི་སྦེ་ང་བཅས་ཀྱིས་གྲོས་འདེབས་ཕུལ་དོ། ད་རུང་ཚོགས་ཆུང་གིས་ཉེན་ཁ་མར་ཕབ་ཀྱི་ཐབས་ཇུས་ཚུ་འགོ་བཙུགས་དགོ་པའི་གྲོས་འཆར་བཀོད་ཡོདཔ་ད་དེ་ཡང་དངུལ་འབྲེལ་ལས་སྡེ་ཚུ་གིས་ཉེན་ཁ་སྦོམ་སྦེ་ར་ཡོད་མི་ལུ་བརྟེན་སྐྱིན་འགྲུལ་བྱིན་ནི་ལུ་ཐེ་ཚོམ་ཆགསཔ་མས་ཟེར་ཨིན་མས། ཏེ་གཞན་མི་གྲོས་འདེབས་ཚུ་ཡང་དཔལ་འབྱོར་ལྷན་ཐབས་མ་དངུལ་ནང་ལས་སྐྱིན་འགྲུལ་བྱིན་ནིའི་དོན་ལུ་དངུལ་འབྲེལ་ལས་སྡེ་ཚུ་ནང་ལམ་སྟོན་གཅིག་མཚུངས་བཟོ་དགོ་པའི་གྲོས་འཆར་བཀོད་ནུག། ད་རུང་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གཞུང་ལུ་སྐྱིན་འགྲུལ་ལོག་བཏབ་མ་ཚུགས་པའི་གནད་དོན་ཚུ་སེལ་ནི་དང་འཛིན་སྐྱོང་འཐབ་ནི་དེ་བཟུམ་སྦེ་དེ་དང་འབྲེལ་བའི་ཉེན་ཁ་ཚུ་མར་ཕབ་འབད་ནིའི་དོན་ལུ་སྐྱིན་འགྲུལ་གྱི་དཔྱད་ཡིག་གསརཔ་ཅིག་ག་དེ་མགྱོགས་མགྱོགས་བརྩམ་དགོ་པའི་གྲོས་འཆར་བཀོད་ཡོདཔ་ཨིན་མས། ཚོགས་ཆུང་གིས་ཕུལ་མི་འདི་ཚུ་ག་ར་ལེགས་ཤོམ་འདུག། ཞིབ་འཚོལ་འབད་ནུག། ཨིནམ་ད་ལུ་ཨ་ནི་ག་ར་གྲོས་འདེབས་ནང་ཚུད་མི་འདི་ཚུ་ང་བཅས་ག་ར་ད་བསྟར་སྤྱོད་འབད་ག་ར་ཡོད། ཏེ་འཐུས་མི་མང་ཤོས་ཅིག་གིས་ཚོགས་ཆུང་གི་གྲོས་འདེབས་བདུན་ཕུལ་མི་ག་ར་ལུ་ཆ་འཇོག་གནང་ཡི། གྲོས་ཆོད་ཚུ་ཡང་དཔལ་འབྱོར་ལྷན་ཐབས་མ་དངུལ་ནང་སྟབས་མ་བདེཝ་ཡོད་མི་སེལ་ནི་དང་དཔལ་འབྱོར་ཡར་དྲག་བཏང་ཚུགས་པའི་དམིགས་ཡུལ་བསྐྱེད་དོ་ཡོདཔ་ཨིན་མས། ཏེ་སྤྱི་ལོ་2024་སྤྱི་ཟླ་ལྔ་པའི་ནང་རྒྱ་གར་ལས་མ་དངུལ་ཐེར་འབུམ་15་གྲོགས་རམ་ཐོབ་མི་དཔལ་འབྱོར་ལྷན་ཐབས་མ་དངུལ་འགོ་བཙུགས་མི་འདི་ལྟ་བཤལ་དང་སོ་ནམ་རིག་རྩལ་གོང་འཕེལ་དང་བཟོ་གྲྭ་ཡར་དྲག་བཏང་ནི་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ཨིན་རུང་གྲུབ་འབྲས་འདི་དུས་ཅི་ར་ཐོན་མ་ཚུགས་པར་ཡོདཔ་ད་དེ་ཡང་ད་ལྟོ་ཚུན་ཚོད་སྐྱིན་འགྲུལ་གྱི་དོན་ལུ་དངུལ་ཀྲམ་ཐེར་འབུམ་5་བགོ་བཀྲམ་འབད་མི་ལས་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལས་བརྒལ་བྱིན་མ་ཚུགས་པའི་ཁར་ལས་འགུལ་གྱི་གྲོས་འཆར་193་ཡོད་ས་ལས་12་ལས་བརྒལ་ཆ་འཇོག་གྲུབ་མ་ཚུགས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་མགྱོགས་པ་ར་སྤྲིན་ཁྱིམ་དང་ཁྱིམ་རྐྱབ་ནི་གི་གནང་བ་འདི་ཚུ་ཡོངས་འབྲེལ་བརྒྱུད་དེ་སྦེ་ཐོབ་ཚུགསཔ་སྦེ་བཟོ་ནི་གི་དོན་ལུ་ཡོངས་འབྲེལ་གྱི་རིམ་ལུགས་ཅིག་བཟོ་ནི་ཨིན་པས། ཏེ་འཆར་གཞི་དེ་ཁ་ཙ་རྒྱལ་ཡོངས་ཚོགས་འདུ་ནང་ལུ་ལ་འགོ་བ་ཅག་གི་འཐུས་མི་གིས་བཟོ་སྐྲུན་གྱི་ལཱ་འབད་ནི་གི་དོན་ལས་གནང་བ་ཐོབ་ཚུལ་ལུ་དུས་ཡུན་ལེ་ཤ་འགོར་བའི་གི་སྐོར་ལས་ཞུ་བ་ཕུལ་བའི་གི་སྐབས་ལུ་གསལ་བསྒྲགས་གནང་ཡི། ཧེ་མ་འབད་བ་ཅིན་ཁྱིམ་རྐྱབ་ནི་གནང་བ་སྤྲོད་ནི་ཚུ་རྒེད་འོག་བདག་སྐྱོང་གིས་འབད་དོ་ཨིན་རུང་ཤུལ་ལས་ལཱ་འདི་རྫོང་ཁག་བདག་སྐྱོང་ཚུ་ལུ་རྩིས་སྤྲོད་ནུག། ཏེ་ལམ་གོང་དབང་ཅག་གི་འཐུས་མི་བསོད་ནམས་བཀྲ་ཤིས་ཀྱིས་ཞུ་མི་ནང་དེ་སྦེ་དབང་ཚད་རྫོང་ཁག་བདག་སྐྱོང་ལུ་རྩིས་སྤྲོད་མི་དེ་གིས་མི་སེར་ཚུ་ལུ་སྟབས་མ་བདེཝ་ཐོན་ཏེ་ཡོདཔ་ལས་ལྷན་ཁག་ལུ་ལཱ་འདི་ལོག་སྟེ་ར་རྒེད་འོག་བདག་སྐྱོང་གིས་འབད་དགོ་པའི་ཞུ་བ་ཕུལ་ནུག། དེ་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་དབང་ཚད་བསྒྱུར་བཅོས་འབད་ཡོད་མི་དེ་གནས་སྐབས་ཅིག་གི་དོན་ལུ་ཨིན་ཟེར་ཞུ་ཡི། ཀོན་སི་ཊྲག་ཤཱན་ཨེ་པུ་རུ་ཝལ་སིས་ཊེམ་འདི་ང་བཅས་ར་ག་ར་འབད་ཚར་ཞིནམ་ལས་ལགས། ཏེ་རོགས་ཞབས་ཏོག་བཅར་མི་གིས་རོགས་ཁྱིམ་རྐྱབ་གནང་མི་གིས་ད་ནཱ་ལུ་བཙུགས། ད་ཌོ་ཡིངསི་རི་མོ་ཏེ་འདི་ནང་ལུ་ག་ར་ཨཔ་ལོཌ་འབད། ད་གཅིག་གིས་གཅིག་ཅིག་བལྟ་མ་དགོཔ་སྦེ་རོགས་ཞབས་ཏོག་ཕུལ་མི་འདི་གིས་ཡང་འདི་ནང་ལུ་ཀམ་པིའུ་ཊར་ནང་གློག་རིག་ཀམ་པིའུ་ཊར་ནང་བལྟཝ་ཅིག་སྦེ་བཟོ་སྐྲུན་འདི་འབད་ཡི་འབདཝ་ད་ལུ་འདི་ནང་ལུ་ཕརསཊ་སི་ཊེཇ་སེ་ཀེནཌ་སི་ཊེཇ་ཟེརཝ་ད་ལུ་པར་འདི་ཚུ་འདི་ནང་ལུ་ཨཔ་ལོཌ་འབད་བཙུགས་འབདཝ་ད་ལུ་རོགས་ལྟ་རྟོག་འབད་མི་འདི་ཡང་ལྟ་རྟོག་འབད་འཇམ་མས་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་ཞུ་མི་ནང་རིམ་ལུགས་བཟོ་ནི་སྦེ་ཡོད་མི་འདི་གྲོང་གསེབ་ཀྱི་མི་སེར་ཚུ་བརྩིས་ཏེ་མི་ག་ར་གིས་ལག་ལེན་འཐབ་ཚུགསཔ་སྦེ་བཟོ་འོང་ཟེར་ཨིན་མས། དེ་དང་གཅིག་ཁར་ཚོགས་ཁང་ནང་ཁྱིམ་གྱི་བཤམ་པ་རྐྱབ་ནི་གི་ཐད་ཁར་སྒྲིག་གཞི་ཚུ་གི་སྐོར་ལས་ཚ་གྱང་ཡོདཔ་སྦེ་ཞུ་ཡི། ཏེ་འབྲུག་གི་བཟོ་སྐྲུན་སྒྲིག་གཞི་2023ཅན་མ་ནང་ཁྱིམ་ས་ཆ་ཆུང་ཀུ་ནང་རྐྱབ་མི་སྒྲིང་ཁྱིམ་ཚུ་ཐོག་གསུམ་ལས་བརྒལ་རྐྱབ་མ་ཆོགཔ་སྦེ་ཡོདཔ་ཨིན་མས། ང་བཅས་ར་ཨེ་ཊིཀ་རྐྱབ་འབདཝ་ད་ཏེ་ཉིནམ་གཅིག་དང་གཉིས་ལུ་ཚར་བའི་གི་ལཱ་མེན་པས་ལགས། ཏེ་དེ་ཟླཝ་ཟླཝ་སྦེ་དགོ་པའི་ལཱ་ཨིན་པས། ད་ཨ་ནི་འབདཝ་ད་ང་རའི་གི་དོགས་པ་འདི་ཡང་ཅིན་འབདན་ས་ཁོངས་ནང་གི་བིལ་ཌིང་ཨིན་སི་པེག་ཊར་ཟེར་དེ་ཚུ་གི་རྐྱེན་ལས་བརྟེན་ཏེ་མེན་ན་ཟེར་ལགས། ཁོང་ལུ་ངོ་ཤེས་ཁོང་ལུ་ཏེ་ད་དེ་ནང་ངན་ལྷད་དང་གཡོ་སྒྱུ་གི་ལཱ་ཡོདཔ་མེན་ན་ཟེར་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་འབད་ཆོགཔ་ཅིག་ཡོད་པ་ཅིན་གཅིག་མཚུངས་སྦེ་ག་ར་ལུ་ཅོག་ར་གཅིགཔ་སྦེ་འབད་ནི་ཡོདཔ་ཅིག་སྦེ་ལགས། མ་ཆོགཔ་འདི་ལམ་ལུགས་ནང་བཀོད་དེ་འདུག། དེ་འབདཝ་ད་ད་ལྟོ་འབད་མི་གིས་འབད་དེ་ར་འདུག། ཁྲིམས་ཡོད་ས་ཅིག་རུང་བསྟར་སྤྱོད་མ་འབད་ཟེར་ཞུ་ནི་ཨིན་ལགས། ད་རུང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་ད་རེས་སྒྲིང་ཁྱིམ་ལྟ་རྟོག་འབད་མི་མ་ལངམ་པར་ཡོད་ཟེར་ཨིན་མས། ད་རུང་བློན་པོ་གིས་དེ་ཚུ་ལྟ་རྟོག་འབད་ནིའི་དོན་ལུ་ལམ་ལུགས་དང་སྒྲིག་གཞི་ཚུ་མགྱོགས་པ་ར་བཟོ་འོང་ཟེར་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་ད་རེས་ཁ་ཙ་རྒྱལ་ཡོངས་ཚོགས་འདུ་ནང་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཁྲོམ་སྡེ་གོང་འཕེལ་གྱི་གནད་དོན་དེ་ཚུ་བསྐྱར་ཞིབ་འབད་ནི་དང་སྟབས་མ་བདེཝ་དེ་ཚུ་སེལ་ནི་གི་དོན་ལས་ཆེ་མཐོ་གི་ཚོགས་ཆུང་ཅིག་གཞི་བཙུགས་འབད་ནི་གི་དོན་ལས་ལོ་རྒྱུས་དེ་ཚུ་སླབ་པའི་བསྒང་ར་ཡོདཔ་སྦེ་ཞུ་བ་ཕུལ་ཡི། ད་རེས་བློན་པོ་གིས་ཞུ་མི་ནང་ལུ་ད་རེས་ནངས་པ་རྫོང་ཁག་བདག་སྐྱོང་ནང་ལུ་ཁྱད་ཆོས་དང་མཐུན་རྐྱེན་དེ་ཚུ་མེད་དེ་ར་འབད་རུང་ས་གནས་ཀྱི་འཆར་གཞི་བཟོ་ནི་གི་དབང་ཚད་དེ་ཁོང་ར་ལུ་ཡོདཔ་སྦེ་ཨིན་པས། ཏེ་ལྷན་ཁག་གིས་བཟོ་སྐྲུན་གྱི་གནང་བ་སྤྲོད་ནི་གི་ལམ་ལུགས་དེ་གིས་སྟབས་མ་བདེཝ་དེ་ཚུ་སེལ་ནི་དང་ས་གནས་གཞུང་ལུ་གྲོགས་རམ་འབད་ནི་དེ་ལས་ཁྲོམ་སྡེ་འཆར་གཞི་གི་བྱ་རིམ་དེ་ཚུ་ཡར་དྲག་བཏང་ཚུགས་པའི་གི་རེ་བ་ཡོདཔ་སྦེ་ཨིན་པས། ཏེ་ད་རེས་བློན་པོ་གིས་ཞུ་མི་ནང་ལུ་ཁྲོམ་སྡེ་དང་མཐའ་ཟུར་གྱི་རྫོང་ཁག་དེ་ཚུ་ནང་ལུ་གོང་འཕེལ་གྱི་དགོས་མཁོ་དེ་ཚུ་སྒྲུབ་ཐབས་ལུ་ས་གནས་གཞུང་གི་འཆར་དངུལ་དེ་ཚུ་ལངམ་སྦེ་མིན་ནུག་ཟེར་བཤད་ཅི། ད་ཅི་མདང་ཞག་གི་ཚོགས་བཞུགས་ནང་ཡང་ང་གིས་དེ་སྦེ་ར་ཞུ་ཡི། ད་ང་བཅས་ར་མཐའ་ཟུར་གྱི་ད་ག་ར་ཟེར་ནི་མེད། མཐའ་ཟུར་གྱི་རྫོང་ཁག་གི་ཁྲོམ་ཚོགས་དེ་ཚུ་དེ་སྦེ་ར་ལུས་སོ་འདུག་ཟེར། ད་ཨ་ནི་བཟུམ་གྱི་ཁྲོམ་ཚོགས་དེ་ཚུ་འདི་ད་གཞུང་གིས་སྦེ་དམིགས་གཏད་སོ་སོ་དམིགས་བསལ་གྱིས་སྦེ་མ་འབད་བ་ཅིན་ཨ་ནེམ་ཅིག་སྦེ་ར་ལུས་ནི་གི་ཉེན་ཁ་འདུག། ད་གཞུང་གི་ཁ་ཐུག་ལས་འདི་ལུ་ང་བཅས་ར་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཞུ་ནི་ཨིན། ཏེ་ནཱ་ད་ཅི་མ་པ་འཐུས་མི་གིས་གསུངས་གནང་སྟེ་ཞུ་གནང་སྟེ་ད་རུང་རྒེད་འོག་གི་ད་མ་དངུལ་འདི་ཆམ་ཆིམ་གྱི་ལས་མི་དེ་ཁྲོམ་ནང་བཙུགས་འབད་བ་ཅིན་དེ་གིས་ག་ཏེ་ཡང་བདའ་མ་ཟུན་མི་གི་ལོ་རྒྱུས་ཨིན་པས། ད་ཁྲོམ་ཚོགས་འདི་ང་བཅས་ཡར་དྲག་གཏང་དགོ་པ་ཅིན་10%དེ་ཅིག་ལོ་ལྟར་བཞིན་དུ་བཙུགས་གནང་ཟེར་བའི་གི་ང་བཅས་ཀྱི་གསོལ་འདེབས་འདི་ཚུ་ཡང་ད་ཁོང་ལུ་ཨ་ནི་སྦེ་ཕུལ་ཏེ་ཡོད་ཟེར་ཞུ་ནི་ཨིན་ལགས། མི་སྡེ་དང་ལམ་སྲོལ་ཚོགས་ཆུང་གིས་སྦེ་ཁ་ཙ་རྒྱལ་ཡོངས་ཚོགས་སྡེ་ནང་ལུ་བརྡ་བརྒྱུད་གནས་སྟངས་ཀྱི་བསྐྱར་ཞིབ་སྙན་ཞུ་ཕུལ་བའི་གི་སྐབས་ལུ་བརྡ་བརྒྱུད་ནང་ལུ་ལཱ་འབད་མི་འདི་ཚུ་ལུ་བརྡ་དོན་ཐོབ་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་པས། ཏེ་མ་གཞི་གཞུང་གི་ལས་སྡེ་འདི་ཚུ་གིས་བརྡ་བརྒྱུདཔ་འདི་ཚུ་ལུ་བརྡ་དོན་བྱིན་ནི་ནང་ལུ་རྒྱབ་སྐྱོར་འབད་ནི་གི་དོན་ལས་གནས་ཚད་ཀྱི་ལམ་ལུགས་ཅིག་བཟོ་སྟེ་ཡོདཔ་ཨིན་རུང་བརྡ་བརྒྱུདཔ་དང་གཅིག་ཁར་ལུ་འབྲེལ་བ་འཐབ་མི་གི་མགྲིན་ཚབ་འདི་ཚུ་གིས་ར་ལམ་ལུགས་འདི་ཡོདཔ་ཨིནམ་ར་མ་ཤེས་པར་འདུག་ཟེར་ཞུ་ཡི། ཚོགས་ཆུང་གིས་སྙན་ཞུ་ཕུལ་མི་ནང་བརྡ་བརྒྱུདཔ་80%དེ་ཅིག་ལུ་བརྡ་དོན་དང་གནས་ཚུལ་ཚུ་ཐོབ་པར་ལཱ་ཁག་བཏང་སྟེ་འདུག་ཟེར་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་གནས་ཚུལ་གྱི་དབྱེ་བ་ཚུ་གི་གྲས་ལས་རྩེདམོ་དང་ལམ་སྲོལ་གྱི་གནས་ཚུལ་ཚུ་ཐོབ་ནི་འཇམ་དོ་ཡོདཔ་སྦེ་ཨིན་རུང་སྲིད་དོན་དང་དཔལ་འབྱོར་གྱི་གནས་ཚུལ་ཚུ་ཐོབ་ཚུགས་པར་ལཱ་ཁག་ཡོདཔ་སྦེ་བཀོད་ནུག། བརྡ་དོན་ཐོབ་ནི་ཡར་དྲག་གཏང་ནི་གི་དོན་ལུ་བརྡ་བརྒྱུད་གསར་བཟོ་ལས་སྡེ་དང་གློག་རིག་རྒྱུ་དངོས་ལས་ཁུངས་ཀྱིས་སྤྱི་ལོ་2023ལུ་ཚད་ལྡན་ལག་ལེན་གྱི་བྱ་སྒོ་གི་རིམ་པ་SOPཅིག་འགོ་བཙུགས་ཡོད་མི་དེ་གཞུང་གི་ལས་སྡེ་ཁག་གི་བརྡ་བརྒྱུད་མགྲིན་ཚབ་དང་བརྡ་བརྒྱུད་ངོ་ཚབ་དེ་ལས་འགན་འཛིན་པ་ཚུ་གིས་བརྡ་བརྒྱུད་ཚུ་ལུ་བརྡ་དོན་བྱིན་ད་ལུ་ལམ་སྟོན་བྱིན་ནིའི་དོན་ལུ་ཨིན་མས། ཨིན་རུང་ལས་སྡེ་མང་ཤོས་ཀྱིས་ར་ཏེ་SOPའདི་གི་སྐོར་ལས་ཤེས་རྟོགས་མེདཔ་ཨིན་པས། ཏེ་ཚོགས་ཆུང་གིས་བརྡ་བརྒྱུད་ལས་ཁང་ཚུ་ལས་གནས་ཚུལ་ཐོབ་འཇམ་སྦེ་བཟོ་ནི་གི་དོན་ལུ་གནས་ཚུལ་ལམ་ལུགས་ཅིག་བཟོ་ཡོད་མི་དེ་སྒྲིང་སྒྲི་སྦེ་ལག་ལེན་འཐབ་དགོ་པའི་གྲོས་འདེབས་ཕུལ་ནུག། འབྲུག་གི་རྩ་ཁྲིམས་ཆེན་མོ་འདི་བཀོད་དོ་བཟུམ་སྦེ་གཞུང་གི་སྟབས་མ་བདེཝ་ཚུ་ག་ར་སེལ་ཏེ་དྭངས་གསལ་དང་འགན་འཁྲི་ཡར་དྲག་གཏང་ནི་གཏང་དགོཔ་ཨིན་མས། ཚད་ལྡན་ལག་ལེན་རིམ་ལུགས་SOPའདི་བརྡ་དོན་བརྗེ་སོར་དང་ནང་འཁོད་བརྡ་བརྒྱུད་འཛིན་སྐྱོང་གི་དོན་ལུ་བརྡ་དོན་ཚུ་མགྱོགས་དྲགས་སྦེ་དུས་ཚོད་ཁར་ཐོབ་ཚུགསཔ་བཟོ་ནི་ལུ་རིམ་ལུགས་ལེགས་ཤོམ་ཅིག་ཨིན་མས། དེ་འབདཝ་ད་དེ་གི་སྐོར་ལས་མང་ཤོས་ཀྱིས་ར་ཧ་མ་གོཝ་ལས་ལག་ལེན་འཐབ་མ་ཚུགསཔ་ལས་ཏེ་ཕན་ཐོགས་འབྱུང་མ་ཚུགསཔ་ཨིན་པས། ཏེ་བརྡ་བརྒྱུད་ཀྱི་གནས་སྟངས་སྙན་ཞུ་དང་འཁྲིལཝ་ད་བརྡ་བརྒྱུད་ལས་ཁང་ཚུ་ལུ་བརྟེན་གཞུང་དང་མི་སེར་གྱི་བར་ན་སྲིད་བྱུས་དང་སྟབས་མ་བདེཝ་ཡོད་མི་གི་གནད་དོན་ཚུ་མི་སེར་ཚུ་ལུ་གོ་བརྡ་སྤེལ་ནི་དེ་ལས་མི་སེར་གྱི་དཀའ་ངལ་ཚུ་གདོང་ཁར་བཏོན་ནི་ལུ་ལྷན་ཐབས་སྦོམ་སྦེ་ར་འབདཝ་མས་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གྲོང་གསེབ་ཀྱི་མི་སེར་དེ་ཚུ་གིས་ཆུ་དང་གཙང་སྦྲ་འཕྲོད་བསྟེན་གྱི་བརྡ་དོན་ལམ་ལུགས་བརྒྱུད་དེ་སྦེ་ཆུ་བཀྲམ་སྤེལ་དང་གཙང་སྦྲ་འཕྲོད་བསྟེན་དེ་ལས་ཕྱགས་སྙིགས་འཛིན་སྐྱོང་གི་གནས་སྟངས་དེ་ཡར་དྲག་བཏང་ཚུགས་ནི་ཨིན་པས། ཏེ་ལམ་ལུགས་གསརཔ་དེ་ནེ་དར་ལེནཌསི་ལུ་ཡོད་མི་གི་SNV་ཟེར་མི་གི་ལས་སྡེ་གིས་རྒྱབ་སྐྱོར་འབད་དེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་བཟོ་ཡོདཔ་ཨིན་པས། ཏེ་ལམ་ལུགས་དེ་ལས་སྡེ་དེ་གིས་འབྲུག་ལུ་ཆུ་དང་གཙང་སྦྲའི་འཕྲོད་བསྟེན་ལས་སྡེ་ལུ་རྒྱབ་སྐྱོར་འབད་དེ་ལོ་ངོ་15་འཁོར་བའི་གི་དུས་སྟོན་དང་འབྲེལ་ལྷོད་མི་གི་བདུན་ཕྲག་ནང་ལུ་སྒོ་འབྱེད་འབད་ཡོདཔ་ཨིན་པས། ལམ་ལུགས་འདི་བརྒྱུད་དེ་སྲིད་བྱུས་བརྩམ་མི་ཚུ་གིས་གྲོང་གསེབ་ཀྱི་ས་གོ་ཚུ་ནང་ཆུ་བཀྲམ་སྤེལ་དང་གཙང་སྦྲ་འཕྲོད་བསྟེན་དེ་ལས་ཕྱགས་སྙིགས་འཛིན་སྐྱོང་གི་བརྡ་དོན་ཚུ་ཆ་ཚང་སྦེ་ཐོབ་ཚུགས་ནི་ཨིན་མས། ཏེ་ད་རེས་དེ་བཟུམ་གྱི་ལམ་ལུགས་ཅིག་ཁྲོམ་གྱི་ས་གོ་ཚུ་ནང་ལག་ལེན་འཐབ་སྟེ་ར་ཡོདཔ་ཨིན་མས། རྒེད་འོག་གི་བཟོ་རིག་འགོ་དཔོན་ཚུ་གིས་ཁོང་རའི་རྒེད་འོག་ཚུ་ནང་གི་གནས་སྟངས་ཚུ་ལམ་ལུགས་འདི་ནང་བཙུགས་ནི་ཨིན་མས། ད་དཔེ་འབད་བ་ཅིན་སྤྱི་འོག་ཨ་ནི་ནང་ལུ་ད་ཁྱབ་ཚད་དེ་80%་སྦེ་མིན་འདུག་ཟེར། ད་སྤྱི་འོག་སོ་སོ་ནང་འབད་བ་ཅིན་99%་ནང་ལྷོད་སོ་ནུག་ཟེར། ད་ཨ་ནི་འབདཝ་ད་ལུ་ད་རུང་ད་ང་བཅས་ར་གི་བཙག་འཐུ་ལས་གྲུབ་པའི་རྒཔོ་འདི་ཚུ་འབད་རུང་འདྲ་སྨོ་ལགས། འདི་ནང་ལུ་ཕྱག་ལཱ་གནང་མི་ཨིན་ཇི་ནིར་འབད་རུང་ར་ད་དུས་ཅི་གི་ནང་ལུ་ང་མ་དངུལ་ཅིག་ཐོབ་པ་ཅིན་ཏེ་ངེ་གི་ཨ་ནི་སྤྱི་འོག་འབད་རུང་རྒེད་འོག་འབད་རུང་ཨ་ནི་མར་ལུས་ཏེ་འདུག། ད་ཨ་ནི་ཡར་འཐེན་དགོཔ་འདུག་ཟེར། ཨ་ནི་ཧ་གོ་ནི་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ཨིན་ལགས། ད་རེས་ལྷན་ཁག་འདི་གིས་གྲོང་གསེབ་ཆུ་འཛིན་སྐྱོང་གི་ལས་རིམ་ཅིག་ཡང་འགོ་བཙུགས་ནུག། ཏེ་ལས་རིམ་འདི་ཡང་བཀྲ་ཤིས་སྒང་དང་དར་དཀར་ན་དེ་ལས་ཆུ་ཁ་དང་གཞལམ་སྒང་གི་མི་སྡེ་40་ནང་མོ་བཏབ་སྦེ་ཡོདཔ་ད་དེ་ནང་ཆུ་ལག་ལེན་ཚོགས་པ་དང་སྦྱོང་བརྡར་གྱི་ལས་རིམ་ཚུ་ཡང་ཚུདཔ་ཨིན་མས། འདི་དང་གཅིག་ཁར་SNV་ལས་སྡེ་གིས་གྲོང་གསེབ་ནང་སྡོད་མི་འབྲུག་མི་215,000་ལྷགཔ་ཅིག་ལུ་གཙང་སྦྲ་དང་ལྡན་པའི་ཆུ་བཀྲམ་སྤེལ་དང་གཙང་སྦྲ་འཕྲོད་བསྟེན་ཚུ་ཡར་དྲག་བཏང་ནུག། We've heard a lot of presentations ང་བཅས་ཀྱིས་གྲུབ་འབྲས་ཚུ་ག་དེ་སྦེ་ར་བཏོན་ཡོདཔ་ཨིན་ན་སྐོར་ལས་ལེགས་ཤོམ་སྦེ་ར་ཧ་གོ་ཡི། ཏེ་འཕྲལ་ཁམས་ཅིག་ཁར་ཡང་ཕྱི་འབྲེལ་བློན་པོ་གིས་ལྷོ་ཨེ་ཤི་ཡ་གོང་འཕེལ་གྱི་འཆར་གཞི་ཅིག་འགོ་བཙུགས་གནང་ཡོདཔ་ལས་མ་འོངས་པའི་ནང་འབྲུག་དང་གཅིག་ཁར་ལཱ་ཚུ་མཉམ་འབྲེལ་སྦེ་འབད་ནི་ལུ་ཕན་སྦོམ་སྦེ་ར་ཐོགས། Development and our close link. ཏེ་SNV་ལས་སྡེ་གིས་འབྲུག་ལུ་སྤྱི་ལོ་2010་ལས་འགོ་བཙུགས་ཏེ་ཆུ་བཀྲམ་སྤེལ་དང་གཙང་སྦྲ་འཕྲོད་བསྟེན་གྱི་ལས་འགུལ་ཚུ་ནང་རྒྱབ་སྐྱོར་འབད་ནི་གི་དོན་ལས་ཨོསི་ཊ੍ރེ་ལི་ཡ་གཞུང་ལས་ཨོསི་ཊ੍ރེ་ལི་ཡ་གི་ཌོ་ལར་ས་ཡ་8་ལྷགཔ་ཅིག་ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་བར་མཚམས་ཀྱི་ཨམ་སྲུ་འདི་ཚུ་གིས་མར་ཁུ་དང་ཁབ་ཟས་དེ་ལས་ཛའུ་དང་བ་དམ་བཟུམ་གྱི་ཐོན་སྐྱེད་འདི་ཚུ་ཚོང་འབྲེལ་འཐབ་སྟེ་སྦེ་འོང་འབབ་ལེགས་ཤོམ་སྦེ་བཟོ་ཚུགས་དོ་ཡོདཔ་ཨིན་པས། ཏེ་དེ་མི་འདི་ཚུ་གིས་ལོ་རེ་ནང་ལུ་ཚོང་འབྲེལ་འདི་ལུ་བརྟེན་ཏེ་སྦེ་འོང་འབབ་དངུལ་ཀྲམ་འབུམ་གཅིག་ལས་འབུམ་ལྔ་དེ་ཅིག་གི་རྩིས་བཟོ་དོ་ཡོདཔ་སྦེ་བཤད་ཅི། ད་རེས་དུས་ཚོད་ཨ་ནེམ་ཅིག་ཁར་བར་མཚམས་རྒེད་འོག་མོ་ཏང་ཁ་གཡུས་ཁ་ལུ་གེ་ཛ་དང་བྱཱ་ཚུ་བསྡུ་ཚར་ཏེ་ལཱ་སོབ་སུ་ཅིག་སྦེ་སྡོད་དོ་ཡོདཔ་ཨིན་མས། ཨིན་རུང་གཡུས་ཁའི་ཨམ་སྲུ་ཚུ་གིས་ལོ་ཐོག་འདི་ཚུ་ལས་བརྟེན་མར་ཁུ་དང་ཁབ་ཟས་ཚུ་བཟོ་སྟེ་ཚོང་འབྲེལ་འཐབ་དོ་ཡོདཔ་ད་ཁོང་གིས་དེ་བཟུམ་གྱི་ཚོང་ལཱ་འདི་འབད་དེ་ལོ་10་ལས་ལྷག་སྟེ་སོང་ནུག། ཏེ་ཆུམ་ཐ་འདི་མར་ཁུ་བཟོ་མི་ཅིག་ནོར་འཛོམས་ཨིནམ་ད་མོ་གིས་མར་ཁུ་སྒྲིལ་ཏེ་ཉིམ་ནང་སྐམ་པའི་ཤུལ་མར་ཁུ་ནང་བརྔོཝ་ཨིན་མས། དེ་བཟུམ་སྦེ་གཞན་མི་ཨམ་སྲུ་ཚུ་གིས་ཡང་ཛའུ་བརྔོ་སྟེ་སྒམ་རྐྱབ་བཙོང་དོ་ཡོདཔ་ད་ད་རུང་བ་དམ་དང་ཨེབ་ཅི་དེ་ལས་གཞན་མི་ཐོན་སྐྱེད་ཚུ་བཟོ་སྟེ་རྫོང་ཁག་ནང་འཁོད་ཀྱི་ཚོང་ཁང་ཚུ་ནང་བཙོང་དོ་ཡོདཔ་མ་ཚད་གཟའ་ཟླཝ་ཚོད་བསྲེ་ཁྲོམ་ཁར་འབག་སྟེ་བཙོང་དོ་ཡོདཔ་སྦེ་བཤད་ཅི། ང་གིས་ཛའུ་དང་བ་དམ་དང་གཅིག་ཁར་གཞན་མི་ཁབ་ཟས་ཀྱི་རིགས་བཞི་དེ་ཅིག་བཟོ་སྟེ་བཙོང་དོ། དེ་གིས་ལོ་རེ་ནང་འོང་འབབ་དངུལ་ཀྲམ་འབུམ་ལྔ་དེ་ཅིག་བཟོ་ཚུགས་པས། ཨིན་རུང་གཞན་མི་ཟད་འགྲོ་ཚུ་བཏང་དགོཔ་ལས་དངུལ་ག་ར་བསགས་བཞག་མི་ཚུགས་པས། དགུན་ལུ་མི་མང་ཤོས་ཅིག་གིས་ར་ཆོ་ག་བཏང་ནི་དེ་གིས་ང་བཅས་ཀྱིས་བཙོང་མི་ཐོན་སྐྱེད་ཚུ་ཉོ་མི་ལེ་ཤ་ཐོནམ་མས། ཨིན་རུང་གཞན་མི་དུས་ཚོད་ནང་ང་བཅས་སོ་ནམ་གྱི་ལཱ་འབད་དགོཔ་ལས་ཐོན་སྐྱེད་ཚུ་ལེ་ཤ་བཙོང་མི་ཚུགས་པས། ཏེ་ང་བཅས་ཀྱིས་ཚོང་རྐྱབ་མི་ནང་ལས་ཐོབ་མི་འོང་འབབ་དེ་གིས་ཨ་ལུ་ཚུ་ལུ་ཟད་འགྲོ་བཏང་དོ། ང་བཅས་ལུ་སོ་ནམ་གྱི་ལཱ་ལུ་བརྟེན་པའི་འོང་འབབ་ཀྱི་ཐོན་ཁུངས་གནམ་མེད་ས་མེད་ཅིག་མེད། ང་བཅས་ཀྱིས་བ་དམ་བཙོང་སྟེ་འོང་འབབ་དུམ་གྲ་རེ་བཟོ་ཚུགས་རུང་བྱ་ལཱ་སྦོམ་སྦེ་འབད་ནི་མེད། བྱ་ལཱ་ཟེར་རུང་སྐམ་ཞིང་ཨ་ཙི་རེ་ཡོད་མི་ཚུ་ནང་འབད་དོ། དེ་གིས་སྦེ་འོང་འབབ་བཟོ་ནི་དང་ཁྱིམ་ནང་གི་ཟས་ཚོང་ཚུ་གི་དོན་ལུ་ཚོང་ལཱ་འདི་འབད་དོ། ཏེ་ད་རེས་ཁྱིམ་གུང་པ་18་དེ་ཅིག་ནང་ལས་ཨམ་སྲུ་ཚུ་གིས་དེ་བཟུམ་གྱི་ཚོང་ལཱ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རྒྱལ་སྤྱི་གི་གནས་ཚུལ་ཅིག་ཡོད་མི་འདི་ཞུ་གེ། ཧེ་མའི་གི་གཟའ་པ་སངས་ལུ་ཨོསི་ཊྲེ་ལི་ཡ་གི་སྤྱི་ཚོགས་ཀྱིས་སྐྱེས་ལོ་16་འོག་གི་ཨ་ལུ་འདི་ཚུ་གི་དོན་ལས་མི་སྡེ་བརྡ་བརྒྱུད་བཀག་ཆ་འབད་ནི་འདི་ཆ་འཇོག་འབད་ཡོདཔ་ཨིན་པས། ཏེ་ཨ་ལུ་འདི་ཚུ་གི་དོན་ལས་མི་སྡེ་བརྡ་བརྒྱུད་བཀག་དམ་འབད་མི་འདི་འཛམ་གླིང་ནང་ལུ་འགོ་དང་པ་ཨིན་པས། ཏེ་ལོ་ཚད་མ་ལང་པའི་ཨ་ལུ་འདི་ཚུ་གིས་ཡོངས་འབྲེལ་ཅན་གྱི་མི་སྡེ་བརྡ་བརྒྱུད་སི་ནེབ་ཅེཊ་དང་ཊིག་ཊོག་དེ་ལས་ཕེསི་བུཀ་དང་ཨིནསི་ཊ་གརམ་དེ་བཟུམ་སྦེ་ཨེགསི་འདི་ཚུ་ལག་ལེན་འཐབ་མ་ཆོགཔ་སྦེ་བཀག་ཆ་འབད་ཡོདཔ་ཨིན་པས། ཏེ་ཨོསི་ཊྲེ་ལི་ཡ་གཞུང་གིས་དེ་སྦེ་བཀག་དམ་འབད་དགོ་མི་འདི་ཨ་ལུ་འདི་ཚུ་གི་གསོ་བའི་གི་འཕྲོད་བསྟེན་དང་བདེ་སྐྱིད་ཡར་དྲག་གཏང་ནི་གི་དོན་ལས་ཨིནམ་སྦེ་བཀོད་ནུག། ཁྲིམས་ལུགས་དང་འཁྲིལཝ་ད་སྐྱེས་ལོ་16་མན་ཆད་འབད་མི་ཨ་ལོ་ཚུ་གིས་མི་སྡེ་བརྡ་བརྒྱུད་ཀྱི་རྩིས་ཁྲ་བཟོ་ནི་ལས་བཀག་ཆ་འབད་ནི་ཨིན་མས། ཨིན་རུང་བི་བི་སི་གནས་ཚུལ་གྱིས་སྙན་ཞུ་འབད་མི་ནང་ཡུ་ཊུབ་ཟུམ་གྱིས་མི་སྡེ་བརྡ་བརྒྱུད་ཚུ་ལག་ལེན་འཐབ་ཆོགཔ་སྦེ་བཟོ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་གཞན་མི་མི་སྡེ་བརྡ་བརྒྱུད་ལས་ཁང་ཚུ་དང་འཁྲིལ་བ་ཅིན་ཨོསི་ཊྲེ་ལི་ཡ་གཞུང་གིས་དེ་སྦེ་ཁྲིམས་ལུགས་བཟོ་དགོ་མི་འདི་ཡང་ཨ་ལུ་ཚུ་ལུ་མི་སྡེ་བརྡ་བརྒྱུད་ལས་བརྟེན་པའི་ཉེན་ཁ་འབྱུང་མ་བཅུག་ནིའི་དོན་ལུ་ཐབས་ཤེས་བཏོན་ཡོདཔ་སྦེ་བཀོད་ནུག། གཞུང་གི་ཁ་ཐུག་ལས་འབད་རུང་ཁྲིམས་ལུགས་འདི་བལྟ་ནིའི་དོན་ལུ་ཨ་ལུའི་ལོ་ཚད་བདེན་དཔྱད་འབད་ནི་གི་འཕྲུལ་རིག་ལག་ལེན་འཐབ་འོང་ཟེར་བཤད་ཅི། ཏེ་སྙན་ཞུ་དང་འཁྲིལཝ་ད་མི་སྡེ་བརྡ་བརྒྱུད་ལས་སྡེ་ཚུ་གིས་ལམ་ལུགས་འདི་ལུ་མ་གནས་པ་ཅིན་ཨོསི་ཊྲེ་ལི་ཡ་གི་ཌོ་ལར་ས་ཡ་50་ཚུན་ཉེས་བྱ་བཀལ་འོང་ཟེར་ཨིན་མས། དེ་ལུ་མི་ཚུ་གིས་བསམ་འཆར་འདྲ་མ་འདྲཝ་སྦེ་བཀོད་དེ་ཡོདཔ་ད་དེ་ཡང་མི་ལ་ལུ་ཅིག་གིས་ཐབས་ལམ་འདི་ལེགས་ཤོམ་ཨིན་མས་ཟེར་བཤད་དེ་ཡོད་རུང་ལ་ལུ་ཅིག་གིས་མི་སྡེ་བརྡ་བརྒྱུད་ལས་སྡེ་གིས་ཁྲིམས་ལུགས་ལུ་སྐྱོན་བཏགས་མི་ལུ་བློ་ཕམ་བྱུང་ཡི་ཟེར་ཨིན་མས། ཨིན་རུང་ཨོསི་ཊྲེ་ལི་ཡ་གི་བློན་ཆེན་གྱིས་གཞུང་གི་ཁྲིམས་ལུགས་འདི་ལེགས་ཤོམ་སྦེ་ལག་ལེན་འཐབ་ཚུགས་པའི་འོས་འབབ་མེད་རུང་དེ་སྦེ་འབད་དགོཔ་འདི་ཁག་ཆེཝ་ཅིག་ཨིནམ་སྦེ་གསུངས་ནུག། ཏེ་སྙན་ཞུ་དང་འཁྲིལཝ་ད་ལམ་ལུགས་འདི་སྤྱི་ཟླ་དང་པ་ལས་བརྟག་དཔྱད་བཟུམ་ཅིག་སྦེ་བསྟར་སྤྱོད་འབད་ནི་ཨིནམ་ད་མི་སྡེ་བརྡ་བརྒྱུད་ལག་ལེན་འཐབ་ནི་བཀག་ནི་འདི་ལོ་གཅིག་གི་རྒྱབ་ལས་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གསར་འགྱུར་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་ཡོངས་ཚོགས་འདུ་གི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་སྦེ་གཞུང་ལུ་དཔལ་འབྱོར་ལྷན་ཐབས་མ་དངུལ་ལྷག་ལུས་དངུལ་ཀྲམ་ཐེར་འབུམ་10་ཡོད་མི་དེ་མགྱོགས་པ་ར་གཏང་དགོ་པའི་གི་ཞུ་བ་ཕུལ་ནུག། བརྡ་བརྒྱུད་གནས་སྟངས་ཀྱི་བསྐྱར་ཞིབ་སྙན་ཞུ་ནང་ལུ་བརྡ་བརྒྱུད་འདི་ཚུ་ལུ་བརྡ་དོན་ཐོབ་ནི་འདི་ལཱ་ཁག་བཏང་དོ་ཡོདཔ་ལས་གནས་ཚད་ཀྱི་ལམ་ལུགས་ལག་ལེན་འཐབ་དགོ་པའི་གི་གྲོས་འདེབས་བཀོད་ཡོདཔ་ཨིན་པས། ཨོསི་ཊྲེ་ལི་ཡ་གི་སྤྱི་ཚོགས་ཀྱིས་ཏེ་སྐྱེས་ལོ་18་འོག་འཇུག་གི་ཨ་ལུ་འདི་ཚུ་གི་དོན་ལས་མི་སྡེ་བརྡ་བརྒྱུད་བཀག་ཆ་འབད་ནི་འདི་ཆ་འཇོག་འབད་ཡོདཔ་ཨིན་པས། རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་རྒྱང་བསྒྲགས་ཞུ་གེ། ནངས་པ་རང་ཟླ་དགུ་པའི་གི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཁྱིམ་གསརཔ་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་གཞན་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་10པའི་གི་ཚེས་1་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་དང་བཤད་གྲྭ་གསརཔ་འགོ་བཙུགས་ནི་དེ་བཟུམ་སྦེ་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་7དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། ཁོང་ཁྱད་པར་སྟོན་ཐངས་ཚུ་བལྟ། ཁོང་ཤུགས་སྟོན་ཐངས་འདི་ཚུ་བལྟ་འབདཝ་ད་ལུ་ང་བཅས་ཁ་ཐུག་ལས་འབད་བ་ཅིན་ད་ལྟོ་ག་རྒྱལ་འོང་ག་གུ་རྒྱལ་འོང་ག་སླབ་ར་མི་ཚུགས་པས་ཟེར་དེ་སྦེ་ཞུ་ནི་ལགས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་བདུན་གྱི་རིང་སི་རི་ལང་ཀ་ལུ་སངས་རྒྱས་ཀྱི་ཚེམ་མཇལ་ནི་དང་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་གནས་སྐོར་འཁྱིད་ནི། དེ་བཟུམ་སྦེ་ཉིན་གྲངས་བརྒྱད་ཀྱི་རིང་རྒྱ་གར་གྱི་གནས་ཆེན་ལྷོ་ཕྱོགས་དཔལ་གྱི་རི་དང་རྒྱ་མཚོ་གི་སྦུག་ལུ་ལྷོ་ཕྱོགས་ཤ་བ་རི་དེ་ལས་གྲུབ་ཐོབ་84གི་གནས་དང་ནཱ་ལེནྡྲ་གཉིས་པ་རྒྱལ་པོ་མྱ་ངན་མེད་ཀྱི་ཕོ་བྲང་དང་རྒྱལ་པོ་མྱ་ངན་མེད་ཀྱི་དགེ་འདུན་གྲྭ་ཚང་ཨི་ལོ་ར་བྲག་ཕུག་དང་ཨ་ཇན་ཏ་བྲག་ཕུག་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་ནི་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་བཱས་དང་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཀ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཕིགསི་ལའིན་གྱི་ཞབས་ཏོག་གི་དུས་ཚོད་འདི་སྤྱི་ཟླ་12པའི་སྤྱི་ཚེས་31ལས་ཚངམ་ཨིནམ་ལས་དེ་གི་ཤུལ་ལས་ཞབས་ཏོག་འཕྲོ་མཐུད་དེ་ལེགས་ཤོམ་སྦེ་ལག་ལེན་འཐབ་ནི་དང་ཞབས་ཏོག་ལུ་བར་ཆད་མེདཔ་སྦེ་བཞག་ནིའི་དོན་ལུ་ཚོང་མགྲོན་པ་ཚུ་གིས་ད་ལྟོའི་ཕིགསི་ལའིན་གྱི་ཅ་ཆས་ཚུ་དུས་མཐུན་འབད་ནི་ཨིན་མི་དང་མཐུན་མི་མཐུན་བལྟ་དགོ་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་འབྲུག་བརྒྱུད་འཕྲིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཚུ་གིས་རྒྱུན་ཆད་མེད་པར་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་5ལས་བཱས་ཀྱི་ཐོག་ལས་ནེ་པཱལ་གྱི་གནས་ཆེན་ཚུ་དང་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་27ལས་རྙིང་མའི་སྨོན་ལམ་ཆེན་མོ་ནང་ལུ་འཁྱིད་ནི་ཟེར་ཨིན་མས། གནས་སྐོར་མཇལ་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176་1135དང་ཕུན་ཚོགས་དབངམོ་དང་གཅིག་ཁར་77477794་ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་ནི་སྐྱེལ་འདྲེན་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་OSB poles དང་accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1711600དང་www.tender.bt དེ་ལས་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་14གི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80གི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ད་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་20གི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་མས། Explore with Kinzang ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་སྤྱི་ཟླ་གཉིས་པའི་ནང་ལུ་ལྷོ་ཕྱོགས་དཔལ་གྱི་རི་གྲུབ་ཐོབ་80འི་སྒྲུབ་ཕུག་དཔལ་ལྡན་འབྲས་སྤུངས་དེ་བཟུམ་སྦེ་ར་གནས་སྐོར་གྱི་སྐབས་ལུ་མུམ་བཱའི་ས་ཁོངས་ཚུ་ནང་ཡང་ལྟ་བཤལ་ཞབས་ཏོག་ཕུལ་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་སྐྱེལ་འདྲེན་ཞབས་ཏོག་དེ་ལས་སྡོད་ནི་ཚུ་4་སི་ཊར་ནང་ལུ་ཨིནམ་མ་ཚད་ལྟ་བཤལ་པ་ཉམས་མྱོང་ཅན་གྱིས་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཀུན་བཟང་ཆོས་སྐུ་དང་གཅིག་ཁར་77811766གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན། སྒོ་ཕྱེ་སོང་སོང་ཨ་ལོ། ཝེ་ཀརྨ་ཨིན་མས་ཏེ། མཐོང་ཡི་པ་ཡང་ན་དེ་སྦེ་ར་ཤེས་པས། ད་རེས་འབདན་གནམ་མེད་ས་མེད་བྱང་ཤེས་ནི་ར་འབད་ཡོད་ཁོ་རེ། ག་དེ་སྦེ་འོང་ཏེ་ཁྱིམ་འདི་ཚུ་ག་ར་གནམ་དགུན་ནང་ཏེ་གནམ་བྱཱར་བཟུམ་སྦེ་ཁྱོད་ཅག་ག་ར་སོབ་ཁྲེ་ཁྲེ་གྱོན་སྦེ་ཁྱིམ་ཚུ་ག་དེ་སྦེ་སྡོད་ཚུགས་སྨོ་ཨ་ནི། ག་དེ་སྦེ་སྡོད་ཚུགས་པ་ཏེ་ཨ་ནཱ་བལྟ་ཤིག་ཁོ་རེ། ཊེ་སི་ཧི་ཊར་ལས་བརྟེན་ཏེ་ཨིན་མས། དེང་སང་གི་དུས་དང་བསྟུན་ལག་ལེན་འཐབ་ནི་ལུ་སྟབས་བདེ་ཏོག་ཏོ་ཡོད་པའི་ཊེ་སི་ཧི་ཊར་ཟེར་མི་ཚུ་གོང་འཕེལ་མངམ་སྦེ་འགྱོ་ཡོད་པའི་ཡུ་རོབ་རྒྱལ་ཁབ་ཚུ་ནང་ལས་ནང་འདྲེན་འབད་ཡོདཔ་ཨིནམ་ད་འདི་ཚུ་ཡང་ཚོང་མགྲོན་པ་རང་རང་སོ་སོའི་གདམ་ཁ་དང་འཁྲིལ་ཏེ་གློག་ཤུགས་ཀྱི་ཚད་ཝཊ་2000ལས་3000ཚུན་གྱི་བར་ན་སྦེ་ཡོདཔ་ཨིན། ཊེ་སི་ཧི་ཊར་འདི་ཌི་ཇི་ཊ་ལའིཛ་ཟེར་ཨང་གནས་ཅན་སྦེ་བཟོ་སྐྲུན་འབད་ཡོདཔ་ལས་འདི་ལུ་ཝའི་ཕའི་མཐུད་འབྲེལ་འབད་བཏུབ་མ་ཚད་གློག་ཤུགས་སེང་ཕབ་འབད་ནི་དང་གློག་ཁྲལ་བཏབ་ནི་གི་མཐུན་རྐྱེན་ཚུ་ཡང་ཡོདཔ་ཨིན། གོང་ཚད་ཡང་རན་ཏོག་ཏོ་སྦེ་ཡོད་པའི་ཁར་ལོ་ངོ་གཅིག་གི་ཝེ་རན་ཊི་ཡང་ཡོདཔ་ལས་བརྟེན་བཞེས་ནི་གི་དོན་ལུ་ཐིམ་ཕུག་ཁྲོམ་སྡེའི་སྒྲིག་འཁོར་བཱས་བཞག་སའི་གདོང་ཕྱོགས་ལུ་ཡོད་པའི་ཀུ་ཤུ་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སློབ་གྲྭའི་གནས་སྡོད་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2360174གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་གུང་ཁྲལ་བསྡུ་ལེན་འདི་འབད་ནི་ཨིནམ་ལས་རྒེད་འོག་དང་ཁྲོམ་སྡེ་གིས་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་དེ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་དྲུང་ཁག་ནང་ལུ་བཙུགས་དགོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་ཨིན་པ་ཅིན་རྫོང་ཁག་དང་དྲུང་ཁག་དེ་ལས་ཁྲོམ་སྡེ་ཚུ་གིས་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་སྤྲོད་དགོ་ཟེར་ཨིན་མས། ཤུལ་ལས་སྟབས་མ་བདེཝ་མི་ཐོན་ནིའི་དོན་ལུ་ག་ར་གིས་མཉམ་འབྲེལ་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་བདུན་ཕྲག་གནས་ཚུལ་བསྐྱར་ཞུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་ང་ར་དང་སྤ་རོ་ཝང་སི་སྤེལ་ཁང་ནང་ལས་རྫོང་ཁ་བྱོན་མི་སློབ་དཔོན་ཐུགས་རྗེ་དབང་མོ་ང་བཅས་གཉིས་ཀྱིས་སྦེ་སྐུ་གཟུགས་བཟང་པོ། ད་དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་རྒྱལ་བཙུན་རྣམ་གཉིས་དང་མི་དབང་རྒྱལ་པོའི་གི་སྲས་སྲསམོ་རྣམས་ཀྱིས་སྦེ་རྒྱལ་བ་ལྷ་ལས་བབས་པའི་གི་དུས་ཆེན་ཁར་ཀུན་གསལ་ཕོ་བྲང་ལུ་བྱོན་གནང་ཡོདཔ་ཨིན། མི་དབང་རྒྱལ་བཙུན་མཆོག་གིས་འབྲུག་རྒྱལ་ཡོངས་སེམས་ཁམས་འཕྲོད་བསྟེན་གྱི་གྲོས་འཛོམས་མཇུག་བསྡུ་བའི་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་2023ལས་24ཅན་མ་དང་འཁྲིལཝ་ད་ངན་ལྷད་ཀྱི་སྙན་ཞུ་དེ་མར་ཕབ་སོང་ཡོདཔ་ཨིན་པས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་དེ་ལས་མི་དབང་རྒྱལ་པོའི་གི་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་དེ་བཟུམ་སྦེ་མི་དབང་རྒྱལ་པོའི་གི་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་གིས་སྦེ་རྒྱལ་བ་ལྷ་ལས་བབས་པའི་གི་དུས་སྟོན་ནང་ལུ་ཀུན་གསལ་ཕོ་བྲང་ལུ་སྟོན་པ་རྡོར་གདན་མ་ནང་བྱོན་གནང་ནུག། ད་རེས་ལྷ་བབས་དུས་ཆེན་དང་བསྟུན་མི་བརྒྱ་ལས་བཅད་དེ་ཀུན་གསལ་ཕོ་བྲང་ལུ་བསྟན་པའི་རིང་བསྲེལ་མཇལ་ཁ་ཞུ་བར་འཛོམས་ཡོདཔ་ད་རིང་བསྲེལ་འདི་ཡང་ཀ་ལུ་རིན་པོ་ཆེ་དང་གཞུང་གྲྭ་ཚང་གིས་ཕ་རན་སི་ལས་ཞུ་ཡོདཔ་ཨིན་མས། ཏེ་བསྟན་པའི་རིང་བསྲེལ་འདི་ཡང་སྤྱི་ཟླ་འདི་གི་སྤྱི་ཚེས་21ལས་ཐིམ་ཕུག་ལུ་མི་མང་ལུ་མཇལ་ཁ་གནང་ཡོདཔ་ད་དེ་གི་ཧེ་མ་རིང་བསྲེལ་འདི་ཤར་ཕྱོགས་རྫོང་ཁག་ཚུ་ནང་ལུ་ཞུ་ཡོདཔ་ཨིན་མས། ཏེ་ལྷ་བབས་དུས་ཆེན་གྱི་ཉིནམ་འདི་སངས་རྒྱས་ཀྱིས་ལྷ་ཡི་ཞིང་ཁམས་ལུ་ཟླཝ་གསུམ་གྱི་རིང་ཁོ་རའི་ཡུམ་ལུ་ཆོས་གནང་སྟེ་ལོག་འཛམ་གླིང་ནང་ལུ་བྱོན་པའི་ཉིནམ་ཅིག་སྦེ་བརྩི་སྲུང་ཞུཝ་ཨིན་མས། ཏེ་དེ་དང་གཅིག་ཁར་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་ཆེ་ཤོས་བཞི་གི་གྲས་ལས་ལྷ་བབས་དུས་ཆེན་གྱི་ཉིནམ་འདི་ཁྱད་དུ་འཕགས་པའི་གི་དུས་ཆེན་ཅིག་ཨིནམ་ད་དེ་གི་སྐབས་ལུ་མི་ཚུ་གིས་ལྷ་ལུ་གསོལཝ་བཏབ་ནི་དང་རང་གི་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དང་དགོན་སྡེ་ཚུ་ནང་ལུ་འགྱོ་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་གིས་སྙན་ཞུ་འབདཝ་ཨིན། མི་དབང་རྒྱལ་བཙུན་མཆོག་གིས་གཟའ་ལྷགཔ་གི་ཚེ་པདྨ་ལྟེ་བ་གིས་སྦེ་འགོ་འདྲེན་འཐབ་མི་གི་འབྲུག་གི་རྒྱལ་ཡོངས་སེམས་ཁམས་འཕྲོད་བསྟེན་གྱི་གྲོས་འཛོམས་མཇུག་བསྡུ་བའི་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ཏེ་མི་དབང་རྒྱལ་བཙུན་མཆོག་གི་ཐུགས་ཀྱི་དགོངས་བཞེད་གནང་བཞིན་དུ་གྲོས་འཛོམས་འདི་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལས་གྲོས་བསྟུན་འདི་ཚུ་འབད་ཡོདཔ་ཨིན་པས། ཏེ་གསོ་བའི་ལྷན་ཁག་དང་འབྲུག་ལུ་ཡོད་པའི་གི་འཛམ་གླིང་གསོ་བའི་གི་ཚོགས་པ་གི་ཡིག་ཚང་དང་གཅིག་ཁར་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་མི་ཉིནམ་གཉིས་ཀྱི་གྲོས་འཛོམས་འདི་ནང་ལུ་སྲིད་བྱུས་བརྩམ་མི་དང་གསོ་བའི་གི་མཁས་མཆོག་དེ་ལས་མི་སྡེ་གི་འཐུས་མི་འདི་ཚུ་གིས་གྲལ་ཁར་གཏོགས་གནང་ཡོདཔ་ཨིན་མས། མི་དབང་རྒྱལ་བཙུན་མཆོག་གིས་གྲོས་འཛོམས་ནང་གྲལ་ཁར་གཏོགས་མི་ཚུ་ལུ་རང་སྲོག་བཅད་མི་གི་གྱངས་ཁ་ལུ་ཐུགས་ཚ་གྱང་ཡོད་ལུགས་ཚུ་གསུངས་ཏེ་སློབ་གྲྭ་ཚུ་གིས་སློབ་ཕྲུག་ཚུ་གི་དོན་ལུ་ཉེན་སྲུང་ལྡན་པའི་ས་གནས་ཅིག་བཟོ་དགོ་པའི་བཀའ་སློབ་གནང་ཡི། གྲོས་འཛོམས་དང་འབྲེལ་ཏེ་མི་དབང་རྒྱལ་བཙུན་མཆོག་གིས་སེམས་ཁམས་འཕྲོད་བསྟེན་གྱི་མཐུན་རྐྱེན་ད་པདྨ་ཧོམ་དང་མི་ཚེ་ཡ་རབས་ལམ་བཟང་ཟེར་མི་གཉིས་སྒོ་འབྱེད་གནང་ཡི། ད་པདྨ་ཧོམ་གྱིས་སྟབས་མ་བདེཝ་ཐོན་མི་ཨ་ལུ་ཚུ་ལུ་འཕྲལ་གྱི་ཞབས་ཏོག་ཚུ་བྱིན་དོ་ཡོདཔ་ད་དེ་གིས་སེམས་ཁམས་འཕྲོད་བསྟེན་དང་ཕན་བདེ་ལུ་གཙོ་བོ་བཏོན་ནི་སྦེ་ཨིན་མས། མཐུན་རྐྱེན་དེ་གིས་འབྲེལ་བ་ཡོད་པའི་ལས་སྡེ་གཙོ་བོ་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་ན་གཞོན་ལམ་སྟོན་དེ་ལས་སློབ་གྲྭ་དང་སྨན་ཁང་དྲང་ཁྲིམས་ལྷན་སྡེ་ཚུ་དང་མཉམ་འབྲེལ་འབད་ཞིནམ་ལས་མི་སྡེ་གཞི་བཞག་གི་ཐབས་ལམ་ཚུ་སྒྲིགཔ་ཨིན་མས། ཁོང་གི་དམིགས་ཡུལ་ཡང་ཉེན་ཁ་ཡོད་པའི་ཨ་ལུ་དང་ཁོང་གི་བཟའ་ཚང་ཚུ་ལུ་དགོས་མཁོ་བའི་རྒྱབ་སྐྱོར་ཚུ་བྱིན་ནི་སྦེ་ཨིན་མས། དེ་ལས་མི་ཚེ་ཡ་རབས་ལམ་བཟང་ཟེར་མི་ལྟེ་བ་འདི་གིས་དྲང་ཁྲིམས་ལྷན་སྡེ་དང་གཞན་མི་གཙུག་སྡེ་ཚུ་གིས་བཏང་ཡོད་མི་སྨྱོ་རྫས་ལུ་ལང་ཤོར་ཐལ་ཡོད་མི་མི་ངོམ་ཚུ་ལུ་དགོས་མཁོ་དང་བསྟུན་པའི་ཞབས་ཏོག་ཚུ་བྱིན་ནི་ཨིན་མས། ཏེ་ལྟེ་བ་དེ་གིས་མི་ངོམ་ཚུ་འགན་ཁུར་ཅན་གྱི་མི་ཁུངས་ཅིག་སྦེ་བཟོ་སྟེ་མི་སྡེའི་ནང་ལོག་སྟེ་གྲལ་ཁར་བཙུགས་ནི་ལུ་གཙོ་བོ་བཏོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ནང་སྲིད་བློན་པོ་གིས་རང་བཞིན་རྐྱེན་ངན་འདི་ཚུ་གི་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལས་རྒྱལ་ཡོངས་རྐྱེན་ངན་འཛིན་སྐྱོང་དང་འཆར་གཞི་འདི་ཚུ་གྲ་སྒྲིག་ཡོད་ཟེར་ཨིན་མས། ཏེ་དེ་བློན་པོ་གིས་རྒྱལ་ཡོངས་ཚོགས་འདུ་ནང་ལུ་ར་དྷི་ས་སྟེང་གི་འཐུས་མི་གིས་རང་བཞིན་གྱི་རྐྱེན་ངན་འདི་ཚུ་ལས་གདོང་ལེན་འབད་ནི་གི་དོན་ལས་ག་དེ་སྦེ་ར་གྲ་སྒྲིག་འདི་ཚུ་ཚུད་དེ་ཡོདཔ་ཨིན་ན་ཟེར་དྲི་བ་ཞུ་བའི་གི་ལན་ལུ་ཞུ་ཡི། ད་རུང་ནང་སྲིད་བློན་པོ་གིས་ཐིམ་ཕུག་གི་དམིགས་བསལ་ས་ཡོམ་གྱི་གྲ་སྒྲིག་འཆར་གཞི་དེ་ཏེ་ད་ལྟོ་བཟོ་བའི་བསྒང་ར་ཡོད་ཟེར་གསུངས་ནུག། ར་དྷི་ས་སྟེང་གི་འཐུས་མི་གིས་འབྲུག་ལུ་དུས་རབས་18པའི་ནང་ས་ཡོམ་སྦོམ་སྦེ་རྐྱབ་སྟེ་ཡོདཔ་མ་ཚད་ད་རུང་ཞིབ་འཇུག་ཚུ་ནང་ལུ་ཡང་ད་ལས་ཕར་འབྲུག་ལུ་ས་ཡོམ་སྦོམ་སྦེ་རྐྱབ་ནི་ཨིན་པའི་ཉེན་བརྡ་འབད་དེ་འདུག་ཟེར་ཨིན་མས། ད་རུང་འཐུས་མི་གིས་སྤྱི་ལོ་2009 ལུ་མོང་སྒར་ན་རང་ལུ་ས་ཡོམ་སྦོམ་སྦེ་རྐྱབ་མི་ལུ་བརྟེན་གྱོང་གུད་དང་གནོད་སྐྱོན་སྦོམ་སྦེ་ར་བྱུང་ཡི་ཟེར་ཨིན་མས། དེ་འབདཝ་ལས་འབྲུག་རྒྱལ་ཁབ་ནང་ས་རུད་དང་ཆུ་རུད་ས་ཡོམ་དང་ནགས་ཚལ་མེ་རྐྱེན་བཟུམ་གྱི་རང་བཞིན་གྱི་རྐྱེན་ངན་ཚུ་གི་དོན་ལས་གྲ་སྒྲིག་འབད་དགོཔ་འདུག་ཟེར་ཞུ་ཡི། ཏེ་ཧེ་མ་ན་རང་གི་ནང་ལུ་རྐྱབ་མི་འདི་ཏེ་ཤུགས་ཚད་6.1 ཨིན་པས་ལགས། ས་ཡོམ་སྦོམ་ཤུགས་ཚད་8 དེ་ཅིག་རྐྱབ་འདྲཝ་ཅིག་འབད་བ་ཅིན་730 དེ་ཅིག་གི་ཐེབས་ཤུགས་ཚད་ལགས། ནང་སྲིད་ལྷན་ཁག་གི་ཁ་ཐུག་ལས་ང་བཅས་ར་གི་མི་སེར་འདི་ཚུ་ལུ་གོ་བརྡ་སྤེལ་ནི་གི་ཆ་ལ་ས་ཡོམ་གྱི་རྐྱེན་ངན་མར་ཕབ་འབད་ནི་གི་གཉིས། གསུམ་པ་ཟེརཝ་ད་ལུ་ཏེ་ས་ཡོམ་ག་དེམ་ཅིག་སྦེ་ས་ཡོམ་སྦོམ་རྐྱབ་བཏབ་འདྲཝ་ཅིག་འབད་བ་ཅིན་འདི་གི་གདོང་ལེན་འདི་ཚུ་གྲ་སྒྲིག་ག་དེ་སྦེ་ར་ཚུད་ཡི་ག་ཟེར། དེ་ལུ་ནང་སྲིད་བློན་པོ་གིས་རྒྱལ་ཁབ་ནང་ལུ་རྐྱེན་ངན་གྱི་གྲ་སྒྲིག་འབད་ཐབས་ལུ་གྲ་སྒྲིག་འཆར་གཞི་ཚུ་བཟོ་ཡི་ཟེར་ཨིན་མས། ད་NDRC གི་ཁ་ཐུག་ལས་སྦེ་ང་བཅས་ཀྱིས་ཆ་འཇོག་ག་ཅི་གྲུབ་ཅི་ག་ཟེར་བ་ཅིན་ད་ས་ཡོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་ད་མོ་བཏབ་བཟུམ་ཅིག་སྦེ་ཐིམ་ཕུག་ལུ་ཏེ་ཚར་གཅིག་ང་བཅས་ཀྱིས་ཨ་ནི་ས་ཡོམ་ཅིག་ཐོན་པ་ཅིན་འདི་ག་དེ་སྦེ་གདོང་ལེན་འབད་ནི་ཨིན་ན་ཀོན་ཊིན་ཇེན་སི་པི་ལེན་ཅིག་ཏེ་ང་བཅས་ཀྱིས་བཟོ་སྟེ་སྦེ་ཏེ་ད་ང་བཅས་ཡར་ལྷན་རྒྱས་གཞུང་ཚོགས་ནང་ལུ་བཙུགས་ནི་སྦེ་ཏེ་དེ་སྦེ་གྲ་སྒྲིག་ཡར་སོ་ཡི་ཟེར་ཞུ་ནི་ལགས། ད་རུང་བློན་པོ་གིས་ཞུ་མི་ནང་རྒྱལ་ཡོངས་གློ་བུར་འཛིན་སྐྱོང་ལྟེ་བ་འདི་རྐྱབ་ནི་གི་དོན་ལས་ཆ་འཇོག་གྲུབ་ཡོདཔ་ཨིན་མས། ཏེ་འཛམ་གླིང་ནང་རྒྱལ་ཡོངས་གློ་བུར་འཛིན་སྐྱོང་ལྟེ་བ་འདི་གནམ་མེད་ས་མེད་ཁག་ཆེཝ་སྦེ་བརྩི་དོ་ཡོདཔ་མ་ཚད་ས་གནས་ཡང་ལུང་བསྟན་ཕུག་ལུ་ངོས་འཛིན་འབད་ནུག། རྐྱེན་ངན་འཛིན་སྐྱོང་འབད་མི་གདོང་ལེན་འབད་མི་ཆ་ཁྱབ་ཀྱིས་ཁོང་གི་ལྕོགས་གྲུབ་འདི་ཏེ་ང་བཅས་ཀྱིས་གོང་འཕེལ་གཏང་དགོ་པས། ཁོང་ལུ་སྦྱོང་བརྡར་འདི་ཚུ་བྱིན་དགོ་པས་ཟེར་ཞུ་ནི་ལགས། ད་ཨ་ནི་གི་ཐད་ཁར་ལུ་ཏེ་ད་ང་བཅས་ར་གི་རྫོང་ཁག་20 ནང་ལུ་ཡོད་པའི་གི་ད་རྐྱེན་ངན་འཛིན་སྐྱོང་ངོ་ཚབ་ཆ་ཁྱབ། དེ་ལས་ཁྲོམ་སྡེ་ནང་ལུ་ཡོད་པའི་གི་ཁྲོམ་སྡེ་གི་ངོ་ཚབ་བཞི། བསྡོམས་ཀྱིས་མི་ངོམ་24། ཏེ་ད་རེས་བཟུམ་ཅིག་འབད་བ་ཅིན་བདུན་ཕྲག་གཉིས་ཀྱི་རིང་ལུ་ཏེ་མར་ཕུན་ཚོགས་གླིང་ལུ་སྦེ་རྐྱེན་ངན་འདི་ཚུ་གདོང་ལེན་ག་དེ་སྦེ་འབད་ནི་ཨིན་ན་འཛིན་སྐྱོང་ག་དེ་སྦེ་འབད་ནི་ཨིན་ན་ཨ་ནི་གི་སྦྱོང་བརྡར་ཚུ་ད་ལྟོ་འབད་བའི་བསྒང་སྦེ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་རྐྱེན་ངན་འཛིན་སྐྱོང་གི་ལྕོགས་གྲུབ་ཡར་དྲག་གཏང་ནི་དང་སྦྱོང་བརྡར་གྱི་ཆ་ཤས་ཅིག་སྦེ་ཆུ་ཁ་བཀྲ་ཤིས་དགའ་ཚལ་ལུ་འཚོལ་ཞིབ་དང་སྲོག་སྐྱབས་ཀྱི་སྦྱོང་བརྡར་ལྟེ་བ་གཞི་བཙུགས་འབད་ཡི་ཟེར་ཨིན་མས། ཏེ་ལྟེ་བ་འདི་ནང་ལས་དམག་སྡེ་དང་བདེ་སྲུངཔ་ཚུ་བརྩིས་ཏེ་མི་400 ལྷགཔ་ཅིག་ལུ་སྦྱོང་བརྡར་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་ནང་ལུ་བར་མཚམས་ཤོང་ཕོག་གི་འཐུས་མི་གིས་དྲི་བ་ཞུ་བའི་གི་ལན་ལུ་དངུལ་རྩིས་བློན་པོ་གིས་ལོ་ལྔ་འཆར་གཞི་13པའི་གི་འོག་ལུ་འཆར་དངུལ་དང་ལས་འགུལ་འདི་ཚུ་གི་དུས་མཐུན་སྙན་ཞུ་ཁ་གསལ་ཅིག་ཕུལ་ཡོདཔ་ཨིན། ཏེ་ད་ལྟོ་ཚུན་ཚོད་སྣ་མང་ལས་འགུལ་གྱི་འོག་ལུ་ལས་འགུལ་61འགོ་འདྲེན་འཐབ་པའི་བསྒང་ཡོདཔ་ད་གོང་འཕེལ་གྱི་ལས་འགུལ་ཆུང་བ་290མ་ལམ་ཅིག་གྲོས་འཆར་བཀོད་དེ་ཡོདཔ་ཨིན་མས། རྒྱ་གར་གཞུང་གིས་གསར་སྒྲུབ་ཀྱི་མ་དངུལ་སྦེ་དངུལ་ཀྲམ་ཐེར་འབུམ་100ཁས་ལེན་གནང་ཡོད་མི་ལས་ཐེར་འབུམ་70འདི་སྣ་མང་ལས་འགུལ་གྱི་དོན་ལུ་བགོ་བཀྲམ་འབད་ནུག། དངུལ་རྩིས་བློན་པོ་གིས་ཞུ་མི་ནང་སྣ་མང་ལས་འགུལ་གྱི་འོག་ལུ་དངུལ་ཀྲམ་ཐེར་འབུམ་49དེ་ཅིག་གནས་པའི་ལས་འགུལ་61ཆ་འཇོག་འབད་དེ་ཡོད་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གཞུང་གིས་རྒྱ་གར་གཞུང་ལས་དངུལ་ཀྲམ་ཐེར་འབུམ་གཅིག་དང་ས་ཡ་700ལྷགཔ་ཅིག་ཐོབ་ནུག། དེ་ལས་ལས་རིམ་གནང་སྦྱིན་གྱི་དོན་ལུ་དངུལ་ཀྲམ་ཐེར་འབུམ་5བགོ་བཀྲམ་འབད་ཡོདཔ་ཨིན་མས། ད་ལྟོ་ང་བཅས་དངུལ་རྩིས་ལྷན་ཁག་ཁ་ཐུག་ལས་ཨ་ནི་ལས་འགུལ་འདི་ཚུ་PTA འདི་ཚུ་ལཱ་འབད་ནི་གི་ད་ཏི་རུ་མ་ལྷོད་པའི་གི་སྔོན་མ་ལུ་ང་བཅས་ཀྱིས་ད་པི་རི་ཕའི་ནེན་སིང་ཟེར་མར་ལས་མ་ལྷོད་པའི་ལཱ་འདི་ཚུ་འགོ་བཙུགས་ནི་གི་དོན་ལས་པི་རི་ཕའི་ནེན་སིང་འདི་1.09 བི་ལི་ཡོན་འདི་ང་བཅས་ཀྱིས་བཏང་སྟེ་ཡོད་ཞུ་ནི་ལགས། དེ་གུ་རྩིས་ལོ་2024ལས་2025དང་2025ལས་2026གི་དོན་ལས་རྒྱ་གར་གཞུང་ལུ་དངུལ་ཀྲམ་ཐེར་འབུམ་བཞི་དང་ས་ཡ་200གནས་པའི་གོང་འཕེལ་གྱི་ལས་འགུལ་ཆུང་བ་279གྲོས་འཆར་བཀོད་ཡོདཔ་ཨིན་མས། རྩིས་ལོ་2024དང་25ཏེ་ དྲུག། ཕརསཊ་ཊེན་ཤི་འདི་ཨ་ནི་གི་ཕརསཊ་ཊེན་ཤི་གི་དོན་ལས་ང་བཅས་ཐེར་འབུམ་བཞི་དང་ཚག་གཉིས་འདི་ང་བཅས་རྒྱ་གར་གཞུང་ལུ་ད་ལྟོ་ཁོང་གི་ཆ་འཇོག་གི་དོན་ལས་ཕུལ་ཏེ་ཡོད་ཞུ་ནི་ལགས། ཏེ་ང་བཅས་ཀྱིས་འབད་བ་ཅིན་དབྱིན་ཟླ་12པ་དེ་ཅིག་ཁར་ལུ་ཏེ་ཁོང་གི་ཆ་འཇོག་འདི་ཚུ་འབད་དེ་ལས་ལཱ་འདི་ཚུ་འགོ་བཙུགས་པའི་གི་རེ་བ་ཡོད་ཞུ་ནི་ལགས། ཧེ་མའི་ཟླཝ་ནང་ཚུན་ཚོད་གོང་འཕེལ་གྱི་མཉམ་རོགས་གཞན་མི་ཚུ་ལས་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་ཐོབ་ཡོདཔ་ཨིན་མས། ད་རེས་ཀྱི་རྩིས་ལོ་ནང་ཕྱིའི་གྲོགས་རམ་འདི་དངུལ་ཀྲམ་ཐེར་འབུམ་ཕྱེད་དང་17དེ་ཅིག་ཕོ་ཚོད་དཔག་སྟེ་ཡོདཔ་ད་ད་ལྟོ་ཚུན་ཚོད་གཞུང་ལུ་དངུལ་ཀྲམ་ཐེར་འབུམ་བཞི་དང་ས་ཡ་230དེ་ཅིག་ཙམ་ཅིག་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེ་ནང་ལུ་གྲོང་གསེབ་སྐྱིན་འགྲུལ་གྱི་བསྐྱར་ཞིབ་སྙན་ཞུ་གུ་ལུ་གསུང་གྲོས་གནང་བའི་གི་སྐབས་ལུ་ཤེས་རིག་གི་སྐྱིན་འགྲུལ་འདི་འོང་འབབ་ཆུང་བའི་གི་བཟའ་ཚང་འདི་ཚུ་གི་ན་གཞོན་འདི་ཚུ་ལུ་ཐོབ་འཇམ་ཏོག་ཏོ་བཟོ་དགོ་པའི་གི་སྐོར་ལས་གསུང་གྲོས་བྱུང་ནུག། ཏེ་གྲོང་གསེབ་སྐྱིན་འགྲུལ་འདི་གིས་གཡུས་སྒོ་འདི་ཚུ་ནང་ལས་ཕར་སྡོད་མི་འདི་ཚུ་ལུ་དངུལ་འབྲེལ་གྱི་དཀའ་ངལ་སེལ་ནི་གི་དོན་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་པས། ཏེ་གྲོང་གསེབ་སྐྱིན་འགྲུལ་འདི་སྤྱི་ལོ་1980གི་ལོ་གྲངས་ནང་ལས་གཞི་བཙུགས་འབད་ཡོདཔ་ཨིན་རུང་ད་ལྟོ་ཡང་གྲོང་གསེབ་ཀྱི་མི་སེར་འདི་ཚུ་ལུ་སྐྱིན་འགྲུལ་ཐོབ་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ཨིན་པས། རྒྱལ་ཡོངས་ཚོགས་སྡེ་དཔལ་འབྱོར་ལས་དོན་ཚོགས་ཆུང་གིས་དངུལ་ཁང་ཚུ་གིས་ཤེས་རིག་གི་སྐྱིན་འགྲུལ་གྱི་སྐྱེད་མར་ཕབ་འབད་ནི་དང་དངུལ་ལོག་བཏབ་ནི་གི་ཞག་དུས་འདི་ཡར་སེང་འབད་དགོ་པའི་ཞུ་བ་ཕུལ་ཡི། ད་རུང་ཚོགས་ཆུང་གིས་སྐྱིན་འགྲུལ་ལོག་བཏབ་ནི་གི་ཐད་ཁར་སྐྱིན་འགྲུལ་ལེན་མི་མི་ངོམ་འདི་ཤེས་ཡོན་སྦྱངས་ཏེ་ལཱ་གཡོག་ཐོབ་ད་ལོག་བཏབ་ནི་འགོ་བཙུགས་དགོཔ་འདུག་ཟེར་ཨིན་པས། འཐུས་མི་ཚུ་གིས་གྲོས་འདེབས་འདི་ཚུ་གུ་རྒྱབ་སྐྱོར་གྱི་ཞུ་བ་ཕུལ་ཡོད་རུང་འཐུས་མི་དག་པ་ཅིག་གིས་ཤེས་རིག་གི་སྐྱིན་འགྲུལ་ཐོབ་ནིའི་ཚད་གཞི་གི་ཐད་ཁར་ཚ་གྱང་ཡོད་ཟེར་ཞུ་ཡི། དེ་ཡང་སྐྱིན་འགྲུལ་ལེན་མི་ཕམ་ཚུ་འོང་འབབ་དང་གཏམ་བརྟན་ཏོག་ཏོ་དགོཔ་ཡོདཔ་ལས་ན་གཞོན་དང་ཡང་ན་ཕམ་ཉམ་ཆུང་གི་ཨ་ལུ་ཚུ་གིས་ཐོབ་མི་ཚུགས་པས་ཟེར་ཨིན་པས། རྒྱབ་སྐྱོར་འབད་མི་གི་ཏེ་གེ་རེན་ཊར་ཟེར་མི་ཏེ་ཁས་ལེན་པ་འདི་ཚུ་ག་གིས་གདོང་ཁར་འདི་བཟང་འདི་གིས་སྦེ་གདོང་ཁར་མི་འཐོན་པས་ཟེར་ཞུ་ནི་ལགས། ཏེ་དེ་ལྟ་བུ་དང་པ་ཕམ་མེད་ས་གཉིས་པ་ཚུ་ད་ལུ་ཏེ་ཁོང་གི་ཏེ་ས་ཏེ་ཁྲོམ་ཁ་མི་ཏེ་གྲོང་གསེབ་ནང་ཕར་སྦེ་ཏེ་ཆུ་ཞིང་ཏེ་འབད་ནི་དེ་གིས་ཏེ་ཁོང་གིས་དེ་བཟུམ་སྦེ་གི་མནོ་བསམ་ཏེ་ཤེས་ཡོན་ཐོག་ཐུག་སྟེ་གི་སྦེ་སྦྱང་ནི་གི་ཏེ་དེ་བཟུམ་སྦེ་མནོ་བསམ་ཡོད་དེ་འབད་རུང་ཏེ་གོ་སྐབས་ཅིག་ཏེ་གཞུང་གིས་གནང་ཁོང་གིས་དེ་བཟུམ་སྦེ་མནོ་བསམ་ཡོད་དེ་འབད་རུང་ཏེ་གོ་སྐབས་ལེན་མི་ཚུགས་པས་ཟེར་ཞུ་ནི་ལགས། ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཨ་ནི་གི་སི་ཊ੍ރིམ་ལའིན་ཌོ་ཀུ་མེན་ཊེ་ཤཱན་ནང་ལུ་སིམ་པི་ལི་ཕའི་འབད་དགོ་ཟེར། སིམ་པི་ལི་ཕའི་འབདཝ་ད་ལུ་ཨ་ནི་མོར་གེཇ་འདི་ཚུ་དེ་བཟུམ་སྦེ་ར་ད་གནམ་མེད་ས་མེད་རི་ལའི་བཱལ་སོར་སེས་ཨིན་ཀམ་འདི་ཚུ་ཏེ་ཨ་ནི་འདི་ཚུ་ཏེ་མ་དགོཔ་སྦེ་གནད་དོན་གུ་གཞི་བཞག་སྟེ་གི་སྦེ་ཨིན་ན་ཟེར། ད་རུང་འཐུས་མི་ལ་ལུ་ཅིག་གིས་ཚད་གཞི་ཚུ་མང་སུ་ཅིག་སྦེ་བཙུགས་དགོཔ་འདུག་ཟེར་ཨིན་པས། ཚོགས་ཆུང་གི་འཐུས་མི་བསོད་ནམས་བསྟན་འཛིན་གྱིས་ཞུ་མི་ནང་ཤེས་རིག་གི་སྐྱིན་འགྲུལ་གྱི་སྐྱེད་ཕབ་ཆག་བྱིན་ནི་གི་གྲོས་འདེབས་ནང་གནད་དོན་ཚུ་བལྟ་སྟེ་འབད་ཡི་ཟེར་ཨིན་པས། དེ་ཡང་གྲོས་འདེབས་ནང་ལུ་དམིགས་བསལ་གྱིས་འོང་འབབ་ཆུང་བའི་ཕམ་ཉམ་ཆུང་གི་ཨ་ལུ་ཚུ་ཤེས་ཡོན་ཡར་དྲག་གཏང་ནི་གི་དོན་ལུ་སྐྱེད་མར་ཕབ་ཀྱི་ཤེས་རིག་སྐྱིན་འགྲུལ་གྱི་སྲིད་བྱུས་ལག་ལེན་འཐབ་དགོ་པའི་འཁོད་དེ་ཡོད་ཟེར་ཞུ་ཡི། རྒྱལ་ཡོངས་ཚོགས་སྡེ་ནང་ཤེས་ཡོན་སྐྱིན་འགྲུལ་གྱིས་མ་དོ་བར་གཞན་མི་གྲོས་འདེབས་ཁག་10གུ་ཡང་གསུང་གྲོས་ཚུ་གནང་ཡོདཔ་ཨིན། ད་རུང་འཐུས་མི་ཚུ་གིས་གཡུས་ཁ་ལས་ཕར་སྡོད་མི་ཚུ་ལུ་སྐྱིན་འགྲུལ་ཐོབ་ནི་ནང་ལཱ་ཁག་བཏང་དོ་ཡོད་མི་དང་གཞན་མི་སྐྱིན་འགྲུལ་དང་འབྲེལ་བའི་གནད་དོན་ཚུ་གུ་ཡང་གསུང་གྲོས་གནང་ཡི། གྲོས་འདེབས་ཚུ་ཡང་ཤུལ་མའི་བདུན་ཕྲག་ནང་ཆ་འཇོག་གནང་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་ཕུལཝ་ཨིན། དངུལ་རྩིས་བློན་པོ་གིས་རྒྱལ་ཡོངས་ཚོགས་སྡེ་ནང་ལུ་འབྲུག་གི་ནོར་ཁྲལ་དགོངས་ཡངས་ཀྱི་དཔྱད་ཡིག་གི་ངོ་སྤྲོད་ཀྱི་གསལ་ཞུ་ཕུལ་ཡི། ཏེ་དེ་སྒང་འཐུས་མི་འདི་ཚུ་གི་ཧོངས་ལས་བསམ་འཆར་འདྲཝ་མ་འདྲཝ་འདི་ཚུ་ཕུལ་ཡོདཔ་ཨིན་པས། ཏེ་དེ་འཐུས་མི་འདི་ཚུ་གིས་ཞུ་མི་ནང་ལུ་གཞུང་གི་ནོར་ཁྲལ་དགོངས་ཡངས་ཀྱི་དཔྱད་ཡིག་འདི་བ་ཏེ་རྒྱུ་དངོས་དང་དེ་བཟུམ་སྦེ་སྣུམ་འཁོར་གྱི་ཁྲལ་འདི་ཚུ་གི་གནད་དོན་འདི་ཚུ་གུ་ལུ་གཙོ་རིམ་བཟུང་སྟེ་སྦེ་གསུང་གྲོས་གནང་ཚུགས་པ་ཅིན་དྲག་ནི་མས་ཟེར་ཨིན་མས། ཏེ་དཔྱད་ཡིག་འདི་རྒྱལ་ཡོངས་ཚོགས་འདུ་གིས་ཆ་འཇོག་གནང་ཡོདཔ་ཨིན་པས། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་དངུལ་རྩིས་བློན་པོ་ལུ་ནོར་ཁྲལ་བསྡུ་མི་འདི་ཉུང་སུ་ཅིག་ལས་བརྒལ་མེདཔ་ལས་ག་ཅི་སྦེ་གཞུང་གིས་དཔྱད་ཡིག་འདི་གུ་གསུང་གྲོས་གནང་ནི་སྦེ་གཙོ་རིམ་བཟུང་དགོཔ་སྨོ་ཟེར་དྲི་བ་ཞུ་ཡོདཔ་ཨིན། ད་རུང་འཐུས་མི་ཚུ་གིས་གཞུང་གིས་ད་རེས་ནངས་པ་རྒྱུ་དངོས་དང་སྣུམ་འཁོར་གྱི་ཁྲལ་དང་འབྲེལ་བའི་ཁག་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནི་ལུ་གཙོ་བོ་བཏོན་དགོཔ་འདུག་ཟེར་ཨིན་མས། ནོར་ཁྲལ་ཟེར་མི་འདི་ཆུང་ཀུ་ཅིག་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་བཟུམ་སྦེ་ར་ང་བཅས་ར་གི་འབྲུག་པའི་གི་མི་སེར་ཚུ་དེ་ཁར་འབྲེལ་བ་འཐབ་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་སྟབས་མ་ཚུགས་པའི་གི་གནས་སྟངས་ཡང་མེད་ཟེར་ཞུ་ནི། ཁག་ཆེ་ཤོས་འདི་སྐབས་སུ་བབ་པའི་གི་གཞུང་གིས་ད་ལྟོ་དུས་འཕྲལ་ལས་ར་ཕྱག་ལཱ་མཛད་དགོཔ་འདི་ག་ཅི་འདུག་གོ་ཟེར་བ་ཅིན་པོ་རོ་པར་ཊི་ཊེགསི་དང་བེ་ཧི་ཀལ་ཊེགསི་གི་ལམ་ལུགས་འདི་ཚུ་གནམ་མེད་ས་མེད་ཕྱག་ལཱ་མཛད་དགོཔ་འདུག་ཟེར། ད་ཨ་ནི་མ་མཛད་པར་སྦེ་མེན་མི་གི་ནོར་ཁྲལ་འདི་གནམ་མེད་ས་མེད་མི་སེར་ལུ་ནད་པ་མེད་པའི་དེ་འབདཝ་ལས་བརྟེན་ཏེ་གིས་སྦེ་པོ་རོ་པར་ཊི་ཊེགསི་དང་བེ་ཧི་ཀལ་ཊེགསི་འདི་ག་ཅི་ལས་བརྟེན་ཏེ་གིས་སྦེ་སྐབས་སུ་བབ་པའི་གི་ཚོགས་ཐེངས་ནང་ལུ་བཙུགས་མ་བཙུགས་ཚུགས་ཨིན་ན། ང་བཅས་ཀྱི་ས་གནས་རྒེད་འོག་སྤྱི་འོག་ནང་ལས་ཕར་འགྱོཝ་ད་ལུ་རོགས་རྒྱུ་དངོས་ཀྱི་ཁྲལ་ཟེར་རུང་ང་བཅས་གཡུས་ཁ་ལས་ཕར་གྱི་ས་གི་ཁྲལ་ཡར་སེང་འབད་མི་འདི་ལུ་གནམ་མེད་ས་མེད་ཉོགས་བཤད་བཀོད་མི་མེད་ལགས། རེ་རེ་གཉིས་གཉིས་ཙམ་ཅིག། ད་ཁོང་གིས་འདི་ཡར་སེང་འབད་མི་འདི་ལུ་ར་ངོས་ལེན་མཛད་གནངམ་ད་འདི་ཨ་ནི་གྱངས་ཁ་ཆུང་ཀུ་འདི་སྟབས་མ་ཚུགས་པའི་གི་གནས་སྟངས་མེད། ད་འདི་ག་ཅི་སྦེ་ཏེ་ཅི་ནི་མཛད་དགོཔ་སྨོ། ཨ་ནི་འབདཝ་ད་གཞུང་ལུ་ཁེ་ཕན་ཡོད་པ་ཅིན་ བཞག་ནི་ཨིན་ན། ཁེ་ཕན་མེདཔ་འབད་བ་ཅིན་ད་གྱངས་ཁ་ཆུང་ཀུའི་ནང་ལས་ཕྱག་བཙུགས་ཏེ་གི་སྦེ་ཕྱག་ལཱ་གནང་ནི་ཨིན་ན་ཟེར་འདི་གི་དམིགས་གཏད་ཅིག་ག་དེ་སྦེ་ཨིན་ན་མི་སེར་ལུ་ཏེ་གསུང་གནང་བ་ཅིན་ཟེར། དགོངས་ཡངས་འདི་བཏང་ཚར་ཞིནམ་ལས་བསྟར་སྤྱོད་འབདཝ་ད་ལུ་the projected increase in cattle population ཏེ་ག་དེམ་ཅིག་འགྱོ་ནི་བཟུམ་ཅིག་ཡོད་ག་ཟེར་མི་ཅིག་དང་པ་ཅིག་ཨ་ནི་ལགས། བཟའ་ཚང་གི་འོང་འབབ་འདི་ཚུ་དང་ནོར་ཁྲལ་དགོངས་ཡངས་བཏང་མི་ལས་བརྟེན་ཏེ་ཏེ་ང་བཅས་ར་གི་household income ཟེར་མི་ཨ་ནི་བཟའ་ཚང་གི་འོང་འབབ་འདི་ག་དེམ་ཅིག་ལུ་ཡར་སེང་འགྱོ་ནི་གི་ཏེ་ནཱ་བུ་གིས་དེ་བཟུམ་ཞིབ་འཚོལ་འབད་ཡི་ག་ཟེར། ཏེ་གཉིས་པ་གསུམ་པ་གསུངམ་ད་ལུ་ད་སྒོ་ནོར་གྱི་ཐོན་ཁུངས་འདི་ཚུ་འབད་རུང་ར་ག་དེམ་ཅིག་ལུ་ཏེ་ཡར་སེང་འགྱོ་ནི་མས་ག་ཟེར། དེ་ལུ་དངུལ་རྩིས་བློན་པོ་གིས་སྒོ་ནོར་གསོ་མི་དང་ལཱ་ཁག་ཐོབ་ས་ལས་ཕར་སྡོད་མི་ཚུ་རྒྱབ་སྐྱོར་འབད་ནི་གི་དོན་ལས་ཁྲལ་འདི་མེདཔ་སྦེ་བཟོ་ནི་དང་སྒོ་ནོར་གྱི་ཐོན་སྐྱེད་ནང་འདྲེན་འཐབ་མི་འདི་མར་ཕབ་འབད་ནི་གི་དོན་ལུ་ཨིན་ཟེར་ཞུ་བ་ཕུལ། སྔོན་མ་ད་ཁྲལ་དང་སྤྲོད་ད་འདི་ད་ལྟོ་འདི་སྦོམ་ཡར་སོ་ནུག་ལགས། ཨིན་དེ་ར་འབད་རུང་ང་ར་མནོ་བསམ་བཏང་ཡི་གོ་ཡི། ང་ཨ་ཙི་ཅིག་རྒྱུ་དངུལ་ཨ་ཙི་ཡོད་ནི་འདི་གིས་ང་ལུ་ཕོགཔ་མས་ཟེར། མེད་པ་ཅིན་མི་ཕོག་པས་ཏེ་ལགས། ས་དང་ཁྱིམ་འདི་ཚུ་མེད་པ་ཅིན་ག་ནི་ཡང་མི་ཕོག་སྟེ་ལགས། དེ་ཚེ་ཡོད་མི་རྐྱངམ་ཅིག་ལུ་ཕོག་ཞུ་ནི་ལགས། ཨིན་རུང་འཐུས་མི་ཚུ་གིས་ནོར་ཁྲལ་དགོངས་ཡངས་གནང་མི་དེ་གིས་སྒོ་ནོར་གསོ་མི་ཚུ་ལུ་ཁེ་ཕན་འབྱུང་ནི་གི་འོས་འབབ་ཡོདཔ་ལས་རྒྱབ་སྐྱོར་ཕུལ་ཡོདཔ་ཨིན། སྒོ་ནོར་གྱི་ཁྲལ་དགོངས་ཡངས་དེ་གིས་ཐད་ཀར་དུ་ག་ལུ་ཕན་ནི་སྨོ་ཟེར་བ་ཅིན་ཏེ་ང་བཅས་ར་ལ་སྒོང་གསུམ་གྱི་མི་སེར་འདི་ཚུ་ལུ་ཏེ་ཐད་རི་བ་རི་སྦེ་ར་ཕན་འོང་ཟེར་ཞུ་དོ་ལགས། གནམ་གཤིས་འགྱུར་བ་ལས་བརྟེན་ཏེ་སྦེ་ད་སྒོ་ནོར་གྱི་ལཱ་འབད་འབདཝ་ད་ལུ་ཁེ་ཕན་ཅིག་ག་ནི་ཡང་མིན་འདུག་ཟེར་ལགས། དེ་ལས་དེ་གུ་ཏེ་ད་ཐེབས་ང་བཅས་ར་ཁྲལ་འདི་ཚུ་ཏེ་བཏབ་སྟེ་འབད་འབདཝ་ད་ལུ་ནོར་རེ་རེ་གུ་ཏི་རུ་ལྔ་ལྔ་རེ་བཀལ་འབད་འབདཝ་ད་ལུ་ལ་སྒོང་གསུམ་གྱི་མི་སེར་འདི་ཚུ་ལུ་མི་གུང་པ་རེ་རེ་ལུ་ནོར་ཧ་ལམ་100་ལྷག་སྦེ་ཡོད་ལགས། ཁོང་འདི་ཚུ་ལུ་ལོ་ལྟར་བཞིན་དུ་བཏབ་ད་ལུ་ཏེ་ད་ཁྲལ་འདི་ཨ་ཙི་མངམ་སྦེ་ར་ཕོག་སྟེ་ཡོད་ཟེར་ཞུ་དོ་ལགས། ཏེ་རྒྱལ་ཡོངས་ཚོགས་སྡེ་གི་དཔྱད་ཡིག་འདི་གུ་ནངས་པ་ཡང་གསུང་གྲོས་འཕྲོ་མཐུད་དེ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2019ལས་ཚུར་རྒྱལ་གཞུང་འབྲུག་གི་འགག་སྡེ་འབད་ས་ལུ་ཨ་ལོ་ཆག་ནི་གི་ལོ་ཚད་མ་རནམ་ལས་ཨ་ལོ་ཆག་མི་གི་གནད་དོན་86དེ་ཅིག་སྙན་ཞུ་འབད་ཡོདཔ་ཨིན་པས། ཏེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་ལུ་གྱངས་ཁ་འདི་ཚ་གྱང་ཆེ་ཤོས་ཅིག་ཨིནམ་སྦེ་བཀོད་ནུག། དེ་གིས་ཅིག་ཨམ་སྲུ་འདི་ཚུ་ལུ་རྩུབ་སྤྱོད་རྩ་མེད་བཏང་ནི་གི་ཉིནམ་བརྩི་སྲུང་དང་འབྲེལ་ཏེ་སྦེ་སྙན་ཞུ་གསར་བཏོན་འབད་མི་ནང་ལུ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལས་བཀག་ཐབས་དང་བག་ཟོན་དེ་ལས་ལམ་ལུགས་ཀྱི་བསྒྱུར་བཅོས་འདི་ཚུ་འབད་དགོཔ་ཡོདཔ་སྦེ་བཀོད་ནུག། ཏེ་ཉིནམ་བརྩི་སྲུང་དང་འབྲེལ་ཏེ་སྦེ་ཕུན་ཚོགས་གླིང་ལུ་ཉིནམ་གཉིས་ཀྱི་རིང་ལུ་ཤེས་ཡོན་གྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་པས། Journey of Young Mothers ཟེར་སླབ་མི་སྙན་ཞུ་འདི་ནང་སྐྱེས་ལོ་15ལས་19གི་བར་ན་འབད་མི་བུམོ་སྟོང་ཕྲག་གཅིག་གི་གྲངས་སུ་འབུམ་18ལྷགཔ་ཅིག་ཨ་ལུ་སྐྱེས་ཡོད་མི་ཚུ་ཨིནམ་སྦེ་བཀོད་ནུག། དེ་གུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་དབང་བཙོང་བདེ་སྤྱོད་ཀྱི་གནད་དོན་530ལྷགཔ་ཅིག་ཐོ་བཀོད་འབད་ས་ལས་བརྒྱ་ཆ་70ལྷགཔ་ཅིག་ནང་ཨ་ལུ་ཚུ་ཚུད་ཡོདཔ་ཨིན་མས། ད་རུང་སྙན་ཞུ་འདི་ནང་ཨ་ལུ་མ་ཆགས་ནིའི་ཐབས་ལམ་གྱི་དགོས་མཁོ་ཚུ་སྒྲུབ་མ་ཚུགས་པར་འདུག་ཟེར་ཨིནམ་ད་ས་གི་ཁུག་ནང་སྡོད་མི་ཨམ་སྲུ་གཞོན་ཆུང་ལེ་ཤ་ཅིག་ལུ་སྐྱེ་འབྱིན་འཕྲོད་བསྟེན་གྱི་ཞབས་ཏོག་ཚུ་ཐོབ་ཚུགས་པར་ལཱ་ཁག་བཏང་སྟེ་འདུག་ཟེར་ཨིན་མས། ཏེ་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་ལས་འགོ་དཔོན་ཚུ་གིས་སླབ་མི་ནང་ལོ་ཚད་མ་རནམ་ལས་ཨ་ལུ་ཆགས་མི་གི་གྱངས་ཁ་ལུ་བལྟ་བ་ཅིན་བག་ཟོན་འབད་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ཐོན་ཏེ་ཡོད་ཟེར་བཤད་ཅི། གེབ་འདི་ག་ཏེ་འདུག་ཟེར་བ་ཅིན་ད་ང་བཅས་ཀྱིས་ད་ཨ་ནི་བཟུམ་གྱི་ཨིན་ཕོར་མེ་ཤཱན་དེ་ལས་ཏེ་སཔོརཊ་སིས་ཊེམས་འདི་ཚུ་དེ་ལས་ཏེ་ཨིན་ཕོར་མེ་ཤཱན་འདི་ཚུ་ང་བཅས་ར་གྲཱསི་རུཊ་ནང་པེ་ནི་ཊེཊ་འབད་ནི་ཨ་ཙི་ཟེར་ཨ་ནི་གི་ཁྱད་པར་མེན་ན་ཟེར་མཇལཝ་མས་ལགས། སྟབས་མ་བདེཝ་ཚུ་སེལ་ནིའི་དོན་ལུ་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་མི་སྡེ་འགོ་ཁྲིདཔ་ཚུ་ལུ་ཉིནམ་གཉིས་ཀྱི་རིང་ནང་འཁོད་རྩུབ་སྤྱོད་དང་ལོ་ཚད་མ་རནམ་ལས་ཨ་ལུ་ཆགས་མི་གི་གནད་དོན་ཚུ་དང་འབྲེལ་བ་འཐབ་ཐངས་ཀྱི་ཤེས་ཡོན་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་མས། Today on IDVAO's Day, སྦྱོང་བརྡར་འདི་ནང་གྲལ་ཁར་གཏོགས་ཞིནམ་ལས་ང་རའི་གཡུས་ཁར་ལོག་འགྱོ་སྟེ་མི་ཚུ་ལུ་དེ་འཕྲོ་ལས་རྒྱབ་སྐྱོར་བྱིན་ཚུགས་པའི་བློ་སྟོབས་ཐོབ་ཅི། I feel I can really help my communities with the knowledge. ཏེ་ག་རི་ལམ་མེད་སར་དེ་ལས་གནམ་བྱཱར་གྱི་དུས་ལུ་ཏེ་ང་བཅས་ཀྱི་རིག་གནས་ཀྱི་ཁ་ཐུག་ལས་འབད་རུང་དེ་ལས་ཨ་ནི་པུ་ལིསི་གི་ཁ་ཐུག་ལས་འབད་རུང་ཏེ་ལྷོད་མི་ཚུགས་པའི་ས་ཁ་ཅིག་ཨིན། དེ་སྐབས་ལུ་ང་གིས་དེ་བཟུམ་སྦེ་ད་རིས་ཀྱི་ཡོན་ཏན་འདི་ཕར་འདི་བཙུགས་གྲབས་ཅིག་འབད་བ་ཅིན་མི་སེར་ལུ་ང་ར་གི་སྤྱི་འོག་ནང་ནས་སྡོད་མི་གྲོང་གསེབ་ནང་ལས་ཕར་སྡོད་མི་མི་སེར་ལུ་ཕྱག་ལཱ་ལེགས་ཤོམ་སྦེ་མཛད་ནི་གི་ཨ་ནི་ཡོན་ཏན་གསརཔ་ཅིག་ཐོབ་ཅི་ཟེར་ཞུ་ནི། ད་ནཱ་ལས་ཕར་འདི་ད་ད་ལྟོ་ཚུན་ཚོད་འདི་ཨ་ནི་བཟུམ་གྱི་ཡོན་ཏན་མ་ཐོབ་ཟེར་ཞུ་ནི་ལགས། ཏེ་ད་རེས་ནཱ་བཅའ་མར་གཏོགས་ཞིནམ་ད་ལས་ཏེ་ཡོན་ཏན་འདྲ་མིན་སྣ་ཚོགས་ཀྱི་སྒོ་ལས་ཐོབ་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་ལོག་སྟེ་གི་སྦེ་ང་ར་གི་གཡུས་ཁ་ལུ་ས་གནས་ནང་ལུ་ལྷོདཔ་ད་ལུ་ཏེ་ཨ་ནི་བཟུམ་གྱི་ད་རྩུབ་སྤྱོད་འདི་ཚུ་ཐོན་པ་ཅིན་ག་ཏེ་དྲག་དྲག་ང་ར་གིས་སྦེ་ཆ་རོགས་འབད་དེ་གི་སྦེ་འབད་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། མཐའ་འབྱོར་གྱི་རྒེད་འོག་མཐའ་འབྱོར་གྱི་གཡུས་འདི་ནང་ལུ་ད་ང་བཅས་ཀྱིས་ནཱ་ལས་མར་ལོག་འགྱོཝ་ད་ལུ་ ད་རེས་ང་བཅས་ཀྱི་རི་ནིའུ་གི་ཁ་ཐུག་ལས་ང་བཅས་ལུ་ཡོན་ཏན་གནང་མི་འདི་ཚུ་ད་ཨི་ཁ་ནང་ལས་འབག་སྦེ་ཏེ་ག་དེ་དྲག་དྲག་ང་བཅས་ཀྱི་ད་ཌོ་མེསི་ཊིཀ་ཝའི་ལེནསི་འདི་ཚུ་ད་ག་ཅི་ལོ་ཇེན་ཌར་བེསཌ་ཝའི་ལེནསི་འདི་ཚུ་ད་ཨི་ལི་མི་ནེཊ་འབད་ནི་གི་དོན་དག་ལུ་ད་ང་བཅས་ཀྱིས་ཕྱག་འགན་འགན་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དང་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་མཉམ་འབྲེལ་གྱི་གནས་ཚུལ་གསར་བཏོན་ཅིག་བཏང་མི་ནང་བུམོ་གཞོནམ་ཚུ་ལྕོགས་གྲུབ་ཡོདཔ་བཟོ་ནི་དང་ཁོང་ལུ་རྒྱབ་སྐྱོར་འབད་ནིའི་དོན་ལུ་བ་གཟི་གི་ཐབས་ལམ་ཚུ་བཏོན་དགོཔ་སྦེ་བཤད་ནུག། ད་རུང་ལཱ་གཞི་ཚུ་བལྟ་ནི་དང་གྲུབ་འབྲས་བཏོན་ནིའི་དོན་ལས་མཉམ་འབྲེལ་སྒྲིང་སྒྲི་དང་གོ་བརྡ་མང་སུ་སྦེ་སྤེལ་ནི་དེ་ལས་ལམ་ལུགས་སྒྲིང་སྒྲི་ཚུ་ཡང་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་2023ལས་24ཅན་མ་དང་འཁྲིལཝ་ད་ངན་ལྷད་ཀྱི་སྙན་ཞུ་དེ་མར་ཕབ་སོང་ཡོདཔ་ཨིན་པས། ཏེ་དེ་ཧེ་མའི་གི་ལོ་དང་ཕྱདཔ་ད་ལུ་ངན་ལྷད་ཀྱི་སྙན་ཞུ་དེ་20གིས་མར་ཕབ་སོང་ཡོདཔ་སྦེ་བཀོད་ནུག། ཏེ་ལྷན་ཚོགས་ཀྱིས་འབད་བ་ཅིན་དེ་སྦེ་མར་ཕབ་འགྱོ་མི་དེ་རྒྱལ་ཁབ་ནང་འཁོད་ལུ་གོ་བརྡ་གི་ལས་རིམ་དང་ངན་ལྷད་བཀག་ནི་གི་ཐབས་ལམ་གསརཔ་བཏོན་མི་དེ་ལས་ཧེ་མའི་གི་བཙག་འཐུ་ནང་ལུ་ངན་ལྷད་ཀྱི་སྙན་ཞུ་དེ་ཚུ་མ་ཐོན་ནི་དེ་གིས་ཨིནམ་སྦེ་བཀོད་ནུག། ངན་ལྷད་བཀག་སྡོམ་ལྷན་ཚོགས་དང་འཁྲིལཝ་ད་ལྷན་ཚོགས་ཀྱིས་ངན་ལྷད་ཀྱི་སྙན་ཞུ་མར་ཕབ་འབད་ནི་གི་དོན་ལུ་ལྷན་ཐབས་འབད་ཚུགས་པའི་ལམ་ལུགས་ཞིབ་འཇུག་ཚུ་འགོ་འདྲེན་འཐབ་དོ་ཡོདཔ་སྦེ་ཨིན་མས། ལམ་ལུགས་ཞིབ་འཇུག་འབད་མི་དེ་གིས་ངན་ལྷད་ཀྱི་བྱ་ངན་ཚུ་ངོས་འཛིན་འབད་དེ་ལམ་ལུགས་ཚུ་སྒྲིང་སྒྲི་བཟོ་ནི་དང་ངན་ལྷད་མར་ཕབ་འབད་ནི་གི་དོན་ལུ་རྒྱབ་སྣོན་འབདཝ་ཨིན་མས། རྩིས་ལོ་2023ལས་2024ལུ་ལྷན་ཚོགས་ལུ་ངན་ལྷད་ཀྱི་སྙན་ཞུ་ཚུ་གི་གྲས་ལས་མང་ཤོས་ཅིག་ར་དབང་ཚད་ལོག་སྤྱོད་འབད་ནི་དང་དེ་གི་འོག་ལས་ལྐོག་ཟ་དང་ནང་སྲིད་ཀྱི་སྙན་ཞུ་ཚུ་ཡོདཔ་སྦེ་ཨིན་མས། དེ་ཡང་དབང་ཚད་ལོག་སྤྱོད་ཀྱི་སྙན་ཞུ་90དང་ལྐོག་ཟ་གི་སྙན་ཞུ་24དེ་ལས་ནང་སྲིད་ཀྱི་སྙན་ཞུ་བདུན་སྙན་ཞུ་འབད་ནུག། དེ་བཟུམ་སྦེ་སྙན་ཞུ་ཚུ་གི་གྲས་ལས་མཐོ་ཤོས་ར་ཐིམ་ཕུག་ལུ་ཨིནམ་ད་དེ་ཡང་ཐིམ་ཕུག་ལུ་ངན་ལྷད་ཀྱི་སྙན་ཞུ་48དང་དེ་གི་འོག་ལས་ཆུ་ཁ་ལུ་སྙན་ཞུ་21དེ་ལས་སྤ་རོ་ལུ་སྙན་ཞུ་15སྙན་ཞུ་འབད་ཡོདཔ་ཨིན་མས། ཏེ་ཁྱད་རིག་དང་འབྲེལ་བའི་ངན་ལྷད་ཀྱི་སྙན་ཞུ་ཚུ་ནང་ཞི་གཡོགཔ་ཚུ་གི་སྙན་ཞུ་37དང་དེ་གི་ཤུལ་ལས་སྤྱི་གཡོགཔ་ཚུ་ལས་སྙན་ཞུ་30དེ་ལས་ས་གནས་གཞུང་གི་འགོ་དཔོན་ཚུ་ལས་སྙན་ཞུ་26སྙན་ཞུ་འབད་ནུག། ཞི་གཡོགཔ་ཚུ་གི་སྡེ་ནང་ལས་ངན་ལྷད་ཀྱི་སྙན་ཞུ་མང་ཤོས་ར་ལྷན་ཁག་ཚུ་ནང་ཐོན་དོ་ཡོདཔ་ད་དེ་ཡང་ལྷན་ཁག་ཚུ་ནང་ངན་ལྷད་ཀྱི་སྙན་ཞུ་19དང་དེ་གི་འོག་ལས་རྫོང་ཁག་བདག་སྐྱོང་ཚུ་ནང་སྙན་ཞུ་13དེ་ལས་རང་སྐྱོང་ལས་སྡེ་ཚུ་ནང་སྙན་ཞུ་ཁག་ལྔ་ཐོན་ཡོདཔ་ཨིན་མས། ཏེ་ངན་ལྷད་ཀྱི་སྙན་ཞུ་322འབད་ས་ལས་སྙན་ཞུ་33དེ་ངན་ལྷད་ཀྱི་སྙན་ཞུ་འབད་བའི་སྐབས་ལུ་ར་ཞིབ་དཔྱད་འབད་ནི་གི་འོས་འབབ་ཡོདཔ་སྦེ་མཐོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་བདུན་ཕྲག་གནས་ཚུལ་བསྐྱར་ཞུ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ། ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་དང་ཕུན་ཚོགས་གླིང་དྲུང་ཁག་གཉིས་ཀྱི་འགོ་འདྲེན་ཐོག་ལུ་སྤྱིར་འབྲུག་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་དང་དམིགས་བསལ་དུ་ཕུན་ཚོགས་གླིང་གི་ལུང་ཕྱོགས་ནང་ནད་མུག་འཁྲུག་རྩོད་ཞི་ཞིང་ཞི་བདེ་འབྱུང་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ཕུན་ཚོགས་གླིང་གི་བཛྲ་གུ་རུ་དུང་སྒྲུབ་ཐེངས་21པ་དེ་རང་ཟླ་10པའི་ཚེས་3ལས་7ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གཟིམ་ཆ་དེ་ལས་ཞལ་ཆ་དང་ཞལ་རས་བསྣམས་ཏེ་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་ནིའི་དོན་ལུ་བྱོན་གནང་ཟེར་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17979587དང་17561625གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་འབྲུག་རང་ཟླ་9པའི་གནམ་གང་སྤྱི་ཟླ་12པའི་སྤྱི་ཚེས་1གི་ཉིནམ་ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་མ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ལས་དྲོ་པ་ཆུ་ཚོད་7:15ལས་གསོལ་ཐབ་གྲལ་བཅར་ཏེ་དགུང་ཞག་འཕྲིན་ལས་སྒང་ལྷ་ཁང་ནང་བཞུགས་གནང་ནི་དང་རང་ཟླ་10པའི་ཚེས་1སྤྱི་ཚེས་2ཀྱི་དྲོ་པ་ཆུ་ཚོད་7:15ལས་ཆིབས་བསྐྱོད་གནང་སྟེ་གནམ་དགུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་རང་ལུགས་ཆིབས་གྲལ་ཐོག་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་ལས་བྱོན་ནི་ཨིན་མས། རྣམ་རྒྱལ་གནས་སྐོར་གྱི་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1777252ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Rechargeable Battery AA and Battery Charger བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་གློག་འཕྲིན་ཁ་བྱང་procurement.bbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེའི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་174421དང་777160177ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་14གི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80གི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ད་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་21གི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་དང་ཕུན་ཚོགས་གླིང་དྲུང་ཁག་གཉིས་ཀྱི་འགོ་འདྲེན་ཐོག་ལུ་སྤྱིར་འབྲུག་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་དང་དམིགས་བསལ་དུ་ཕུན་ཚོགས་གླིང་གི་ལུང་ཕྱོགས་ནང་ནད་མུག་འཁྲུག་རྩོད་ཞི་ཞིང་ཞི་བདེ་འབྱུང་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ཕུན་ཚོགས་གླིང་གི་བཛྲ་གུ་རུ་དུང་སྒྲུབ་ཐེངས་21པ་དེ་རང་ཟླ་10པའི་ཚེས་3ལས་7ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གཟིམ་ཆ་དེ་ལས་ཞལ་ཆ་དང་ཞལ་རས་བསྣམས་ཏེ་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་ནིའི་དོན་ལུ་བྱོན་གནང་ཟེར་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17979587དང་17561625གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་དགེ་ལྡན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་འབྲུག་རང་ཟླ་9པའི་གནམ་གང་སྤྱི་ཟླ་12པའི་སྤྱི་ཚེས་1གི་ཉིནམ་ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་ལྡན་གྲྭ་ཚང་དམངས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ལས་དྲོ་པ་ཆུ་ཚོད་7དང་སྐར་མ་15ལས་གསོལ་ཐབ་གྲལ་བཅར་ཏེ་དགུང་ཞག་འཕྲིན་ལས་སྒང་ལྷ་ཁང་ནང་བཞུགས་གནང་ནི་དང་རང་ཟླ་10པའི་ཚེས་1སྤྱི་ཚེས་2ཀྱི་དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྐྱོད་གནང་སྟེ་གནམ་དགུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་རང་ལུགས་ཆིབས་གྲལ་ཐོག་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་ལས་བྱོན་ནི་ཨིན་མས། རྣམ་རྒྱལ་གནས་སྐོར་གྱི་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་1777252ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Rechargeable Battery AA and Battery Charger བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེའི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་777160177ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་14གི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་180གི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ད་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་20གི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17791936 དང་17927588ནང་ལུ་འབྲེལ་བ་འཐབ་གནང་ཟེར་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and welcome to the English News Bulletin of the BBS News. My name is Sherab Dorji. Let's take a look at our headlines for the day. National Assembly's Economic and Finance Committee urges government to immediately release remaining economic stimulus program fund of 10 billion ngultrum. State of Media report finds media houses struggling to get access to information, recommends strict implementation of standard operating procedure. And Australian Parliament's approval to ban social media for children under 16 draws mixed reaction. Now let's take a look at the details. The National Assembly's Economic and Finance Committee has urged the government to immediately release the remaining 10 billion ngultrum from the Economic Stimulus Program, ESP, budget. To date, only 5 billion of the 15 billion budget has been disbursed. The committee said that tranche-based releases are unsuitable for addressing urgent economic needs. Yesterday, it presented seven recommendations and observations on the government's ESP in the National Assembly. To refine and enhance the economic stimulus program, the committee recommended that the government prioritize investments in high-return projects, noting that some funds had been allocated to recurrent expenditures such as capacity building. ང་བཅས་ཀྱི་གྲོས་འདེབས་འདི་ད་We are also proposing to establish a fixed turnaround time. We also recommend simplifying the process to make it easy and convenient. ཏེ་ཨ་ནི་སྦེ་ང་བཅས་ཀྱིས་གྲོས་འདེབས་ཕུལ་དོ། The committee also recommended adopting risk-sharing mechanisms as participating financial institutions remain hesitant to provide loans due to perceived high risks. Other recommendations included expanding the ESP to high potential sectors currently excluded and standardizing loan disbursement and processing guidelines. Additionally, the Economic and Finance Committee urged the government to expedite the proposal for a new insolvency bill to address and manage non-performing loans and mitigate associated risks. ཚོགས་ཆུང་གིས་ཕུལ་མི་འདི་ཚུ་ག་ར་ལེགས་ཤོམ་འདུག། ཞིབ་འཚོལ་འབད་ནུག། ཨིནམ་ད་ All the recommendations presented by the committee were well researched and are commendable. However, we have been enforcing all the recommendations. ག་ར་ད་བསྟར་སྤྱོད་འབད་ག་ར་ཡོད། The majority of the members endorsed all seven recommendations presented by the committee. The recommendations intend to address existing challenges in the ESP, enhance its effectiveness, and ensure it can drive both short and long-term economic recovery. Launched in May 2024 with the 15 billion ngultrum grant from India, the ESP focuses on sectors such as tourism, agriculture, skills development, and the creative industry. However, progress has been slow, with only over 2.5 billion ngultrum of the 5 billion allocated for concessional credit disbursed so far, and only 12 out of 193 project proposals approved. For Kamo Wangdi, Phupkhe, BBS News. The Ministry of Infrastructure and Transport will soon develop an online construction approval system to streamline house and building construction approvals. The plan was announced yesterday in the National Assembly after the Lamgong Wangcha MP raised concerns about delays in the approval process. Gewog administrations stopped issuing house construction approvals a few months ago, transferring the responsibility to the district administration. Lamgong Wangcha MP Sonam Tashi said that the change has caused public inconvenience and urged the ministry to return the authority to the Gewog administration. In response, the Infrastructure and Transport Minister said that the change is only temporary. Construction approval system འདི་ང་བཅས་ར་ག་ར་འབད་ཚར་ཞིནམ་ལས་ལགས། ཏེ་རོགས་ཞབས་ཏོག་བཅོ་མི་གི་རོགས་ Once this system is in place, people can upload their construction drawings online, eliminating the need to visit offices in person. This will make the process convenient for both service users and providers. ད་ལུ་པར་འདི་ཚུ་འདི་ནང་ལུ་ཨཔ་ལོཌ་འབད་ཚུགས་འབདཝ་ད་ལུ་རོགས་ལྟ་རྟོག་འབད་མི་འདི་ལྟ་རྟོག་འབད་འཇམ་མས་ཟེར་ཞུ་ནི་ཨིན་ལགས། Meanwhile, members raised concerns about how rural people can access the new system. The minister said that the system would be user-friendly for everyone. Concerns about attic construction regulations were also raised in the House. Under the Bhutan Building Regulation 2023, buildings on small plots are restricted to three stories. ང་བཅས་ར་ཨེ་ཊིཀ་རྐྱབ་འབདཝ་ད་ཏེ་ཉིནམ་གཅིག་དང་གཉིས་ལུ་ཚར་བའི་གི་ལཱ་མེན་པས་ལགས། ཏེ་དེ་ཟླཝ་ཟླཝ་སྦེ་འགོར་བའི་ལཱ་ཨིན་པས། Constructing an attic is not a one-day job. It takes many months. I am concerned about possible favoritism by building inspectors. If attics are allowed, they should be allowed for everyone. The rule clearly states that they are not permitted, yet enforcement is inconsistent. མ་ཆོགཔ་འདི་ལམ་ལུགས་ནང་བཀོད་དེ་འདུག། དེ་འབདཝ་ད་ད་ལྟོ་འབད་མི་གིས་འབད་དེ་ར་འདུག། ཁྲིམས་ཡོད་ས་ཅིག་རུང་བསྟར་སྤྱོད་མ་འབད་ཟེར་ཞུ་ནི་ཨིན་ལགས། In response, the Infrastructure and Transport Minister said there is a shortage of building inspectors. The minister added that rules and regulations would soon be established to ensure fair and consistent enforcement. Deki Lhazom for BBS News. Similarly, in the National Assembly yesterday, the Infrastructure and Transport Minister announced ongoing discussions to establish a high-level committee to review and address Thromde development issues. The minister said that district administrations currently hold the authority to prepare local area plans despite lacking expertise and resources. The ministry hopes the construction approval system will help address these challenges, assist local governments, and improve urban planning processes. Minister Chandra Bahadur Gurung said that local government budgets are insufficient to meet development needs in Thromdes and remote districts. ད་ཅི་དང་ཞག་གི་ཚོགས་བཞུགས་ནང་ང་གིས་དེ་སྦེ་ར་ཞུ་ཡི། ད་ང་བཅས་ར་ The rural areas have experienced limited development for many years. We discussed this in the first session. The government will support the development of these areas. I agree that Gewogs have limited budget and allocating it for Throm development is not feasible. The government has many priorities, but we have requested that at least 10% of the annual budget be allocated for town development. We will work on the policy and find ways to address this issue. བརྒྱ་ཆ་10དེ་ཅིག་ལོ་ལྟར་བཞིན་དུ་བཙུགས་གནང་ཟེར་བའི་གི་ང་བཅས་ཀྱི་གསོལ་འདེབས་འདི་ཚུ་ཡང་ད་ཁོང་ལུ་ཨ་ནི་སྦེ་ཕུལ་ཏེ་ཡོད་ཟེར་ཞུ་ནི་ཨིན་ལགས། The Right to Information Bill, once eagerly anticipated by the public and media, remains in draft form. The Social and Cultural Affairs Committee, presenting a review report on the state of media yesterday in the National Council, revealed that media houses are struggling to access information. The committee noted that while a standard operating procedure is in place to help government agencies share information with the media, its media focal points are unaware of it. The committee reported that over 80% of journalists face difficulty in obtaining information. The review highlighted that while sports and culture are the easiest topics to cover, politics and the economy present the biggest challenges in terms of access to information. བརྡ་དོན་ཐོབ་ནི་ཡར་དྲག་གཏང་ནི་གི་དོན་ལུ་བརྡ་བརྒྱུད་གསར་བཟོ་ལས་སྡེ་དང་། The Department of Media, Creative Industry and Intellectual Property issued a standard operating procedure on the 28th of April 2023, aimed at improving the efficiency of information sharing. However, during consultations, many government media focal were unaware of the SOP, highlighting a need for better communication about the new procedure. ཨིན་རུང་ལས་སྡེ་མང་ཤོས་ཀྱིས་ར་ཏེ་ཨེསི་ཨོ་པི་འདི་གི་སྐོར་ལས་ཤེས་རྟོགས་མེདཔ་ཨིན་པས། The committee has recommended stricter implementation of the standard operating procedure for information sharing to improve access for the media. འབྲུག་གི་རྩ་ཁྲིམས་ཆེན་མོ་འདི་བཀོད་དོ་བཟུམ་སྦེ་གཞུང་གི་སྟབས་མ་བདེཝ་ཚུ་ག་ར་སེལ་ཏེ་ As guaranteed by the Constitution, the government must ensure the removal of all barriers to promote transparency and accountability. The SOP for information sharing and internal media management is a good initiative, but its effectiveness is diminished as it is not widely known or implemented. མང་ཤོས་ཀྱིས་ར་ཧ་མ་གོ་ལས་ལག་ལེན་འཐབ་མ་ཚུགསཔ་ལས་ཏེ་ཕན་ཐོགས་འབྱུང་མ་ཚུགསཔ་ཨིན་པས། The State of the Media report states that the media plays a vital role in bridging the gap between the government and the public, ensuring key policies and issues are communicated to citizens and providing a platform for diverse voices. This is Sonam Yuden for BBS News. Rural residents will have improved access to water supply, sanitation and solid waste management. This will be made possible with the new Water and Sanitation Information System. The Infrastructure and Transport Ministry developed the system with support from the SNB Netherlands. The system was launched last week, marking 15 years of SNB's assistance to Bhutan's water, sanitation and hygiene sector. The system provides policymakers with comprehensive information on water supply, sanitation, and solid waste management in rural areas. A similar system is already in place for urban areas. Gewog engineers will upload data on the current status of sanitation, water, and solid waste in their respective gewogs. This system will be helpful for the planners, designers, as well as the local leaders for the right intervention in their respective gewogs. As part of its broader efforts, the ministry also developed and integrated a rural water management model. The model, piloted in 40 rural communities across Trashigang, Dagana, Chukha, and Zhemgang, includes the formation of water user associations and training programs for water caretakers. Over the past 15 years, the SNB's initiatives have provided more than 215,000 Bhutanese in rural areas with access to improved water, sanitation, and hygiene facilities. We've heard a lot of presentations about how something very small has grown into something very big. We've recently released our South Asia Development Plan by our Foreign Minister, Foreign Minister Wang, and this will guide our efforts in working very, very closely with the Royal Government of Bhutan in future to support development and our close link. The SNB received over 8 million Australian dollars from the Australian government to fund water, sanitation, and hygiene projects in Bhutan since 2010. Namgay Dem, BBS News. Women in Bartsham, Trashigang are transforming traditional snacks into a thriving business. They prepare and sell a variety of products, including flatbread, roasted groundnuts, zao, and chili powder, earning between 100,000 and 500,000 ngultrum annually. This entrepreneurial spirit is not only preserving cultural traditions, but also providing a significant source of income for the community. As paddy is harvested and maize collected, villagers in Muktangkhar usually take a well-deserved break after months of hard work in the fields. However, for the women of the village, this marks the start of a busy season as they prepare a variety of snacks. The women have been doing this for over a decade and keeps them hard at work. Norzom is busy dividing rice flour dough into small balls and rolling them into flat breads, which are then sun-dried and later fried. Meanwhile, other women are making zao, packing roasted groundnuts, chili powder, and other flour-based products. The women take their snacks to local shops within the district and even sell them at Trashigang's Sunday market, turning their craft into a thriving business. ནི་ཀེབ་དང་རིགས་པ་ཀེབ་དང་རིགས་སྣ་ཁ་བཞི་ཅོ་ཅ་མེ། I prepare four types of snacks along with zao and roasted groundnuts. In total, I earn about 500,000 ngultrum annually from my work. However, I find it difficult to save much because I have to spend on essentials like oil, rice, and even plastic for packaging the products. ཁུ་ངོ་ལེ་ཁེ་ན་ནི་པེ་ཀེན་ཕི་ལེ་ཤུ་གུ་བ་ངོ་ལེ་ཁེ་ན། In winter, most people conduct rituals, which increases demand for our products. During this time, we make more items to fulfill orders. In other seasons, we are busy with farm work, so production slows down. The earnings mostly go towards supporting our children. That's how we generate income. We don't have many sources of income from farm products here. We earn a small amount from groundnuts, but we don't have large-scale paddy cultivation. Rice is produced only in a few dry land areas. To earn money and meet our family expenses, we have turned to doing business. Around 18 households in the village are involved in the business, with women leading the way in preparing and selling the snacks. For Sonam Dargay in Trashigang, this is Deki Lhazom for BBS News. Now in an international news, the Australian Parliament approved the ban on social media for children under 16 last Thursday. It sets a benchmark to be one of the strictest and the world's first social media ban for kids. Children in this group will be banned from using popular social media platforms such as Snapchat, TikTok, Facebook, Instagram and X. The Australian government said that the ban is to help parents protect their children's health and well-being. Under the law, children under 16 will be banned from creating social media accounts. However, according to the BBC, sites that can be accessed without an account, such as YouTube, will likely be exempted. According to media reports, the Australian government made the move to protect children from online threats caused by excessive use of social media. The government says that it will rely on some form of age verification technology to implement the restrictions. Social media platforms will be responsible for adding these processes themselves. According to news agency Reuters, social media companies could face fines up to 50 million Australian dollars if they fail to comply with the restrictions. Meanwhile, reports in international media states that people have mixed opinions on the ban. Some shared that it is a good idea, while others shared the disappointment with some social media firms criticizing the law. However, Australian Prime Minister Anthony Albanese said that it is the right thing to do, though the government cannot guarantee a perfect implementation of the law. According to reports, enforcement methods will be tested starting in January and the ban will come into effect in a year. For Sangay Chezom, this is Sonam Mijen for BBS News. A recap of our headlines. National Assembly's Economic and Finance Committee urges government to immediately release remaining economic stimulus program fund of 10 billion ngultrum. State of Media report finds media houses struggling to get access to information, recommends strict implementation of standard operating procedure. And Australian Parliament's approval to ban social media for children under 16 draws mixed reaction. In weather forecast from the National Centre for Hydrology and Meteorology, partly cloudy weather is expected over the country during the next 3 days. Gusty winds are likely over isolated places over the country during the same period. That brings us to the end of tonight's news bulletin. All our stories are on our website, bbs.bt, and on our social media platforms. Stay safe, stay warm. See you next time with more news and updates. The Bhutan Telecom Limited informs its valued customers and the general public that their current fixed line service is nearing its end of life and will be discontinued after 31st December 2024. To ensure a smooth transition to our advanced network and to avoid service disruptions, it is crucial to verify the compatibility of your current fixed line device. Therefore, please contact its customer service hotline at 1600 for verification. If necessary, you may need to acquire a new router compatible with the advanced network. By upgrading to our new network, you will experience improved call quality, faster speeds, and enhanced reliability. BTL apologizes for any inconvenience this may cause and appreciate your understanding and cooperation. The Thimphu Thromde hereby announces the schedule for the 2024 annual census. Taba and Decholing, December 2nd and 3rd, 2024. Jungshina and Kawa Jangsa, December 4th and 5th, 2024. Motithang, December 6th to 9th, 2024. Changangkha, December 10th and 11th, 2024. Norzin Lam, December 12th and 13th, 2024. Changbangdru and Olakha, December 16th to 18th, 2024. Babisa, December 19th and 20th, 2024. In order to ensure accurate records and avoid any future inconvenience regarding updates on newborns or deaths within the family, the Thromde requests that the head of the household or a representative personally present themselves to the Civil Registration and Census Division of Thimphu Thromde. Please note that any failure to comply with this schedule or any resulting inconvenience will not be the responsibility of the Thimphu Thromde administration. The Dechencholing Higher Secondary School invites sealed bids from eligible bidders for the operation of school canteen. For more information, please call 02360174 during office hours. The Bhutan Broadcasting Service Corporation Limited would like to invite sealed quotations from eligible firms for the supply of annual rechargeable battery AA and battery charger for the financial year 2024 to 2025. Tender documents must be submitted within 10th of December 2024 before 10 a.m. and it will be open on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Telecom Limited invites e-tender from eligible firms for the supply of OSP poles and accessories/2025. E-tender must be submitted online on December 24th, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010. The Royal Insurance Corporation of Bhutan Limited notifies the general public that the rural house insurance premium collection for 2025 shall begin in the last week of November 2024. Therefore, we request that the Gewog, Thromde and Dzongkhag or Drungkhag administration begin the collection and deposit the premium with the nearest RICB branch office as per the deadlines below. By 31st of December 2024, Gewog and Thromde must complete the collection of RHI premiums. By 15th of January 2025, Gewog and Thromde must deposit the collected premiums with the respective Dzongkhag or Drungkhag. By 15th of February 2025, Dzongkhag or Drungkhag and Thromde must deposit the premiums to the nearest RICB branch office. Please note that the RICB will not be liable for compensation of losses if the premium is unpaid as per the timeline. For queries, visit the nearest office or contact 1818. The Bhutan Broadcasting Service would like to re-invite sealed quotations from eligible firms for the supply of printing works for the financial year 2024 to 2025. Tender documents must be submitted within 3rd of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to our website www.bbs.bt. Kuzuzangpo la, here are the highlights for December. The Global Bird Migration documentary by Unearthed Team showcases stunning bird formations as they embark on their epic journey across continents. Discover facts about amazing bird migrations and learn about the vital role it plays in our ecosystem. On 6th December at 7 p.m. Dive into the cosmos with the Sounds of Space by Melody Ship. This documentary takes you beyond the stars, exploring the melodies and cosmic rhythms in the universe. On air on 13th December at 7 p.m. Join us in celebrating the 117th National Day of Bhutan with a brand new episode of Kuzu Kids. Learn about the significance of this special day with our young host on 16th December at 7 p.m. And join Dr. Tshering Cigay Dorji as he speaks with the best-selling author Saul Singer for the RICS Dialogue on the topic, How Can Bhutan Become an Innovation Leader? On air on 27th December at 7 p.m. Lastly, we are happy to air our documentary on the recent 7th Royal Highland Festival with a focus on youth entrepreneurship aimed at promoting sustainable highland living on 31st December at 7:30 p.m. From all of us at BBS Channel 3, we wish you a wonderful National Day and best wishes for the new year. For more information and an archive of our home production, do visit our social media pages and YouTube channel. BBS Channel 3, learn something. Kuzuzangpo and welcome to this week's edition of Bhutan This Week, our weekly news magazine program. I'm Kinzang Lhaden, and these are our top stories from the week that passed by. Their Majesties visits Buddha Dordenma on the auspicious day of Lhabab Duchen. Her Majesty the Gyaltsuen graces first National Mental Health Symposium. And ACC reports decline in corruption cases. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyal, Gyalsey Ugyen Wangchuck, and Gyaltsem Sonam Yangden Wangchuck visited the Buddha Dordenma at Kuensel Phodrang on the auspicious day of Lhabab Duchen, the descending day of Lord Buddha, on the 22nd of November. Hundreds of people gathered at the Buddha Dordenma complex to view the sacred Buddha relic brought from France under the collaborative efforts of Kalu Rinpoche and the Zhung Dratshang. The sacred Buddha relic was displayed for public viewing in Thimphu since 20th November, before which it was taken to the eastern districts. Lhabab Duchen marks the day on which Buddha Sakyamuni is said to have returned to the human realm after teaching his mother for 3 months in the god realm. It is one of the four major events in the life of the Buddha and a deeply auspicious occasion in which people visit temples and offer prayers. Sonam Pem for BBS News. Her Majesty the Gyaltsuen graced the closing ceremony of the Pema Symposium, the first iteration of Bhutan's National Mental Health Symposium, on Tuesday. Envisioned by Her Majesty, the symposium aimed to create a collaborative platform to address mental health. Organized in partnership with the Ministry of Health and the WHO Bhutan office, the two-day event brought together policymakers, healthcare professionals, and members of the community to foster dialogue and set the stage for transformative initiatives. While addressing the gathering, Her Majesty expressed deep concern over the rate of suicides, urging schools to create safe environments where students feel supported and understood. During the event, Her Majesty inaugurated two landmark mental health facilities, the Pema Home and Mise Yarab Lamzang. The Pema Home offers interim care for children facing challenging circumstances. It is designed to prioritize mental health and well-being. The home partners with key stakeholders such as ReNeW, Nazhin Lamten, schools, hospitals, and the judiciary to ensure a holistic and community-based approach. Its mission is to provide vulnerable children and their families with the support they need to rebuild their lives. Mise Yarab Lamzang, a center of hope and well-being, focuses on providing care for individuals with substance use disorders. It offers residential and outpatient services tailored to diverse needs, from voluntary participants to those referred by the judiciary or other institutions over time. By emphasizing reintegration into the society, the center aims to empower individuals to lead fulfilling lives as responsible citizens. The symposium featured in-depth discussions on Bhutan's mental health landscape, evidence-based interventions, and strategies for building resilience and well-being. This is Singye Dema for BBS News. The Home Minister assured that comprehensive disaster management and contingency plans are already in place to coordinate and address challenges effectively. He was responding to Radi Sakteng's MP question on how prepared the country is for natural disasters during Tuesday's session of the House. The minister added that a specialized earthquake contingency plan for Thimphu is currently under development to ensure enhanced preparedness and response. Citing the last major earthquake Bhutan faced in the 18th century, Radi Sakteng MP said studies indicate that Bhutan can be hit by a major earthquake anytime. He added that massive loss and damage were caused by the 2009 Narang earthquake in Mongar. He said that there is a need for the country to be prepared for disasters such as earthquakes, landslides, forest fires and floods. ཏེ་ཧེ་མ་ན་རང་གི་ནང་ལུ་རྐྱབ་མི་འདི་ཏེ་ཤུགས་ཚད་ The earthquake that struck Narang had a magnitude of 6.1. According to research, an earthquake with a magnitude of 8 would be 730 times more powerful than the one that hit Narang. So what steps is the Home Ministry taking to raise awareness, reduce the impact of such events, and enhance preparedness? འབད་བ་ཅིན་འདི་གི་གདོང་ལེན་འདི་ཚུ་གྲ་སྒྲིག་ག་དེ་སྦེ་ར་ཚུད་ཡི་ག་ཟེར། The Home Minister said that contingency plans have already been prepared. ད་NDRC གི་ཁ་ཐུག་ལས་སྦེ་ང་བཅས་ཀྱིས་ཆ་འཇོག་ག་ཅི་གྲུབ་ཅི་ག་ཟེར་བ་ཅིན། The National Disaster Response Coordination Committee has prepared a contingency plan as a preparedness measure in case of an earthquake in Thimphu. The plan is ready and we will forward it to the cabinet for approval. དེ་སྦེ་ཏེ་ད་ང་བཅས་ཡར་ལྷན་རྒྱས་གཞུང་ཚོགས་ནང་ལུ་བཙུགས་ནི་སྦེ་ཏེ་དེ་སྦེ་གྲ་སྒྲིག་ཡར་སོ་ཡི་ཟེར་ཞུ་ནི་ལགས། He also said the construction of a National Emergency Operations Center, which is considered critical globally, has been approved. He added that a site for the center has been identified at Lungtenphu in Thimphu. རྐྱེན་ངན་འཛིན་སྐྱོང་འབད་མི་གདོང་ལེན་འབད་མི་ཆ་ཁྱབ་ཀྱི་ཁོང་གི་ལྕོགས་གྲུབ་འདི་ཏེ་ང་བཅས་ཀྱིས་གོང་འཕེལ་གཏང་དགོ་ We need to train and enhance the capability of natural disaster representatives. Therefore, we are training a natural disaster representative each from 20 districts and four representatives from Thromdes in Phuentsholing. They are currently being trained for 2 weeks on how to face and overcome natural disasters. ཕུན་ཚོགས་གླིང་ལུ་སྦེ་རྐྱེན་ངན་འདི་ཚུ་གདོང་ལེན་ག་དེ་སྦེ་འབད་ནི་ན་འཛིན་སྐྱོང་ག་དེ་སྦེ་འབད་ནི་ན་ཨ་ནི་གི་སྦྱོང་བརྡར་ཚུ་ད་ལྟོ་འབད་བའི་སྒང་སྦེ་ཡོད་ཟེར་ཞུ་ནི་ལགས། As part of capacity building and training, the minister mentioned that facilities such as the Search and Rescue Training Center at Tashi Gatsal in Chukha have been established. The center has already trained over 400 individuals. Devika Pradhan for BBS News. The Finance Minister presented a detailed update on the budget and projects under the 13th Five-Year Plan while responding to Bartsham Shongphu MP on the 26th of November. As of now, 61 projects are underway under the project-tied assistance, while nearly 280 small development projects have been proposed, driving growth at the local level and beyond. The Government of India has committed 100 billion ngultrum as capital budget allocation, of which 70 billion ngultrum is allocated for project-tied assistance. The Finance Minister said a total of 61 projects under the project-tied assistance amounting to some 49 billion ngultrum have been approved. So far, the government has received over 1.7 billion ngultrum from the Indian government. Further, the allocated budget for program grant is 5 billion ngultrum. To implement the project-tied assistance projects before receiving the budget, the Ministry of Finance has pre-financed 1.09 billion ngultrum for various agencies. This funding is to support ongoing detailed project reports and accelerates project progress. Additionally, 279 small development projects have been proposed for the fiscal year 2024 to 2025 and fiscal year 2025 to 2026 to the Indian government, amounting to 4.2 billion ngultrum. For the first fiscal years 2024-25 and 2025-2026, as part of the first segment of the SDP, the government has submitted a proposal to the Indian government for the disbursement of 4.2 billion ngultrum. We expect the approval by December, after which the works will begin. The country received more than 2 billion ngultrum from other development partners as of last month. This fiscal year, the external grant is projected at 16.5 billion ngultrum, and the government has received only 4.23 billion as of now. Kinzang Lhaden, BBS News. While introducing the cattle tax exemption bill in the National Council on Wednesday, the finance minister, who is the member in charge of the bill, was met with criticism from some council members. They said the government should have prioritized tabling the property and vehicle taxes over the cattle tax exemption bill. The National Assembly adopted the bill on the 26th of November. The National Council members questioned the finance minister on why the government prioritized tabling the cattle tax, saying the amount collected is minimal. They said the government should have focused more on deliberating on more urgent issues pertaining to the property and vehicle taxes. ནོར་ཁྲལ་ཟེར་མི་འདི་ཆུང་ཀུ་ཅིག་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་བཟུམ་སྦེ་ར་ང་བཅས་ར་གི་འབྲུག་པའི་གི་མི་སེར་ཚུ་དེ་ཁར་འབྲེལ་བ་འཐབ་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་སྟབས་མ་ཚུགས་པའི་གི་གནས་སྟངས་ཡང་མེད་ཟེར་ཞུ་ནི། ཁག་ཆེ་ཤོས་འདི་སྐབས་སུ་བབ་པའི་ The cattle tax is very minimal and taxpayers have no issues paying the amount. The government should prioritize urgent matters such as property and vehicle taxes. Why were these issues not included in the parliament's order of business? དེ་འབདཝ་ལས་བརྟེན་ཏེ་གིས་སྦེ་པོརོ་པར་ཊི་ཊེགསི་དང་བེ་ཧི་ཀལ་ཊེགསི་འདི་ག་ཅི་ལས་བརྟེན་ཏེ་གིས་སྦེ་སྐབས་སུ་བབ་པའི་གི་ཚོགས་ཐེངས་ནང་ལུ་བཙུགས་མ་བཙུགས་ཟེར་ཨིན་ན། ང་བཅས་ཀྱི་ས་གནས་རྒེད་འོག་སྤྱི་འོག་ནང་ལས་ཕར་འགྱོཝ་ད་ལུ་རོགས་གཞུང་གི་ཁྲལ་ཟེར་རུང་ང་བཅས་ If the cattle tax does not benefit the government, should it be done away with? Should taxes be imposed only if they benefit the government? There are no significant problems in rural areas with property tax payments either. So if the property tax remains, why do away with the cattle tax? What is the objective behind it? ཆ་ཚུ་འདི་གིས་སྦེ་ཕྱག་ལཱ་གནང་ནི་ཨིན་ན་ཟེར་འདི་གི་དམིགས་གཏད་ཅིག་ག་དེ་སྦེ་ཨིན་ན་མི་སེར་ལུ་ཏེ་གསུང་གནང་བ་ཅིན་ཟེར། དགོངས་ཡངས་འདི་བཏང་ཚར་ཞིནམ་ལས་བསྟར་སྤྱོད་འབདཝ་ད་ལུ་ the projected increase in cattle population ཏེ་ག་དེམ་ཅིག Once this bill is adopted and implemented, what is the projected increase in cattle population and household incomes? And to what extent will dairy production improve? ག་དེམ་ཅིག་ལུ་ཡར་སེང་འགྱོ་ནི་གི་ཏེ་ནཱ་བུ་གིས་དེ་བཟུམ་ཞིབ་འཚོལ་འབད་ག་ཟེར། The finance minister reiterated that the tax is being removed to support livestock farmers and highlanders and to reduce import of dairy products. Regarding the property tax, the rates have increased compared to the previous years. The tax applies only to those who own land and buildings. If you do not own property, you do not have to pay any tax. However, members also supported the cattle tax exemption, citing its potential benefits for livestock farmers. སྒོ་ནོར་གྱི་ཁྲལ་དགོངས་ཡངས་འདི་གིས་ཐད་ཀར་དུ་ག་ལུ་ཕན་ནི་སྨོ་ཟེར་བ་ཅིན་ཏེ་ང་བཅས་ར་ལ་དགོངས་གསུམ་གྱི་ The tax exemption will be beneficial for highlanders. Many of them rely on livestock rearing, and due to climate change, they are struggling. For those owning over 100 animals, even a tax of 5 ngultrum per animal is a lot for them. ཁྲལ་འདི་ཨ་ཙི་མངམ་སྦེ་ར་ཕོག་སྟེ་ཡོད་ཟེར་ཞུ་དོ་ལགས། The House will continue deliberation on the bill tomorrow. Deki Lhazom for BBS News. Make educational loans more accessible for young people from low-income families. This is what council members discussed on Wednesday while deliberating about rural credit access. Rural credit plays an important role in addressing the financial needs of rural populations. Though the rural credit scheme was established in the early 1980s, accessing it remains a challenge for rural populace even after four decades. The Economic Affairs Committee suggested banks could lower the interest rate of education loan and increase repayment period. They also said the repayment could also start only after gainful employment. Though members support the recommendation, a few raised concerns regarding the eligibility criteria to get education loan. The education loan requires parents with a reliable income and a mortgage, which does not favor young people or orphans from humble background. རྒྱབ་སྐྱོར་འབད་མི་གི་ཏེ་གེ་རེན་ཊར་ཟེར་མི་ཏེ་ཁས་ལེན་པ་འདི་ཚུ་ག་གིས་གདོང་ཁར་འདི་བཟང་འདི་གིས་སྦེ་གདོང་ཁར་མི་འཐོན་པས་ཟེར་ཞུ་ནི། They lack a guarantor as they do not have parents and own no land in urban areas, only wetlands in rural regions. Therefore, even when the government provides opportunities, they are unable to take advantage of them. ཏེ་འདི་བཟུམ་མའི་མནོ་བསམ་ཡོད་དེ་འབད་རུང་ཏེ་གོ་སྐབས་ཅིག་ཏེ་གཞུང་གིས་གནང་ཁོང་གིས་འདི་བཟུམ་མའི་མནོ་བསམ་ཡོད་དེ་འབད་རུང་ཏེ་གོ་སྐབས་ལེན་མི་ཚུགས་པས་ཟེར་ཞུ་ནི་ལགས། Streamline the documentation ཟེར་འདུག་ཟེར་ཞུ་ནི་ལགས། The recommendation on streamlining documents includes simplifying documents to apply for loans. Does this mean that they do not have to provide mortgage and have a reliable source of income? འདི་ཚུ་ཏེ་མ་དགོ་པར་གནད་དོན་གུ་གཞི་བཞག་སྟེ་གིས་སྦེ་ཨིན་ན་ཟེར། Some members said the criteria needs to be more inclusive. Committee member Sonam Tenzin said the recommendation on offering concessions for education loans considers all these issues. The recommendation says implement policies to provide subsidies for education loans, particularly for students from low-income families, to promote access to education. Besides the education loan, the House deliberated about 10 more recommendations. The members discussed on challenges faced by the rural population while accessing loans, such as financial literacy, documentation processes, loan ceiling, and interest rate, among others. The House will adopt the recommendations next week. Sangay Dema, BBS News. Farmers in rural areas often rely on agriculture or livestock for their livelihood. In Pema Gatshel's Norbugang Gewog, residents shifted from orange farming to raising livestock after a decline in orange production. However, recent cattle attacks by tigers have caused great concern among the farmers. For nearly a decade, people of Ningshing Borang and Norbugang have been raising cattle through a local dairy group, which has become the primary source of income for many households. But recently, a tiger entered the village and attacked some of the cattle, raising concerns among the residents. The cows weren't freed in the forest. We had tied our cow near the house and it was attacked right at our doorstep. We are also worried because the tiger might harm humans. We are worried. We are getting old and have no other means of earning a living. The cow was our only source of income, and now that it's been injured by the tiger, we are deeply concerned. The cow was killed and we couldn't even step outside. The tiger walked along the road and we have been afraid to leave our homes. The attack has left many villagers worried about their safety and the lives of their cattle. In the past, we could walk freely, but now women are afraid to go to the fields. Things have changed and we are all worried. We have loans to repay and the cost of a single cow is not less than 30 to 40,000 ngultrum. After investing so much, this situation is becoming very challenging. Tiger attacks during daylight are affecting farmers' income. If this continues, it could discourage people from raising livestock in the future. སེམས་ཁ་ལུ་ཡང་ཚ་གྱང་ཆེ་བའི་གནད་དོན་ཅིག་ལུ་གྱུར་ཏེ་ཡོད་ཟེར་ཞུ་ནི། Despite the hardships, the villagers are frustrated by the lack of compensation for cattle lost to endangered species. If there is a compensation scheme, it would really help us. We depend on this for income since we don't have other sources of livelihood. We would be grateful for any assistance. As farmers, we have no other income. We would be grateful if the government could help us with the compensation. Cattle are expensive, with some costing over 100,000 ngultrum. So when something like this happens, any support would be greatly appreciated. ང་བཅས་རྒེད་འོག་འདི་བྱང་མཚམས་དང་འདི་ཁྱབ་པའི་ས་གནས་ཅིག། Our gewog is located near the border and there's a risk of more attacks. If the government could provide a compensation scheme, it would be a huge help to us. མི་སེར་ཉམ་ཆུང་ཚུ་ལུ་གནམ་མེད་ས་མེད་ཕན་རླབས་ཆེ་ནི་མས་ཟེར་ཞུ་ནི། They are calling for urgent government intervention to protect their livelihoods. Recently, a tiger killed one Jersey cow and injured two more in Ningshing Borang and Gongri Bale. The two injured Jersey cows were earning more than 10,000 ngultrum per month for their owners. Residents are hoping for the same level of protection for their livestock that endangered species receive. Meanwhile, the Agriculture and Livestock Minister, during the National Assembly session earlier this week, shared plans to initiate a crop and livestock damage compensation insurance scheme starting next year. This initiative is expected to bring relief to farmers struggling with such losses and protect their livelihoods. For Thinley Dorji in Pemagatshel, Sonam Pem for BBS News. Since 2019, 86 cases of teenage pregnancies have been reported to the police, a figure the latest RENEW report deems alarming. The report, released on the International Day for the Elimination of Violence Against Women, shows the urgent need for enhanced prevention, timely intervention, and comprehensive systemic change. Marking the day, a two-day comprehensive sexuality education training was held in Phuentsholing recently. The report, titled Journey of Young Mothers, reveals that for every 1,000 girls aged 15 to 19, more than 18 of them are becoming mothers. Moreover, the National Commission for Women and Children recorded over 530 rape cases, 70% of which involved children. The report also states that contraceptive needs were not met and many young women in rural areas face challenges in accessing essential reproductive health services. These were shared during the observance of the International Day for the Elimination of Violence Against Women. ReNEW officials said that, given the rising cases of teenage pregnancies, effective interventions have become more crucial than ever. གེབ་འདི་ག་ཏེ་འདུག་ཟེར་བ་ཅིན་ད་ང་There has been continued support from the stakeholders. However, the gaps lie in taking these actions, campaigns and programs to the grassroots. ཁྱད་པར་མེན་ན་ཟེར་བརྗོད་མེད། In a bid to address these challenges, ReNEW is training local leaders to handle cases of domestic violence and teenage pregnancy. Today on IDVAW's Day, getting a CSC training really helped me know many information. As a Tshogpa, I feel I can really help my communities with the knowledge. ཏེ་ག་རི་ལམ་མེད་སར་དེ་ལས་གནམ་བྱཱར་གྱི་དུས་ལུ་ཏེ་ང་བཅས་ཀྱིས་ I've gained valuable knowledge from this training. Since our village is very remote, police and ReNEW officials often can't respond immediately. With this training, we are now equipped to provide necessary support. ཡོན་ཏན་གསརཔ་ཅིག་ཐོབ་ཅི་ཟེར་ཞུ་ནི། ད་ནཱ་ལས་ཕར་འདི་ད་ད་Until now, we lacked knowledge and training, but moving forward, I am committed to working for this cause. ཐོབ་ཅི་ཟེར་ཞུ་ནི་ལགས། མཐའ་འབྱོར་གྱི་རྒེད་འོག་མཐའ་འབྱོར་གྱི་གཡུས། With the knowledge we have gained, we are determined to do everything we can to eliminate domestic violence, gender-based violence, and teenage pregnancies in our community. ཏེ་ཨི་ལི་མིནེཊ་འབད་ནི་གི་དོན་དག་ལུ་ཏེ་ང་བཅས་ཀྱིས་བྱ་འགན་འགེལ་ཟེར་ཞུ་ནི་སྦེ་ཨིན་ལགས། In a joint press release yesterday, the NCWC and ReNEW called for comprehensive interventions to support and empower young girls. They called for better coordination, increased awareness, and a strong system to track progress and achieve results. For Kinley Dem in Phuentsholing, this is Deki Lhazom for BBS News. The Anti-Corruption Commission's annual report 2023 to 2024 reveals a drop in corruption reports. The number of reports declined by 20 in the 2023 to 2024 fiscal year compared to the previous year. The Commission attributes the decrease to nationwide awareness programs, new preventive measures, and the lack of corruption reports during the last election period. According to the ACC, the Commission conducted system studies that could have contributed to a decline in corruption reports. System studies identify weak links to corrupt practices and provide recommendations to strengthen systems and minimize corruption opportunities. The majority of the corruption reports received by the ACC in 2023 to 2024 fiscal year were related to abuse of function, followed by embezzlement and bribery, among others. There were 90 corruption reports related to abuse of function, followed by 26 cases of embezzlement and seven cases of bribery, among others. Thimphu recorded the highest number of corruption reports, followed by Chhukha and Paro. In corruption reports made against profession, 37 were against civil servants, followed by 30 reports against public servants and 26 against local government officials. Furthermore, the corruption reports among civil servants were most prevalent in the ministries, followed by district administrations and autonomous agencies. A total of 33 out of the 322 corruption reports received during the reporting period qualified for investigation. This is Tashi Dekar for BBS News. That is it in this week's edition of Bhutan This Week. Keep yourselves warm, and until next time, this is Kinzang Lhaden saying goodbye. Bhutan Telecom Limited informs its valued customers and the general public that their current fixed line service is nearing its end of life and will be discontinued after 31st December 2024. To ensure a smooth transition to our advanced network and to avoid service disruptions, it is crucial to verify the compatibility of your current fixed line device. Therefore, please contact its customer service hotline at 1600 for verification. If necessary, you may need to acquire a new router compatible with the advanced network. By upgrading to our new network, you will experience improved call quality, faster speeds, and enhanced reliability. BTL apologizes for any inconvenience this may cause and appreciate your understanding and cooperation. The Thimphu Thromde hereby announces the schedule for the 2024 annual census. Taba and Decholing, December 2nd and 3rd, 2024. Jungshina and Kawa Jangsa, December 4th and 5th, 2024. Motithang, December 6th to 9th, 2024. Changangkha, December 10th and 11th, 2024. Norzin Lam, December 12th and 13th, 2024. Changbangdru and Olakha, December 16th to 18th, 2024. Babisa, December 19th and 20th, 2024. In order to ensure accurate records and avoid any future inconvenience regarding updates on newborns or deaths within the family, the Thromde requests that the head of the household or a representative personally present themselves to the Civil Registration and Census Division of Thimphu Thromde. Please note that any failure to comply with this schedule or any resulting inconvenience will not be the responsibility of the Thimphu Thromde administration. The Dechencholing Higher Secondary School invites sealed bids from eligible bidders for the operation of school canteen. For more information, please call 02360174 during office hours. The Bhutan Broadcasting Service Corporation Limited would like to invite sealed quotations from eligible firms for the supply of annual rechargeable battery AA and battery charger for the financial year 2024 to 2025. Tender documents must be submitted within 10th of December 2024 before 10 a.m. and it will be open on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Telecom Limited invites e-tender from eligible firms for the supply of OSP poles and accessories/2025. E-tender must be submitted online on December 24th, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010. The Royal Insurance Corporation of Bhutan Limited notifies the general public that the rural house insurance premium collection for 2025 shall begin in the last week of November 2024. Therefore, we request that the Gewog, Thromde and Dzongkhag or Drungkhag administration begin the collection and deposit the premium with the nearest RICB branch office as per the deadlines below. By 31st of December 2024, Gewog and Thromde must complete the collection of RHI premiums. By 15th of January 2025, Gewog and Thromde must deposit the collected premiums with the respective Dzongkhag or Drungkhag. By 15th of February 2025, Dzongkhag or Drungkhag and Thromde must deposit the premiums to the nearest RICB branch office. Please note that the RICB will not be liable for compensation of losses if the premium is unpaid as per the timeline. For queries, visit the nearest office or contact 1818. The Bhutan Broadcasting Service would like to re-invite sealed quotations from eligible firms for the supply of printing works for the financial year 2024 to 2025. Tender documents must be submitted within 3rd of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to our website www.bbs.bt. སྐུ་གཟུགས་བཟང་པོ་ལགས། Here are the highlights for December. The Global Bird Migration documentary by Unearthed Team showcases stunning bird formations as they embark on their epic journey across continents. Discover facts about amazing bird migrations and learn about the vital role it plays in our ecosystem. On 6th December at 7 p.m. Dive into the cosmos with the Sounds of Space by Melody Ship. This documentary takes you beyond the stars, exploring the melodies and cosmic rhythms in the universe. On air on 13th December at 7 p.m. Join us in celebrating the 117th National Day of Bhutan with a brand new episode of Kuzoo Kids. Learn about the significance of this special day with our young host on 16th December at 7 p.m. And join Dr. Tshering Singay Dorji as he speaks with the best-selling author Saul Singer for the RICS Dialogue on the topic, How Can Bhutan Become an Innovation Leader? On air on 27th December at 7 p.m. Lastly, we are happy to air our documentary on the recent 7th Royal Highland Festival with a focus on youth entrepreneurship aimed at promoting sustainable highland living on 31st December at 7:30 p.m. From all of us at BBS Channel 3, we wish you a wonderful National Day and best wishes for the new year. For more information and an archive of our home production, do visit our social media pages and YouTube channel. BBS Channel 3, learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyem Tsey and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo and welcome to the English News Bulletin of the BBS News. My name is Sherab Dorji. Let's take a look at our headlines for the day. National Assembly's Economic and Finance Committee urges government to immediately release remaining economic stimulus program fund of 10 billion ngultrum. State of Media report finds media houses struggling to get access to information, recommends strict implementation of standard operating procedure. And Australian Parliament's approval to ban social media for children under 16 draws mixed reaction. Now let's take a look at the details. The National Assembly's Economic and Finance Committee has urged the government to immediately release the remaining 10 billion ngultrum from the Economic Stimulus Program, ESP, budget. To date, only 5 billion of the 15 billion budget has been disbursed. The committee said that tranche-based releases are unsuitable for addressing urgent economic needs. Yesterday, it presented seven recommendations and observations on the government's ESP in the National Assembly. To refine and enhance the economic stimulus program, the committee recommended that the government prioritize investments in high-return projects, noting that some funds had been allocated to recurrent expenditures such as capacity building. ང་བཅས་ཀྱི་གྲོས་འདེབས་འདི་ད་We are also proposing to establish a fixed turnaround time. We also recommend simplifying the process to make it easy and convenient. ཏེ་ཨ་ནི་སྦེ་ང་བཅས་ཀྱིས་གྲོས་འདེབས་ཕུལ་དོ། The committee also recommended adopting risk-sharing mechanisms as participating financial institutions remain hesitant to provide loans due to perceived high risks. Other recommendations included expanding the ESP to high potential sectors currently excluded and standardizing loan disbursement and processing guidelines. Additionally, the Economic and Finance Committee urged the government to expedite the proposal for a new insolvency bill to address and manage non-performing loans and mitigate associated risks. ཚོགས་ཆུང་གིས་ཕུལ་མི་འདི་ཚུ་ག་ར་ལེགས་ཤོམ་འདུག་ཞིབ་འཚོལ་འབད་ནུག། ཨིནམ་ད་All the recommendations presented by the committee were well researched and are commendable. However, we have been enforcing all the recommendations. ག་ར་ད་བསྟར་སྤྱོད་འབད་ག་ར་ཡོད། The majority of the members endorsed all seven recommendations presented by the committee. The recommendations intend to address existing challenges in the ESP, enhance its effectiveness, and ensure it can drive both short and long-term economic recovery. Launched in May 2024 with the 15 billion ngultrum grant from India, the ESP focuses on sectors such as tourism, agriculture, skills development, and the creative industry. However, progress has been slow, with only over 2.5 billion ngultrum of the 5 billion allocated for concessional credit disbursed so far, and only 12 out of 193 project proposals approved. For Kamo Wangdi, Phupkhe, BBS News. The Ministry of Infrastructure and Transport will soon develop an online construction approval system to streamline house and building construction approvals. The plan was announced yesterday in the National Assembly after the Lamgong Wangcha MP raised concerns about delays in the approval process. Gewog administrations stopped issuing house construction approvals a few months ago, transferring the responsibility to the district administration. Lamgong Wangcha MP Sonam Tashi said that the change has caused public inconvenience and urged the ministry to return the authority to the Gewog administration. In response, the Infrastructure and Transport Minister said that the change is only temporary. Construction approval system འདི་ང་བཅས་ར་ག་ར་འབད་ཚར་ཞིནམ་ལས་ལགས་ཏེ་རོགས་ཞབས་ཏོག་བཅོ་མི་གི་རོགས་ Once this system is in place, people can upload their construction drawings online, eliminating the need to visit offices in person. This will make the process convenient for both service users and providers. ད་ལུ་པར་འདི་ཚུ་འདི་ནང་ལུ་ཨཔ་ལོཌ་འབད་ཚུར་འབདཝ་ད་ལུ་རོགས་ལྟ་རྟོག་འབད་མི་འདི་ལྟ་རྟོག་འབད་འཇམ་མས་ཟེར་ཞུ་ནི་སྦེ་ཨིན་ལགས། Meanwhile, members raised concerns about how rural people can access the new system. The minister said that the system would be user-friendly for everyone. Concerns about attic construction regulations were also raised in the House. Under the Bhutan Building Regulation 2023, buildings on small plots are restricted to three stories. ང་བཅས་ར་ཨེ་ཊིཀ་རྐྱབ་འབདཝ་ད་ཏེ་ཉིནམ་གཅིག་དང་གཉིས་ལུ་ཚར་བའི་གི་ལཱ་མེན་པས་ལགས། ཏེ་དེ་ཟླཝ་ཟླཝ་སྦེ་འགོར་བའི་ལཱ་ཨིན་པས། Constructing an attic is not a one-day job. It takes many months. I am concerned about possible favoritism by building inspectors. If attics are allowed, they should be allowed for everyone. The rule clearly states that they are not permitted, yet enforcement is inconsistent. མ་ཆོགཔ་འདི་ལམ་ལུགས་ནང་བཀོད་དེ་འདུག། དེ་འབདཝ་ད་ད་ལྟོ་འབད་མི་གིས་འབད་དེ་ར་འདུག། ཁྲིམས་ཡོད་ས་ཅིག་རུང་བསྟར་སྤྱོད་མ་འབད་ཟེར་ཞུ་ནི་ཨིན་ལགས། In response, the Infrastructure and Transport Minister said there is a shortage of building inspectors. The minister added that rules and regulations would soon be established to ensure fair and consistent enforcement. Deki Lhazom for BBS News. Similarly, in the National Assembly yesterday, the Infrastructure and Transport Minister announced ongoing discussions to establish a high-level committee to review and address Thromde development issues. The minister said that district administrations currently hold the authority to prepare local area plans despite lacking expertise and resources. The ministry hopes the construction approval system will help address these challenges, assist local governments, and improve urban planning processes. Minister Chandra Bahadur Gurung said that local government budgets are insufficient to meet development needs in Thromdes and remote districts. ད་ཅི་དང་ཞག་གི་ཚོགས་བཞུགས་ནང་ཡང་ང་གིས་དེ་སྦེ་ར་ཞུ་ཡི། ད་ང་བཅས་ར་ The rural areas have experienced limited development for many years. We discussed this in the first session. The government will support the development of these areas. I agree that gewogs have limited budget and allocating it for Throm development is not feasible. The government has many priorities, but we have requested that at least 10% of the annual budget be allocated for town development. We will work on the policy and find ways to address this issue. བརྒྱ་ཆ་10་དེ་ཅིག་ལོ་ལྟར་བཞིན་དུ་བཙུགས་གནང་ཟེར་བའི་གི་ང་བཅས་ཀྱི་གསོལ་འདེབས་འདི་ཚུ་ཡང་ད་ཁོང་ལུ་ཨ་ནི་སྦེ་ཕུལ་ཏེ་ཡོད་ཟེར་ཞུ་ནི་ཨིན་ལགས། The Right to Information Bill, once eagerly anticipated by the public and media, remains in draft form. The Social and Cultural Affairs Committee, presenting a review report on the state of media yesterday in the National Council, revealed that media houses are struggling to access information. The committee noted that while a standard operating procedure is in place to help government agencies share information with the media, its media focal points are unaware of it. The committee reported that over 80% of journalists face difficulty in obtaining information. The review highlighted that while sports and culture are the easiest topics to cover, politics and the economy present the biggest challenges in terms of access to information. བརྡ་དོན་ཐོབ་ནི་ཡར་དྲག་གཏང་ནི་གི་དོན་ལུ་བརྡ་བརྒྱུད་གསར་བཟོ་ལས་སྡེ་དང་། The Department of Media, Creative Industry and Intellectual Property issued a standard operating procedure on the 28th of April 2023, aimed at improving the efficiency of information sharing. However, during consultations, many government media focal were unaware of the SOP, highlighting a need for better communication about the new procedure. ཨིན་རུང་ལས་སྡེ་མང་ཤོས་ཀྱིས་ར་ཏེ་ཨེསི་ཨོ་པི་འདི་གི་སྐོར་ལས་ཤེས་རྟོགས་མེདཔ་ཨིན་པས། The committee has recommended stricter implementation of the standard operating procedure for information sharing to improve access for the media. འབྲུག་གི་རྩ་ཁྲིམས་ཆེན་མོ་འདི་བཀོད་དོ་བཟུམ་སྦེ་གཞུང་གི་སྟབས་མ་བདེཝ་ཚུ་ག་ར་སེལ་ཏེ་ As guaranteed by the Constitution, the government must ensure the removal of all barriers to promote transparency and accountability. The SOP for information sharing and internal media management is a good initiative, but its effectiveness is diminished as it is not widely known or implemented. མང་ཤོས་ཀྱིས་ར་ཧ་མ་གོ་ལས་ལག་ལེན་འཐབ་མ་ཚུགསཔ་ལས་ཏེ་ཕན་ཐོགས་འབྱུང་མ་ཚུགསཔ་ཨིན་པས། The State of the Media report states that the media plays a vital role in bridging the gap between the government and the public, ensuring key policies and issues are communicated to citizens and providing a platform for diverse voices. This is Sonam Yuden for BBS News. Rural residents will have improved access to water supply, sanitation and solid waste management. This will be made possible with the new Water and Sanitation Information System. The Infrastructure and Transport Ministry developed the system with support from the SNB Netherlands. The system was launched last week, marking 15 years of SNB's assistance to Bhutan's water, sanitation and hygiene sector. The system provides policymakers with comprehensive information on water supply, sanitation, and solid waste management in rural areas. A similar system is already in place for urban areas. Gewog engineers will upload data on the current status of sanitation, water, and solid waste in their respective gewogs. This system will be helpful for the planners, designers, as well as the local leaders for the right intervention in their respective gewogs. As part of its broader efforts, the ministry also developed and integrated a rural water management model. The model, piloted in 40 rural communities across Trashigang, Dagana, Chukha, and Zhemgang, includes the formation of water user associations and training programs for water caretakers. Over the past 15 years, the SNB's initiatives have provided more than 215,000 Bhutanese in rural areas with access to improved water, sanitation, and hygiene facilities. We've heard a lot of presentations about how something very small has grown into something very big. We've recently released our South Asia Development Plan by our Foreign Minister, Foreign Minister Wang, and this will guide our efforts in working very, very closely with the Royal Government of Bhutan in future to support development and our close link. The SNB received over 8 million Australian dollars from the Australian government to fund water, sanitation, and hygiene projects in Bhutan since 2010. Namgay Dem, BBS News. Women in Bartsham, Trashigang are transforming traditional snacks into a thriving business. They prepare and sell a variety of products, including flatbread, roasted groundnuts, zao, and chili powder, earning between 100,000 and 500,000 ngultrum annually. This entrepreneurial spirit is not only preserving cultural traditions, but also providing a significant source of income for the community. As paddy is harvested and maize collected, villagers in Muktangkhar usually take a well-deserved break after months of hard work in the fields. However, for the women of the village, this marks the start of a busy season as they prepare a variety of snacks. The women have been doing this for over a decade and keeps them hard at work. Norzom is busy dividing rice flour dough into small balls and rolling them into flat breads, which are then sun-dried and later fried. Meanwhile, other women are making zao, packing roasted groundnuts, chili powder, and other flour-based products. The women take their snacks to local shops within the district and even sell them at Trashigang's Sunday market, turning their craft into a thriving business. I prepare four types of snacks along with zao and roasted groundnuts. In total, I earn about 500,000 ngultrum annually from my work. However, I find it difficult to save much because I have to spend on essentials like oil, rice, and even plastic for packaging the products. In winter, most people conduct rituals, which increases demand for our products. During this time, we make more items to fulfill orders. In other seasons, we are busy with farm work, so production slows down. The earnings mostly go towards supporting our children. That's how we generate income. We don't have many sources of income from farm products here. We earn a small amount from groundnuts, but we don't have large-scale paddy cultivation. Rice is produced only in a few dry land areas. To earn money and meet our family expenses, we have turned to doing business. Around 18 households in the village are involved in the business, with women leading the way in preparing and selling the snacks. For Sonam Dargay in Trashigang, this is Deki Lhazom for BBS News. Now in an international news, the Australian Parliament approved the ban on social media for children under 16 last Thursday. It sets a benchmark to be one of the strictest and the world's first social media ban for kids. Children in this group will be banned from using popular social media platforms such as Snapchat, TikTok, Facebook, Instagram and X. The Australian government said that the ban is to help parents protect their children's health and well-being. Under the law, children under 16 will be banned from creating social media accounts. However, according to the BBC, sites that can be accessed without an account, such as YouTube, will likely be exempted. According to media reports, the Australian government made the move to protect children from online threats caused by excessive use of social media. The government says that it will rely on some form of age verification technology to implement the restrictions. Social media platforms will be responsible for adding these processes themselves. According to news agency Reuters, social media companies could face fines up to 50 million Australian dollars if they fail to comply with the restrictions. Meanwhile, reports in international media states that people have mixed opinions on the ban. Some shared that it is a good idea, while others shared the disappointment with some social media firms criticizing the law. However, Australian Prime Minister Anthony Albanese said that it is the right thing to do, though the government cannot guarantee a perfect implementation of the law. According to reports, enforcement methods will be tested starting in January and the ban will come into effect in a year. For Sangay Chezom, this is Sonam Mijen for BBS News. A recap of our headlines. National Assembly's Economic and Finance Committee urges government to immediately release remaining economic stimulus program fund of 10 billion ngultrum. State of Media Report finds media houses struggling to get access to information, recommends strict implementation of standard operating procedure. And Australian Parliament's approval to ban social media for children under 16 draws mixed reaction. In weather forecast from the National Centre for Hydrology and Meteorology, partly cloudy weather is expected over the country during the next 3 days. Gusty winds are likely over isolated places over the country during the same period. That brings us to the end of tonight's news bulletin. All our stories are on our website bbs.bt and on our social media platforms. Stay safe, stay warm. See you next time with more news and updates. The Bhutan Telecom Limited informs its valued customers and the general public that their current fixed line service is nearing its end of life and will be discontinued after 31st December 2024. To ensure a smooth transition to our advanced network and to avoid service disruptions, it is crucial to verify the compatibility of your current fixed line device. Therefore, please contact its customer service hotline at 1600 for verification. If necessary, you may need to acquire a new router compatible with the advanced network. By upgrading to our new network, you will experience improved call quality, faster speeds, and enhanced reliability. BTL apologizes for any inconvenience this may cause and appreciate your understanding and cooperation. The Thimphu Thromde DRY announces the schedule for the 2024 annual census. Taba and Decholing, December 2nd and 3rd, 2024. Jungshina and Kawa Jangsa, December 4th and 5th, 2024. Motithang, December 6th to 9th, 2024. Changangkha, December 10th and 11th, 2024. Norzin Lam, December 12th and 13th, 2024. Changpangdru and Olakha, December 16th to 18th, 2024. Babisa, December 19th and 20th, 2024. In order to ensure accurate records and avoid any future inconvenience regarding updates on newborns or deaths within the family, the Thromde requests that the head of the household or a representative personally present themselves to the Civil Registration and Census Division of Thimphu Thromde. Please note that any failure to comply with this schedule or any resulting inconvenience will not be the responsibility of the Thimphu Thromde administration. The Dechencholing Higher Secondary School invites sealed bids from eligible bidders for the operation of school canteen. For more information, please call 02360174 during office hours. The Bhutan Broadcasting Service Corporation Limited would like to invite sealed quotations from eligible firms for the supply of annual rechargeable battery AA and battery charger for the financial year 2024 to 2025. Tender documents must be submitted within 10th of December 2024 before 10 a.m. and it will be open on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Telecom Limited invites e-tender from eligible firms for the supply of OSP poles and accessories/2025. E-tender must be submitted online on December 24th, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010. The Royal Insurance Corporation of Bhutan Limited notifies the general public that the rural house insurance premium collection for 2025 shall begin in the last week of November 2024. Therefore, we request that the Gewog, Thromde and Dzongkhag or Drungkhag administration begin the collection and deposit the premium with the nearest RICB branch office as per the deadlines below. By 31st of December 2024, Gewog and Thromde must complete the collection of RHI premiums. By 15th of January 2025, Gewog and Thromde must deposit the collected premiums with the respective Dzongkhag or Drungkhag. By 15th of February 2025, Dzongkhag or Drungkhag and Thromde must deposit the premiums to the nearest RICB branch office. Please note that the RICB will not be liable for compensation of losses if the premium is unpaid as per the timeline. For queries, visit the nearest office or contact 1818. The Bhutan Broadcasting Service would like to re-invite sealed quotations from eligible firms for the supply of printing works for the financial year 2024 to 2025. Tender documents must be submitted within 3rd of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to our website www.bbs.bt. སྐུ་གཟུགས་བཟང་པོ་ལགས། Here are the highlights for December. The Global Bird Migration documentary by Unearthed Team showcases stunning bird formations as they embark on their epic journey across continents. Discover facts about amazing bird migrations and learn about the vital role it plays in our ecosystem. On 6th December at 7 p.m. Dive into the cosmos with the Sounds of Space by Melody Ship. This documentary takes you beyond the stars, exploring the melodies and cosmic rhythms in the universe. On air on 13th December at 7 p.m. Join us in celebrating the 117th National Day of Bhutan with a brand new episode of Kuzo Kids. Learn about the significance of this special day with our young host on 16th December at 7 p.m. And join Dr. Tshering Cigay Dorji as he speaks with the best-selling author Saul Singer for the RICS Dialogue on the topic, How Can Bhutan Become an Innovation Leader? On air on 27th December at 7 p.m. Lastly, we are happy to air our documentary on the recent 7th Royal Highland Festival with a focus on youth entrepreneurship aimed at promoting sustainable highland living on 31st December at 7:30 p.m. From all of us at BBS Channel 3, we wish you a wonderful National Day and best wishes for the new year. For more information and an archive of our home production, do visit our social media pages and YouTube channel. BBS Channel 3, learn something. Kuzuzangpo and welcome to this week's edition of Bhutan This Week, our weekly news magazine program. I'm Kinzang Lhaden, and these are our top stories from the week that passed by. Their Majesties visits Buddha Dordenma on the auspicious day of Lhabab Dechen. Her Majesty the Gyaltsuen graces first National Mental Health Symposium. And ACC reports decline in corruption cases. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyel, Gyalsey Ugyen Wangchuck, and Gyaltsem Sonam Yangden Wangchuck visited the Buddha Dordenma at Kuensel Phodrang on the auspicious day of Lhabab Dechen, the descending day of Lord Buddha, on the 22nd of November. Hundreds of people gathered at the Buddha Dordenma complex to view the sacred Buddha relic brought from France under the collaborative efforts of Kalu Rinpoche and the Zhung Dratshang. The sacred Buddha relic was displayed for public viewing in Thimphu since 20th November, before which it was taken to the eastern districts. Lhabab Dechen marks the day on which Buddha Sakyamuni is said to have returned to the human realm after teaching his mother for 3 months in the god realm. It is one of the four major events in the life of the Buddha and a deeply auspicious occasion in which people visit temples and offer prayers. Sonam Pem for BBS News. Her Majesty the Gyaltsuen graced the closing ceremony of the Pema Symposium, the first iteration of Bhutan's National Mental Health Symposium, on Tuesday. Envisioned by Her Majesty, the symposium aimed to create a collaborative platform to address mental health. Organized in partnership with the Ministry of Health and the WHO Bhutan office, the two-day event brought together policymakers, healthcare professionals, and members of the community to foster dialogue and set the stage for transformative initiatives. While addressing the gathering, Her Majesty expressed deep concern over the rate of suicides, urging schools to create safe environments where students feel supported and understood. During the event, Her Majesty inaugurated two landmark mental health facilities, the Pema Home and Mise Yarab Lamzang. The Pema Home offers interim care for children facing challenging circumstances. It is designed to prioritize mental health and well-being. The home partners with key stakeholders such as ReNew, Nazhin Lamthen, schools, hospitals, and the judiciary to ensure a holistic and community-based approach. Its mission is to provide vulnerable children and their families with the support they need to rebuild their lives. Mise Yarab Lamzang, a center of hope and well-being, focuses on providing care for individuals with substance use disorders. It offers residential and outpatient services tailored to diverse needs, from voluntary participants to those referred by the judiciary or other institutions over time. By emphasizing reintegration into the society, the center aims to empower individuals to lead fulfilling lives as responsible citizens. The symposium featured in-depth discussions on Bhutan's mental health landscape, evidence-based interventions, and strategies for building resilience and well-being. This is Singye Dema for BBS News. The Home Minister assured that comprehensive disaster management and contingency plans are already in place to coordinate and address challenges effectively. He was responding to Radi Sakteng's MP question on how prepared the country is for natural disasters during Tuesday's session of the House. The minister added that a specialized earthquake contingency plan for Thimphu is currently under development to ensure enhanced preparedness and response. Citing the last major earthquake Bhutan faced in the 18th century, Radi Sakteng MP said studies indicate that Bhutan can be hit by a major earthquake anytime. He added that massive loss and damage were caused by the 2009 Narang earthquake in Mongar. He said that there is a need for the country to be prepared for disasters such as earthquakes, landslides, forest fires and floods. ཏེ་ཧེ་མ་ན་རང་གི་ནང་ལུ་རྐྱབ་མི་འདི་ཤུགས་ཚད་ The earthquake that struck Narang had a magnitude of 6.1. According to research, an earthquake with a magnitude of 8 would be 730 times more powerful than the one that hit Narang. So what steps is the Home Ministry taking to raise awareness, reduce the impact of such events, and enhance preparedness? འབད་བ་ཅིན་འདི་གི་གདོང་ལེན་འདི་ཚུ་གྲ་སྒྲིག་ག་དེ་སྦེ་ར་ཚུད་ཡི་ག་ཟེར། The Home Minister said that contingency plans have already been prepared. ད་NDRC གི་ཁ་ཐུག་ལས་སྦེ་ང་བཅས་ཀྱིས་ཆ་འཇོག་ག་ཅི་གྲུབ་ཅི་ག་ཟེར་བ་ཅིན་ The National Disaster Response Coordination Committee has prepared a contingency plan as a preparedness measure in case of an earthquake in Thimphu. The plan is ready and we will forward it to the cabinet for approval. དེ་སྦེ་ཏེ་ད་ང་བཅས་ཡར་ལྷན་རྒྱས་གཞུང་ཚོགས་ནང་ལུ་བཙུགས་ནི་སྦེ་ཏེ་དེ་སྦེ་གྲ་སྒྲིག་ཡར་སོ་ཡི་ཟེར་ཞུ་ནི་ལགས། He also said the construction of a National Emergency Operations Center, which is considered critical globally, has been approved. He added that a site for the center has been identified at Lungtenphu in Thimphu. རྐྱེན་ངན་འཛིན་སྐྱོང་འབད་མི་གདོང་ལེན་འབད་མི་ཆ་ཁྱབ་ཀྱི་ཁོང་གི་ལྕོགས་གྲུབ་འདི་ཏེ་ང་བཅས་ཀྱིས་གོང་འཕེལ་གཏང་དགོ། We need to train and enhance the capability of natural disaster representatives. Therefore, we are training a natural disaster representative each from 20 districts and four representatives from Thromdes in Phuentsholing. They are currently being trained for 2 weeks on how to face and overcome natural disasters. ཕུན་ཚོགས་གླིང་ལུ་སྦེ་རྐྱེན་ངན་འདི་ཚུ་གདོང་ལེན་ག་དེ་སྦེ་འབད་ནི་ན་འཛིན་སྐྱོང་ག་དེ་སྦེ་འབད་ནི་ན་ཨ་ནི་གི་སྦྱོང་བརྡར་ཚུ་ད་ལྟོ་འབད་བའི་སྒང་སྦེ་ཡོད་ཟེར་ཞུ་ནི་ལགས། As part of capacity building and training, the minister mentioned that facilities such as the Search and Rescue Training Center at Tashi Gatsal in Chukha have been established. The center has already trained over 400 individuals. Devika Pradhan for BBS News. The Finance Minister presented a detailed update on the budget and projects under the 13th Five-Year Plan while responding to Bartsham Shongphu MP on the 26th of November. As of now, 61 projects are underway under the project-tied assistance, while nearly 280 small development projects have been proposed, driving growth at the local level and beyond. The Government of India has committed 100 billion ngultrum as capital budget allocation, of which 70 billion ngultrum is allocated for project-tied assistance. The Finance Minister said a total of 61 projects under the project-tied assistance amounting to some 49 billion ngultrum have been approved. So far, the government has received over 1.7 billion ngultrum from the Indian government. Further, the allocated budget for program grant is 5 billion ngultrum. To implement the project-tied assistance projects before receiving the budget, the Ministry of Finance has pre-financed 1.09 billion ngultrum for various agencies. This funding is to support ongoing detailed project reports and accelerates project progress. Additionally, 279 small development projects have been proposed for the fiscal year 2024 to 2025 and fiscal year 2025 to 2026 to the Indian government, amounting to 4.2 billion ngultrum. For the first fiscal years 2024-25 and 2025-2026, as part of the first segment of the SDP, the government has submitted a proposal to the Indian government for the disbursement of 4.2 billion ngultrum. We expect the approval by December, after which the works will begin. The country received more than 2 billion ngultrum from other development partners as of last month. This fiscal year, the external grant is projected at 16.5 billion ngultrum, and the government has received only 4.23 billion as of now. Kinzang Lhaden, BBS News. While introducing the cattle tax exemption bill in the National Council on Wednesday, the finance minister, who is the member in charge of the bill, was met with criticism from some council members. They said the government should have prioritized tabling the property and vehicle taxes over the cattle tax exemption bill. The National Assembly adopted the bill on the 26th of November. The National Council members questioned the finance minister on why the government prioritized tabling the cattle tax, saying the amount collected is minimal. They said the government should have focused more on deliberating on more urgent issues pertaining to the property and vehicle taxes. ནོར་ཁྲལ་ཟེར་མི་འདི་ཆུང་ཀུ་ཅིག་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་བཟུམ་སྦེ་ར་ང་བཅས་ར་གི་འབྲུག་པའི་གི་མི་སེར་ཚུ་དེ་ཁར་འབྲེལ་བ་འཐབ་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་སྟབས་མ་ཚུགས་པའི་གི་གནས་སྟངས་ཡང་མེད་ཟེར་ཞུ་ནི། ཁག་ཆེ་ཤོས་འདི་སྐབས་སུ་བབ་པའི་ The cattle tax is very minimal and taxpayers have no issues paying the amount. The government should prioritize urgent matters such as property and vehicle taxes. Why were these issues not included in the parliament's order of business? དེ་ལས་བརྟེན་ཏེ་གིས་སྦེ་པོ་རོ་པར་ཊི་ཊེགསི་དང་བེ་ཀལ་ཊེགསི་འདི་ག་ཅི་ལས་བརྟེན་ཏེ་གིས་སྦེ་སྐབས་སུ་བབ་པའི་གི་ཚོགས་ཐེངས་ནང་ལུ་བཙུགས་མ་བཙུགས་ཚུགས་ཨིན་ན། ང་བཅས་ཀྱི་ས་གནས་རྒེད་འོག་སྤྱི་འོག་ནང་ལས་ཕར་འགྱོཝ་ད་ལུ་རོགས་གཞུང་གི་ཁྲལ་ཟེར་རུང་ང་བཅས་ If the cattle tax does not benefit the government, should it be done away with? Should taxes be imposed only if they benefit the government? There are no significant problems in rural areas with property tax payments either. So if the property tax remains, why do away with the cattle tax? What is the objective behind it? ཆ་ཚུལ་འདི་གིས་སྦེ་ཕྱག་ལཱ་གནང་ནི་ཨིན་ན་ཟེར་འདི་གི་དམིགས་གཏད་ཅིག་ག་དེ་སྦེ་ཨིན་ན་མི་སེར་ལུ་ཏེ་གསུང་གནང་བ་ཅིན་ཟེར། དགོངས་ཡངས་འདི་བཏང་ཚར་ཞིནམ་ལས་བསྟར་སྤྱོད་འབདཝ་ད་ལུ the projected increase in cattle population ཏེ་ག་དེམ་ཅིག Once this bill is adopted and implemented, what is the projected increase in cattle population and household incomes? And to what extent will dairy production improve? ག་དེམ་ཅིག་ལུ་ཡར་སེང་འགྱོ་ནི་གི་ཏེ་ནཱ་བུ་གིས་དེ་བཟུམ་ཞིབ་འཚོལ་འབད་ག་ཟེར། The finance minister reiterated that the tax is being removed to support livestock farmers and highlanders and to reduce import of dairy products. Regarding the property tax, the rates have increased compared to the previous years. The tax applies only to those who own land and buildings. If you do not own property, you do not have to pay any tax. However, members also supported the cattle tax exemption, citing its potential benefits for livestock farmers. སྒོ་ནོར་གྱི་ཁྲལ་དགོངས་ཡངས་འདི་གིས་ཐད་ཀར་དུ་ག་ལུ་ཕན་ནི་སྨོ་ཟེར་བ་ཅིན་ཏེ་ང་བཅས་ར་ལ་དགོངས་གསུམ་གྱི་ The tax exemption will be beneficial for highlanders. Many of them rely on livestock rearing, and due to climate change, they are struggling. For those owning over 100 animals, even a tax of 5 ngultrum per animal is a lot for them. ཁྲལ་འདི་ཨ་ཙི་མངམ་སྦེ་ར་ཕོག་སྟེ་ཡོད་ཟེར་ཞུ་དོ་ལགས། The House will continue deliberation on the bill tomorrow. Deki Lhazom for BBS News. Make educational loans more accessible for young people from low-income families. This is what council members discussed on Wednesday while deliberating about rural credit access. Rural credit plays an important role in addressing the financial needs of rural populations. Though the rural credit scheme was established in the early 1980s, accessing it remains a challenge for rural populace even after four decades. The Economic Affairs Committee suggested banks could lower the interest rate of education loan and increase repayment period. They also said the repayment could also start only after gainful employment. Though members support the recommendation, a few raised concerns regarding the eligibility criteria to get education loan. The education loan requires parents with a reliable income and a mortgage, which does not favor young people or orphans from humble background. རྒྱབ་སྐྱོར་འབད་མི་གི་ཏེ་གེ་རེན་ཊར་ཟེར་མི་ཏེ་ཁས་ལེན་པ་འདི་ཚུ་ག་གིས་གདོང་ཁར་འདི་བཟང་འདི་གིས་སྦེ་གདོང་ཁར་མི་འཐོན་པས་ཟེར་ཞུ་ནི། They lack a guarantor as they do not have parents and own no land in urban areas, only wetlands in rural regions. Therefore, even when the government provides opportunities, they are unable to take advantage of them. ཏེ་འདི་བཟུམ་མའི་མནོ་བསམ་ཡོད་དེ་འབད་རུང་ཏེ་གོ་སྐབས་ཅིག་ཏེ་གཞུང་གིས་གནང་ཁོང་གིས་འདི་བཟུམ་མའི་མནོ་བསམ་ཡོད་དེ་འབད་དེ་འབད་རུང་ཏེ་གོ་སྐབས་ལེན་མི་ཚུགས་པས་ཟེར་ཞུ་ནི་ལགས། Streamline the documentation ཟེར་འདུག་ཟེར་ཞུ་ནི་ལགས། The recommendation on streamlining documents includes simplifying documents to apply for loans. Does this mean that they do not have to provide mortgage and have a reliable source of income? འདི་ཚུ་ཏེ་མ་དགོ་པའི་གནད་དོན་གུ་གཞི་བཞག་སྟེ་གིས་སྦེ་ཨིན་ན་ཟེར། Some members said the criteria needs to be more inclusive. Committee member Sonam Tenzin said the recommendation on offering concessions for education loans considers all these issues. The recommendation says implement policies to provide subsidies for education loans, particularly for students from low-income families, to promote access to education. Besides the education loan, the House deliberated about 10 more recommendations. The members discussed on challenges faced by the rural population while accessing loans, such as financial literacy, documentation processes, loan ceiling, and interest rate, among others. The House will adopt the recommendations next week. Sangay Dema, BBS News. Farmers in rural areas often rely on agriculture or livestock for their livelihood. In Pema Gatsel's Norbugang Gewog, residents shifted from orange farming to raising livestock after a decline in orange production. However, recent cattle attacks by tigers have caused great concern among the farmers. For nearly a decade, people of Ningshing Borang and Norbugang have been raising cattle through a local dairy group, which has become the primary source of income for many households. But recently, a tiger entered the village and attacked some of the cattle, raising concerns among the residents. The cows weren't freed in the forest. We had tied our cow near the house and it was attacked right at our doorstep. We are also worried because the tiger might harm humans. We are worried. We are getting old and have no other means of earning a living. The cow was our only source of income, and now that it's been injured by the tiger, we are deeply concerned. The cow was killed and we couldn't even step outside. The tiger walked along the road and we have been afraid to leave our homes. The attack has left many villagers worried about their safety and the lives of their cattle. In the past, we could walk freely, but now women are afraid to go to the fields. Things have changed and we are all worried. We have loans to repay and the cost of a single cow is not less than 30 to 40,000 ngultrum. After investing so much, this situation is becoming very challenging. Tiger attacks during daylight are affecting farmers' income. If this continues, it could discourage people from raising livestock in the future. Despite the hardships, the villagers are frustrated by the lack of compensation for cattle lost to endangered species. If there is a compensation scheme, it would really help us. We depend on this for income since we don't have other sources of livelihood. We would be grateful for any assistance. As farmers, we have no other income. We would be grateful if the government could help us with the compensation. Cattle are expensive, with some costing over 100,000 ngultrum. So when something like this happens, any support would be greatly appreciated. ང་བཅས་རྒེད་འོག་འདི་བྱང་མཚམས་དང་འདི་ཁྱབ་པའི་ས་གནས་ཅིག། Our Gewog is located near the border and there's a risk of more attacks. If the government could provide a compensation scheme, it would be a huge help to us. མི་སེར་ཉམ་ཆུང་ཚུ་ལུ་གནམ་མེད་ས་མེད་ཕན་རླབས་ཆེ་ནི་མས་ཟེར་ཞུ་ནི། They are calling for urgent government intervention to protect their livelihoods. Recently, a tiger killed one Jersey cow and injured two more in Ningshing Borang and Gongri Bale. The two injured Jersey cows were earning more than 10,000 ngultrum per month for their owners. Residents are hoping for the same level of protection for their livestock that endangered species receive. Meanwhile, the Agriculture and Livestock Minister, during the National Assembly session earlier this week, shared plans to initiate a crop and livestock damage compensation insurance scheme starting next year. This initiative is expected to bring relief to farmers struggling with such losses and protect their livelihoods. For Thinley Dorji in Pema Gatshel, Sonam Pem for BBS News. Since 2019, 86 cases of teenage pregnancies have been reported to the police, a figure the latest RENEW report deems alarming. The report, released on the International Day for the Elimination of Violence Against Women, shows the urgent need for enhanced prevention, timely intervention, and comprehensive systemic change. Marking the day, a two-day comprehensive sexuality education training was held in Phuentsholing recently. The report, titled Journey of Young Mothers, reveals that for every 1,000 girls aged 15 to 19, more than 18 of them are becoming mothers. Moreover, the National Commission for Women and Children recorded over 530 rape cases, 70% of which involved children. The report also states that contraceptive needs were not met and many young women in rural areas face challenges in accessing essential reproductive health services. This was shared during the observance of the International Day for the Elimination of Violence Against Women. ReNeW officials said that, given the rising cases of teenage pregnancies, effective interventions have become more crucial than ever. གེབ་འདི་ག་ཏེ་འདུག་ཟེར་བ་ཅིན་ད་ང་There has been continued support from the stakeholders. However, the gaps lie in taking these actions, campaigns and programs to the grassroots. ཁྱད་པར་མེན་ན་ཟེར་བརྗོད་མེད། In a bid to address these challenges, ReNeW is training local leaders to handle cases of domestic violence and teenage pregnancy. Today on IDVAWS Day, getting a CSC training really helped me know many information. As a Tshogpa, I feel I can really help my communities with the knowledge. ཏེ་ག་རི་ལམ་མེད་སར་དེ་ལས་གནམ་བྱཱར་གྱི་དེ་ལུ་ཏེ་ང་བཅས་ཀྱིས་ I've gained valuable knowledge from this training. Since our village is very remote, police and ReNeW officials often can't respond immediately. With this training, we are now equipped to provide necessary support. ཡོན་ཏན་གསརཔ་ཅིག་ཐོབ་ཅི་ཟེར་ཞུ་ནི། ད་ནཱ་ལས་ཕར་འདི་ད་Until now, we lacked knowledge and training, but moving forward, I am committed to working for this cause. ཐོབ་ཅི་ཟེར་ཞུ་ནི་ལགས། མཐའ་འབྱོར་གྱི་རྒེད་འོག་མཐའ་འབྱོར་གྱི་གཡུས། With the knowledge we have gained, we are determined to do everything we can to eliminate domestic violence, gender-based violence, and teenage pregnancies in our community. ཏེ་ཨི་ལི་མི་ནེཊ་འབད་ནི་གི་དོན་དག་ལུ་ཏེ་ང་བཅས་ཀྱིས་བྱ་འགན་འགེལ་ཟེར་ཞུ་ནི་སྦེ་ཨིན་ལགས། In a joint press release yesterday, the NCWC and ReNeW called for comprehensive interventions to support and empower young girls. They called for better coordination, increased awareness, and a strong system to track progress and achieve results. For Kinley Dem in Phuentsholing, this is Deki Lhazom for BBS News. The Anti-Corruption Commission's annual report 2023 to 2024 reveals a drop in corruption reports. The number of reports declined by 20 in the 2023 to 2024 fiscal year compared to the previous year. The Commission attributes the decrease to nationwide awareness programs, new preventive measures, and the lack of corruption reports during the last election period. According to the ACC, the Commission conducted system studies that could have contributed to a decline in corruption reports. System studies identify weak links to corrupt practices and provide recommendations to strengthen systems and minimize corruption opportunities. The majority of the corruption reports received by the ACC in 2023 to 2024 fiscal year were related to abuse of function, followed by embezzlement and bribery, among others. There were 90 corruption reports related to abuse of function, followed by 26 cases of embezzlement and seven cases of bribery, among others. Thimphu recorded the highest number of corruption reports, followed by Chhukha and Paro. In corruption reports made against profession, 37 were against civil servants, followed by 30 reports against public servants and 26 against local government officials. Furthermore, the corruption reports among civil servants were most prevalent in the ministries, followed by district administrations and autonomous agencies. A total of 33 out of the 322 corruption reports received during the reporting period qualified for investigation. This is Tashi Dekar for BBS News. That is it in this week's edition of Bhutan This Week. Keep yourselves warm, and until next time, this is Kinzang Lhaden saying goodbye. Bhutan Telecom Limited informs its valued customers and the general public that their current fixed line service is nearing its end of life and will be discontinued after 31st December 2024. To ensure a smooth transition to our advanced network and to avoid service disruptions, it is crucial to verify the compatibility of your current fixed line device. Therefore, please contact its customer service hotline at 1600 for verification. If necessary, you may need to acquire a new router compatible with the advanced network. By upgrading to our new network, you will experience improved call quality, faster speeds, and enhanced reliability. BTL apologizes for any inconvenience this may cause and appreciate your understanding and cooperation. The Thimphu Thromde hereby announces the schedule for the 2024 annual census. Taba and Decholing, December 2nd and 3rd, 2024. Jungshina and Kawa Jangsa, December 4th and 5th, 2024. Motithang, December 6th to 9th, 2024. Changangkha, December 10th and 11th, 2024. Norzin Lam, December 12th and 13th, 2024. Changpangdru and Olakha, December 16th to 18th, 2024. Babisa, December 19th and 20th, 2024. In order to ensure accurate records and avoid any future inconvenience regarding updates on newborns or deaths within the family, the Thromde requests that the head of the household or a representative personally present themselves to the Civil Registration and Census Division of Thimphu Thromde. Please note that any failure to comply with this schedule or any resulting inconvenience will not be the responsibility of the Thimphu Thromde administration. The Dechencholing Higher Secondary School invites sealed bids from eligible bidders for the operation of school canteen. For more information, please call 02360174 during office hours. The Bhutan Broadcasting Service Corporation Limited would like to invite sealed quotations from eligible firms for the supply of annual rechargeable battery AA and battery charger for the financial year 2024 to 2025. Tender documents must be submitted within 10th of December 2024 before 10 a.m. and it will be open on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Telecom Limited invites e-tender from eligible firms for the supply of OSP poles and accessories/2025. E-tender must be submitted online on December 24th, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010. The Royal Insurance Corporation of Bhutan Limited notifies the general public that the rural house insurance premium collection for 2025 shall begin in the last week of November 2024. Therefore, we request that the Gewog, Thromde and Dzongkhag or Drungkhag administration begin the collection and deposit the premium with the nearest RICB branch office as per the deadlines below. By 31st of December 2024, Gewog and Thromde must complete the collection of RHI premiums. By 15th of January 2025, Gewog and Thromde must deposit the collected premiums with the respective Dzongkhag or Drungkhag. By 15th of February 2025, Dzongkhag or Drungkhag and Thromde must deposit the premiums to the nearest RICB branch office. Please note that the RICB will not be liable for compensation of losses if the premium is unpaid as per the timeline. For queries, visit the nearest office or contact 1818. The Bhutan Broadcasting Service would like to re-invite sealed quotations from eligible firms for the supply of printing works for the financial year 2024 to 2025. Tender documents must be submitted within 3rd of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to our website www.bbs.bt. སྐུ་གཟུགས་བཟང་པོ་ལགས། Here are the highlights for December. The Global Bird Migration documentary by Unearthed Team showcases stunning bird formations as they embark on their epic journey across continents. Discover facts about amazing bird migrations and learn about the vital role it plays in our ecosystem. On 6th December at 7 p.m. Dive into the cosmos with the Sounds of Space by Melody Ship. This documentary takes you beyond the stars, exploring the melodies and cosmic rhythms in the universe. On air on 13th December at 7 p.m. Join us in celebrating the 117th National Day of Bhutan with a brand new episode of Kuzo Kids. Learn about the significance of this special day with our young host on 16th December at 7 p.m. And join Dr. Tshering Singay Dorji as he speaks with the best-selling author Saul Singer for the RICS Dialogue on the topic, How Can Bhutan Become an Innovation Leader? On air on 27 December at 7 p.m. Lastly, we are happy to air our documentary on the recent 7th Royal Highland Festival with a focus on youth entrepreneurship aimed at promoting sustainable highland living on 31st December at 7:30 p.m. From all of us at BBS Channel 3, we wish you a wonderful National Day and best wishes for the new year. For more information and an archive of our home production, do visit our social media pages and YouTube channel. BBS Channel 3, learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.